རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ་ལགས། ད་ད་རེས་ང་བཅས་ཏེ་དུས་ཅི་ཏེ་སྤྱི་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་གི་ཏེ་མི་མང་རྩིས་ལེན་གྱི་ལས་རིམ་འདི་བཟུམ་ཅིག་འབད་བ་ཅིན་ད་རེས་ནཱ་ཏེ་སྤུ་ན་ཁ་རྫོང་ཁག་ནང་ལས་ཕུལ་དོ་ཟེར་ཞུ་ནི་ལགས། ཏེ་ད་རེས་ནཱ་ཨིནམ་བཟུམ་ཅིག་འབད་བ་ཅིན་ཏེ་ཁོང་འདེམས་ངོ་ཏེ་ལྔ་འདུག་ཟེར་ཞུ་ནི། ཏེ་འདེམས་ངོ་ལྔ་གི་བར་ན་ལུ་ཏེ་ང་བཅས་ཏེ་ཁོང་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་མི་མང་ལུ་གདམ་ཁ་ཕུལ། མི་མང་ལུ་གདམ་ཁ་ཕུལ་མི་འདི་ཏེ་མི་མང་གི་ཁ་ཐུག་ལས་ད་གདམ་ཁ་ཕུལ་ཏེ་ཅིག་འབད་མི་བཏུབ་པས། གདམ་ཁ་གི་ཏེ་ད་གདམ་ཁ་ལེགས་ཤོམ་སྦེ་གནང་ནི་གི་དོན་ལས་ཏེ་དེ་དང་གཅིག་ཁར་ལུ་ཁོང་ར་ཆ་ཁྱབ་རེ་རེ་བཞིན་དུ་གི་ཏེ་ཁས་བླངས་འདི་ཚུ་ག་ཅི་དང་ག་ཅི་ཡོད་ག་འདི་ཚུ་མི་མང་གིས་མཁྱེན་ནི་གི་དོན་ལས་ཏེ་ང་བཅས་འབྲུག་གི་བཙག་འཐུ་ལྷན་ཚོགས་དང་ཏེ་འབྲུག་རྒྱང་བསྒྲགས་ལས་འཛིན་མཉམ་རུབ་ཀྱི་ཐོག་ལས་སྦེ་ཏེ་མི་མང་རྩིས་ལེན་གྱི་ལས་རིམ་འདི་ཏེ་ཕུལཝ་ཨིན་ཟེར་ཞུ་ནི་ལགས། ད་རེས་སྤུ་ན་ཁ་ལས་ཕུལ་དོ། ད་ཨ་ནི་འབདཝ་ལུ་ད་རེས་ང་བཅས་ནཱ་འདེམས་ངོ་ལྔ་ཡོད་ནི་འདི་གིས་ཏེ་ད་དུས་ཚོད་འདི་ཏེ་ད་གནམ་མེད་ས་མེད་ཏེ་ཉུང་སུ་ཅིག་ཨིན། ཨ་ནི་འབདཝ་ད་ལུ་བརྟེན་གྱིས་སྦེ་ང་གིས་ནཱ་ལས་མར་ད་ཕྲང་ཕྲང་ས་ར་ཏེ་ང་བཅས་ཀྱི་སྒྲིག་གཞི་དང་ལམ་ལུགས་འདི་ཚུ་གི་སྐོར་ལས་ཏེ་མ་ཞུ་བར་ཞིནམ་ད་ལུ་ཏེ་ཁོང་ར་འདེམས་ངོ་ཚུ་ལུ་ཨིནམ་བཟུམ་ཅིག་འབད་བ་ཅིན་ད་ཅི་ལས་ར་ཏེ་ང་བཅས་ར་ཁ་ཐུག་ལས་མ་བཏུབ་བཏུབ་སྦེ་ར་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ཏེ་ད་རེས་ཏེ་མི་མང་རྩིས་ལེན་གྱི་ལས་རིམ་ནང་ལུ་ཏེ་བྱོན་གནང་མི་ཏེ་ནཱ་ང་བཅས་ར་སྤུ་ན་ཁ་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་ཏེ་སྤུ་ན་ཁ་གི་རྫོང་བདག་ཏེ་དེ་བཟུམ་སྦེ་ཏེ་རྫོང་རབ་དེ་ལས་ཁྲིམས་སྲུང་གི་འགོ་དཔོན་དེ་ལས་སྤུ་ན་ཁ་གི་ངོས་ལེན་འགོ་དཔོན་དང་བཙག་འཐུ་འགོ་དཔོན་དེ་དང་གཅིག་ཁར་ལུ་ཏེ་རྒེད་འོག་11དང་ཏེ་ནཱ་སྤུ་ན་ཁ་ཏེ་ཁྲོམ་སྡེ་གི་ནང་ལས་མི་སེར་འདི་ཚུ་ཡང་ད་རེས་ནཱ་ཏེ་སྤྱི་དོན་ཁང་ནང་ལུ་བྱོན་ཏེ་གི་སྦེ་འདུག་ཟེར་ཞུ་ནི། ས་གོ་ཨིནམ་བཟུམ་ཅིག་འབད་བ་ཅིན་ང་བཅས་ནཱ་ཁུ་རོ་ཐང་ཏེ་འཕྲུལ་རིག་གྲོང་རྡལ་སྤེལ་ཁང་གི་ཏེ་སྤྱི་དོན་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ཀྱི་ཏེ་འདེམས་ངོ་ལྔ་པོ་འདི་ང་གིས་ནཱ་ལས་མར་ཏེ་རེ་རེ་བཞིན་དུ་ཏེ་ངོ་སྤྲོད་ཕུལ་འགྱོ་ཅིག་འབད་བ་ཅིན་ཏེ་གྱལ་གྱི་གོ་རིམ་འདི་ལྟ་བུ་ན་བུ་ཕུལ་དོ་བཟུམ་སྦེ་ར་ཨིན། ཏེ་ཁོང་ར་ཆ་ཁྱབ་ཀྱི་གྱལ་གྱི་གོ་རིམ་འདི་ད་ཅི་ལས་རིམ་འགོ་མ་བཙུགས་པའི་ཧེ་མ་ལས་ར་ཏེ་ང་བཅས་ཀྱི་ཁ་ཐུག་ལས་ནཱ་ད་རེས་འགྱོ་སྟེ་གི་སྦེ་གདམ་ཁ་གནང་སྦེ་འབདཝ་ད་ལུ་ཨ་ནི་གོ་རིམ་དང་གཅིག་ཁར་འཁྲིལ་ཏེ་གི་སྦེ་ད་ལྟོ་བཞུགས་ཏེ་ཡོད་ཟེར་ཞུ་ནི། ད་གོ་རིམ་དང་པ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འདེམས་ངོ་རྡོ་ཕུག་འབྲུག་པ་ཨིན་མས་ཟེར་ཞུ་ནི། རྡོ་ཕུག་འབྲུག་པ་གི་ཏེ་ཁོ་གི་ཤེས་ཚད་འདི་ཨིནམ་བཟུམ་ཅིག་འབད་བ་ཅིན་གཙུག་ལག་གི་ཤེས་ཚད་འདི་ཏེ་སོ་ནམ་དང་ཏེ་ཚོང་འབྲེལ་གྱི་ནང་ལུ་འདུག་ཟེར་ཞུ་ནི། ལཱ་གི་ཉམས་མྱོང་གི་ཐད་ཁར་ལུ་ཞུ་འགྱོ་ཅིག་འབད་བ་ཅིན་2013ལས་18ཚུན་ཚོད་ཀྱི་བར་ན་ལུ་ཏེ་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ད་གོ་རིམ་གཉིས་པ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་བཙན་སྐྱོགས་དབང་འདུས་ཨིན་མས་ཟེར་ཞུ་ནི། བཙན་སྐྱོགས་དབང་འདུས་ཀྱི་ཤེས་ཚད་ཀྱི་ཐད་དུ་བཏང་འགྱོ་ཅིག་འབད་བ་ཅིན་ཏེ་ང་བཅས་ར་ཤེས་རིག་གི་ནང་ལུ་ཏེ་མཐོ་རིམ་གྱི་ཤེས་ཚད་འདུག། ཏེ་ཁོ་རའི་གི་ལཱ་གི་ཉམས་མྱོང་ཨིནམ་བཟུམ་ཅིག་འབད་བ་ཅིན་ཏེ་ལས་རིམ་འཛིན་སྐྱོང་པ་སྦེ་ཏེ་ཕྱག་ཞུ་ནུག་ཟེར་ཞུ་ནི་ལགས། ད་གོ་རིམ་གསུམ་པ་ནང་ལུ་བཞུགས་མི་འདི་ཨིནམ་བཟུམ་ཅིག་འབད་བ་ཅིན་རྡོ་རྗེ་བསྟན་འཛིན། ཏེ་རྡོ་རྗེ་བསྟན་འཛིན་འདི་ཏེ་སྐད་ཡིག་དང་ལམ་སྲོལ་གྱི་ནང་ལུ་ཏེ་མཐོ་རིམ་གྱི་ཤེས་ཚད་འདུག་ཟེར་ཞུ་ནི། ཏེ་ཁོ་གི་ལཱ་གི་ཉམས་མྱོང་ཨིནམ་བཟུམ་ཅིག་འབད་བ་ཅིན་ཏེ་ལས་རིམ་འགོ་དཔོན་གོངམ་གི་ཏེ་ཕྱག་འགན་བཞེས་ཏེ་གི་སྦེ་ཕྱག་ཞུ་ཞུ་གི་ཉམས་མྱོང་འདུག་ཟེར་ཞུ་ནི། དེ་ལས་གོ་རིམ་བཞི་པ་ནང་ཨིནམ་བཟུམ་ཅིག་འབད་བ་ཅིན་ཏེ་ལྷ་སྐྱིད་སྒྲོལ་མ། ལྷ་སྐྱིད་སྒྲོལ་མ་གི་ཏེ་ཤེས་ཚད་ཀྱི་ཐད་དུ་བཏང་འགྱོ་ཅིག་འབད་བ་ཅིན་ཏེ་མཐོ་རིམ་གོང་མའི་གི་ཤེས་ཚད་འདི་ཏེ་གོང་འཕེལ་དང་ཏེ་འཛིན་སྐྱོང་གི་ནང་ལུ་འདུག་ཟེར་ཞུ་ནི། ལཱ་གི་ཉམས་མྱོང་གི་ཐད་ཁར་ཨིནམ་བཟུམ་ཅིག་འབད་བ་ཅིན་འདས་པའི་ལོ་ལྔ་གི་རིང་ལུ་ཏེ་ནཱ་སྤུ་ན་ཁ་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནུག་ཟེར་ཞུ་ནི། དེ་ལས་གོ་རིམ་ལྔ་པ་ནང་ཨིནམ་བཟུམ་ཅིག་འབད་བ་ཅིན་རྣམ་རྒྱལ་རྡོ་རྗེ། ཏེ་རྣམ་རྒྱལ་རྡོ་རྗེ་གི་ཨིནམ་བཟུམ་ཅིག་འབད་བ་ཁོ་གི་ཤེས་ཚད་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་བརྡ་བརྒྱུད་དང་བརྒྱུད་འབྲེལ་གྱི་ནང་ལུ་ཏེ་གཙུག་ལག་གི་ཤེས་ཡོན་འདུག། དེ་ལས་ཏེ་ལཱ་གི་ཉམས་མྱོང་གི་ཐད་ཁར་བཏང་འགྱོ་ཅིག་འབད་བ་ཅིན་ཏེ་བརྡ་དོན་འཕྲུལ་རིག་འགོ་དཔོན་གྱི་ཏེ་ཕྱག་འགན་བཞེས་པའི་ཉམས་མྱོང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཏེ་སྤུ་ན་ཁ་གི་ཏེ་འདེམས་ངོ་ལྔ་གི་ཏེ་ངོ་སྤྲོད་མདོར་བསྡུས་འདི་ཏེ་དེ་ཅིག་ཨིན་ཟེར་ཞུ་ནི་ལགས། ཏེ་ཤེས་ཚད་དང་ཉམས་མྱོང་འདི་ཚུ་ ཏེ་ད་ཅི་འདན་མ་ཁོང་ར་ཆ་ཁྱབ་དང་གཅིག་ཁར་ལུ་ཏེ་གདན་འདྲེན་འབད་དེ་གིས་སྦེ་ཁོང་ར་གི་ཞལ་ལས་གསུང་མི་འདི་ང་བཅས་ཀྱིས་ནཱ་ལས་མར་ཏེ་ཞུ་ཡི་ཟེར་ཞུ་ནི་ལགས། ད་སྒྲིག་གཞི་དང་གཅིག་ཁར་འཁྲིལ་ཏེ་གིས་སྦེ་འབདཝ་ད་ལུ་ང་བཅས་ར་ཏེ་གོ་རིམ་དང་པ་ནང་ཨིནམ་བཟུམ་ཅིག་འབད་བ་ཅིན་འདན་མ་རང་རང་སོ་སོ་གི་སྐར་མ་5་གི་ཏེ་ཁས་བླངས་གསལ་བསྒྲགས་ཕུལ་ནི་གི་གོ་སྐབས་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁས་བླངས་གསལ་བསྒྲགས་སྐར་མ་5་འདི་ཕུལ་ཚརཝ་ད་དེ་ལས་འདན་མ་ཚུ་གི་བར་ན་ལུ་ཏེ་ཨ་ནི་ཁས་བླངས་གསལ་བསྒྲགས་འདི་གི་ཐོག་ལུ་ཏེ་དྲི་ལན་འབད་ནི་གི་དུས་ཚོད་འདི་ཏེ་སྐར་མ་6་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ད་འགོ་བཙུགས་གེ། ད་འདན་མ་ད་ལྟོ་ནཱ་ཏེ་གོ་རིམ་དང་པ་ནང་བཞུགས་མི་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་རྡོ་ཕུ་འབྲུག་པ་ཨིན་མས། རྡོ་ཕུ་འབྲུག་པ་གི་ཁ་ཐུག་ལས་ད་ཁྱོད་ར་གི་ཏེ་སྐར་མ་5་གི་ཏེ་ཁས་བླངས་གསལ་བསྒྲགས་ཀྱི་གསལ་བཤད་འདི་འགོ་བཙུགས་གནང་ལགས། ད་རིས་ང་བཅས་རའི་དྲིན་ཅན་རྩ་བའི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་གདན་ས་ལུ་སྤུ་ན་ཁ་རྫོང་ཁག་གི་ཚོགས་སྡེ་ནང་ལུ་བཅའ་མར་གཏོགས་མི་གི་འདེམས་ངོ་ལྔ་པའི་གི་བར་ན་གི་རྩོད་བསྡུར་འདི་ནང་ལུ་བྱོན་གནང་མི་སྐུ་མགྲོན་གཙོ་བོ་དང་སྤུ་ན་ཁ་གི་མི་མང་དེ་ལས་རྒྱང་མཐོང་གཟིགས་མི་ཡོངས་ལུ་འདེམས་ངོ་རྡོ་ཕུ་འབྲུག་པ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་ནི་ཨིན། ང་ར་ཧེ་མ་སོ་ནམ་ལྷན་ཁག་ནང་ལུ་སོ་ནམ་དཔལ་འབྱོར་པ་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི། དེ་ལས་དེ་གི་ཤུལ་མ་ལུ་ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ཕྱག་ཞུ་ཡི་ལགས། དེ་ལས་2013ལས་18ཚུན་ཚོད་ཀྱི་བར་ན་ལུ་བཀའ་བརྒྱུད་རྟ་ལོག་གི་འཐུས་མི་སྦེ་ཏེ་རྒྱལ་ཡོངས་ཚོགས་འདུ་ནང་ལུ་ཕྱག་ཞུ་ནི་གི་གོ་སྐབས་ཅིག་ཐོབ་ཅི་ཟེར་ཞུ་ནི། ཏེ་གོ་སྐབས་གནང་མི་འདི་ལུ་ཏེ་ང་ར་ད་ལྟོ་ཡང་མ་བརྗེད་པར་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ད་རེས་ང་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་འབདཝ་ད་ལུ་ང་རའི་གི་དམིགས་དོན་དམིགས་ཡུལ་ངོ་མ་འདི་ར་ཏེ་དུས་རྒྱུན་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་སྡོད་ནི་གི་སྦེ་ཨིན་ཟེར་ཞུ་ནི། ད་དམིགས་ཡུལ་འདི་སྒྲུབ་ཐབས་ཀྱི་དོན་དག་ལུ་ཏེ་ང་ར་གི་ཁས་བླངས་ངེ་དག་པ་ཅིག་ཕུལ་ནི་ཟེར་ཞུ་ནི་སྦེ་ཨིན། ད་ཁས་བླངས་དང་པ་འདི་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་གི་གཞུང་ལྷན་ཁག་ལས་ཁུངས་ལས་སྡེ་འདི་ཚུ་གི་དཔྱད་ཡིག་བརྩམས་ཏེ་གི་སྦེ་དེ་ལས་ཚོགས་ཁང་ནང་ལུ་གསུང་གྲོས་གནང་ནི་གི་དོན་ལས་ཕུལཝ་ཨིན་པས་ཟེར་ཞུ་ནི། ད་ཚོགས་ཁང་ནང་ལུ་གསུང་གྲོས་མ་གནང་མི་གི་ཧེ་མ་ལས་ཏེ་ང་ར་འབད་བ་ཅིན་མི་སེར་དང་གཅིག་ཁར་འབྲེལ་བ་འཐབ་བསྟུན་གྲོས་འབད་བསམ་འཆར་བསྡུ་ལེན་འབད་དེ་གི་སྦེ་ཏེ་ཚོགས་ཁང་ནང་ལུ་ཞུཝ་ད་ལུ་འཐུས་མི་ང་ར་གི་བསམ་འཆར་སྦེ་འབད་མེན་མ་ཞིནམ་ལས་ཏེ་མི་སེར་གྱི་བསམ་འཆར་སྦེ་ཏེ་ཕུལ་ནི་ཨིན་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་ང་བཅས་ར་གཡུས་ཁར་བཞུགས་མི་མི་མང་གིས་མང་ཤོས་མང་ཆེ་བ་ཅིག་གིས་ཏེ་ཁྲིམས་འདི་ལེགས་ཤོམ་སྦེ་ཧ་མ་གོ་ལས་བརྟེན་ཏེ་གི་སྦེ་ཏེ་སྟབས་མ་བདེཝ་རྒྱ་ཆེཝ་སྦེ་ཐོནམ་མས་ཟེར་ཞུ་ནི། ད་ང་ར་འབད་བ་ཅིན་ཏེ་ང་ཁྲིམས་གསརཔ་འདི་ཚུ་དེ་ལས་སྲིད་བྱུས་གསརཔ་འདི་ཚུ་གི་ཏེ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་སྤེལ་ནི་གི་ཨིན་ཟེར་ཞུ་ནི། ཏེ་གོ་བ་བརྡ་སྤྲོད་འདི་ཏེ་འདེམས་ཁོངས་ལྟ་སྐོར་ནང་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་སྦེ་སྡེ་ཚན་བཟོ་སྟེ་གི་སྦེ་ཏེ་གོ་བ་བརྡ་སྤྲོད་འདི་ཚུ་དེ་སྦེ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་གསུམ་པ་ཟེརཝ་ད་ལུ་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་ཏེ་མི་རློབས་ལས་བྱེད་པ་ཅིན་མི་རློབས་བརྒྱ་ཆ་ལས་བྱེད་པ་ཅིན་57%སོ་ནམ་ལུ་བརྟེན་ཏེ་འཚོ་བ་སོ་ནམ་ལུ་བརྟེན་ཏེ་སྦེ་བཞུགསཔ་ཨིན་ཟེར་ཞུ་ནི། ཏེ་ང་བཅས་སྤུ་ན་ཁ་རྫོང་ཁག་འདི་ནང་ལུ་ཏེ་ལོ་ཐོག་འདྲ་མ་འདྲཝ་ལེ་ཤ་ཐོན་ཟེར་ཞུ་ནི། དེ་འབདཝ་ད་ལུ་སྟབས་མ་བདེཝ་སྦོམ་ཅིག་ང་བཅས་ར་གི་སོ་ནམ་ཚོང་འབྲེལ་འདི་ཨིན་པས་ཟེར་ཞུ་ནི། ཏེ་ང་ར་བཟུམ་ཅིག་འབད་བ་ཅིན་ཏེ་ང་ར་གི་ཉམས་མྱོང་ཡང་སོ་ནམ་ཚོང་འབྲེལ་ནང་ཡོདཔ་ལས་བརྟེན་ཏེ་གི་སྦེ་ཏེ་སོ་ནམ་ཚོང་འབྲེལ་འདི་ཧེང་སྐལ་རྒྱ་སྐྱེད་བཏང་ནི་དང་ལེགས་བཅོས་འབད་ནི་ནང་ལུ་ཏེ་གཙོ་བོ་བཏོན་ནི་ཨིན་ཟེར་ཞུ་ནི་ལགས། ཏེ་བཞི་པ་ཟེརཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ནང་གི་ན་གཞོན་ཚུ་ཨིན་པས་ཟེར་ཞུ་ནི། ད་ན་གཞོན་གོང་འཕེལ་གྱི་དོན་དག་ལུ་ཏེ་རྒྱལ་ཁབ་ནང་སྲིད་བྱུས་ཡང་བརྩམས་ཏེ་འདུག་ཟེར་ཞུ་ནི། ཏེ་ཨིན་ཏེ་ར་འབད་ས་ཅི་རུང་ང་བཅས་ར་ནཱ་སྤུ་ན་ཁ་རྫོང་ཁག་གི་ན་གཞོན་ཚུ་གི་དོན་དག་ལུ་ཁོང་གི་ཡར་རྒྱས་གོང་འཕེལ་བཏང་ནི་གི་དོན་དག་ལུ་ཏེ་ང་ར་གིས་དེ་ནང་ལུ་ཡང་གཙོ་བོ་བཏོན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མཇུག་ར་ཏེ་ང་བཅས་ར་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལ་རྒྱལ་ཡོངས་གཞི་བསྒྱུར་གྱི་འཆར་གཞི་སྒྲུབ་ཐབས་ལུ་ཏེ་ང་རའི་ཁ་ཐུག་ལས་རྒྱབ་སྐྱོར་ཧྲིལ་བུམ་སྦེ་ར་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས། ཏེ་མ་པ་དུས་ཚོད་འདུག་ལགས། གསུང་མ་ཚར་བ་ཅིན་ལགས། གསུང་ཚར་ག་ལགས། ལགས་སོ་ལགས། ད་གསུང་ཚར་བ་ཅིན་ཏེ་ད་བཀའ་དྲིན་ཆེ་ཟེར་ཞུ་ནི། ཏེ་དུས་ཚོད་མ་ཚངམ་ལས་ར་གསུང་ཚར་ནུག། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་འབདཝ་ད་ལུ་ད་དྲི་བ་བཀོད་ནི་གི་གོ་སྐབས་འདི་ཏེ་འདེམས་ངོ་བཞི་ལགས། ད་ནཱ་བུ་གི་ཁ་ཐུག་ལས་ག་ལགས་སོ། རྣམ་རྒྱལ་ལགས། རྣམ་རྒྱལ་རྡོ་རྗེ་གི་ཁ་ཐུག་ལས། ལགས་སོ། སྐུ་གཟུགས་བཟང་པོ། ད་ཁྱོད་ཀྱིས་ཁས་བླངས་གསལ་བསྒྲགས་ནང་འབད་བ་ཅིན་ཏེ་སོ་ནམ་ཐོན་སྐྱེད་ཀྱི་ཚོང་འབྲེལ་ལེགས་བཅོས་འབད་ནི་ཟེར་འདུག། ཏེ་དེ་བྱ་ཐབས་མ་བདེཝ་ག་ཅི་ནང་ཡོདཔ་ཨིན་ན་ད་ཏེ་དེ་ཏེ་སེལ་ཐབས་ཀྱི་དོན་ལུ་ཏེ་ག་དེ་སྦེ་མནོ་བསམ་བཏང་སྟེ་གི་ཡོད་ག་ཟེར་ལགས། ལགས། ཏེ་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་ཅི་ང་ར་འདི་དུས་ཚོད་སྐར་མ་ ལྔ་ཨིན་མས་ཟེར་མནོ་སྟེ་གིས་སྦེ་ཏེ་ང་མདོར་བསྡུས་སྦེ་ཞུ་ཡི་ཟེར་ཞུ་ནི། ད་ནཱ་གིས་གོ་སྐབས་གནང་འབདཝ་ད་ལུ་དྲི་བ་ཅིག་བཀོད་དེ་ང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ང་ར་གིས་གསལ་རི་རི་སྦེ་ཏེ་ནཱ་ལས་མར་ཞུ་གེ་ཟེར་ཞུ་ནི། ད་ད་ཅི་ཞུ་དོ་བཟུམ་སྦེ་ཨིན། རྒྱལ་ཁབ་ནང་ལུ་བརྒྱ་ཆ་ལས་བཅད་པ་ཅིན་ང་བཅས་མི་རློབས་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་57་འཚོ་བ་སོ་ནམ་ལས་བརྟེན་ཏེ་སྦེ་བཞུགསཔ་ཨིན་ཟེར་ཞུ་ནི། ཏེ་སོ་ནམ་འདི་ང་བཅས་ར་གི་དཔལ་འབྱོར་འདི་ནང་ལུ་ག་དེ་ཅིག་ཕན་ཐོགས་ག་ཏེ་ག་ར་གིས་མཁྱེན་ས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་སྤུ་ན་ཁ་རྫོང་ཁག་འདི་འབད་བ་ཅིན་ཏེ་བྱིན་གྱིས་བརླབས་པའི་ས་ཨིནམ་ལས་ཚ་དྲོད་ཡང་ལྡན་ས་བཅུད་ཡང་ལེགས་ཤོམ་མེད་པའི་ཁར་ཏེ་མི་སེར་གྱིས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ལོ་ཐོག་འདི་ཚུ་ཡང་ཏེ་འདྲ་མ་འདྲཝ་ལེ་ཤ་བསྡུ་ནི་ཡོད་ཟེར་ཞུ་ནི། ལོ་ཐོག་བསྡུ་ཚར་བའི་ཤུལ་མ་ལུ་ཏེ་ང་བཅས་ར་ཚོང་འབྲེལ་འཐབ་འབདཝ་ད་ལུ་ཏེ་སྟབས་མ་བདེཝ་བྱུངམ་མས་ཟེར་ཞུ་ནི་ལགས། ད་ང་བཅས་ར་ནཱ་ཚོད་འབྲེལ་འདི་རྒེད་འོག་མང་ཤོས་ཅིག་ནང་ལུ་ཚོད་འབྲེལ་འདི་གཅིག་ཙམ་ཅིག་འབད་ནི་འདི་གིས་ཏེ་ཐོག་བསྡུ་འབདཝ་ད་ལུ་ཏེ་དུས་ཚོད་གཅིག་ཁར་ཕོགཔ་མས་ཟེར་ཞུ་ནི། དུས་ཚོད་གཅིག་ཁར་ཕོགཔ་ད་ལུ་ང་བཅས་ར་གི་ཐོག་བསྡུ་མི་འབུམ་འདི་གནམ་མེད་ས་མེད་མངམ་སྦེ་ཐོན་འགྱོཝ་ལས་བརྟེན་ཏེ་གིས་སྦེ་ཚོང་འབྲེལ་འཐབ་འབདཝ་ད་ལུ་ཚོང་འདི་མང་སུ་ཅིག་ཡར་སོང་ཉོ་མི་འདི་ཧེ་མ་ག་ཨིནམ་སྦེ་སྡོད་འབདཝ་ད་ལུ་ཏེ་ཨ་ཙི་ཙི་བྱ་ཐབས་མ་བདེཝ་སྦེ་ཐོནམ་མས་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་ང་བཅས་ར་གི་སྐྱེལ་འདྲེན་འབད་ནི་འདི་ཨིན་པས་ཟེར་ཞུ་ནི། ང་བཅས་ར་གི་སོ་ནམ་གྱི་ཚོང་འབྲེལ་འབདཝ་ད་ལུ་སྐྱེལ་འདྲེན་འབད་ནི་འདི་ཨིན་པས་ཟེར་ཞུ་ནི། ང་བཅས་ར་ནཱ་ད་ལྟོ་སོ་ནམ་ཞིང་ལམ་འདི་ཚུ་སྒྲིང་སྒྲིང་མེད་པར་ལེགས་ཤོམ་མེད་འབདཝ་ད་ལུ་དང་པ་སྐྱེལ་འདྲེན་འབད་བར་ལཱ་ཁག་བཏངམ་མས་ཟེར་ཞུ་ནི། སྐྱེལ་འདྲེན་འབད་ནི་གི་སྣུམ་འཁོར་ཐོབ་ཚུགས་པར་ལཱ་ཁག་བཏངམ་མས། སྣུམ་འཁོར་ཐོབ་སྟེ་འབད་རུང་ཏེ་གླ་ཆ་འདི་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་དེ་ལས་གསུམ་པ་ཟེརཝ་ད་ལུ་ང་བཅས་ར་ཅིག་ག་ཅི་མཇལ་དགོ་ཟེར་བ་ཅིན་ཐོག་འདི་བསྡུ་ཚར་བའི་གི་ཤུལ་མ་ལུ་དོ་དམ་ད་ལུ་ག་ཡོདཔ་ཅིག་དོ་དམ་སྦེ་བཏང་འབད་ཞིནམ་ལས་ཨ་ཙི་ཙི་དབྱེ་བ་ཕྱེ་ནི་མིན་འདུག་ཟེར་ཞུ་ནི། དོ་དམ་ད་ལུ་ཕྲང་ཕྲང་ས་ར་ང་བཅས་ར་གིས་ད་དཔེ་ཚིག་སྦེ་ཧོན་ཚོད་ཅིག་འདྲཝ་ཅིག་འབད་བ་ཅིན་ཕད་ཙི་ནང་ལུ་བསྡམས་ཏེ་གིས་སྦེ་ཏེ་འབགཔ་ཨིན་པས། ཏེ་ཕད་ཙི་ནང་ལུ་བསྡམས་འབདཝ་ད་ལུ་དེ་ནང་ལས་རླངསམ་འདི་ཚུ་གནམ་མེད་ས་མེད་ཐོན་པའི་སྒང་ལས་ཏེ་མགྱོགས་པ་ར་མེདཔ་འགྱོཝ་མས་ཟེར་ཞུ་ནི། དེ་ལས་ཅིག་ང་བཅས་ར་གི་གོང་ཚད་ཨིན་པས་ཟེར་ཞུ་ནི་ལགས། ད་ཨ་ནི་ལན་འདི་ཚུ་གསུང་པའི་སྐབས་སུ་ཨ་ཙི་ཅིག་མདོར་བསྡུས་སུ་ཅིག་སྦེ་ཏེ་ཅིག་མངམ་ཡོད་ས་ཅིག་སྦེ་གསུང་དགོ་པས་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་གིས་གསུང་མི་དང་འཁྲིལ་ཏེ་སྦེ་ར་ཏེ་ཞུ་གེ། ཏེ་ང་ར་སྐར་མ་དྲུག་འདུག་ཟེར་མནོ་སྟེ་གིས་ཏེ་དེ་སྦེ་ཞུ་དོ། ཏེ་ད་ལྟོ་ནཱ་སྐར་མ་གཉིས་ལྷག་ཙམ་ཅིག་ཡོདཔ་ད་ལུ་ཏེ་ང་ར་གིས་སྐར་མ་གསུམ་ནང་ཞུ་ཚུགས་པའི་གི་མེན་སྐར་མ་དྲུག་ནང་ར་ཞུ་ཚུགས་པའི་རེ་བ་ཡོད་ཟེར་ཞུ་ནི། ཏེ་སྟབས་མ་བདེཝ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ནཱ་རྒྱལ་ཁབ་ནང་ག་ཅི་འབད་དགོཔ་འདུག་ཟེར་བ་ཅིན་དང་པ་ར་སྤུ་ན་ཁ་རྫོང་ཁག་ནང་ལུ་ག་ཅི་ར་དགོཔ་འདུག་ཟེར་བ་ཅིན་ང་བཅས་ར་གི་སིལ་མཛོད་ཁང་ཅིག་ཨིན་པས་ཟེར་ཞུ་ནི་ལགས། བུང་ལེ་ཤ་སྦེ་ཡོད། བཙོང་མ་ཚུགསཔ་ད་ལུ་སིལ་མཛོད་ཁང་ཅིག་ཡོད་འབད་བ་ཅིན་ང་བཅས་ར་བཙོང་མ་ཚུགསཔ་ཚུ་ག་ར་སིལ་མཛོད་ཁང་ནང་བཞག་ཞིནམ་ལས་ཏེ་ཨ་ནཱ་ལས་སྦེ་བཀྲམ་སྤེལ་འབད་ཚུགས་པ་ཅིན་ཏེ་གནམ་མེད་ས་མེད་མི་སེར་ལུ་ཏེ་ཁེ་ཕན་སྦོམ་སྦེ་བྱུང་ཚུགས་ནི་མས་ཟེར་ཞུ་ནི། ཏེ་སིལ་མཛོད་ཁང་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་དང་པ་རྒེད་འོག་རྒེད་འོག་ནང་ལུ་སྡེ་ཚན་བཟོ། དེ་ལས་ནཱ་སིལ་མཛོད་ཁང་ནང་ལུ་འདི་ཏེ་མཉམ་ལས་ཚོགས་སྡེ་ཅིག་གཞི་བཙུགས་འབད་འབད་ཞིནམ་ལས་ཏེ་ཚོད་བསྲེ་དང་ཤིང་འབྲས་འདི་ཚུ་དེ་ནང་ལྷོདཔ་ད་ལུ་ཏེ་ཆུ་འཁྱུ་དགོ་མི་ཚུ་ཆུ་འཁྱུ། བསྲེ་དགོ་མི་ཚུ་བསྲེ། ལེགས་ཤོམ་དང་བྱང་ཉེས་འདི་ཚུ་བསྲེ། དེ་ལས་དོ་དམ། དེ་ལས་ཨ་ནཱ་ལས་བཀྲམ་སྤེལ་འབད་བ་ཅིན་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ཚུགས་ནི་མས་ཟེར་ཞུ་ནི་ལགས། ད་སིལ་མཛོད་ཁང་གི་ཐད་ཁར་ལྷོདཔ་ད་ལུ་ཏེ་ང་ར་གི་ཁ་ཐུག་ལས་འདི་ཏེ་རྒྱལ་ཡོངས་ཚོགས་སྡེ་ནང་ལུ་འཐུས་མི་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ང་བཅས་ར་དངུལ་གྱི་དབང་ཚད་མེདཔ་ལས་བརྟེན་ཏེ་གིས་སྦེ་ཏེ་གཞུང་ལུ་བཅར་ཏེ་གིས་སྦེ་ར་ཏེ་འཚོལ་དགོ་ཟེར་ཞུ་ནི། དེ་མེན་པ་ཅིན་ང་བཅས་ར་ད་རེས་ནངས་པ་འཛམ་གླིང་ནང་ལུ་འཛམ་གླིང་ནང་མེན་པར་ཞིན་ན་ག་ཅི་ལོ་ང་བཅས་ར་གི་ཡུ་ཨེན་ཌི་པི་ནང་ལས་ཕར་ཡང་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་དེ་གི་གདོང་ལེན་འབད་ནི་གི་མ་དངུལ་འདི་ཚུ་ཡང་འདུག། ཏེ་ཨ་ནཱ་ལས་ཕར་ཏེ་རྒྱབ་སྐྱོར་འཚོལ་ནི་ཟེར་ཞུ་ནི། ཏེ་ང་ར་གིས་ཅིག་ག་ཅི་བརྩམས་ཏེ་ཡོད་ཟེར་བ་ཅིན་ང་ར་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ དེ་སྦེ་ཞུ་དོ་དགོངསམ་ཁྲེལ་མ་ཤེས་ལགས། དེ་སྦེ་ཞུ་དོ་དགོངསམ་ཁྲེལ་མ་ཤེས། ད་དྲི་བ་ཅིག་རྐྱངམ་ཅིག་གི་ལན་རྐྱབ་སྟེ་འབད་བ་ཅིན་གདམ་ངོ་སོ་སོ་འདི་ཚུ་ལུ་དྲི་བ་བཀོད་ནི་གོ་སྐབས་མི་ཐོབ་པས་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་ར་གིས་མི་སྡེ་མཇལ་འཕྲད་ཀྱི་བཀོད་ཁྲམ་ཅིག་ཏེ་བརྩམས་ཏེ་སྦེ་ཡོད་ཟེར་ཞུ་ནི། ཏེ་ཨ་ནི་དང་འཁྲིལ་ཏེ་སྦེ་ཏེ་ང་ར་ལཱ་འབད་ནི་ཨིན་ཟེར་མི་སེར་ལུ་ཕྱག་ཞུ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་དྲི་བ་ལགས་སོ་ལགས། གསུངས་ཤིག་ལགས། ད་བསྟན་ཆོས་དབང་འདུས་ཁ་ཐུག་ལས་དྲི་བ་ལགས། ལགས་སོ། ད་ཅི་གདམ་ངོ་གིས་ངོ་སྤྲོད་ཕུལ་བའི་སྐབས་སུ་ལུ་ཏེ་ནཱ་གི་ཧེ་མ་གི་ཕྱག་འགན་གྱི་སྐོར་ལས་གསུངས་གནང་སྟེ་ལགས། ཏེ་དེ་སྒང་ཏེ་བཀའ་བརྒྱུད་རྟ་ལོག་གི་ ཏེ་འདེམས་ངོ་སྦེ་ཕྱག་ཞུ་ནུག། ཏེ་ད་རེས་ཀྱི་དུས་ད་དུས་ཅི་2023ནང་ལུ་ཏེ་ད་ང་བཅས་ཀྱི་ད་རྒྱལ་ཡོངས་ཚོགས་སྡེ་གི་གདམ་འཐུ་འབད་བའི་སྐབས་སུ་ཏེ་ནཱ་གིས་དོ་རུང་བཅའ་མར་གཏོགསཔ་ཨིན་པས། ད་ཨ་ནི་ནང་ཏེ་གནད་དོན་དང་འབྱུང་ཁུངས་ཅིག་དུམ་གྲ་ཅིག་བཤད་ཚུགས་པ་ཅིག་ཨ་ཙི་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཏེ་ང་གནམ་མེད་ས་མེད་མདོར་བསྡུས་སྦེ་ཞུ་བྱིན་གེ་ཟེར་ཞུ་ནི་ལགས། ད་མ་གཞི་ང་ར་2013ལས་18ཚུན་ཚོད་ལུ་ཏེ་ཀ་སྦྱིས་རྟ་ལོག་གི་ཏེ་འདེམས་ངོ་སྦེ་ཕྱག་ཞུ་ཡི་ཟེར་ཞུ་ནི། ཏེ་སྲིད་དོན་ཚོགས་པ་གི་ཏེ་མི་ངོམ་ཅིག་སྦེ་ཕྱག་ཞུ་ཡི་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་ཏེ་ང་ར་གིས་2018ཀྱི་བཙག་འཐུ་འདི་ནང་ལུ་བཅའ་མར་ཡང་མ་གཏོགས་ཟེར་ཞུ་ནི། དེ་ལས་2018ཀྱི་དབྱིན་ཟླ་11ནང་ལས་ཏེ་ང་ར་གིས་དགོངས་ཞུ་གི་ཡི་གུ་ཡང་བཙུགས་ཏེ་ཡོད་ཟེར་ཞུ་ནི། ད་ད་རེས་རྒྱལ་ཡོངས་ཚོགས་སྡེ་གི་ཏེ་འདི་ནང་ལུ་འདེམས་ངོ་སྦེ་བཅའ་མར་གཏོགས་དགོ་མི་འདི་གི་གནད་དོན་ངོ་མ་ཡང་ང་རའི་སེམས་ཀྱི་ཧིང་ལས་ར་ཏེ་མི་སེར་ལུ་མི་སེར་དང་རྒྱལ་ཁབ་ལུ་ཕྱག་ཞུ་ནི་གི་མ་ཐུབ་ཐུབ་སྦེ་ཕྱག་ཞུ་ནི་གི་ཨིན་ཟེར་ཞུ་ནི། མ་གཞི་ ལགས་ལགས། ད་ཚིག་མཇུག་བསྡུ་ནི་གི་གོ་སྐབས་ཕུལཝ་ཨིན་ལགས། ཏེ་དུས་ཚོད་འདི་ཚང་ཟེར་ཞུ་ནི། ལགས་སོ། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་སྒྲིག་གཞི་དང་འཁྲིལ་ཏེ་གིས་སྦེ་ད་སྐར་མ་5གི་ཏེ་ཁས་བླངས་གསལ་བསྒྲགས་ཀྱི་གསལ་བཤད་གནང་ནི་འདི་ཏེ་ད་སྒེར་གྱི་གོ་རིམ་གཉིས་པ་ནང་ལུ་བཞུགས་མི་ཏེ་འདེམས་ངོ་ཚེ་རིང་ཆོས་དབང་འདི་གི་ཁ་ཐུག་ལས་ཁྱོད་ར་གི་སྐར་མ་5གི་ཁས་བླངས་གསལ་བསྒྲགས་ཀྱི་གསལ་བཤད་འདི་འགོ་བཙུགས་གནང་ལགས། ལགས། སྐུ་གཟུགས་བཟང་པོ་ལགས། ད་ད་རིས་ནཱ་ལུ་ང་བཅས་བརྙན་ཐུང་གི་ལས་རིམ་ནང་ལུ་ཏེ་གཟིགས་པར་བྱོན་མི་གི་ཏེ་རྫོང་ཁག་གི་བཙག་འཐུ་སྤྱི་ཁྱབ་ཀྱི་དབུ་གཙོས་ཏེ་གིས་སྦེ་ཏེ་གཞན་མི་གི་ནཱ་སྤུ་ན་རྫོང་ཁག་ཏེ་རྒེད་འོག་11གི་མི་སེར་ག་ར་ནཱ་ཁང་མིག་ནང་འཛོམས་ཏེ་ང་བཅས་དང་གཅིག་ཁར་ཞལ་མཇལ་སྦེ་ཏེ་ནཱ་ལས་མར་ཏེ་གསུང་ཐོས་ཚུགསཔ་ད་ལུ་ཏེ་ང་ར་ཡང་སྐལ་བ་དང་ལྡན་ནུག་ཟེར་ཞུ་ནི་ལགས། ཏེ་ང་ར་འདི་ད་ཆུ་སྦུག་རྒེད་འོག་ལགས། ཏེ་སྤུ་ན་རྫོང་ཁག་ཆུ་སྦུག་རྒེད་འོག་ཏེ་མིང་འདི་ཚེ་རིང་ཆོས་དབང་འདི་ཟེར་ཞུ་དོ། ཏེ་ང་གིས་ད་དུས་ཅི་འདི་ནང་ལུ་ཏེ་ག་ཅི་སྦེ་བཅའ་མར་གཏོགསཔ་ཨིན་ན་གི་སྐོར་ལས་དུམ་གྲ་ཅིག་ཏེ་མ་གསལ་བ་ཅིན་ང་ར་ཡང་བློ་མ་བདེཝ་ཅིག་ཡར་སོ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་ང་བཅས་ར་འདི་ནང་ལུ་ད་ཡོདཔ་ཅིག་མི་ག་ར་གིས་ཏེ་ཡོདཔ་ཅིག་གཡོག་གི་གོ་སྐབས་ཚར་གཅིག་སྦེ་ཚོརཝ་མས། ཏེ་འདེམས་ངོ་ང་ར་འབད་བ་ཅིན་འདི་ཏེ་གཡོག་གི་གོ་སྐབས་མེན་པར་ཞིན་ན་མི་སེར་དང་ཏེ་ང་བཅས་ར་འབྲུག་གཞུང་གི་བར་ན་ལུ་ཟམ་སྒྲིང་སྒྲིང་རྐྱབ་ཞིན་ན་སྦེ་ཏེ་མི་སེར་ལུ་ཏེ་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་གཞུང་ཞབས་ལུ་ཕྱག་ཕྱིད་ཞུ་སྟེ་གིས་སྦེ་འབྲུག་རྩ་བ་གསུམ་ལུ་ཏེ་ཅི་ལྕོགས་གང་ལྕོགས་སྦེ་ཕྱག་ཞུ་ནི་གི་ཏེ་དམིགས་གཏད་བསྐྱེད་དེ་གིས་སྦེ་ཏེ་དུས་ཅི་ད་རེས་ནཱ་ལས་མར་ང་བཅས་འདེམས་ངོ་ལྔ་གི་གྲངས་སུ་ཏེ་ང་ར་ཡང་དེ་སྦེ་ཚུད་མི་འདི་འདི་ཨིན་ཟེར་ཞུ་ནི་ལགས། ཏེ་ང་ར་གིས་ད་ད་ཚུན་ཚོད་ཀྱི་ད་འདི་ནང་ལུ་དུམ་གྲ་ཅིག་ཏེ་བཅའ་མར་མ་གཏོགས་པ་ཅིན་བང་ཐག་ཡང་མི་རང་ནི་མས། ཏེ་ད་ཚུན་ཚོད་ཏེ་རྒྱལ་ཁབ་ནང་ལུ་ཅི་ལྕོགས་གང་ལྕོགས་སྦེ་ཕྱག་ཞུ་སྟེ་གིས་སྦེ་ཏེ་ཞི་གཡོགཔ་ནང་ལུ་ལོ་21ཏེ་རྩ་འགེངས་ཏེ་གིས་སྦེ་ཏེ་ང་ར་གིས་ཏེ་རྫོང་ཁག་20དང་རྒེད་འོག་205ནང་ཕར་ཏེ་གནམ་མེད་ས་མེད་ཀྱི་ཏེ་རྩ་འགེངས་ཏེ་གིས་སྦེ་ཏེ་གཞུང་ཞབས་ལུ་ཕྱག་ཞུ་སྟེ་དང་མི་སེར་གྱི་མཐའ་དོན་གྱི་དོན་ལུ་ཏེ་འཛམ་བུ་གླིང་རྒྱལ་ཁབ་ནང་ལུ་མིང་གཏམ་ཅན་གྱི་ལས་འགུལ་ལགས། ཨ་ལུ་གཅེས་སྐྱོང་དང་ཡར་རྒྱས་ཀྱི་སྡེ་ཚན་ཟེར་མི་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འདི་མང་ཆེ་ཤོས་ཅིག་གིས་གསརཔ་སྦེ་ཚོར་འོང་ལགས། ཏེ་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་ར་གིས་དེ་ནང་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་གནམ་མེད་ས་མེད་སྐལ་བ་དང་ལྡན་ཡི་ཟེར་ཞུ་ནི་ལགས། ད་དེ་ནང་ལུ་ཕྱག་ཞུ་བའི་ནམ་དུས་འདི་ཁར་ལུ་ཏེ་རྒེད་འོག་205ནང་ཕར་རྐངམ་གིས་བསྐོར་ཏེ་གིས་སྦེ་ཏེ་འགྱོ་ནི་གོ་སྐབས་ཐོབ་ཅི། ཏེ་ཨ་ནི་འབདཝ་ད་ལུ་ང་ར་ལུ་ཉམས་མྱོང་དང་ཏེ་ཚོར་བ་འདི་འབྲུག་མི་ཨིན་ཟེར་མི་གི་ཏེ་ངོ་རྟགས་འདི་མ་འདྲཝ་ཅིག་སྦེ་ར་བྱུང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་ནང་ལུ་ད་ང་གིས་གནམ་དགུན་གྱི་རིང་ལུ་འབད་བ་ཅིན་ཏེ་ཡར་ལ་གུང་གསུམ་ལུ་ཕར་སོང་ཡི། ཏེ་གནམ་བྱཱར་གྱི་རིང་ལུ་ཏེ་མར་ཚལ་པའི་ནང་ཕར་སོང་འབདཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་འདི་ཏེ་ཡོདཔ་ཅིག་ག་དེ་སྦེ་ཡོདཔ་ཨིན་ན་ཏེ་ཆ་མཉམ་ཨ་ནི་ད་ལྟོ་ནཱ་གི་ཏེ་ནཱ་སྟེགས་ཁྲི་འདི་གུ་ལུ་ཡོད་དོ་བཟུམ་སྦེ་ར་ཚོརཝ་མས་ཟེར་ཞུ་ནི་ལགས། ག་ཅི་སྨོ་ས་གོ་ཐམ་ཐད་ཁ་ལས་ཕར་ལྷོད་རྐངམ་གིས་བསྐོར་འགྱོ་མི་དང་འབྲེལ་བ་འཐབ་པའི་སྐབས་སུ་ལུ་ཏེ་ཚོར་བ་ཡང་མ་འདྲཝ་བྱུང་། ཏེ་མ་འདྲཝ་བྱུངམ་ལས་བརྟེན་ཏེ་ཏེ་ཉམས་མྱོང་ཡང་མ་འདྲཝ་ཅིག་ཐོབ་ཅི་ཟེར་ཞུ་ནི་ལགས། ད་ཉམས་མྱོང་དང་ཚོར་བ་དེ་བཟུམ་བྱུངམ་ད་ལུ་ཏེ་སྐུ་སེམས་སུ་སྡོད་ད་པ་ཅིན་ཏེ་ཁ་གིས་རྩ་བ་གསུམ་ལུ་ཕྱག་ཞུ་གེ་ཟེར་སླབ་ཏེ་དོན་བཟང་འདི་མ་ཐོན་པ་ཅིན་ཏེ་ཕྱག་ཞུ་འདི་རྩ་དང་སྤུ་ལས་མི་བདེ་མས་ཟེར་ཞུ་ནི། ད་ཨ་ནི་འབདཝ་ད་དུས་ཅི་ང་གིས་གོ་སྐབས་ལེན་ཞིན་ན་ཏེ་ང་ར་གིས་ནཱ་ཏེ་གདོང་ཁར་ཐོན་ཏེ་གིས་སྦེ་ཏེ་ད་རིས་ལྟོ་བ་ད་ང་བཅས་ར་ནཱ་ལས་ཕར་ཏེ་ཡོདཔ་ཅིག་ཐག་བཅད་ཀྱི་འགྲན་བསྡུར་ནང་ཕར་ལྷོད་དོ་ཟེར་ཞུ་ནི་ལགས། དང་པ་འདི་འགོ་ཐོག་གི་བཙག་འཐུ་འདི་རྒེད་འོག་ནང་ལུ་འབདཝ་ད་ལུ་ཏེ་ང་རའི་ཆུ་སྦུག་རྒེད་འོག་གི་མི་སེར་ཚུ་གིས་མ་ཐུབ་ཐུབ་སྦེ་རྒྱབ་སྐྱོར་གནང་ནི་འདི་གིས་ང་ས་གོ་དེ་ནང་བསྐྱལ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་གིས་མ་དོ་གི་དོ་རུང་ནཱ་རྒེད་འོག་10གི་མི་སེར་ག་ར་ད་རིས་ནཱ་སྤུངས་ཏེ་འདུག། ལ་ལུ་ཅིག་ཏེ་རྒྱང་མཐོང་གཟིགས་ཏེ་བཞུགས་འོང་། ད་ཨ་ནི་ཚུ་ལུ་ང་རའི་ཧོངས་ལས་གསོལ་འདེབས་འདི་ད་ནཱ་ལས་ཕར་འཕྲོ་མཐུད་དེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་ད་ཟེར་ཞུ་ནི་ལགས། ག་ཅི་སྨོ་ཟེར་ད་དུས་ཡུན་བཟང་དགོ་པ་ཅིན་ཏེ་ས་གོ་ནང་ལྷོད་དགོ་པས། ཏེ་ས་གོ་ནང་མ་ལྷོད་པ་ཅིན་ཏེ་སྐད་རྒྱབ་ལས་རྐྱབ་སྟེ་ཏེ་ཚུར་མི་གོ་ཡ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་ར་གི་ལཱ་གི་ཉམས་མྱོང་དང་འཁྲིལ་ཏེ་གིས་སྦེ་ཏེ་ང་གིས་ནཱ་ལས་མར་ཏེ་ཁས་བླངས་གསལ་བསྒྲགས་ཡང་དུམ་གྲ་ཅིག་ཕུལ་གེ། ཏེ་དང་པ་འདི་འབད་བ་ཅིན་ཏེ་ང་བཅས་ར་རྩ་ཁྲིམས་ཆེན་མོ་གི་ཁྱད་ཆོས་དང་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དོན་འགྲུབ་ནི་དང་ཏེ་དེ་ལས་ང་བཅས་ར་འབྲུག་རྒྱལ་ཁབ་འདི་ཏེ་རྒྱལ་ཁབ་འཛམ་བུ་གླིང་རྒྱལ་ཁབ་སྦོམ་ཤོས་དེ་གཉིས་ཀྱི་སྦུག་ཨིན་ལགས། ཏེ་བྱང་ལུ་ཏེ་རྒྱ་ནག་དང་ཏེ་ལྷོ་ལུ་རྒྱ་གར་ཨིན་པས། དེ་གི་སྦུག་ན་ལུ་ཏེ་རྒྱལ་ཁབ་ཆུང་ཀུ་འདི་ལུ་ཏེ་ང་བཅས་ར་གིས་དུམ་གྲ་ཅིག་བརྩོན་ཤུགས་བསྐྱེད་དེ་གིས་སྦེ་རྩ་མ་འགེངསམ་འདྲཝ་འབད་བ་ཅིན་ཏེ་རྒྱལ་ཁབ་ཀྱི་ཏེ་རང་དབང་བཙན་ཐབས་འདི་ལུ་གནམ་མེད་ས་མེད་ཐོ་ཕོག་ནི་མས། ཏེ་ཨ་ནི་ཅིག་འདི་ཨིན་ཟེར་ཞུ་ནི་ལགས། དེ་ལས་དེ་གིས་མ་དོ་གི་ཏེ་འབྲུག་རྒྱལ་ཁབ་འདི་ཏེ་ཁྱད་ཆོས་གཞན་དང་མ་འདྲ་བའི་རྒྱལ་ཁབ་ཅིག་ཨིན་ལགས། ང་བཅས་ར་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ལགས། དཔལ་ལྡན་འབྲུག་པ་གི་རྒྱལ་ཁབ་འདི་ཏེ་ལམ་སྲོལ་འདི་མ་བཏུབ་བཏུབ་སྦེ་མ་འདྲཝ་སྦེ་ཡོད། ཏེ་ཨ་ནི་འབདཝ་ད་ང་བཅས་ར་ཆོས་དང་ལམ་སྲོལ་འདི་ཡར་རྒྱས་གཏང་དགོཔ་འདི་ཏེ་ཁས་བླངས་འདི་ཅིག་འདི་ཕུལ་དོ་ཟེར་ཞུ་ནི་ལགས། དེ་ལས་ཁས་བླངས་ཅིག་འདི་ཏེ་རྒྱལ་ཁབ་གཞན་གྱི་འགྱུར་བ་དང་འཁྲིལཝ་ད་ང་བཅས་རའི་རྒྱལ་ཁབ་ནང་འགྱུར་བ་སྦོམ་སྦེ་ར་འོང་དོ་ལགས། ཞི་གཡོག་པའི་གི་ཏེ་ལེགས་བསྒྱུར་དང་ཏེ་ཤེས་རིག་གི་ལེགས་བསྒྱུར་ཟེར་མ་བཏུབ་བཏུབ་སྦེ་གནམ་མེད་ས་མེད་མངའ་བདག་རིན་པོ་ཆེ་གི་ཏེ་བཀའ་ཤོག་དང་ཏེ་བཀའ་བཞིན་དུ་སྦེ་ཏེ་གནང་སྟེ་གིས་སྦེ་ཡོད། ཏེ་ཨ་ནི་ཚུ་ཡང་ཏེ་དེ་ནང་ལུ་ང་གིས་སྦེ་ཏེ་ཁེ་ཀོ་ཤུགས་ཅིག་བཏོན་ཏེ་གིས་སྦེ་ཏེ་གཞུང་གཡོག་ནང་ལོ་ཁལ་གཅིག་གཅིག་སྡོད་མི་གི་ཉམས་མྱོང་འདི་བཙུགས་ཞིནམ་ལས་ང་བཅས་ར་གཞུང་གཡོག་མཉམ་རོགས་ཚུ་ལུ་ཏེ་ཕན་ཅིག་མི་ཐོགས་ག་ཟེར་ཏེ་དེ་གིས་སྦེ་བཅའ་མར་གཏོགསཔ་ཨིན་ཟེར་ཞུ་ནི་ལགས། ད་དེ་དང་གཅིག་ཁར་ཏེ་མཇུག་ར་ཏེ་ང་བཅས་ར་གི་ཏེ་ལོ་ལྔའི་འཆར་གཞི་ནང་ལུ་ཕར་ཏེ་ང་བཅས་ར་གིས་གྲོས་ཐོག་འབད་དེ་གིས་སྦེ་ཏེ་དེ་ནང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་གི་ཏེ་འགན་ཁུར་འདི་ཏེ་ལྟ་རྟོག་དང་ཏེ་དབྱེ་དཔྱད་འབད་ནི་འདི་ཨིན་པས། ཏེ་ཨ་ནི་ཕྱག་ཞུ་ནི་ཟེར་ཞུ་ནི་ལགས། ཏེ་ད་དེ་དང་གཅིག་ཁར་ལུ་ད་རིས་ནཱ་ལུ་ཏེ་ང་གིས་ཏེ་ད་ལྟོ་གོང་ལུ་ཕུལ་མི་འདི་རྒྱལ་ཡོངས་ཚོགས་སྡེ་གི་ནང་ལུ་འཐུས་མི་ང་ར་གི་ཏེ་འགན་ཁུར་དང་ཏེ་འགན་འཁྲི་ཅིག་ཨིན་པས་ཟེར་ཞུ་ནི། དེ་གིས་མ་དོ་གི་ཟུར་ལཱ་འདི་གུ་གནམ་མེད་ས་མེད་ཤུགས་བཏོན་ནི་ཟེར་ཞུ་ནི་ལགས། སྤྲོ་བ་གནམ་མེད་ས་མེད་ཡོད་ལགས། འབྲུག་རྒྱལ་ཁབ་དང་རྩ་བ་གསུམ་ལུ་ཕྱག་ཞུ་ནི་གི་དོན་ལུ་ང་ར་གིས་ཧིང་དྭངས་པའི་དཀྱིལ་ལས་ར་དཀོན་མཆོག་དཔང་དུ་བཙུགས་ཏེ་གིས་སྦེ་ཏེ་དམ་ཚིག་བསླུ་བ་མེད་པ་སྦེ་ཏེ་ཕྱག་ཞུ་ནི་གི་ཏེ་ང་བཅས་ར་སྤུངས་ཐང་རྫོང་ཁག་གི་རྒེད་འོག་11་དང་ཏེ་དེ་གི་ནང་དོན་གཉིས་ལས་ཏེ་འབྲུག་རྒྱལ་ཁབ་ཀྱི་ཏེ་རྫོང་ཁག་20་ལུ་ཏེ་མ་བཏུབ་བཏུབ་སྦེ་ཕྱག་ཞུ་ཚུགས་པའི་གི་ཞུ་ཚུགས་འོང་མནོ་བའི་གི་ཏེ་རེ་བ་བསྐྱེད་དེ་གིས་སྦེ་ཏེ་ང་གིས་དུས་ཅི་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་ལགས། ལགས། ལགས་ལགས། ཀྲིག་ཀྲི་དུས་ཚོད་ཁར་སོང་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཅི་བཟུམ་སྦེ་ར་ལགས། ད་ཅི་ནཱ་འདེམས་ངོ་དང་པ་ལུ་ཕུལ་དོ་བཟུམ་སྦེ་ར་ད་འདེམས་ངོ་གཉིས་པ་གི་ཁ་ཐུག་ལས་ཏེ་སྐར་མ་ལྔ་གི་ཏེ་ཁས་བླངས་གསལ་བསྒྲགས་ཀྱི་གསལ་བཤད་འདི་དེ་ཅིག་སྦེ་མཇུག་བསྡུཝ་ཨིན་མས། ད་ཨ་ནི་འབདཝ་ད་ལུ་ད་འདེམས་ངོ་སོ་སོ་བཞི་གི་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་དང་ཏེ་ཁོ་ར་གིས་གནང་མི་གསལ་བཤད་འདི་གི་ཐོག་ལུ་དྲི་བ་ཡོད་པ་ཅིན་ལགས། ཕྱག་ཡར་སེང་སྟེ་བཀའ་དྲིན་ཆེ་གནང་ལགས། ལགས་སོ་ལགས། འདེམས་ངོ་རྡོ་རྗེ་བསྟན་འཛིན་ཁ་ཐུག་ལས། ལགས་སོ་ལགས། ད་ནཱ་གི་ཁས་བླངས་གསལ་བསྒྲགས་བཞི་པའི་ནང་ལུ་ཏེ་ད་ཞི་གཡོགཔ་དང་ཤེས་རིག་གི་ལེགས་བསྒྱུར་གྱི་རིམ་ལུགས་འདི་ལུ་བསྐྱར་ཞིབ་འབད་ནི་དང་རྒྱབ་སྐྱོར་ཕུལ་ནི་ཟེར་འདུག། འདི་རྒྱབ་སྐྱོར་དང་བསྐྱར་ཞིབ་ག་ཅི་ཟེར་མི་འདི་ཕུལ་ནི་ཨིན་ན་ཅིག་གསུང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་དེ་ནང་ལུ་ཏེ་ཐད་ཀར་དུ་ད་ཅི་དུས་ཚོད་ཀྱིས་མ་ལང་ལགས། ད་འཕྲོ་མཐུད་དེ་ཐོབ་ནི་ཐོབ་ད་ལུ་ཏེ་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི། ང་བཅས་ར་གིས་ད་ཨ་ནི་ལགས། ད་ང་ར་གིས་ལོ་ངོ་21་ཙམ་ཅིག་ཏེ་ཤེས་རིག་ནང་ཕྱག་ཞུ་བའི་སྐབས་སུ་ལུ་དེ་ནང་ལུ་དཀའཝ་དུམ་གྲ་ཅིག་སྤྱད་ཅི་མེན་ལགས། ཕྲང་ཕྲང་ས་ཡར་ས་གོ་ནང་མར་ལྷོད་ལགས། མར་སློབ་དཔོན་ཅིག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ཨ་ནི་སྦེ་འོང་མི་སྐབས་སུ་ལུ་ཏེ་ང་དང་རྡོ་དང་མཇལ་ཏེ་གིས་སྦེ་གནམ་མེད་ས་མེད་ཀྱི་སྟབས་བདེཝ་མ་བདེཝ་གི་གནས་ཁོངས་ནང་ཏེ་ཤེས། ཏེ་ཨ་ནི་འབདཝ་ལས་བརྟེན་ཏེ་ད་དེ་ཚུ་ང་གིས་ནཱ་དམངས་ཁ་ལུ་ཏེ་བཤད་ཚུགས་པ་ཅིན་ཏེ་ང་ར་ཡང་སྐལ་བ་དང་ལྡན་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་དེ་ནང་ལུ་ཏེ་རྒྱང་མཐོང་གཟིགས་མི་ཏེ་ཤེས་རིག་གི་གྲོས་སྟོན་པ་ཏེ་ཤེས་རིག་ནང་ལུ་མཁས་མཆོག་ག་ར་བཞུགས་དོ་འོང་། ཏེ་ཨ་ནི་ཚུ་གིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་ཟེར་ཞུ་ནི་ལགས། ང་བཅས་ར་གིས་ད་རེས་ནཱ་ལུ་མར་བསམ་འཆར་བཀོད་མི་འདི་དང་པ་འདི་ང་ར་དང་ཏེ་གཉིས་པ་འདི་དེ་ཚེ་ང་གིས་བགོ་བཤའ་བསྐུལ་བསྒྲགས་འགྱོ་བའི་སྐབས་སུ་ལུ་ཏེ་ཤེས་རིག་གི་སློབ་དཔོན་ཚུ་དང་ཕྱདཔ་ད་ལུ་ཏེ་གྲོས་བསྟུན་འབད་བའི་གི་ཚུ་ཕུལ་དོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་སློབ་གྲྭ་ནང་ལུ་ཕར་སྟབས་བདེཝ་མ་བདེཝ་ལགས། ད་ང་བཅས་ལེགས་བསྒྱུར་ཟེར་ང་ལས་ད་ལེགས་བསྒྱུར་འདི་ཏེ་ལེགས་ཤོམ་གྱི་རེ་བ་བསྐྱེད་དེ་སྦེ་འགྱོཝ་ཨིན་ལགས། ཏེ་འགྱོཝ་ད་ལུ་ད་དེ་ནང་ལུ་ཁྱད་ཆོས་དང་ལྡན་པའི་གི་སྟབས་བདེ་ཏོག་ཏོ་གི་གནས་ཁོངས་འདི་དེ་ནང་རང་མ་ཚུགས་པ་ཅིན་ཏེ་ལེགས་བསྒྱུར་འདི་ཏེ་དུམ་གྲ་ཅིག་སྟབས་མ་བདེཝ་ཐོན་འོང་ཟེར་ཞུ་ནི་ལགས། ད་ཚུན་ཚོད་ང་བཅས་ར་གི་ཏེ་རྒྱལ་ཁབ་འདི་ནང་ལུ་ཏེ་དཔེ་སྦེ་བཞག་པ་ཅིན་ཏེ་ཨ་ལུ་གི་ད་བསྡོམས་ཅིག་ཞུ་བ་ཅིན་ཏེ 162066 འདུག་ལགས། ཏེ་དེ་ལས་སློབ་གྲྭ་གི་གྱངས་ཁ་འབད་བ་ཅིན་4600 ཨིན་པས་ལགས། དེ་ལས་སློབ་དཔོན་འབད་བ་ཅིན་10584། ཏེ་ཨ་ནི་གུ་ལས་ང་གིས་དུམ་གྲ་ཅིག་ཁ་ཙ་ཕྱི་རུ་ཏེ་རྩིས་ཅིག་ཕབ་བལྟ་བའི་སྐབས་སུ་ལུ་ཏེ་ཨ་ལུ་དང་སློབ་དཔོན་གྱི་བར་ན་གི་ཏེ་གནས་ཁོངས་འདི་སློབ་དཔོན་གཅིག་དང་ཏེ་ཨ་ལུ་15་གུ་ལྷོད་སོ་ནུག་ལགས། དེ་ལྟཝ་ད་སེམས་དགའ་ཡི་ལགས། ཡིད་ཆེས་པས་ལགས། སྤུས་ཚད་དང་ལྡན་པའི་གི་ཤེས་ཡོན་འདི་སྤྲོད་ཚུགས་ནི་གི་གོ་སྐབས་འདུག་ལགས། དེ་འབདཝ་ད་ངོ་མ་སྦེ་བལྟ་འབད་བ་ཅིན་ད་དཔེ་ག་ཏེ་བལྟ་དགོཔ་མིན་འདུག་ལགས། ནཱ་ཁུ་རུ་ཐང་གི་སློབ་གྲྭ་འདི་བལྟ་ད་པ་ཅིན་སློབ་དཔོན་གཅིག་ལུ་ཨ་ལུ་40་རེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་སྤུས་ཚད་དང་ལྡན་མི་གི་ཤེས་ཡོན་འདི་ག་དེ་སྦེ་ཐོབ་ཚུགས་ག་ཟེར་གྱི་ཏེ་མནོ་བསམ་ཨིན་ལགས། ཏེ་ཨ་ནི་འབདཝ་ད་ཏེ་ང་ར་སློབ་དཔོན་ཅིག་སྦེ་དཀའཝ་སྤྱད་སྤྱད་འབད་ནི་འདི་གིས་ཟུག་གནམ་མེད་ས་མེད་རྐྱབ་མས་ལགས། ད་རྒྱལ་ཁབ་འདི་ཏེ་ཤེས་རིག་གི་གཞི་རྩ་འདི་གནམ་མེད་ས་མེད་ཁག་ཆེཝ་ཨིན། ད་དེ་ནང་ལུ་ང་བཅས་ཀྱིས་ད་སློབ་དཔོན་དང་སློབ་ཕྲུག་གི་བར་ན་གི་ཏེ་བཅའ་འདི་མ་གོ་བར་ཞིན་ན་ཏེ་སློབ་དཔོན་དང་ང་བཅས་ར་གི་ཏེ་སྡེ་ཚན་ལགས། ཏེ་ཨིང་སྐད་ནང་འབད་སེག་ཤཱན་ཟེར་སླབ་མས། ཨ་ནི་གུ་རྐྱབ་ད་པ་ཅིན་སྤུས་ཚད་དང་ལྡན་མི་ཤེས་ཡོན་འདི་ཐོབ་ཚུགསཔ་ཏེ་ག་ནི་གོ་ཏེ་གོ་སྐབས་འདུག་ཟེར་ཞུ་ནི་ལགས། ང་གིས་འཛམ་བུ་གླིང་གནས་ཚུལ་ཅིག་ཏེ་ཕབ་སྦེ་བལྟཝ་ད་ལུ་ཏེ་མར་ཨོསི་ཊྲེ་ལི་ཡ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་རེ་རེ་སློབ་དཔོན་རེ་རེ་གིས་ཨ་ལུ་10་རེ་ལས་བདག་འཛིན་འབད་དགོཔ་མིན་འདུག་ལགས། ཏེ་ཨ་ནི་འབདཝ་ད་ཤེས་རིག་གི་སྤུས་ཚད་མེད་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་ལེགས་བསྒྱུར་དང་ཨ་ནི་ཅིག་ཚུད་ཚུགས་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་མ་བཏུབ་བཏུབ་ནང་ལས་ཕར་ལགས་སློབ་དཔོན་ཚུ་ལུ་གནམ་མེད་ས་མེད་ཀྱི་ཨ་ནི་ཁུར་ཆ་བཀལ་ཏེ་ལགས། ད་མ་ཐེག་པའི་གི་ཁུར་ཆ་བཀལ་ཏེ་འབད་བའི་སྐབས་སུ་ལུ་ཏེ་སློབ་དཔོན་ལུ་ཡང་སྟབས་མ་བདེཝ་བྱུང་། ཏེ་ཨ་ནི་གིས་ར་ཏེ་དུམ་གྲ་ཅིག་ཏེ་ནཱ་དམངས་ཁ་ལུ་ཞུ་བ་ཅིན་ ཅིན་ཏེ་ང་ར་བློ་ཡང་ཕམ་པས། མང་ཆེ་ཤོས་ཅིག་ཁེ་ཀོ་ཡོད་པའི་གི་སློབ་དཔོན་ལགས། རིག་པ་ཡོད་པའི་གི་ཡོན་ཏན་ཡོད་པའི་ལྕོགས་གྲུབ་དང་ལྡན་པའི་སློབ་དཔོན་ཚུ་ཕྱི་རྒྱལ་ཁབ་ལུ་འགྱོ་མི་འདི་དེ་ལས་བརྟེན་ཏེ་མེན་ན་ཟེར་ཞུ་ཡི་ལགས། ག་ཅི་སྨོ་ཟེར་སློབ་དཔོན་དཔེ་ཆ་སྟོན་ནི་གུ་ལྷག་པའི་གི་ཏེ་གཞན་མི་གི་ལཱ་འགན་ཐེབས་གནམ་མེད་ས་མེད་བཀལ་བ་ལས་བརྟེན་ཏེ་ཏེ་ཏོ་ལོབ་འདི་དངུལ་ཕོགས་འདི་དུམ་ཚད་ཅིག་ར་འབད་འབད། ཅོག་འཐདཔ་ར་ཞུ་དགོ་པས། བཅུད་དུ་ཅིག་སྦེ་གསུངས་ཏེ་ག་ར་ཅ་ནཱ་ལགས། ལན་འདི་ག་དེ་དྲག་དྲག་བཅུད་དུ་ལགས་སོ། བཀའ་དྲིན་ཆེ་ལགས། ཏེ་ཨ་ནི་བཟུམ་སྦེ་ད་ནཱ་ལས་ཕར་རིགས་བསྒྲེས་ཏེ་གི་སྦེ་ཏེ་ང་བཅས་ར་ཨ་ལུ་གཅེས་སྐྱོང་ནང་དང་ཅ་ང་ལཱ་དེ་ནང་འབད་ནི་འདི་གིས་ཏེ་གཉིད་ལམ་ནང་དེ་ར་མཐོངམ་མས་ལགས། ས་གོ་དེ་ནང་ཡུན་རིངམོ་སྡོད་ནི་འདི་གིས། ད་དེ་ནང་གི་སློབ་དཔོན་ཚུ་ང་བཅས་ཀྱིས་ཕྱིའི་གྲོགས་རམ་གྱི་དབང་དུ་བཏང་སྟེ་གྲོགས་རམ་འཚོལ་ཏེ་གི་སྦེ་ཏེ་སློབ་ཁང་ལེ་ཤ་རྐྱབ་སྟེ་ཡོད། དེ་ནང་ལུ་སློབ་དཔོན་མ་ཐོབ་པ་ལས་བརྟེན་ཏེ་ཏེ་གནམ་མེད་ས་མེད་རྒྱལ་ཁབ་ནང་དཀའཝ་སྤྱད་དོ་ཟེར་ཞུ་ནི། དེ་གི་ནང་དོན་ཉིད་ལས་སྤུ་ན་ཁ་ལུ་ཏེ་གཅེས་སྐྱོང་ལྟེ་བ་10ལུ་སློབ་དཔོན་མེད་པར་ཡོད་ཡོད་ཟེར་ཞུ་ནི་ལགས། ད་ཁྱིམ་ཚུ་རུལ་དོ་ལགས། ཚ་གྱང་ཕོག་དོ་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ནཱ་ལས་ཕར་ང་བཅས་ར་གི་དོ་རུང་གནས་སྟངས་དང་འཁྲིལ་བའི་གི་ཏེ་ང་བཅས་ར་ཞི་གཡོགཔ་གི་ནང་ལུ་ད་སློབ་དཔོན་འབད་རུང་འདྲ་ག་ར་འབད་རུང་འདྲ་ཏེ་ང་བཅས་ལོ་གཅིག་གི་ཏེ་སྙན་ཞུ་ཕུལཝ་ད་ལུ་ང་བཅས་ལྕོགས་གྲུབ་ཏེ་པར་ཕོར་མེནསི་ཨི་ཝེ་ལུ་ཨེ་ཤཱན་ཟེར་ཞུཝ་མས། ཨ་ནི་ནང་ལུ་ཏེ་ང་བཅས་ར་ཏེ་རོགས་སློབ་དཔོན་ཚུ་ག་སློབ་དཔོན་འབད་རུང་འདྲ་གཞུང་གཡོགཔ་འབད་རུང་འདྲ་ཁྱད་ཆོས་དང་ལྡན་པའི་གི་རྩ་འགེངས་ཏེ་གི་སྦེ་ཕྱག་ཞུ་མི་གི་གཞུང་གཡོགཔ་ཚུ་ལས་ག་ཅི་འབད་དེ་ཟེར་བ་ཅིན་ས་གོ་འཚོལ་ཏེ་ཕར་དང་ཚུར་ལས་སློང་སྟེ་གི་སྦེ་ཏེ་ཨིམ་པུརུབ་མེནཊ་ནིཌ་ཨིམ་པུརུབ་མེནཊ་ཟེར་ཏེ་དེ་ནང་ལུ་མི་གཅིག་ཏེ་ལྕོགས་གྲུབ་ཡོད་དེ་འབད་ས་ཅིག་རུང་ལྕོགས་གྲུབ་མེད་པའི་གྲངས་སུ་ཚུད་དགོ་པས་ལགས། ཏེ་ཨ་ནི་འབད་བའི་སྐབས་སུ་ལུ་ཏེ་ཧེ་དུམ་གྲ་ཅིག་ཏེ་ཞི་གཡོགཔ་གི་བསྒྱུར་བཅོས་ནང་ལུ་ཏེ་དེ་ཁར་འཁྱོལ་ཚུགས་པ་ཅིན་ཏེ་ག་ནི་བ་ཏེ་བཀའ་དྲིན་ཆེ་ཟེར་ཞུ་ནི། ག་ཅི་སྨོ་ཟེར་དེ་གིས་སྦེ་ནཱ་ལས་ཕར་ན་གཞོན་ཚུ་ཞི་གཡོགཔ་ནང་འཛུལ་ནི་འདི་ཏེ་ག་ར་ཏེ་སྤྲོ་བ་བཞེས་ནི་གི་ཏེ་ཉེན་ཁ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ད་ང་བཅས་ར་གིས་ལགས། ལགས། ད་ཨ་ནི་ཅིག་སྦེ་བཞག་རུང་བཏུབ་མེན་ན་ལགས། ད་ནཱ་ལས་ཕར་དྲི་བ་གཅིག་གུ་ར་ལུས་ནི་བཟུམ་ཅིག་འདུག་ལགས། ལགས། ད་ཨ་ནི་འབདཝ་ད་གོ་སྐབས་སོ་སོ་ལུ་ཕུལ་གེ་ལགས། དྲི་བ་སོ་སོ་ཡོད་པ་ཅིན་ལགས། ཏེ་ངོ་ལྷ་སྐྱིད་སྒྲོལ་མ་ཁ་ཐུག་ལས་ལགས། ལགས་ལགས། དང་པ་ར་རྒྱང་མཐོང་གཟིགས་མི་དང་ནཱ་བྱོན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་འདེམས་ངོ་མཉམ་རོགས་ཀྱི་ཏེ་ཁས་བླངས་གསལ་བསྒྲགས་ནང་འབད་བ་ཅིན་ཏེ་ང་བཅས་ར་ནང་ཆོས་དང་ལམ་སྲོལ་འདི་ཡུན་བརྟན་གནས་ཚུགས་པའི་ཐབས་ལམ་དང་ཐབས་ཤེས་བསྟེན་ནི་ཟེར་འདུག་པ་ལགས། ད་རྒྱལ་ཁབ་ཀྱི་རང་བཙན་གྱི་དོན་ལུ་ལམ་སྲོལ་འདི་གནམ་མེད་ས་མེད་ཁག་ཆེ་བ་ང་བཅས་ར་ག་ར་གིས་མཁྱེན་ལགས། ཨ་ནི་འབདཝ་ད་ལུ་ད་འདི་གི་ཐབས་ཤེས་དང་ཐབས་ལམ་ཅིག་ག་དེ་སྦེ་བསྟེན་ནི་ཨིན་ན་ཟེར་ལགས། ཡུན་བརྟན་གྱི་དོན་ལུ་ལགས། ལགས་ལགས། བཀའ་དྲིན་ཆེ་ལགས། ད་དེ་མདོར་བསྡུས་སྦེ་ར་ཞུ་དགོ་པས་ལགས། ད་ང་བཅས་ར་གི་ད་ད་ལྟོ་ནཱ་གི་ཏེ་དྲི་བ་གི་ལན་འདི་ཞུ་བ་ཅིན་ཐད་ཀར་དུ་ད་དྲངས་ཏེ་ཡར་འགྱོ་གེ་ལགས། ད་ང་བཅས་ར་གི་ད་དཔེ་འབད་བ་ཅིན་ད་ལམ་སྲོལ་ཆོས་དང་ལམ་སྲོལ་ཡར་རྒྱས་གཏང་དགོ་པ་ཅིན་ད་དེ་ནང་ལུ་མཐུན་རྐྱེན་འདི་མ་ཐུབ་ཐུབ་སྦེ་བཙུགས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་རང་ཡང་ཏེ་ནང་ཆོས་སྒྲུབ་མི་དང་གཅིག་ཁར་འབྲེལ་བ་ཡོད་པ་ལས་བརྟེན་ཏེ་ད་དེ་ནང་ལུ་ང་བཅས་ར་གི་རྩ་ཁྲིམས་ཆེན་པོ་གི་ཏེ་དེ་ནང་ལུ་རྩ་ཚན་གསུམ་པ་ནང་ལུ་བཀོད་འདུག་ལགས། ད་ང་བཅས་ར་ལྷ་ཁང་དགེ་འདུན་གྱི་ཞབས་ཏོག་དང་ཏེ་ཉམས་བཅོས་ཞུ་བ་ཅིན་ཏེ་གཞུང་གིས་སྦེ་ཏེ་མ་ཐུབ་ཐུབ་པའི་གི་མ་དངུལ་མ་ལང་ལང་སྦེ་ཕུལ་དགོ་པའི་གི་ཏེ་དེ་སྦེ་འདུག། དེ་འབདཝ་ད་གནས་ཁུངས་དང་འཁྲིལཝ་ད་ལུ་ཏེ་ས་གོ་ནང་ལུ་ལཱ་འབད་བའི་སྐབས་སུ་ལུ་འདི་ཏེ་ད་དེ་ནང་ལུ་ཏེ་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་ལགས། རྒེད་འོག་ནང་ལས་འབད་བ་ཅིན་གཞུང་གིས་ཟེར། གཞུང་གིས་འབད་བ་ཅིན་རྒེད་འོག་གིས་ཟེར། ཐ་ན་གནང་བ་སྒྲུབ་ནི་ཅིག་ལུ་ཡང་ཏེ་དཀའ་ངལ་དང་སྐྱིད་སྡུག་སྦོམ་སྦེ་གཟིགས་ཏེ་སྦེ་ད་ཨ་ནི་བཟུམ་མའི་གི་འདི་ད་ང་གིས་དེ་ནང་ལུ་ཐད་ཀར་དུ་སྦེ་ངེའི་ཁས་བླངས་སྦེ་ཕུལ་མི་འདི་ཨིན་ལགས། ག་ཅི་སྨོ་ཟེར་དེ་ནང་ལུ་མང་ཆེ་ཤོས་ཅིག་གིས་ར་ཏེ་དེ་ནང་ལུ་ཏེ་བསམ་འཆར་ཡང་བཀོད་མི་གནང་མས། ག་ཅི་སྨོ་ཟེར་བ་ཅིན་ད་ཡོད་ཆོས་སྡེ་ཁག་གི་ཏེ་དེ་ནང་ལུ་ཚོགས་རྒྱན་མི་དོ་བཟུམ་སྦེ་ཏེ་ང་ར་གིས་དེ་སྦེ་མཇལ་ཡི། ཨིན་དེ་འབད་ས་ཅིག་རུང་རང་ཆོས་ལུ་བརྩོན་མི་མི་ཅིག་འབད་ནི་འདི་གིས་ཏེ་བཟོད་ར་མ་ཚུགས་པར་དེ་ནང་བཀོད་དོ་ཟེར་ཞུ་ནི་ལགས། ཏེ་ཐབས་ལམ་འདི་ཐད་ཁར་ཅིག་ཨ་ནི་དང་ཏེ་དེ་ལས་ང་བཅས་ར་གི་དེ་ནང་ལུ་བཤད་གྲྭ་ཁག་དང་སློབ་གྲྭ་ཁག་ནང་ཕར་ཨིང་སྐད་སྟོན་མི་གི་སློབ་དཔོན་ཅིག་བཙུགས་ཚུགས་པ་ཅིན་ད་དུས་ཀྱི་འཕོ་འགྱུར་དང་འཁྲིལཝ་ད་ལུ་ཨིང་སྐད་འདི་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་ཆོས་འབད་བའི་སྒང་ལས་ད་ཨིང་སྐད་མ་ཤེས་པ་ཅིན་ཡོདཔ་ཅིག་མིག་ཏོ་ཡ་ཅིག་ཞརཝ་བཟུམ་སྦེ་ར་ཏེ་དེ་སྦེ་མཇལཝ་མས། ཏེ་ཨ་ནི་ཅིག་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ལགས། ལགས་ལགས། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་འདེམས་ངོ་གཉིས་ཀྱི་ཁ་ཐུག་ལས་ཏེ་ཁོང་ར་གི་ཏེ་ཁས་བླངས་གསལ་བསྒྲགས་དང་ཏེ་དེ་བཟུམ་སྦེ་དྲི་ལན་གྱི་ཏེ་དུས་ཚོད་འདི་དེ་ཅིག་སྦེ་རྫོགསཔ་ཨིན། ད་ང་བཅས་ཀྱི་གོ་རིམ་གསུམ་པ་ནང་ལུ་ཏེ་ཞུ་མི་འདི་བཟུམ་ཅིག་འབད་བ་ཅིན་ཏེ་འདེམས་ངོ་རྡོ་རྗེ་བསྟན་འཛིན་མས་ཞུ་ནི། ཏེ་རྡོ་རྗེ་བསྟན་འཛིན་ཁྱོད་ར་གི་ཁ་ཐུག་ལས་དོ་རུང་ར་ཏེ་ད་སྐར་མ་5གི་ཏེ་ཁས་བླངས་གསལ་བསྒྲགས་ཀྱི་ཚད་གཞི་འདི་འགོ་བཙུགས་གནང་ལགས། ལགས་ལགས། སྐུ་གཟུགས་བཟང་པོ། ད་རིས་ནཱ་ང་བཅས་ར་སྤུ་ན་རྫོང་ཁག་གི་ཏེ་ད་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེའི་འདེམས་ངོ་འདི་ཚུ་གི་བར་ན་རྩོད་བསྡུར་གྱི་ཉིནམ་འདི་ནང་བྱོན་གནང་མི་ཏེ་ང་བཅས་ར་སྤུ་ན་རྫོང་ཁག་གི་ཏེ་བཙག་འཐུ་འགོ་དཔོན་སྤྱི་ཁྱབ་དེ་ལས་སྤྱི་ཁྱབ་སྦོམ་དེ་ལས་འདི་དང་འབྲེལ་ཏེ་ཁྲིམས་སྲུང་གི་ཁ་ཐུག་ལས་གཙོ་འཛིན་དངུལ་ལས་འགོ་དཔོན་ཡིག་ཚང་གི་ཁ་ཐུག་ལས་དངུལ་ལས་འགོ་དཔོན་དང་ལྷག་པར་དུ་ཡང་ད་རིས་ནཱ་བྱོན་གནང་མི་གི་རྒེད་འོག་11གི་མི་སེར་དང་དེ་ལས་ཁྲོམ་སྡེ་གི་མི་སེར་ནི་ནཱ་ཏེ་ནི་ལས་ཡང་ད་རིས་འཕྲུལ་རིག་སྦྱོང་བརྡར་སྤེལ་ཁང་གི་ཏེ་ད་སྦྱོང་བརྡར་པ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་རའི་ངོ་སྤྲོད་ཅིག་ཞུ་དགོཔ་ཅིག་འབད་བ་ཅིན་ངེ་གི་མིང་འདི་རྡོ་རྗེ་བསྟན་འཛིན་ཟེར་སླབ་ཨིན། ཏེ་ང་ར་ཤ་ང་བྱེ་མའི་རྒེད་འོག་ནང་ལས་དུས་ཅི་སྤུ་ན་ཁ་རྫོང་ཁག་གི་ཏེ་དང་འདོད་ཅིག་འདེམས་ངོ་སྦེ་ཐོན་དོ་ཟེར་ཞུ་ནི་ལགས། ད་ང་རའི་གི་དཔེ་ཆ་ལྷབ་ས་འདི་དང་པ་སེམས་རྟོགས་ཁ་ལས་ཏེ་གནམ་ལོ་2006ལུ་ཏེ་རྫོགས་པའི་གི་ཤུལ་ལས་ཏེ་ང་གིས་གནམ་ལོ་2008ལས་ཏེ་ད་རྒེད་འོག་བདག་སྐྱོང་འགོ་དཔོན་སྦེ་ལ་ཡ་རྒེད་འོག་ནང་ལུ་གནམ་ལོ་2008ལས་13ཚུན་ཚོད་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་ནི་གོ་སྐབས་ཐོབ་ཅི་ཟེར་ཞུ་ནི། དེ་ལས་གནམ་ལོ་2013ལས་ཏེ་18ཚུན་ཚོད་དོ་རུང་གླིང་བཞི་དྲུང་ཁག་གི་འོག་ལུ་སུ་རྒེད་འོག་ནང་ལུ་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་ནི་གོ་སྐབས་ཐོབ་ཅི། དེ་ལས་འབད་འབད་ཞིན་ན་སྤ་རོ་རྫོང་ཁག་ནང་ལུ་རྒེད་འོག་བདག་སྐྱོང་འགོ་དཔོན་སྦེ་སྤ་རོ་རྡོ་མཁར་རྒེད་འོག་ནང་ལུ་ལོ་གཅིག་དང་དེ་ལས་གནམ་ལོ་2019ལས་འགོ་བཙུགས་ཏེ་གིས་སྦེ་ང་གིས་ཁ་ཙ་ཁ་ཉིནམ་དབྱིན་ཟླ་12པའི་གི་ཏེ་ ཨིན་ཚེས་31ཏེ་གནམ་ལོ་2022ལུ་ཏེ་ཡར་ལ་ཡ་ལྷན་ཁག་ནང་ལས་ཏེ་ལས་རིམ་འགོ་དཔོན་གོངམ་སྦེ་དགོངསམ་ཞུ་སྟེ་གིས་སྦེ་ཏེ་ད་རེས་སྤུ་ན་རྫོང་ཁག་གི་རྒེད་འོག་11གི་མི་སེར་དང་ཏེ་ཁྲོམ་སྡེ་གི་མི་སེར་ཡོངས་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཏེ་གདམ་ཁ་སྦེ་ཏེ་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། ད་འདི་དང་འབྲེལ་ཏེ་གིས་སྦེ་ང་རའི་གི་ཁ་ཐུག་ལས་ཏེ་ད་ཁས་བླངས་གསལ་བསྒྲགས་ཁག་བཞི་དེ་ཅིག་ཡོད་ཟེར་ཞུ་ནི། ཏེ་ད་ནཱ་ལས་མར་ཁ་གསལ་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ང་རའི་གི་ཁས་བླངས་གསལ་བསྒྲགས་དང་པ་འདི་ཏེ་རྒྱལ་ཁབ་ཀྱི་འགྱུར་བ་དང་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་ཁྲིམས་དང་སྲིད་བྱུས་ཚུ་བསྐྱར་ཞིབ་འབད་དགོཔ་དང་གསརཔ་བརྩམ་དགོཔ་རེ་ཐོན་པ་ཅིན་ཏེ་འདི་ནང་ལུ་རྒྱབ་སྐྱོར་ཕུལ་ནི་གི་འགན་ཁག་འབག་ནི་ཟེར་མི་འདི་ཁས་བླངས་གསལ་བསྒྲགས་དང་པ་ཨིན་ཟེར་ཞུ་ནི་ལགས། ཏེ་ཁས་བླངས་གསལ་བསྒྲགས་གཉིས་པ་འདི་འཆར་གཞི་གི་ལས་སྣ་འདི་ཚུ་ཏེ་ད་གཞུང་གི་ཁས་བླངས་གསལ་བསྒྲགས་དང་འཁྲིལ་ཏེ་མི་སེར་ལུ་ཏེ་ད་ཕན་ཐོགས་ཡོད་མེད་བསྐྱར་ཞིབ་འབད་ནི་དང་མི་སེར་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་ཏེ་ས་གནས་གཞུང་དང་གཞུང་ལྟེ་བ་སྤྱི་ཚོགས་ལུ་ཕུལ་ནི་འདི་ཡང་ཏེ་ད་ངེ་གི་ཁས་བླངས་གསལ་བསྒྲགས་གཉིས་པ་ཨིན་ཟེར་ཞུ་ནི་ལགས། ད་ཁས་བླངས་གསལ་བསྒྲགས་གསུམ་པ་འདི་རྒྱལ་ཁབ་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་བརྡ་དོན་འཕྲུལ་རིག་གི་གོང་འཕེལ་ལུ་བརྟེན་པའི་ཕན་པ་དང་གནོད་པ་ལེ་ཤ་ར་ཡོད་ནི་འདི་གིས་ཏེ་འདི་ནང་ལུ་ཕན་པ་དང་གནོད་པ་འདི་ཚུ་ག་དེ་སྦེ་ཡོད་ག་ཏེ་སྲིད་བྱུས་དང་ལམ་ལུགས་བརྩམ་ནི་འདི་ནང་ལུ་ཡང་ཏེ་ང་རའི་གི་འགན་ཁག་འབག་སྟེ་རྒྱབ་སྐྱོར་ཕུལ་ནི་ཟེར་ཞུ་ནི། ཏེ་ད་ཁས་བླངས་གསལ་བསྒྲགས་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྔར་སྲོལ་ལམ་བུ་བཟང་པོ་སྔར་སྲོལ་གྱི་ལམ་སྲོལ་བཟང་པོ་ཏེ་ད་ཁ་སྐད་དང་བཟོ་རིག་13ལ་སོགས་པའི་གི་ཏེ་ད་ལམ་ལུགས་སྲོལ་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་ཏེ་འབད་ནི་གི་དོན་ལུ་ཕྱག་གང་དྲག་ཞུ་ནི་ཟེར་ཞུ་ནི་ལགས། ད་འདི་དང་འབྲེལ་ཏེ་གིས་སྦེ་ད་ལྟོ་གོ་སྐབས་ཅིག་ཞུ་སྟེ་གིས་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ད་དུས་ཅི་ང་བཅས་ར་སྤྱི་ཚོགས་བཞི་པའི་གི་ཏེ་ད་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་རན་དོ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་ར་ག་ར་གིས་འབད་དེ་འབད་སོ་ཅི་རུང་འདི་ནང་ལུ་ང་བཅས་ར་མི་དབང་གསེར་ཁྲི་ཙོགས་ལས་གནང་མི་གི་ནོརབུ་འདི་ཏེ་རང་གི་བརྒྱུད་སྐུལ་རོགས་ག་གི་བརྒྱུད་སྐུལ་གྱི་དབང་ལུ་ཡང་མ་ཐལ་ངན་ལྷད་ཀྱི་དབང་ལུ་མ་ཐལ་བར་རང་མོས་དང་རྣམ་དག་གི་ཐོག་ལས་ཏེ་ད་སྤུ་ན་རྫོང་ཁག་གི་འདེམས་ངོ་ཏེ་ད་ཉམས་མྱོང་དང་ལྕོགས་གྲུབ་ཏེ་འགན་ཁག་འབག་ཐེག་མི་ཅིག་ཏེ་གདམ་ཁ་རྐྱབ་སྟེ་གིས་སྦེ་ཏེ་ད་རྒྱལ་ཡོངས་ཚོགས་སྡེ་གི་ཏེ་ཁྲིམས་ཀྱི་རིམ་ལུགས་དང་སྲིད་བྱུས་ཀྱི་རིམ་ལུགས་ནང་ལུ་ཏེ་ལེགས་ཤོམ་སྦེ་བཅའ་མར་གཏོགས་བཅུག་ནི་གི་གོ་སྐབས་ཅིག་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གལ་སྲིད་ག་དེམ་ཅིག་སྦེ་བཙག་འཐུ་འདི་རང་མོས་དང་རྣམ་དག་གི་ཐོག་ལས་མ་འགྱོཝ་འདྲཝ་ཅིག་འབད་བ་ཅིན་མ་འོངས་པའི་ནང་ལུ་ང་བཅས་ར་གི་རྒྱལ་ཁབ་དང་གཞུང་ལུ་མི་སེར་ལུ་ཕྱག་ཞུ་ནི་གི་ཏེ་གདམ་ཁ་ཕུལ་ནི་འདི་ནུབ་སུ་ནུབ་སུ་སྦེ་ཐོན་འོང་ཟེར་ཞུ་ནི། ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱི་སྤུ་ན་རྫོང་ཁག་ནང་ལས་ཏེ་ད་ང་བཅས་རྔ་བའི་གི་མ་ཐོན་མི་འདི་ང་བཅས་རྔ་བ་ལས་བརྒལ་ཏེ་ག་ཡང་མེད་ཟེར་རྩ་ལས་ར་མ་ཐོན་མེན་ཟེར་ཞུ་ནི་ལགས། ང་བཅས་ད་ཁྲོམ་སྡེ་ག་ར་བསྡོམས་ཏེ་གིས་དུས་ཅི་མི་ངོམ་12ཐོན་དགོཔ་སྦེ་ཨིན། ཨིན་རུང་ཏེ་ཐོན་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་རང་གི་ཚོགས་རྒྱན་གྱི་རིམ་ལུགས་འདི་ལུ་ཏེ་ཡིད་ཆེས་དང་བློ་གཏད་མ་བྱུངམ་ལས་བརྟེན་ཏེ་གིས་སྦེ་ཏེ་ཁོང་གི་ཁ་ཐུག་ལས་འདི་ནང་ལུ་བཅའ་མར་མ་གཏོགས་པས་ཟེར་ཞུ་ནི། མ་འོངས་པའི་ནང་ལུ་བཅའ་མར་ལེགས་ཤོམ་སྦེ་གཏོགས་ཏེ་གིས་མི་སེར་ལུ་གདམ་ཁ་མངམ་དགོཔ་འདྲཝ་ཅིག་འབད་བ་ཅིན་རང་གི་ཕྱག་ལུ་ཡོད་པའི་གི་ནོརབུ་འདི་རང་མོས་རྣམ་དག་གི་ཐོག་ལས་སྦེ་བརྒྱུད་སྐུལ་གྱི་དབང་ལུ་མ་ཐལ་བར་ལེགས་ཤོམ་སྦེ་བདག་འཛིན་འབད་དེ་ཡར་སོངམ་འདྲཝ་ཅིག་འབད་བ་ཅིན་མ་འོངས་པའི་ནང་ལུ་ན་གཞོན་དེ་ལས་གཞན་ཡང་ཏེ་ད་ཡིག་ཚང་ནང་ཕར་ཕྱག་ཞུ་མི་སྒེར་གྱི་ནང་ལུ་ཕར་ཕྱག་ཞུ་སྟེ་མི་འདི་ཚུ་གིས་ལྕོགས་གྲུབ་མེད་མི་འདི་ཚུ་གིས་མི་སེར་གྱི་སྐུ་མདུན་ལུ་ག་དེ་འབད་རུང་གདམ་ཁ་སྦེ་བྱོན་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་རེས་སྤྱི་ཚོགས་བཞི་པའི་གི་བཙག་འཐུ་གི་ཉིནམ་འདི་ནང་ལུ་ཡང་ག་ར་གིས་རང་མོས་དང་རྣམ་དག་གི་ཐོག་ལས་སྦེ་ཚོགས་རྒྱན་འདི་ལེགས་ཤོམ་སྦེ་བདག་འཛིན་འབད་དེ་བཙག་འཐུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ཚེ་མ་ཤི་ལགས། ལགས་སོ་བཀའ་དྲིན་ཆེ། ད་སྐར་ཆ་15དེ་ཅིག་ར་མས། ད་ཨ་ནི་འབདཝ་ད་ལུ་ད་ཅི་བཟུམ་ར་ཨིན་ཟེར་ཞུ་ནི་ལགས། ག་ར་ཅོག་ར་འཐད། ད་འདེམས་ངོ་གཞན་མི་འདི་ཚུ་གི་ཁ་ཐུག་ལས་ད་དྲི་བ་བཀོད་ནི་གི་ད་ལས་རིམ་འདི་ད་དང་པ་ར་བཙན་སྐྱོགས་ལགས། འདེམས་ངོ་བཙན་སྐྱོགས་འདི་ཁ་ཐུག་ལས། ལགས་ལགས་བཀའ་དྲིན་ཆེ་ལགས། ད་འདེམས་ངོ་གིས་ད་ལྟོ་ནཱ་གསུངས་གནང་སྟེ་ཏེ་ནཱ་གི་ཁས་བླངས་གསལ་བསྒྲགས་འབད་བ་ཅིན་གཉིས་པ་འདི་ཨིན་པས་ལགས། འཆར་གཞི་ལས་སྣ་ཚུ་མི་སེར་ལུ་ཕན་ཐོགས་ཡོད་མེད་ཀྱི་དབྱེ་བ་དཔྱད་དེ་ཟེར་དེ་སྦེ་གསུངས་ཏེ་ཏེ་ད་དེ་དབྱེ་བ་དཔྱདཔ་ད་ཏེ་ཁྱོད་ཀྱིས་སྦེ་ད་འདེམས་ངོ་གིས་སྦེ་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་ནི་ཟེར་ད་ལྟོ་ནཱ་གསུངས་གནང་སྟེ་ད་ཨ་ནི་ག་དེ་སྦེ་འབྲེལ་བ་འཐབ་ནི་ན་ཨ་ནི་ཅིག་གསལ་རི་རི་སྦེ་གསུངས་གནང་ཟེར། ལགས་ལགས། མ་པ་རྒྱལ་ཡོངས་ཚོགས་སྡེ་གི་ལཱ་འགན་ངོ་མ་འདི་ཕྱག་འགན་ངོ་མ་འདི་ཁྲིམས་བསྐྱར་ཞིབ་དང་གསརཔ་བརྩམ་ནི་ཨིནམ་ལས་བརྟེན་ཏེ་གིས་སྦེ་འདི་ནང་ལུ་ང་བཅས་ཀྱི་ཏེ་ད་བཟོ་སྐྲུན་གྱི་གོང་འཕེལ་གྱི་ལཱ་ལུ་མ་དངུལ་གྱི་དབང་ཚད་མེད་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་གཞུང་ག་བྱོན་ཏེ་ར་འབད་དེ་འབད་ཟེར་ཅི་རུང་མི་སེར་ལུ་ཕན་རླབས་ཆེ་བའི་གི་ཁས་བླངས་གསལ་བསྒྲགས་ཅིག་མཛད་འོང་ཟེར་ཞུ་ནི། ཨ་ནི་ཁས་བླངས་གསལ་བསྒྲགས་འདི་ཏེ་ག་དེ་སྦེ་འགྲུབ་སུ་ཅིག་ག་མ་འགྲུབ་ག་བལྟ་ནི་འདི་ཡང་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་ལུ་འགན་ཁག་ཕོགཔ་ལས་བརྟེན་ཏེ་གིས་སྦེ་གལ་སྲིད་སྤུ་ན་རྫོང་ཁག་གི་རྒེད་འོག་11དང་ཁྲོམ་སྡེ་གི་མི་སེར་ཡོངས་ཀྱིས་ཐུགས་གཏད་དེ་གིས་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དུས་རྒྱུན་དུ་ར་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་གཞུང་གིས་མཛད་མི་གི་ཁས་བླངས་འདི་ཚུ་ཚུལ་བཞིན་དུ་འགྲུབ་ཅི་ག་མ་འགྲུབ་ག་བལྟ་ནི་གི་འགན་ཁུར་དེ་ཕོགཔ་ལས་བརྟེན་ཏེ་གིས་སྦེ་ཏེ་སྤྱི་འོག་དང་གུང་པ་མི་སེར་རྒེད་འོག་ག་ར་ཁྲོམ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་ཏེ་གཞུང་ལྟེ་བ་དང་ས་གནས་གཞུང་ཏེ་སྤྱི་ཚོགས་ལུ་སྙན་ཞུ་ཕུལ་ནི་གི་འགན་ཁུར་དེ་དེ་ལས་བརྟེན་ཏེ་འབག་ནི་ཟེར་ཞུ་ནི་ལགས། ལགས་སོ། འདེམས་ངོ་ལྷ་སྐྱིད་སྒྲོལ་མ་ཁ་ཐུག་ལས་ལགས། ལགས་ལགས། མ་པ་ཁྱོད་ར་གི་ཁས་བླངས་གསལ་བསྒྲགས་ནང་ཡང་དེ་སྦེ་ར་འདུག། མ་པ་དེང་སང་དུས་ཀྱི་འགྱུར་བ་དང་བསྟུན་ཏེ་འབདཝ་ད་ལུ་ཏེ་བརྡ་དོན་འཕྲུལ་རིག་འདི་མེད་ཐབས་མེདཔ་ཅིག་ཨིན་པས་ལགས། ད་ཨ་ནི་འབདཝ་ད་བརྡ་དོན་འཕྲུལ་རིག་གོང་འཕེལ་ལས་བརྟེན་པའི་གི་ཕན་གནོད་ཚུ་དབྱེ་བ་དཔྱད་ཞིནམ་ལས་ཁྲིམས་དང་སྲིད་བྱུས་བསྐྱར་ཞིབ་འབད་ནི་ཟེར་འདུག། ད་དེ་དབྱེ་བ་འདི་ག་དེ་སྦེ་དཔྱད་ནི་ན་དེ་གི་སྐོར་ལས་ཏེ་ཡང་ཁྲིམས་དང་སྲིད་བྱུས་འབད་བ་ཅིན་ག་ཅི་བརྩམ་པ་ཅིན་དྲག་ནི་མས་ག་དེ་གི་སྐོར་ལས་གསུང་ཚུགས་པ་ཅིན། བཀའ་དྲིན་ཆེ་ལགས། ང་བཅས་རའི་རྒྱལ་ཁབ་འདི་ཏེ་ཡར་རྒྱས་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་ཨིན། ཏེ་འཛམ་གླིང་གཅིག་གྱུར་གྱི་དུས་ལུ་ལྷོད་འབདཝ་ད་ལུ་ཏེ་ད་བརྡ་དོན་འཕྲུལ་རིག་ལས་བརྟེན་པའི་གི་ཕན་པ་དང་གནོད་པ་ལེ་ཤ་ཡོད་ཟེར་ཞུ་ནི་ལགས། ཕན་པ་འདི་ག་ཅི་སྨོ་ཟེར་བ་ཅིན་བརྡ་དོན་བརྒྱུད་འཕྲིན་ལས་བརྟེན་ཏེ་གི་སྦེ་ཏེ་མི་ཚུ་ལུ་ཕྱག་དང་ཞབས་ཏོག་འདི་ཚུ་ཡང་དུས་ཚོད་ཁར་ཕུལ་ཚུགས་ཟེར་ཞུ་ནི། འདི་དང་འབྲེལ་ཏེ་གི་སྦེ་གནོད་པ་ཡང་སྦོམ་ཡོད་ཟེར་ཞུ་ནི། མི་སྡེ་བརྡ་བརྒྱུད་ལས་བརྟེན་པའི་གི་གནོད་པ་གནམ་མེད་ས་མེད་སྦོམ་སྦེ་བྱུང་དོ་ཟེར། མི་མགུ་ཕྱེ་རྐྱབ་ནི་གི་གནོད་པ་ཐོན་དོ་ཟེར་ཞུ་ནི། ཨ་ལུ་འདི་ཚུ་ལུ་ཏེ་ད་སེམས་ཏེ་བཅོ་ཁ་རྐྱབ་མ་ཚུགས་ནི་གི་ཉེན་ཁ་ཡང་ཏེ་ད་བརྡ་དོན་འཕྲུལ་རིག་ལས་བརྟེན་ཏེ་བྱུང་དོ་ཟེར་ཞུ་ནི། ཨ་ནི་ཨིན་པ་ལས་བརྟེན་ཏེ་གི་སྦེ་གལ་སྲིད་ཏེ་ད་ང་བཅས་ར་གིས་ཏེ་ད་གོ་སྐབས་ཅིག་ཐོབ་སྟེ་གི་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཁྲིམས་འདི་ཚུ་བསྐྱར་ཞིབ་བརྡ་དོན་གྱི་ཁྲིམས་འདི་ཚུ་དང་བསྐྱར་ཞིབ་འབད་ནི་དང་གཞན་ཡང་ལྷག་པར་དུ་ཏེ་ད་མི་སེར་ལུ་ག་དེ་སྦེ་ཕན་ཐོགས་དོ་ག་ག་དེ་སྦེ་འབད་བ་ཅིན་གནོད་པ་ཡོད་ག་གོ་བ་བརྡ་སྤྲོད་འབད་ནི་འདི་ཚུ་ཡང་ཏེ་འགན་ཁུར་ཏེ་ད་ཨ་ནི་ཚུ་ཡང་བསྐྱར་ཞིབ་འབད་དེ་གི་སྦེ་ཏེ་ཁྲིམས་དང་བསྐྱར་ཞིབ་སྲིད་བྱུས་འདི་ཚུ་བརྩམ་ནི་གི་འགན་ཁུར་ཕོག་ཟེར་ཞུ་ནི། ཨ་ནི་ཨིན་པ་ལས་བརྟེན་ཏེ་ང་ར་གིས་ད་ཅི་ཞུ་དོ་བཟུམ་སྦེ་ད་བརྡ་དོན་བརྒྱུད་འཕྲིན་ལས་བརྟེན་པའི་གི་ཕན་པ་དང་གནོད་པ་འདི་ཚུ་དབྱེ་བ་ལེགས་ཤོམ་སྦེ་དཔྱད་ཞིནམ་ལས་ཏེ་མི་སེར་ལུ་ཕན་མི་གི་ཁྲིམས་དང་སྲིད་བྱུས་འདི་ཚུ་བརྩམ་ནི་ལུ་ཏེ་རྒྱབ་སྐྱོར་ཕུལ་ནི་ཟེར་ཞུ་ནི་ལགས། ལགས་སོ། ད་རུང་འདེམས་ངོ་ཚུ་ལགས་སོ་ལགས། འདེམས་ངོ་ཌོག་ཊར་གྲུབ་པ་ཁ་ཐུག་ལས་དྲི་བ་ལགས། ལགས་སོ། ཁྱོད་རའི་གི་ཁས་བླངས་ནང་ལུ་ཁྲིམས་དང་སྲིད་བྱུས་ཚུ་བསྐྱར་ཞིབ་འབད་དེ་གི་སྦེ་བསྐྱར་ཞིབ་འབད་ནི་ཟེར་གསུངས་དེས་ཟེར་ཞུ་ནི། ད་བསྐྱར་ཞིབ་འབད་དགོ་པ་ཅིན་ཁྲིམས་ག་ཅི་དང་ག་ཅི་ར་བསྐྱར་ཞིབ་འབད་དགོཔ་འདུག་ག་ཏེ་ཨ་ཙི་གསུང་གནང་ཟེར་ཞུ་ནི་སྦེ། ལགས་སོ་ལགས། མ་པ་རོགས་སྔོན་མ་ཁྲིམས་བརྩམ་མི་དང་བསྐྱར་ཞིབ་འབད་མི་འདི་ཚུ་གིས་མ་བཏུབ་བཏུབ་སྦེ་ར་ཏེ་ཁྲིམས་དང་སྲིད་བྱུས་འདི་ཚུ་མ་བཏུབ་བཏུབ་སྦེ་ར་བརྩམས་ཏེ་འདུག་ཟེར་ཞུ་ནི། ཨིན་དེ་འབད་ཟེར་ཅི་རུང་རྒྱལ་ཁབ་ཀྱི་གནས་སྟངས་གོང་འཕེལ་གྱི་འགྱུར་བ་དང་འཁྲིལཝ་ད་ལུ་ཏེ་སྔོན་མ་ཡོད་པའི་གི་ཁྲིམས་དང་སྲིད་བྱུས་འདི་ཚུ་ལུ་ཨིན་ཅི་མིན་ཅི་ར་ཏེ་ད་གསརཔ་བརྩམ་དགོཔ་འདི་ཐོན་པ་ཅིན་ཟེར་ཞུ་གེ། ཏེ་བསྐྱར་ཞིབ་འབད་དགོ་མི་འདི་ལག་ལེན་འཐབ་མི་མི་སེར་ཨིན་པ་ལས་བརྟེན་ཏེ་མི་སེར་དང་གཅིག་ཁར་གྲོས་བསྟུན་འབདཝ་ད་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་ཡོད་ག་འདི་ཚུ་ག་ར་ང་བཅས་ཀྱིས་དབྱེ་བ་དཔྱད་དེ་གི་སྦེ་འབད་ཞིནམ་ལས་ཏེ་ད་ཁྲིམས་བསྐྱར་ཞིབ་དང་བརྩམ་ནི་འདི་ལུ་འགན་ཁུར་འབག་ནི་ཟེར་ཞུ་མི་འདི་གཅིག་འདི་ཨིན་ཟེར། ད་འདི་ནང་ལུ་སྲིད་བྱུས་བསྐྱར་ཞིབ་འབད་དགོཔ་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་ཏེ་ད་གཉེན་ཡར་གྲལ་འགྱོཝ་ད་ལུ་ཏེ་ཨ་ལུ་གི་སོ་ཐུག་གི་སྐབས་ལུ་ཏེ་ད་འདི་ནང་ལུ་ཨ་ཙི་ཙི་ཏེ་ཁོང་གི་སོ་ཐུག་འདི་ནུབ་མ་ལས་བརྟེན་ཏེ་གི་སྦེ་རྒྱལ་ཡོངས་ལས་མི་གླ་ཆ་འདི་ཡར་སེང་ནུག་འདྲཝ་ཅིག་འབད་བ་ཅིན་ཏེ་ད་ཨ་ནཱ་ལུ་ཡང་ཏེ་ད་ཕམ་ཡར་གྲལ་འགྱོ་མི་ཨ་ལུ་འདི་ཚུ་ལུ་ཕན་ནི་འདྲས་ཟེར་མནོ་སྦེ་སྦེ་ཅིག་ང་རའི་གི་ཁྲིམས་བསྐྱར་ཞིབ་ཀྱི་ནང་ལུ་འདི་ཡོདཔ་ལས་བརྟེན་ཏེ་གི་སྦེ་ཏེ་འདི་ཞུ་ནི་ཨིན་ཟེར་ཞུ་ནི་ལགས། ལན་འདི་ལགས། ལགས་སོ། འདེམས་ངོ་རྣམ་རྒྱལ་རྡོ་རྗེ་ཁ་ཐུག་ལས་གསུང་ཤིག་དྲི་བ། ད་ཁྱོད་ཀྱིས་ཏེ་ས་གནས་གཞུང་དང་ལྷན་ཁག་ཁག་སོ་སོ་ནང་ལས་ཕར་གྱི་ཏེ་ཉམས་མྱོང་འདི་ཚུ་ཏེ་མང་ཆེ་དྲགས་སྦེ་ཡོད་མི་འདི་ཏེ་ཡོན་ཏན་དང་ཏེ་འདི་ནང་ལུ་ཁྱོད་ཀྱི་ཏེ་ཡོན་ཏན་དང་གདོང་ལེན་འདི་ཚུ་ག་དེ་སྦེ་ར་འདུག་ག་དེའི་སྐོར་ལས་ཏེ་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ལགས་ལགས། འདས་པའི་གི་ལོ་14་དེ་ཅིག་ས་གནས་གཞུང་ནང་ལུ་ཏེ་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ད་ལུ་ཏེ་ཧེ་མ་རང་ཡང་མ་ཁྲིམས་བདག་འཛིན་འབད་མི་ཅིག་ཨིན་པ་ལས་བརྟེན་ཏེ་གི་སྦེ་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་དེ་ནང་ཁྲིམས་དང་སྲིད་བྱུས་འདི་ཚུ་ཡང་ལེ་ཤ་ཅིག་ར་བསྒྱུར་བཅོས་དང་འདི་ཚུ་འབད་དགོཔ་འགྱོཝ་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ང་རའི་གི་ཁ་ཐུག་ལས་ད་གལ་སྲིད་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་ལཱ་འབད་འབདཝ་གི་ཉམས་མྱོང་ཡོདཔ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་ང་རའི་གི་ཁ་ཐུག་ལས་ཏེ་ད་ཁྲིམས་བསྐྱར་ཞིབ་འབད་ནི་དང་བརྩམ་ནི་གི་ནང་ལུ་གོ་སྐབས་ཅིག་ཐོབ་འདྲཝ་ཅིག་འབད་བ་ཅིན་ང་རའི་ཁ་ཐུག་ལས་རྒྱབ་སྐྱོར་ཕུལ་ར་ཕུལ་ཚུགས་ཟེར་ཞུ་ནི་ལགས། ད་ལྷན་ཁག་ནང་ལྷོད་དེ་གི་སྦེ་ལཱ་གི་གནས་ཚུལ་ལས་ཁུངས་ཀྱི་ནང་ལུ་དབྱེ་ཞིབ་དང་ལག་ཁྱེར་སྡེ་ཚན་ནང་ལུ་ཏེ་འགོ་འདྲེན་འཐབ་པའི་གི་སྐབས་ལུ་ན་གཞོན་མང་རབས་ཅིག་གིས་དབྱེ་ཞིབ་འབད་དེ་ཡོད་དེ་འབད་ཟེར་ཅི་རུང་ཏེ་ན་གཞོན་འདི་ཚུ་སློབ་སྦྱོང་མཐར་འཁྱོལ་ཞིནམ་ལས་ཏེ་འཛུལ་སའི་གི་ས་གོ་གི་གཡོག་ཅིག་མེདཔ་ལས་བརྟེན་ཏེ་གི་སྦེ་ཏེ་ན་གཞོན་འདི་ཚུ་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ན་གཞོན་འདི་ཚུ་ཏེ་ད་གཡོག་གི་ས་སྟོང་མ་ཐོབ་པར་ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་གི་སྲིད་བྱུས་ནང་ལུ་ཡང་ང་ར་གིས་ཏེ་ད་རྒྱབ་སྐྱོར་ག་དེ་དྲག་དྲག་ཕུལ་ཚུགས་པའི་གི་འོས་འབབ་ཅིག་མཐོང་སྟེ་གི་སྦེ་ཏེ་དུས་ཅི་ང་གིས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ནང་ལུ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ལགས་སོ་ལགས། ད་མ་གཞི་ད་ནཱ་སྦེ་བལྟཝ་ད་ལུ་ད་དྲི་བ་ཡོད་ནི་སྦེ་དེ་སྦེ་ཟེར་རུང་ལན་གནང་ནི་གི་གོ་སྐབས་མི་འོང་ནི་མས་ལགས། ད་སྐར་ཆ་25་ར་མས། ཨ་ནི་སྦེ་འབདཝ་ད་ལུ་ད་ལྟོ་ནཱ་ཏེ་ང་བཅས་ར་ས་གོ་གི་ཏེ་གོ་རིམ་བཞི་པ་ནང་ལུ་བཞུགས་མི་གི་ཁ་ཐུག་ལས་ད་སྐར་མ་5་གི་ཏེ་ཁས་བླངས་གསལ་བསྒྲགས་ཀྱི་གསལ་བཤད་འདི་འགོ་བཙུགས་གནང་ལགས། ད་གི་སྒྲོལ་མ་ཁ་ཐུག་ལས། ལགས་སོ་ལགས། དང་པ་ར་རྒྱང་མཐོང་གཟིགས་མི་དང་ནཱ་ལུ་བྱོན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དཔལ་འབྲུག་པ་བླ་མའི་ཐུགས་རྗེ། ལྷ་ཆོས་སྐྱོང་སྲུང་མའི་བྱིན་རླབས། སྔོན་རྒྱལ་བ་གོང་མའི་ཐུགས་སྨོན། གོམས་བསོད་ནམས་ཅན་གྱི་བརྩེ་བ། ཕམ་བཀའ་དྲིན་ཅན་གྱི་སྨོན་ལམ། གཉེན་ཉེ་འཁོར་ཚུ་གི་དམ་ཚིག། ལྟ་རྟོག་ཚ་ཚུ་གི་ཡིད་ཆེས། ངེའི་དོ་རོགས་ཡོངས་ཀྱི་རྒྱབ་སྐྱོར། ཁྱད་པར་ད་རེས་ང་ར་དམ་ཚིག་དང་ལས་འབྲས་བསླུ་བ་མེདཔ་སྦེ་ཤེས་ཏེ་གི་སྦེ་ཨ་རྟག་ར་སྤྱི་བོར་བཀུར་བའི་འབྲས་བུ་ལས་ཧེ་མ་སྤྱི་ལོ་2018་ལུ་འདེམས་ངོ་སྦེ་ཐོན་པའི་སྐབས་ཁྲིམས་བཟོ་ཡོན་ཏན་དང་ཉམས་མྱོང་དེ་དང་འདྲཝ་སྦེ་ཤེས་རྟོགས་ག་ནི་ཡང་མེད་དེ་འབད་རུང་འདེམས་ངོ་ཡང་གཅིག་བ་གཅིག་དྲག་སྦེ་ཡོད་དེ་འབད་རུང་ངེའི་སྤུ་ན་པའི་དོ་རོགས་ཚུ་གིས་ག་དེ་དྲག་དྲག་བློ་གཏད་ཧིང་གཏད་ཀྱི་སྒོ་ལས་ང་ལུ་རྒྱབ་སྐྱོར་གནང་བཞིན་དུ་འདས་པའི་གི་ལོ་5་གི་རིང་ལུ་ནཱ་བུ་གི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ཏེ་དེ་ལུ་སེམས་ཀྱི་གཏིང་ལས་བཀའ་དྲིན་དགའ་ཚོར་ཞུ་ནི་ཨིན་ལགས། ད་ད་རུང་ཡང་ད་རེས་ལོག་ཚར་གཅིག་ང་ར་དང་འདོད་ཅན་གྱི་འདེམས་ངོ་སྦེ་ཐོན་དགོ་པའི་རྒྱུ་མཚན་གཙོ་བོ་འདི་ཏེ་ལོ་ལྔ་ཉམས་མྱོང་ཐོབ་པའི་ཤུལ་ལུ་ཏེ་ད་རེས་བ་དྲག་པའི་བློ་གཏད་ཅིག་གིས་ད་རེས་བ་མང་བའི་འབྲེལ་བ་འཐབ། ད་རེས་བ་ལྷག་པའི་འགན་འཁྲི་ཅིག་འབག་སྟེ་གི་སྦེ་བློ་གཏད་ཡིད་ཆེས་ཀྱི་སྒོ་ལས་ཕྱག་ཞུ་ནི་གི་ཏེ་བློ་སྟོབས་ཅིག་དང་སེམས་ཤུགས་ཅིག་བསྐྱེད་ཐོབ་ལས་བརྟེན་ཏེ་ཏེ་མི་སེར་གྱིས་ལོ་ལྔ་གོ་སྐབས་གནང་གནང་བའི་གི་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་གདམ་ཁ་ཕུལ་དོ་ཟེར་ཞུ་ནི་ཨིན་ལགས། ད་ཁྱེད་ཀྱིས་ཧེ་མ་ང་ལུ་ཐུགས་གཏད་པ་ལས་བརྟེན་ཏེ་ཏེ་ང་ར་གིས་འབད་རུང་ག་དེ་དྲག་དྲག་ཤེས་ཤེསཔ་མཐོང་མཐོངམ་ཅིག་ངེའི་སྤུ་ན་པའི་དོ་རོགས་ཚུ་གིས་རེ་བ་བསྐྱེད་དོ་བཟུམ་སྦེ་ཁྱེད་ར་གིས་བློ་གཏད་ཚུགས་པའི་གི་ངོ་ཚབ་དང་བསྟུན་གྲོས་འབད་ཚུགས་པའི་གི་མི་ངོམ་ཅིག་སྦེ་ཏེ་ང་ར་གི་སྐྱེ་ས་སྦོམ་ས་ཡང་ནཱ་སྤུ་ན་ཁ་སྦེ་རང་གི་གཡུས་སྒོ་དང་མི་སྡེ་དང་འབྲེལ་བ་མེད་པར་སྡོད་དགོ་མི་ཅིག་འབད་འབད་ནི་འདི་གིས་གཡུས་སྒོ་གི་གནས་སྟངས་དང་དཀའ་ངལ་འདི་ང་ར་གིས་ཧ་གོ་ར་གོ་ཟེར་ཞུ་ནི་ཨིན་ལགས། དེ་མ་ཚད་ཏེ་ཨམ་སྲུ་བུ་ཚུ་ཅིག་འབདཝ་ལས་ཏེ་ཨམ་སྲུ་གདོང་ཁར་ཐོན་ཏེ་བཅའ་མར་གཏོགས་མི་འདི་དཀོན་པས་ཟེར་གིན་ཏེ་ང་ལུ་གོ་སྐབས་གནངམ་ད་ཏེ་ཅི་ལྕོགས་གང་ལྕོགས་སྦེ་ཚ་ཁ་ཚུད་མ་ཚུགས་པ་ཅིན་ང་གིས་འཐུས་ཤོར་སོང་པ་ཅིན་ང་གིས་ཉམས་ཚད་དེ་སྡོད་ད་པ་ཅིན་ནཱ་ལས་ཕར་ཨམ་སྲུ་འདི་གདོང་ཁར་ཐོན་མི་མི་འོང་ནི་མས་ཟེར། གདོང་ཁར་ཐོན་མི་མེད་པ་ཅིན་ཏེ་ནཱ་བཅའ་མར་གཏོགས་ཚུགས་མི་གཏོགས་མི་ཚུགས་ནི་མས་ཟེར་མནོ་སྟེ་ཧེང་སྐལ་ཚ་གྱང་ལངས་ཏེ་ཏེ་ངེའི་བུ་དཔལ་ལྡན་འདི་སྐྱེས་ཏེ་འབད་རུང་ཡང་དེ་གི་ཟླཝ་6་གི་ངལ་གསོ་མ་སྡོད། ཐ་ན་ཨོམ་འཐུང་པའི་སྐབས་ལུ་ཡང་ཨ་ལུ་རྒྱབ་ཁར་འབག་སྟེ་གི་སྦེ་རྒེད་འོག་11་དང་ཁྲོམ་སྡེ་རྐྱངམ་ཅིག་མེན་པར་སྤྱི་འོག་55་རེ་རེ་བཞིན་དུ་རྐངམ་གིས་བསྐོར་མི་སེར་དང་བསྟུན་གྲོས་འབད་དེ་གི་སྦེ་ཏེ་སྟབས་མ་བདེ་བའི་གི་ས་གོ་ནང་ལས་ཏེ་དཀའ་ངལ་འདི་ཚུ་ཉན་ས་ལས་ཉན་ཕར་ཞུ་དགོ་པའི་ས་གོ་ནང་འབད་རུང་ང་ར་གཡང་ས་བག་ས་མེད་པར་ཞུ་སྟེ་གི་སྦེ་ཏེ་ག་དེ་དྲག་དྲག་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ནད་ཡམས་ཀྱི་སྐབས་འདི་འབད་རུང་འབད་དེ་འབད་རུང་ཡང་འགྲོ་འགྲུལ་བཀག་དམ་གྱི་སྐབས་ལུ་ཏེ་ང་ར་བདེ་སྲུངཔ་ཅིག་འབད་འབད་ནི་འདི་གིས་ཏེ་ཁས་བླངས་ཀྱི་ཞབས་ཏོག་དང་དེ་དང་འདྲཝ་སྦེ་མི་སེར་ལུ་ག་དེ་དྲག་དྲག་ཞབས་ཏོག་ཞུ་ཚུགས་ཚུགསཔ་ཅིག་འདི་ཏེ་བསྟུན་གྲོས་འབད་མཐུན་ལམ་གྱི་ཐོག་ལས་སྦེ་ར་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་མ་གཞི་གིས་སྤྱིར་བཏང་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་འདི་ག་ར་བྱོན་ཏེ་འབད་རུང་ཏེ་ཆ་རྐྱེན་འདི་ཅོག་ར་འཐད་ནི་འདི་གིས་ཏེ་ང་བཅས་ར་གི་ཁས་བླངས་གསལ་བསྒྲགས་འདི་ཏེ་ལོགས་སུ་ཅིག་མི་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་ང་ར་གི་དམིགས་བསལ་གྱི་ཏེ་ཁས་བླངས་གསལ་བསྒྲགས་ཁག་གསུམ་ལུ་གཞི་བཞག་སྟེ་ཕུལ་ནི་ཨིན་ལགས། དང་པ་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་ཏེ་རྩ་ཁྲིམས་ཆེན་པོའི་དགོངས་དོན་དང་འཁྲིལ་ཏེ་གི་སྦེ་རྩ་ཁྲིམས་ཆེན་པོའི་དགོངས་དོན་སྤྱི་བོར་བཀུར་ནི་ལགས། ད་ང་བཅས་ར་ཁྲིམས་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་ཏེ་རྩ་ཁྲིམས་ཆེན་པོའི་དགོངས་དོན་དང་འཁྲིལ་དགོ་ནི་འདི་གིས་འདི་དང་འཁྲིལ་ནི་གི་ཁས་བླངས་ཨིན་ཟེར་ཞུ་ནི་ཨིན་ལགས། ད་གཉིས་པ་འདི་འབད་བ་ཅིན་འབྲུག་མི་ཨིན་པའི་དཔའ་ཉམས་དང་བློ་སྟོབས་སྒྲིང་སྒྲིང་བཟོ་ནི་ཟེར། དེ་ཡང་ང་བཅས་རའི་རྒྱལ་ཁབ་ནང་ལུ་ཏེ་ཤ་ཞེན་དང་མི་སེར་དང་ཏེ་མི་སྡེ་དེ་དང་འདྲཝ་སྦེ་ང་བཅས་ར་ན་གཞོན་མཉམ་རོགས་ཚུ་གི་བར་ན་ཏེ་བརྩི་མཐོང་དང་ཏེ་ཐ་དམ་ཚིག་བསྐྱེད་ཚུགས་པའི་གི་ཏེ་ལས་རིམ་དང་ལས་སྣ་ཚུ་ལུ་ང་ར་གིས་དམིགས་བསལ་གྱི་རྒྱབ་སྐྱོར་དང་དེ་ལས་རྒྱབ་སྐྱོར་ཕུལ་ནི་གི་ཁས་བླངས་ཨིན་ཟེར་ཞུ་ནི་ཨིན་ལགས། ད་གསུམ་པ་འདི་ང་བཅས་ར་དུས་ཀྱི་འགྱུར་བ་དང་བསྟུན་ཏེ་གི་སྦེ་ད་ཁྲིམས་དང་སྲིད་བྱུས་ཏེ་རྒྱལ་ཁབ་ནང་མི་སྡེ་དང་དཔལ་འབྱོར་ལམ་སྲོལ་དེ་ལས་ང་བཅས་ར་རྒྱལ་ཁབ་ཀྱི་རང་བཙན་དང་སྲུང་སྐྱོབ་ཏེ་མི་སེར་ལུ་ཕན་པའི་གཞི་རྩ་གུ་ལུ་གཞི་བཞག་སྟེ་ནཱ་ལས་ཕར་ཁྲིམས་དང་སྲིད་བྱུས་ག་ཅི་འབད་རུང་ཏེ་རྒྱབ་སྣོན་ཕུལ་ནི་གི་ཁས་བླངས་ཨིན་ཟེར་ཞུ་ནི་ཨིན་ལགས། ད་ངེའི་སྤུ་ན་པའི་དོ་རོགས་རེ་རེ་བཞིན་དུ་གིས་ང་གིས་གོང་ལུ་ཞུ་མི་ཏེ་དོན་ཚན་ཚུ་ལུ་བློ་གཏད་ཡིད་ཆེས་བསྐྱེདཔ་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཁ་ཐུག་ལས་འབད་རུང་ག་དེ་དྲག་དྲག་ཏེ་ནཱ་ལས་ཕར་ཁྱེད་ཀྱི་གདམ་ཁ་འདི་མ་འཛོལ་ཟེར་བློ་འགྱོད་མེདཔ་ཅིག་ཏེ་ཕྱག་ཞུ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། དེ་སྦེ་ཞུ་དགོ་མི་འདི་ཡང་ཏེ་ལོ་ལྔ་གི་རིང་ལུ་ང་ར་མི་སྡེ་དང་ལམ་སྲོལ་ལས་དོན་ཚོགས་ཆུང་གི་འཐུས་མི་དང་ཁྲི་འཛིན་དེ་དང་འདྲཝ་སྦེ་ཏེ་ཁྲིམས་གསརཔ་རྩོམ་ནི་དང་ཏེ་ལེགས་བཅོས་འབད་ནི་གི་མཉམ་འབྲེལ་ཚོགས་ཆུང་དག་པ་ཅིག་གི་འཐུས་མི་དེ་ལས་ང་བཅས་ར་ནད་ཡམས་ཀྱི་སྐབས་ལུ་ཏེ་སྤྱི་ཚོགས་ཀྱི་ཀོ་བིཌ་ཀྱི་ཏེ་ཚོགས་ཆུང་གི་ཁྲི་འཛིན་འོགམ་སྦེ་ཕྱག་ཞུ་སྟེ་གི་སྦེ་ཏེ་མི་སེར་ལུ་ཕན་པའི་གི་བཅའ་ཁྲིམས་52། སྲིད་བྱུས་བསྐྱར་ཞིབ་10། རྒྱལ་སྤྱིའི་མཐུན་འབྲེལ་དང་དེ་ལས་ཆིངས་ཡིག་འདི་11། ཏེ་ལོ་བསྟར་གྱི་སྙན་ཞུ་དྲུག། དེ་དང་འདྲཝ་སྦེ་སྒྲིག་བཀོད་ཀྱི་མཛད་རིམ་ནང་མ་བཏུབ་བཏུབ་སྦེ་བཅའ་མར་གཏོགས་ཏེ་གི་སྦེ་ཕྱག་ཞུ་ཡི་ཟེར་ཞུ་ནི། ད་དུས་ཅི་ཚོགས་རྒྱན་བཙུགས་མི་འདི་མི་འབུམ་ལྔ་ལང་མ་ལང་ཅིག་འབདཝ་ད་དེ་ལས་དེ་ཁ་ལས་སྟོང་ཕྲག་12་ལྷགཔ་ཅིག་ཨམ་སྲུ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ནཱ་འདེམས་ངོ་འདི་ང་ར་རྐྱངམ་ཅིག་མས། ཐུགས་བཞེད་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། དུས་ཚོད་ཁར་ཀྲིག་ཀྲི་སྦེ་སོང་ནི། ད་ཨ་ནི་འབདཝ་ད་ལུ་ད་དྲི་བ་དང་པ་འདི་ནཱ་འདེམས་ངོ་རྡོ་ཕུ་དྲུག་པ་ཁ་ཐུག་ལས་མས། ལགས་སོ། དྲི་བ་བཀོད་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་ཁྱོད་རའི་བསམ་ཤེས་ལས་འབད་བ་ཅིན་ཏེ་རྒྱལ་ཡོངས་ཀྱི་གནས་ཚད་ཨམ་སྲུ་ཚུ་གིས་མི་སྡེ་དང་སྲིད་ཚོགས་ནང་ལས་ཕར་བཅའ་མར་གཏོགས་ནིའི་དོན་ལུ་ཏེ་ཐབས་ཤེས་ག་ཅི་ར་སྟོན་དགོཔ་འདུག། དེ་གི་སྐོར་ལས་དུམ་གྲ་ཅིག་གསལ་ཞུ་གནང་། ལགས་སོ་ལགས། ད་མ་གཞི་ང་ར་གིས་ཞུ་ནི་གི་ཨ་ཙི་མ་ཚང་ས་ཀྲིག་ཀྲི་ར་བཏང་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ར་ཨམ་སྲུ་ཚུ་གིས་མི་སྡེ་དང་སྲིད་ཚོགས་ནང་ལས་ཕར་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ད་ཅི་ང་གིས་ཞུ་དོ་བཟུམ་སྦེ་ད་ དུས་ཅི་ཚོགས་རྒྱན་བཙུགས་མི་འདི་ཨམ་སྲུ་མངམ་མས་ལགས། ཐོ་བཀོད་དང་འཁྲིལཝ་ད་སློབ་གྲྭ་ནང་ལས་ཕར་འགྱོ་སྟེ་འབད་རུང་ཏེ་སློབ་གྲྭ་ནང་སློབ་ཁང་ནང་ལས་ཕར་ཨ་ལུ་བུམོ་འདི་ཚུ་མངམ་མས་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ར་ནཱ་འདེམས་ངོ་གི་ཏེ་རྫོང་ཁག་20ལས་འདེམས་ངོ་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་མི་90དེ་ཅིག་ནང་ལས་ཏེ་ང་བཅས་ཨམ་སྲུ་ལྔ་ཨིན་མས། ལྔ་ནང་ལས་ཏེ་སྤུ་ན་ཁ་རྫོང་ཁག་ནང་རྫོང་ཁག་གིས་གཙོས་ཏེ་གི་སྦེ་ནུབ་ཕྱོགས་ཁ་ཐུག་གི་རྫོང་ཁག་དྲུག་ལགས། སྤུ་ན་ཁ་དབང་འདུས་མགར་ས་ཧཱ་སྤ་རོ་ཐིམ་ཕུག་ང་བཅས་ནུབ་ཕྱོགས་ཁ་ཐུག་གི་རྫོང་ཁག་དྲུག་ནང་ལས་ཏེ་ཨམ་སྲུ་ལྔ་ཕུད་རྡོག་གཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་མ་གཞི་རུང་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་ག་དེ་དྲག་དྲག་གོ་བ་བརྡ་སྤྲོད་འདི་ཚུ་སྤེལ་ཏེ་གི་སྦེ་དེ་ལས་མི་སེར་ཚུ་གིས་འབད་རུང་མ་གཞི་ཧ་འདི་གོ་ཡི་ཟེར་ཞུ་ནི། ཏེ་ཨིན་རུང་ད་ཧེ་མ་འབད་བ་ཅིན་མི་སེར་གྱིས་ཨམ་སྲུ་གདོང་ཁར་ཐོནམ་ད་ལུ་ཨམ་སྲུ་གིས་རྒྱབ་སྐྱོར་མི་འབད་ཟེར་མི་གི་གནས་སྟངས་ཅིག་འདུག་ལགས། ད་ང་ར་གི་ཉམས་མྱོང་ལས་དཔྱད་དེ་ཞུཝ་འདྲཝ་ཅིག་འབད་བ་ཅིན་ཨམ་སྲུ་གདོང་ཁར་ཐོནམ་ད་རྒྱབ་སྐྱོར་ཨམ་སྲུ་གིས་མ་འབདཝ་མེན་པར་ཨམ་སྲུ་གདོང་ཁར་ཐོན་མི་མིན་འདུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་ག་ར་གིས་རབ་རུབ་དང་ཏེ་ཐ་ན་ཁྱོད་ར་ཕོ་སྐྱེས་ཅིག་ཨིན་མས། ཁྱོད་ར་གིས་ང་ལུ་རྒྱབ་སྐྱོར་འབད་ད་རུང་མ་བཏུབ་མེད་ཟེར་ཞུ་ནི་ལགས། རྒྱབ་སྐྱོར་འདི་ཁྱེད་ཀྱིས་གནངམ་འདྲཝ་ཅིག་འབད་བ་ཅིན་ཏེ་གདོང་ཁར་འདི་ཐོན་མི་ལས་ཀྱིས་ར་ཐོན་འོང་ཟེར་ཞུ་ནི་ལགས། ལགས་སོ་ལགས། ད་འདེམས་ངོ་སོ་སོ་ཚུ་ཁ་ཐུག་ལས་དྲི་བ་ཡོད་ག་ལགས། དྲི་བ་ཡོད་པ་ཅིན་ཕྱག་ཡར་བཟེད་དེ་ག་ར་ཕྱག་གནང་ལགས། ལགས་སོ་ལགས། འདེམས་ངོ་རྣམ་རྒྱལ་རྡོ་རྗེ་ཁ་ཐུག་ལས་དྲི་བ་ལགས། ལགས་སོ། ད་ནཱ་གི་ཏེ་ཁས་བླངས་ཀྱི་ལྟ་བ་དང་འཁྲིལཝ་ད་ལུ་ཏེ་ངོ་ཚབ་ཟེར་མགྲིན་ཚབ་ཟེར་ཡིད་ཆེས་ཟེར་ཏེ་གསུམ་ལུ་བཀོད་དེ་གི་སྦེ་འདུག། ཏེ་དེ་ཁ་གསལ་ཅིག་སྦེ་གསལ་གནང་ཚུགས་པ་ཅིན་ལགས། ལགས་ལགས། མ་པ་ང་བཅས་ར་ནཱ་ལས་མར་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཐོན་མི་གི་ནམ་དུས་ལུ་ང་བཅས་ར་ཁས་བླངས་གསལ་བསྒྲགས་འདི་ག་དེ་སྦེ་འབད་རུང་འབད་ད་ང་བཅས་ཀྱི་རིགས་དོང་པེག་འདི་བྱིན་གེ་ཟེར་སླབ་རུང་སླབ་མཐའ་མཇུག་ཁ་ལུ་སྲིད་བྱུས་བརྩམ་ནི་ཨིན་རུང་འདྲ་ཁྲིམས་བརྩམ་ནི་ཨིན་རུང་འདྲ་སྒྲིག་གཞི་ལམ་ལུགས་ག་ཅི་ར་ཨིན་རུང་ཏེ་ཚོགས་ཁང་ཆེནམོ་འདི་ནང་ལས་སྦེ་ཐུགས་ཐག་བཅད་གནང་དགོ་པས་ཟེར་ཞུ་ནི་ཨིན་ལགས། དེ་སྦེ་གནང་བའི་གི་ནམ་དུས་ལུ་ཏེ་ནཱ་མི་སེར་འདི་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཨིན་རུང་འདྲ་ནཱ་ང་བཅས་ར་ད་ང་བཟུམ་ཅིག་མ་ཅིན་སྤུ་ན་ཁ་གི་རྒེད་འོག་11དང་ཁྲོམ་སྡེ་གི་མི་སེར་ཨིན་མས། དེ་ག་ར་ཚོགས་ཁང་ནང་འགྱོ་སྦེ་གསུང་གྲོས་གནང་ནི་གི་གོ་སྐབས་མེད་ལགས། དེ་འབད་ནི་འདི་གིས་ངོ་ཚབ་མགྲིན་ཚབ་ཡིད་ཆེས་ཟེར་མི་འདི་གཙོ་བོ་ར་ནཱ་ལས་སྟབས་བདེཝ་མ་བདེཝ་འདི་ཚུ་ག་ཅི་ཡོདཔ་ཨིན་ན་བསྟུན་གྲོས་འདི་ཚུ་ལེགས་ཤོམ་སྦེ་འབད་འདེམས་ཁོངས་ལྟ་སྐོར་ནང་ལས་ཕར་ཏེ་ང་ར་གི་འདས་པའི་གི་ལོ་ལྔ་ནང་འབད་རུང་ཏེ་རྒེད་འོག་སྦེ་མ་བཞག་པར་གཡུས་སྒོ་གཡུས་སྒོ་ནང་ལས་སྤྱི་འོག་ནང་ལས་ཕར་འགྱོ་སྟེ་གི་སྦེ་སྟབས་བདེཝ་མ་བདེཝ་འདི་ཚུ་སྦུག་ན་བཙུགས་བསྟུན་གྲོས་སྦུག་ན་བཙུགས་ཏེ་གི་སྦེ་ཏེ་ཚོགས་ཁང་ནང་འབག་པའི་སྒང་ལས་ཏེ་ཁོང་གི་ངོ་ཚབ་མགྲིན་ཚབ་ད་ཧེ་མ་འབད་བ་ཅིན་ངོ་ཚབ་དང་མགྲིན་ཚབ་ཨིན་ལགས། ད་རེས་ཡིད་ཆེས་ཟེར་མི་འདི་ལོ་ལྔ་ང་ར་གིས་ག་དེ་སྦེ་ཕྱག་ཞུ་ཡི་ག་མི་སེར་ཁོང་ར་གིས་མཁྱེན། དེ་འབད་ནི་འདི་གིས་ཁོང་ར་གི་བློ་གཏད་ཡིད་ཆེས་བསྐྱེད་ཚུགས་པའི་གི་ཏེ་མི་ངོམ་ཅིག་སྦེ་ཕྱག་ཞུ་ནི་ཟེར་བའི་གི་བརྡ་དོན་ལུ་སྦེ་ཏེ་ང་ར་གིས་དེ་སྦེ་བཞག་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ་ལགས། དྲི་བ་ཡོད་ག་ལགས། ལགས་སོ་ལགས། རྡོ་རྗེ་བསྟན་འཛིན་ཁ་ཐུག་ལས་ལགས། ནཱ་གི་ཁས་བླངས་གསལ་བསྒྲགས་ནང་ལུ་ད་འབྲུག་མི་ཨིན་མི་གི་དཔའ་ཉམས་དང་བློ་སྟོབས་སྒྲིང་སྒྲི་བཟོ་ཚུགས་ཟེར་གསུངས་ཏེ་འབདཝ་ཨ་ནི་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་གཅིག་ཁར་འབྲེལ་བ་ག་དེ་སྦེ་ཡོད་ག་ཁ་གསལ་སྦེ་གསུང་གནང་ཟེར་ཞུ་ནི། ལགས་སོ་ལགས། མ་པ་འབྲུག་མི་ཨིན་པའི་བློ་སྟོབས་དང་དཔའ་ཉམས་སྒྲིང་སྒྲི་བཟོ་གེ་ཟེར་མི་འདི་ཨ་ནི་སྦེ་མཇལཝ་འདྲཝ་ཅིག་འབད་བ་ཅིན་འདི་ཏེ་ཐད་ཀར་དུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་འདི་གི་འཐུས་མི་འདི་གི་འགན་ཁུར་མེདཔ་བཟུམ་སྦེ་མཇལཝ་མས། ཨིན་རུང་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལཝ་འདྲཝ་ཅིག་འབད་བ་ཅིན་རྩ་ཁྲིམས་ཆེན་པོ་གི་རྩ་ཚན་གསུམ་པའི་གི་དོན་ཚན་གསུམ་པ་ནང་ལུ་ལགས། ད་ང་བཅས་ར་སྲིད་ཚོགས་དང་འབྲེལ་བ་མེདཔ་སྦེ་སྡོད་དགོ་ཟེར་ཚོགས་སྡེ་གི་འཐུས་མི་འདི། ད་ད་རེས་ནངས་པ་དུས་ཀྱི་འགྱུར་བ་དང་བསྟུན་ཏེ་ཏེ་ང་བཅས་ར་སྲིད་ཚོགས་འདི་ཚུ་མང་པའི་སྒང་ལས་ཏེ་གཡུས་སྒོ་ནང་ཨིན་རུང་འདྲ་སྤྱི་འོག་ནང་རྒེད་འོག་ནང་རྫོང་ཁག་ནང་ཐ་ན་རང་གི་བཟའ་ཚང་ནང་ན་ལུ་ར་མི་ག་ར་ཕྱོགས་དབྱེ་སྟེ་འགྱོ་དེས་ལགས། ད་ཨ་ནི་ཕྱོགས་དབྱེ་སྟེ་འགྱོ་བའི་གི་ནམ་དུས་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་གི་ཏེ་འགན་ཁུར་ངོ་མ་འདི་གཅིག་ཁར་སྦེ་གཅིག་མཐུན་དང་གཅིག་སྒྲིལ་སྦེ་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་མས། ཨ་རྟག་ར་གསུང་ནི་འདུག་ལགས། ང་བཅས་ར་མི་ནང་འཁོད་ནང་སེམས་མཐུན་པ་ཅིན་ཕྱི་ཁ་གི་དགྲ་གིས་གནོད་མི་ཚུགས་ཟེར། དེ་འབད་ནི་འདི་གིས་རྒྱལ་ཡོངས་ཚོགས་སྡེ་གི་འདེམས་ངོ་འཐུས་མི་འདི་གི་འགན་ཁུར་ཅིག་འདི་ཡང་ད་ཨ་ནི་སྦེ་ང་བཅས་ར་ཕྱོགས་དབྱེ་སྟེ་འགྱོ་བའི་གི་ནམ་དུས་ལུ་ག་དེ་དྲག་དྲག་གཅིག་ཁར་སྦེ་ང་བཅས་ར་གཅིག་མཐུན་དང་གཅིག་སྒྲིལ་སྦེ་བཟོ་ཚུགས་པ་ཅིན་ཏེ་ང་བཅས་ར་འབྲུགཔ་ཨིན་མི་གི་དཔའ་ཉམས་དང་འབྲུགཔ་ཨིན་མི་གི་བློ་སྟོབས་ཅིག་སྒྲིང་སྒྲི་བཟོ་མི་ཚུགས་ག་ཟེར། ད་འདས་པའི་གི་ལོ་ལྔ་ནང་འབད་རུང་ང་ར་སློབ་གྲྭ་ཁག་ནང་ལས་ཕར་འགྱོ་སྟེ་དེ་གི་གོ་བ་བརྡ་སྤྲོད་འདི་སྦེ་མི་སེར་ལུ་འབད་རུང་དུས་ཨ་རྟག་ར་དེ་སྦེ་ར་ཞུ་དོ་ཟེར་ཞུ་ནི་ཨིན་ལགས། དེ་འཕྲོ་མཐུད་དེ་ར་ནཱ་ལས་ཕར་ཏེ་བཟོ་དགོ་པའི་གི་འགན་ཁུར་ཨིན་མས། འགན་འཁྲི་ཨིན་མས། དེ་ང་ར་གིས་ཕྱག་ཞུ་ནི་གི་ཁས་བླངས་སྦེ་དེ་ནང་ཚུད་ཚུདཔ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ་ལགས། འདེམས་ངོ་སེང་ཆོག་ལགས། ནཱ་གིས་ད་ཅི་གསུངས་དེ་འབདཝ་ལགས། དུས་ཀྱི་འགྱུར་བ་དང་བསྟུན་ཏེ་ཁྲིམས་དང་སྲིད་བྱུས་ལེགས་བཅོས་འབད་ནི་ཟེར་འདུག་ལགས། ཏེ་ཨ་ནི་འཕྲལ་དང་འཕྲལ་ར་ཁྲིམས་དང་སྲིད་བྱུས་ག་ཅི་བཟུམ་ཅིག་ལེགས་བཅོས་འབད་དགོཔ་འདུག་ག་ཟེར་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་མ་གཞི་ཁྲིམས་ཀྱི་འཕྲལ་དང་འཕྲལ་ར་ཏེ་བསྒྱུར་བཅོས་འབད་དགོ་པའི་བསྒྱུར་བཅོས་དང་ལེགས་བཅོས་འབད་དགོ་པའི་གི་ཁྲིམས་འདི་མ་གཞི་ལེ་ཤ་ར་ཡོད་ར། ཨིན་རུང་ཏེ་ད་ཅི་ནཱ་ལས་མར་ང་ར་གི་མཉམ་རོགས་ཀྱིས་ཞུ་དེ་ཏེ་ད་ལྟོ་མི་སྡེ་ནང་ལུ་སྟབས་བདེཝ་མ་བདེཝ་ཅིག་འདི་སྤྱི་གཉེན་གྱི་བཅའ་ཁྲིམས་འདི་ང་ར་གིས་མཇལཝ་མས། འདི་ཡོདཔ་ཅིག་སྤྱི་ལོ་1980ལ་པ་གི་ཨིན་མས་ཟེར་ཞུ་ནི་ལགས། དེ་ལས་འདི་དང་འདྲཝ་སྦེ་ང་བཅས་ར་སྐྱེ་བོ་བགོ་བཤའ་གི་བཅའ་ཁྲིམས་འདི་ཡང་ཏེ་ང་བཅས་ར་གིས་འདི་མཇལཝ་མས། དེ་ལས་དུས་ཀྱི་འགྱུར་བ་དང་བསྟུནམ་ད་ལུ་ང་བཅས་ར་ཞི་བའི་ཉེས་ཆད་བཅའ་ཁྲིམས་སི་བིལ་ལའི་བི་ལི་ཊི་ཨེཀཊ་ཟེར་ད་ལྟོ་ང་བཅས་ཀྱི་སྤྱི་ཚོགས་ནང་ལུ་གསུང་གྲོས་གནང་སྟེ་སྦེ་མཉམ་འབྲེལ་ཚོགས་ཆུང་ནང་ཡོད། དེ་ཡང་ད་ཏེ་ད་རེས་དུས་ཀྱི་འགྱུར་བ་དང་བསྟུན་ཏེ་རྒྱལ་ཁབ་གཞན་ཁར་ག་ཏེ་ཡོད་ང་བཅས་ར་ནང་ཡང་ཏེ་དེ་དགོ་པའི་གི་དུས་ཚོད་ཁར་རན་ཆི་ནུག། དེ་ལུ་ཡང་རྒྱབ་སྐྱོར་ཕུལ་ནི་གི་ཏེ་ང་བཅས་ང་ར་ཁ་ཐུག་ལས་ཏེ་འཕྲོ་མཐུད་དེ་ར་རྒྱབ་སྐྱོར་ཕུལ་ནི་གི་ཏེ་ཁས་བླངས་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་སྐར་མ་དྲུག་གི་དུས་ཚོད་འདི་ཏེ་ཅིག་སྦེ་ཚང་མི་མས་ཞུ་ནི། ད་ཨ་ནི་འབདཝ་ད་ལུ་ད་འདེམས་ངོ་བཞི་གི་ཁ་ཐུག་ལས་ཏེ་སྐར་མ་5གི་ཏེ་གསལ་བཤད་དང་ཏེ་དེ་བཟུམ་སྦེ་སྐར་མ་དྲུག་གི་རིང་ལུ་ཏེ་འདེམས་ངོ་ཚུ་གི་བར་ན་གི་དྲི་ལན་གྱི་ཏེ་ཅིག་སྦེ་རྫོགསཔ་ཨིན། ད་འདེམས་ངོ་ལྔ་པ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་རྣམ་རྒྱལ་རྡོ་རྗེ་མས། རྣམ་རྒྱལ་རྡོ་རྗེ་ཁ་ཐུག་ལས་ཁྱོད་ར་གི་ཏེ་ཁས་བླངས་གསལ་བསྒྲགས་ཀྱི་སྐར་མ་5གི་གསལ་བཤད་འདི་འགོ་བཙུགས་གནང་ལགས། ད་རེས་རང་ཟླ་གཉིས་པའི་གི་ཚེས་12ཏེ་ཕྱི་རུ་ང་བཅས་ར་ནཱ་སྤུ་ན་ཁ་བདེ་བ་ཆེན་པོའི་གི་རྫོང་ཁག་ནང་ལུ་སྦེ་ཏེ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་ཏེ་ང་བཅས་འདེམས་ངོ་ལྔ་གི་བར་ན་གི་རྩོད་འགྲན་གྱི་ལས་རིམ་ནང་ལུ་བྱོན་གནང་མི་ཏེ་ང་བཅས་ར་བཙག་འཐུ་གི་རྫོང་ཁག་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་དེ་བཞིན་ཏེ་དངོས་སུ་སྦེ་བྱོན་གནང་མི་གི་སྐུ་མགྲོན་དང་དེ་ལས་ང་བཅས་ར་འབྲུག་རྒྱང་བསྒྲགས་རྒྱང་མཐོང་གི་ཐོག་ལས་དེ་ལས་རེ་ཌི་ཡོ་གི་ཐོག་ལས་ཏེ་དེ་ལས་མི་སྡེ་བརྡ་བརྒྱུད་གཞན་རྣམས་ཀྱི་ཐོག་ལས་ཏེ་སྙན་གསན་གཟིགས་གནང་མི་ཡོངས་ལུ་ག་ར་ལུ་ཏེ་སྐུ་གཟུགས་བཟང་པོ་དང་ཏེ་གཟིགས་པ་ལེགས་སོ་ཟེར་ཞུ་གེ་ལགས། ད་ང་རའི་གི་ཤེས་ཚད་ཀྱི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ལགས། སློབ་རིམ་སློབ་གསར་ལས་སློབ་རིམ་12ཚུན་ཚོད་སྤུ་ན་ཁ་གི་རྫོང་ཁག་ནང་ར་བལྟ་ཡི་ཟེར་ཞུ་ནི་ལགས། མཐོ་རིམ་སློབ་གྲྭ་འདི་ཏེ་མི་མང་བདག་སྐྱོང་ནང་ལུ་རྒྱ་གར་པན་ཇབ་གཙུག་ལག་སློབ་གྲྭ་ནང་ལས་སྦེ་མཐར་འཁྱོལ་ཅི་ཟེར། དེ་ལས་མཐོ་རིམ་གཙུག་ལག་གོང་མའི་གི་ཤེས་ཡོན་ནི་རྒྱ་གར་པན་ཇབ་ཊེཀ་ནི་ཀལ་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཅི་ཟེར་ཞུ་ནི་ལགས། ཏེ་ད་ང་རའི་གི་ལཱ་དང་གཡོག་གི་ཉམས་མྱོང་མདོར་བསྡུས་སྦེ་ཞུ་བ་ཅིན་ཏེ་ང་གིས་ད་ལྟོ་ཚུན་ཚོད་ཀྱི་རིང་ལུ་སློབ་དཔོན་ཅིག་གི་འགན་ཁུར་འབག་སྟེ་གི་སྦེ་ཕྱག་ཞུ་ཡི་ལགས། དེ་ལས་ཏེ་སྒེར་གྱི་ཡིག་ཚང་ཁག་སོ་སོ་ནང་ལས་ཕར་ལུ་ཏེ་སྒེར་གྱི་ཡིག་ཚང་ཁག་སོ་སོ་ནང་ལས་ཕར་ལུ་ཡང་ཏེ་ཕྱག་ཡང་ཏེ་འགན་ཁུར་སོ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 ་སྦེ་འབག་སྟེ་གི་སྦེ་ར་ཕྱག་ཞུ་ཡི་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ནང་ལུ་ཨིན་ལོ་2008ལས་ང་བཅས་ར་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་འདི་གཞི་བཙུགས་གནང་། ཨིན་ལོ་2008ལས་ར་ང་ར་ལོ་དང་ན་ཚོད་གཞོན་ཆུང་སྟེ་གི་སྦེ་ལཱ་དང་གཡོག་གི་ཉམས་མྱོང་ཅིག་ཨིན་མས་མནོ་ཅིག་ག་ནི་མེད་དེ་འབད་རུང་ར་དཔལ་ལྡན་འབྲུག་པའི་རྩ་བ་གསུམ་འདི་ལུ་ཕྱག་ཡང་ཞུ་ནི་གི་སྤྲོ་བ་དང་དང་འདོད་ཅིག་སེམས་ཁ་ལས་ཤར་ཏེ་ཐོག་མ་ལས་བཏོན་ཏེ་གི་སྦེ་ཏེ་དེ་ནང་ལུ་ཏེ་ཨིན་ལོ་2008ལོའི་དམངས་གཙོ་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་ཏེ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ཏེ་2013ལོའི་དོ་རུང་ཚར་གཅིག་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་བཅའ་མར་གཏོགས་ཏེ་གི་སྦེ་དེ་ནང་གཏོགས་པའི་གི་སྐབས་འདི་ལུ་ཏེ་བཙག་འཐུ་མ་གྲུབ་ཟེར་ཞུ་ནི་ལགས། ད་འདས་པའི་གི་བཙག་འཐུ་ཐེངས་གཉིས་ནང་ལུ་བཙག་འཐུ་མ་གྲུབ་པར་ཡར་སོང་སྟེ་འབད་རུང་ར་སེམས་ཕམ་དཔའ་ཞུམ་བློ་ཕམ་སྟེ་གི་སྦེ་མ་སྡོད་པར་ཏེ་གི་སྦེ་ར་དུས་ཅི་2023གྱི་ལོ་འདི་ལུ་ཏེ་དོ་རུང་ཏེ་བཅའ་མར་གཏོགས་དོ་ཟེར། ད་དུས་ཅི་གི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་ལུ་འདི་ཏེ་ང་རའི་ཁ་ཐུག་ལས་འབད་རུང་ང་ར་གིས་ང་ར་ལུ་བློ་གཏད་ཚུགསཔ་ཆ་བཞག་ཚུགསཔ་ང་ར་གིས་ང་ར་ལུ་གདོང་བཟང་སྟེ་འགྱོ་ཚུགསཔ་ཟེར་མི་འདི་ང་རའི་སེམས་ཁར་ཤར་ཏེ་ཐོག་མ་ལས་བཏོན་ཏེ་གི་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་གལ་སྲིད་ག་དེ་ཅིག་སྦེ་དུས་ཅི་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་ལུ་ཏེ་ང་ར་ལུ་ད་ལན་ཐེངས་གསུམ་ཡར་སོ་གོ་སྐབས་ཅིག་གནང་སྟེ་གི་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་རའི་གི་ཁས་བླངས་གསལ་བསྒྲགས་ཟེར་སླབ་རུང་དང་པ་ར་ཏེ་ད་ང་རའི་གི་ལྟ་བ་ར་ག་དེ་སྦེ་བཞག་སྟེ་ཡོད་ཟེར་བ་ཅིན་སྲིད་བྱུས་ཀྱི་ཧེ་མ་མི་སེར་ཟེར་ལགས། སྲིད་བྱུས་ཀྱི་ཧེ་མ་མི་སེར་ཟེར་བཞག་དགོ་མི་འདི་སྲིད་བྱུས་འདི་ཏེ་ད་ང་བཅས་ར་རྒྱལ་ཁབ་ནང་ལུ་བརྩམ་མི་གི་སྐབས་འདི་ལུ་ཏེ་གཙོ་བོ་ར་མི་སེར་ལུ་བདེ་བ་མི་སེར་ལུ་ཞི་བདེ་འབྱུང་ནི་གི་དོན་ལུ་བརྩམ་དགོ་ཟེར་ཞུ་ནི་ལགས། ད་དེ་སྦེ་བརྩམ་མི་གི་སྐབས་འདི་ལུ་ཏེ་ང་ར་ཏེ་ང་རའི་གི་སེམས་ཁ་ལས་ར་སྤྲོ་བ་ཅིག་ག་ཅི་ཡོདཔ་ཟེར་བ་ཅིན་དང་པ་ར་མི་སེར་དང་འབྲེལ་བ་འཐབ། མི་སེར་དང་འབྲེལ་མཐུན་གྱི་ཐོག་ལས་བསྟུན་གྲོས་འདི་ཚུ་ལེགས་ཤོམ་སྦེ་རྐྱབ་སྟེ་གི་སྦེ་ཤུལ་མ་ཁྲིམས་འདི་བརྩམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་འདི་བརྩམ་ཚར་བའི་ཤུལ་ལུ་མི་སྡེ་ནང་ལུ་ཁྲིམས་འདི་བཏང་སྟེ་གི་སྦེ་མི་སེར་གྱིས་སྤྱོད་པའི་སྐབས་ཏེ་མི་སེར་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་འགྱོ་སྲིད་པས་ཟེར་ལགས། དེ་འབདཝ་ལས་བརྟེན་ཏེ་གི་སྦེ་ངེ་གི་ལྟ་བ་འདི་སྲིད་བྱུས་ཀྱི་ཧེ་མ་མི་སེར་ཟེར་ལགས། ཏེ་གཉིས་པ་ང་ར་བཟུམ་ཅིག་ཏེ་གོ་སྐབས་གནང་སྟེ་གི་སྦེ་བཙག་འཐུ་གྲུབ་པ་ཅིན་ ཏེ་ང་བཅས་ར་སྤུ་ན་ཁ་རྫོང་ཁག་གི་ལོ་ལྔ་གི་འཆར་གཞི་ལོ་བསྟར་གྱི་ཏེ་འཆར་གཞི་འདི་ཚུ་ནང་ལས་ཕར་ལུ་ཏེ་ང་ར་གིས་དུས་ཚོད་བཏོན་ཏེ་གི་སྦེ་ར་འབྲེལ་གཏོགས་འབད་དེ་གི་དེ་ནང་ལུ་ཏེ་བཅའ་མར་གཏོགས་ཏེ་གི་སྦེ་ཏེ་འཆར་གཞི་གི་ལས་སྣ་འདི་ཚུ་དུས་ཚོད་ཁར་སྒྲུབ་སྤུས་ཚད་དང་ལྡན་པའི་འགྱོ་ཚུགས་ནི་གི་དོན་ལུ་ཏེ་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་གེ་ལགས། ད་གསུམ་པམ་གྱི་ཐད་ཁར་ལྷོདཔ་ད་ལུ་མི་དབང་མངའ་ཞབས་མཆོག་གི་ཐུགས་དགོངས་ལྟར་ཏེ་ད་ལེགས་སྦྱོར་གྱི་ལས་སྣ་འདི་ཚུ་ནང་ལུ་ང་ར་གིས་ཏེ་ག་དེ་དྲག་དྲག་ཕྱག་ཞུ་ནི་གི་ཏེ་ཁས་བླངས་ཕུལ་གེ་ཟེར་ཞུ་ནི་ལགས། ཏེ་ད་མཇུག་ར་ཏེ་ཁས་བླངས་གསལ་བསྒྲགས་ཏེ་མང་རབས་ཅིག་ཡོད་དེ་འབད་རུང་ར་ཏེ་ད་ཐུགས་ཅིག་གུ་ལུ་ད་ང་བཅས་ར་དུས་ཚོད་ལས་བསྟུན་ཏེ་གི་སྦེ་ཏེ་དེ་ཅིག་སྦེ་བཞག་དགོ་པས། ཏེ་ཨིན་རུང་ར་ད་ད་ལྟོ་ཚུན་ཚོད་ཞུ་སྟེ་ཡོད་པའི་གི་ཁས་བླངས་གསལ་བསྒྲགས་འདི་ཚུ་ཏེ་རང་དོན་རྒྱབ་བཅུག་གཞན་ཕན་བྱང་ཆུབ་ཀྱི་སེམས་ཀྱི་རྩ་བ་གསུམ་དཔང་ལུ་བཙུགས་ཏེ་གི་སྦེ་དམ་ཚིག་བཏོན་ཏེ་གི་སྦེ་ཕྱག་ཞུ་ནི་གི་ཏེ་ཁས་བླངས་ཡོད་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ། ཆུ་དམ་ར་མེད་དེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དྲི་བ་བཀོད་ནི་གི་གོ་སྐབས་འདི་ཏེ་ཨིན་རུང་ར་ཏེ་ང་བཅས་ད་ནཱ་ལས་ཕར་དྲི་བ་བཀོད་ནི་གི་ཨ་ནི་འབདཝ་ད་ལུ་ད་དུས་ཚོད་ཀྱི་དུམ་གྲ་ཅིག་ད་མི་ཚུགས་ནི་བཟུམ་ཅིག་འདུག། ད་ཨ་ནི་འབདཝ་ད་ལུ་ད་ང་བཅས་ཆུ་ཚོད་7གྱི་ཏེ་གནས་ཚུལ་གྱི་ཤུལ་ལས་འབད་ཞིནམ་ལས་ཏེ་འཕྲོ་མཐུད་གེ་ཟེར་ཞུ་ནི་ལགས། ད་ཨ་ནི་འཕྲོ་མ་མཐུད་པའི་གི་ཧེ་མ་ཏེ་ད་ཅི་ནཱ་ལས་མར་འདེམས་ངོ་འདི་ཚུ་གིས་ཏེ་གསུང་བཤད་འདི་ཚུ་གནང་མི་གི་སྐབས་སུ་ལུ་འདེམས་ངོ་རྡོ་ཕུག་དྲུག་པ་གི་ཁ་ཐུག་ལས་ང་བཅས་ནཱ་སྤུ་ན་ཁ་གི་ཏེ་མི་སེར་སོ་ནམ་པ་ལུ་སྟོན་མི་གི་ཏེ་སྨོན་ལམ་གྱི་བརྒྱ་ཆ་ཨིནམ་བཟུམ་ཅིག་འབད་བ་ཅིན་57ཟེར་དེ་སྦེ་གསུངས་ཏེ། ད་ཨ་ནི་འདི་ང་བཅས་དོན་གཅོད་འབད་མི་གི་ཁ་ཐུག་ལས་འབད་བ་ཅིན་འདི་མ་བདེན་མི་ཨིན་མས། ཏེ་ནཱ་གི་འདི་ཏེ་བརྒྱ་ཆ་43.5 ཏེ་ང་བཅས་2022གི་ཏེ་དུས་མཐུན་གྱི་སྙན་ཞུ་དང་གཅིག་ཁར་འཁྲིལ་བ་ཅིན་ཨིན་མས་ཞུ་ནི། དེ་ལས་འདེམས་ངོ་བཙན་སྐྱོགས་དབང་འདུས་ཀྱི་ཁ་ཐུག་ལས་བཟུམ་ཅིག་འབད་བ་ཅིན་སློབ་ཕྲུག་གི་གྱངས་ཁ་གི་གནས་ཚད་དང་དེ་ཚུ་ཡང་ཏེ་ནཱ་གི་ཁ་ཐུག་ལས་འབུམ་གཅིག་དང་ཏེ་སྟོང་ཕྲག་62,536ཟེར་ཞུ་མི་འདི་དེ་མེན། ཏེ་འབུམ་གཅིག་དང་ཏེ་སྟོང་ཕྲག་61,73ཨིན་ཟེར་འདུག། དེ་ལས་སློབ་གྲྭ་གི་གྱངས་ཁ་དེ་འབྲུག་རྒྱལ་ཁབ་ནང་ལུ་ནཱ་གིས་600ཟེར་བཀོད་དེ་ཏེ་ནཱ་600མེན་པར་ཞིནམ་ད་ལུ་529ཨིན་ཟེར་ཏེ་ང་བཅས་དོན་གཅོད་ཀྱི་འབད་མི་ཁ་ཐུག་ལས་ཏེ་དེ་སྦེ་ཞུ་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ཏེ་མ་པ་ཏེ་བདེནམ་དང་མ་བདེནམ་དང་ཏེ་རྫུན་གྱི་ལོ་རྒྱུས་མེད། ཏེ་ཨིན་རུང་ར་ཏེ་ང་བཅས་ལས་རིམ་གཟིགས་པའི་ཤུལ་ཁར་ལུ་ཏེ་མི་མང་གིས་ཏེ་གྲུབ་འབྲས་རེ་མཁྱེན་ཚུགས་པས་ཟེར་མནོ་སྟེ་གིས་སྦེ་ཏེ་དོན་གཅོད་འབད་མི་གི་ཁ་ཐུག་ལས་ཏེ་དབྱེ་བ་ཕྱེ་སྟེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་དོན་གཅོད་ཀྱི་སྡེ་ཚན་གྱི་ཁ་ཐུག་ལས་ཏེ་འཕྲལ་འཕྲལ་སྐབས་ར་ཏེ་ནངས་པ་གི་གསུང་མི་གི་སྐབས་སུ་ལུ་ཏེ་དོན་གཅོད་འབད་དེ་གིས་སྦེ་ང་བཅས་ལུ་ལྷོད་མི་འདི་ཏེ་ད་ཞུཝ་ཨིན་ཟེར་ཞུ་ནི་ལགས། ད་ང་བཅས་ད་ལྟོ་ཚར་ཅིག་ཏེ་རྒྱང་བསྒྲགས་ཡིག་ཚང་ལྟེ་བ་ནང་ལས་འབད་ཞིནམ་ད་ལུ་ཏེ་ཆུ་ཚོད་7གྱི་ཏེ་གནས་ཚུལ་འདི་ཕུལ་ནི། ད་ཨ་ནི་གནས་ཚུལ་འདི་ཕུལ་ཚར་བའི་ཤུལ་ལས་ཏེ་འདེམས་ངོ་ནཱ་གྲལ་རིམ་ལྔ་པ་ནང་ལུ་བཞུགས་མི་ཏེ་རྣམ་ཀུན་རྡོ་རྗེ་གི་ཁས་བླངས་གསལ་བསྒྲགས་ཀྱི་ཐོག་ལུ་ཏེ་དྲི་ལན་གྱི་ལས་རིམ་དེ་ལས་འབད་འགོ་བཙུགས་ཏེ་གེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་གསར་སྤང་རྫོང་ཁག་ཆུ་གཟེར་སྒང་རྒེད་འོག་ཟླ་བ་ཐང་གཡུས་ཚན་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀཱན་སུ་ཝའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་གི་ཕགཔ་གི་ནད་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་གི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལས་ཡང་འབུ་འོང་ཟེར་ཨིན་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འབད་མི་ཆོག་ནི་ཨིན་པའི་གི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། ང་བཅས་ར་རྒྱལ་ཁབ་ནང་ནད་གཞི་འདི་ད་རེས་འབདཝ་ད་ཐེངས་བདུན་པ་ཐོན་ཡོདཔ་ད་ནད་གཞི་འདི་ཚོད་འཛིན་དང་བཀག་ཐབས་འབད་ནི་གི་དོན་ལུ་དང་ཉམས་རྒུདཔ་ཚུ་ལུ་རྒུད་འཐུས་སྤྲོད་དགོཔ་ཐོན་ཡོད་མི་ལུ་བརྟེན་གཞུང་གིས་ཟད་འགྲོ་ས་ཡ་29མ་ལངམ་ཅིག་བཏང་སྟེ་གི་སྦེ་ཡོདཔ་ཨིན་པས། དེ་འབདཝ་ལས་ཁྱབ་བསྒྲགས་འབད་བའི་གི་ཉིནམ་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འབད་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོཔ་ཨིནམ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གི་གསོ་སྐྱོང་ཁང་ནང་ལུ་གཙང་སྦྲ་སྟོན་དགོ་པའི་གི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་གི་སྦེ་བྱིན་དགོ་ཟེར་ཨིན་པས། དེ་ལས་ཕགཔ་ནད་གཞི་ཡོད་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ན་ནི་དང་ཤི་རྐྱེན་འདྲ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འདི་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ཏེ་གི་སྦེ་ངོས་ལེན་འབད་ནི་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་སྦི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་གི་སྤྱི་ཚེས་1ལས་བྱེ་སྣ་དང་ཁོ་ཐང་ཁ་ཤེལ་ལའི་འཁོར་ལམ་བདའ་སྟེ་གིས་ཀི་ལོ་མི་ཊར་15ལས་29ཚུན་གྱི་འཁོར་ལམ་བཙུགས་ནི་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་བའི་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་ལུ་བསྣམ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་ཨེསི་ཨི་2022བརྩིས་ཏེ་ཨའི་ཕོན་12དང་དེ་གི་ཤུལ་ལས་ཐོན་པའི་གི་འགྲུལ་འཕྲིན་ཚུ་ནང་5Gགི་བརྒྱུད་ལམ་ལག་ལེན་འཐབ་བཏུབ་བཟོ་སྟེ་ཡོད་ཟེར་མས། དེ་འབདཝ་ལས་གོང་འཁོད་འགྲུལ་འཕྲིན་ཚུ་ལག་ལེན་འཐབ་མི་ཡོད་པ་ཅིན་རང་སོའི་འགྲུལ་འཕྲིན་འདི་ཨའི་ཨོ་ཨེསི་16.4ལུ་དུས་མཐུན་བཟོ་ཞིནམ་ལས་5Gལག་ལེན་འཐབ་བཏུབ་བཟོ་ནིའི་དོན་ལུ་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་1དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་ཆུ་མདོ་ལུ་ཨེ་ཨར་སི་བི་བཙུགས་སྒྲིག་འབད་དེ་ཁ་ས་སྒྲ་བསྒྱུར་དང་དམ་ཆུ་གི་བར་ན་ཡོད་པའི་གློག་ཐག་ཀེ་བི་33འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཟེར་ཨིན་མས། དེ་འབདཝ་ལས་གོང་གི་གསལ་བསྒྲགས་ཁར་ཝང་སི་སི་ནང་དང་ཝང་བར་མ་དགེ་བསྙེན་ཁ་པ་ག་དེ་ལས་མཚམས་བྲག་དང་དམ་ཆུ་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ཚང་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་ལུ་བྱེམ་གྱི་ཏེ་གོང་འདི་ལོག་ལྟབ་སྦེ་ལྷབ་དོ་ཡོདཔ་ལས་བྱེམ་ཉོ་མི་ཚུ་གིས་ཏེ་བྱེམ་གྱི་གོང་ཚད་འདི་ལྟ་རྟོག་འབད་དགོ་པའི་ཞུ་བ་འབདཝ་ཨིན་པས། ལོ་དག་པ་ཅིག་གི་རྒྱབ་ལས་ཉི་ཟེར་སྒང་གི་སྒྲོམ་ཆེན་གྱི་སྐབས་ལུ་ཏེ་སྐུ་འཆམ་ཚུ་ཉི་ཟེར་སྒང་གི་དགེ་སློང་ཚུ་གིས་གནང་ནི་ཨིནམ་ལས་ཏེ་རུ་སྦིས་ས་རྒེད་འོག་གི་ཆོསཔ་ཚུ་སྐུ་འཆམ་གནང་མི་དགོ་ནི་ཨིན་པས། ད་གནས་ཚུལ་ཁ་གསལ། གནམ་བྱཱར་ཐོན་དོ་ཡོད་མི་དང་བསྟུན་ཏེ་ཐིམ་ཕུག་ལུ་བྱེམ་གྱི་གོང་འདི་དགུན་དང་ཕྱདཔ་ད་ལོག་ལྟབ་ཀྱིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། ཏེ་བཟོ་སྐྲུན་གྱི་ལཱ་འབད་མི་དག་པ་ཅིག་གིས་སླབ་མི་ནང་ཏེ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ནང་ལས་བྱེམ་ཐོབ་ཚུགས་ཚུགས་ཏེ་ཟླཝ་སྦེ་བགོ་དོ་ཡོདཔ་ལས་ཐབས་ར་མེད་པར་ཁྲིམས་ལུགས་དང་མ་འཁྲིལ་བར་བཙོང་མི་ཚུ་ལས་ཉོ་དགོཔ་ཐོནམ་མས་ཟེར་བཤད་ཅི། དེ་གིས་སྦེ་ཏེ་འབྲེལ་བ་ཡོད་པའི་དབང་འཛིན་ཚུ་གིས་བྱེམ་གྱི་ཏེ་གོང་འདི་ལྟ་རྟོག་འབད་དགོ་པའི་ཞུ་བ་འབདཝ་ཨིན་པས། བྱེམ་གྱི་ཚོང་འབྲེལ་དང་སྐྱེལ་འདྲེན་ཚུ་ག་ར་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་མའི་རི་སོར་སེས་ཟེར་མི་འགྲུལ་འཕྲིན་རིམ་ལུགས་བརྒྱུད་དེ་འབད་དོ་ཡོདཔ་ཨིན་མས། ད་རེས་དབང་འདུས་ཕོ་བྲང་ལས་ཐིམ་ཕུག་ཚུན་ཚོད་བྱེམ་ཊཱག་གང་ལུ་དངུལ་ཀྲམ་14,000ལས་15གི་བར་ན་སླབ་དོ་ཡོདཔ་ད་གོང་ཚད་འདི་ཡང་རང་བཞིན་ཐོན་སྐྱེད་གོང་ཚད་ཚོགས་ཆུང་གིས་བཟོ་དོ་ཡོདཔ་ཨིན་མས། ད་རེས་ཚོགས་ཆུང་འདི་ནང་ལུ་འཐུས་མི་ཚུ་ཡང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་སོ་ནམ་དང་སྒོ་ནོར་ལྷན་ཁག་དངུལ་རྩིས་ལྷན་ཁག་དང་ཤིང་དང་འབྲེལ་བའི་བཟོ་གྲྭ་ཚོགས་པ་ནང་ལས་འགོ་དཔོན་ཚུ་ཡོདཔ་ཨིན་མས། ཏེ་བྱེམ་ཐོབ་ནིའི་དོན་ལུ་དུས་ཚོད་འདི་རིམ་ལུགས་ནང་ལུ་མི་ག་དེམ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་ན་དེ་དང་འཁྲིལ་ཏེ་ཧེ་མ་ཐོ་བཀོད་འབད་མི་ཚུ་ལུ་ཧེ་མ་ཐོབ་དོ་ཡོདཔ་སྦེ་བཤད་ཅི། བཟོ་སྐྲུན་གྱི་ལཱ་འབད་མི་ཇོ་བདག་དག་པ་ཅིག་དང་ས་ཁོངས་བཟོ་རིགཔ་ཅིག་གིས་པར་ཆས་ཀྱི་གདོང་ཁར་མ་འཐོན་པར་སྦེ་འབྲུག་རྒྱང་བསྒྲགས་ལུ་སླབ་མི་ནང་ཁྲིམས་ལུགས་དང་མ་འཁྲིལ་བར་བྱེམ་བཙོང་མི་ཚུ་ལས་བྱེམ་ཉོ་བའི་སྐབས་བྱེམ་ཊཱག་གང་ལུ་དངུལ་ཀྲམ་30,000དེ་རེ་སྤྲོད་དགོ་པས་ཟེར་བཤད་ཅི། ལེབ་ནང་ལེབ་ད་ཏེ་ཟླཝ་གཉིས་དེ་ཅིག་འགྱོ་རུང་ནཱ་ལྷོད་མ་ཚུགས་ལགས་བྱེམ་འདི། ཏེ་ང་ར་ལཱ་འབད་མི་ཚུ་ཡང་ལཱ་མེད་པར་ཏེ་ང་ར་ཡང་ཏི་རུ་ཤ་ར་སྦེ་སྤྲོད་དགོཔ་ཐོནམ་ད་ཏེ་ཐབས་ར་མེད་པར་ང་ཊག་ཌ་རའི་བར་ཅིག་ལེན་ཡི་པ་ལགས། ཏེ་ཊག་ཌ་རའི་བར་འདི་ལས་ལེནམ་ད་ཏེ་ཁོ་གིས་གོང་གནམ་མེད་ས་མེད་མཐོ་རྐྱབ་སྟེ་30,000་དེ་ཅིག་ལེནམ་མས་ལགས། ཏེ་ཨ་ནི་བཟུམ་འདི་ནཱ་གཞུང་གིས་འབད་རུང་ག་གིས་འབད་རུང་ཨ་ནི་མོ་ནི་ཊར་ཅིག་འབད་ནི་གི་ཐབས་མེདཔ་ཨིན་ན་ཟེར་ཞུ་ནི་ཨིན་ལགས། ཏེ་ཁོང་བཟོ་སྐྲུན་འབད་མི་ཇོ་བདག་དག་པ་ཅིག་གིས་གོང་ཡར་འཛེགས་པའི་སྐོར་ལས་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ལུ་ཉོགས་བཤད་ཡང་བཀོད་ནུག། དབང་འདུས་ནང་པ་རའི་བེཊ་ཝེན་ཌར་ཅིག་འདུག་རོ། ཇོ་བ་དགོ་པས་ཟེར་མནོ་ཁོ་ལས་ཨོ་ཌར་འབད་ད་ཡི་ལགས། དེ་ལས་ནཱ་ཧེ་སྦེ་པེ་མེནཊ་འབད་བའི་ཊའིམ་ནང་འདི་ཁོ་གིས་རེཊ་28་དེ་ཅིག་སླབ་དོ་པ་ལགས། NRDCL འབད་བ་ཅིན་འདི་རོ་14 to15ནང་ཐོབ་པས་པ། སོ་ཨ་ནི་འདི་ཨ་ཙི་ཅིག་མི་བཏུབ་པས་ཟེར་མནོ་སྦེ་NRDCL ནང་ཡང་འགྱོ་ཡི་ལགས་ཀམ་པི་ལེན་འབད་བ། དེ་འབདཝ་ད་ཁོང་གིས་ཀམ་པི་ལེན་ཨ་ནི་བཟུམ་འབག་ནི་མེད་ཟེར་སླབ་སྦེ་ཨ་ནི་སྦེ་ར་བཞག་ད་ཡི་ལགས། ཨིན་རུང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ཁོང་གི་ཁ་ཐུག་ལས་བྱེམ་བགོ་བཀྲམ་འབད་ནིའི་ལཱ་རྐྱངམ་ཅིག་འབད་དོ་ཡོདཔ་སྦེ་བཤད་ཅི། ང་བཅས་ག་ར་ཐུ་རུ་སིསི་ཊེམ་འབད་ནི་དེ་གིས་ལགས་མའི་རི་སོརསི་ཨེཔ་ཟེར་ཡོད་པ་ལགས། ཨ་ནི་ཐོག་ཁར་འབད་ནི་དེ་གིས་ཨིན་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཕྱི་ཁ་ལས་ག་ར་ཨ་ནི་སྦེ་འོང་པ་ཅིན་ང་བཅས་ཀྱི་གེ་ནང་ལུ་བཙུགས་ནི་ར་མེད་ཟེར་ཞུ་ནི་ལགས། ད་ཀམ་པི་ལེན་འདི་ཕོ་རེསཊ་ལུ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ལགས། ད་ང་བཅས་ར་གི་པ་རའིསི་འདི་ཚུ་ག་ར་རོ་ཕོ་རེསཊ་གིས་སྦེ་ཕིགསི་འབད་ནི་དེ་གིས་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་བཀོད་མི་ནང་གོང་ཚད་ཡར་འཛེགས་པའི་སྐོར་ལས་ཁོང་འབད་སར་ཉོགས་བཤད་ག་ནི་ཡང་མ་ལྷོད་ཟེར་ཨིན་མས། ཨིན་རུང་ཁོང་འབད་སར་ཉོགས་བཤད་ལྷོད་པ་ཅིན་དེ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་དབང་འདུས་ཕོ་བྲང་ལུ་ཡོད་པའི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཤར་གྱི་ཡན་ལག་ཡིག་ཚང་དང་གཅིག་ཁར་འབྲེལ་བ་འཐབ་པའི་སྐབས་བྱེམ་གྱི་སྤུས་ཚད་དང་མ་ཧེ་ཚུ་མར་ཕབ་འགྱོ་མི་དང་བསྟུན་མགྱོགས་པ་ར་བྱེམ་གྱི་བཀྲམ་སྤེལ་ཡང་མར་ཕབ་འབད་འོང་ཟེར་བཤད་ཅི། ཏེ་གནམ་བྱཱར་རན་དོ་ཡོདཔ་ལས་མི་ཚུ་གིས་ཉོགས་བཤད་ཚུ་ག་ཏེ་བཀོད་ནི་ཨིན་ན་མ་ཤེས་པར་ཡོདཔ་ལས་བྱེམ་ཚུ་ཁྲིམས་འགལ་དང་འབྲེལ་བའི་ཚོང་འབྲེལ་འཐབ་མི་གི་གནད་དོན་འདི་ག་དེ་སྦེ་སེལ་ཚུགས་ག་གི་དོགས་པ་ཡང་ཆགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ལུ་ཏེ་གྲོང་གསེབ་འཚོ་བའི་གནས་སྟངས་ཡར་དྲག་གཏང་ནི་དང་ཏེ་མི་ཚུ་པད་གླིང་མཚོ་མཇལ་བར་འོང་བཅུག་ནི་གི་དོན་ལུ་རྒེད་འོག་གི་འགོ་ཁྲིདཔ་ཚུ་གིས་ཏེ་གཡུས་ཁ་ལས་ཕར་མགྲོན་ཁྱིམ་རྐྱབ་ནི་གི་འཆར་གཞི་ཚུ་འདུག། ཏེ་དེ་གི་དོན་ལས་རྒེད་འོག་བདག་སྐྱོང་གིས་གཡུས་ཁའི་མི་སེར་ཚུ་ལུ་གྲོང་གསེབ་མགྲོན་ཁྱིམ་གྱི་ཏེ་ལམ་སྟོན་གྱི་སྐོར་ལས་གོ་བརྡ་ཡང་སྤྲོད་ཡོདཔ་ཨིན་པས། ཨིན་རུང་ཏེ་ད་ལྟོ་ཚུན་ཚོད་རྒེད་འོག་ནང་ལུ་མགྲོན་ཁྱིམ་གྱི་ཚོང་ལཱ་འབད་ནི་སྦེ་དང་འདོད་བསྐྱེད་མི་ཅིག་ཡང་མ་ཐོནམ་ཨིན་མས། པད་གླིང་མཚོ་འདི་ཉམས་གསོ་འབད་ནི་འགོ་བཙུགས་ཏེ་ཡོད་རུང་ད་ལྟོ་མཚོ་མཇལ་མི་དེ་ཅིག་ར་འོང་མི་མེད་པར་འདུག། ཏེ་ད་རེས་མཚོ་མཇལ་མི་ཟེར་རུང་གཡུས་ཁའི་མི་དང་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་འོང་མི་སློབ་ཕྲུག་ཚུ་ར་ཨིན་མས། ད་རེས་ང་སློབ་དཔོན་དང་མཉམ་རྐང་ལམ་ནང་ལུ་འོངམ་ད་ལུ་ང་རའི་ཆོས་ཚན་ཇི་ཨོ་གྲ་ཕི་དེ་ཅིག་ཁར་ཨ་ནི་ཨ་ཙི་རི་ལེ་ཊེཌ་འདུག་ལགས། ཏེ་ང་རའི་ཇི་ཨོ་གྲ་ཕི་ནང་ག་བཟུམ་འོང་ནི་སྦེ་ཨ་ནི་བྱ་རིགས་འདི་ཚུ་ཤེས་ནི་གི་དོན་ལུ་ང་ར་གོ་སྐབས་ཅིག་ཐོབ་ནུག། སློབ་དཔོན་ཚུ་དང་གཅིག་ཁར་བློ་སླབ། དེ་ལས་ང་གིས་བྱ་དང་མཚོ་གི་ས་ཆ་འདི་ཚུ་བལྟ་ནི་གི་དོན་མ་འདྲཝ་ལེ་ཤ་ཐོབ་ཅི་ལགས། སློབ་གྲྭ་ནང་འདི་ཨ་རྟག་ར་དཔེ་ཆ་སླབ་ཆོས་ལྟ་ནཱ་ལས་འགྱོ་སེམས་དགའ་སྦེ་འགྱོཝ་ད་སློབ་གྲྭ་ནང་དེ་སྦེ་སེམས་ཅིག་དགའ་ནི་མས་ཟེར་ནི། ཨིན་རུང་མཚོ་མཇལ་མི་ལེ་ཤ་འོང་བཅུག་ནིའི་དོན་ལུ་རྒེད་འོག་གིས་སྤྲོ་སྟོན་ས་དང་སྒར་བཅའ་སྡོད་སའི་ས་གོ་ཚུ་ངོས་འཛིན་འབད་ནི་དང་ལམ་སྟོན་བཟོ་ནི་དེ་ལས་ས་གནས་ཀྱི་ལམ་སྟོན་པ་ཚུ་ལུ་སྦྱོང་བརྡར་བྱིན་ནི་དེ་བཟུམ་སྦེ་ཁོ་ལོམ་རི་དང་ཤིང་སྐྱོང་རི་ལུ་མགྲོན་ཁྱིམ་འགོ་བཙུགས་ནི་གི་འཆར་གཞི་འདུག། ཏེ་ལམ་སྟོན་གྱི་ཀི་དེབ་ཅིག་ཡང་ང་བཅས་ཀྱིས་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། གཡུས་ཁ་གི་མགྲོན་ཁྱིམ་འདི་ཡང་རྐྱབ་ཐངས་ཀྱི་སྐོར་ལས་ད་གའིཌ་ལའིནསི་ཨ་ནི་ཅིག་ཡོད་ལགས། དེ་ཡང་ང་གིས་ཚོགས་པ་འདི་ཚུ་ལུ་ཡང་ཧེ་མ་ལས་ར་ཨེ་ཝེར་ནེསི་ཡང་བྱིན། དེ་ལས་དེ་རོགས་མི་སེར་ལུ་ཡང་ཨ་ནེ་སྦེ་ང་བཅས་ཀྱིས་གོ་བ་བརྡ་སྤྲོད་འབད་དེ་ཡོད་ཟེར་ཞུ་ནི་ལགས། ད་རེས་མཚོ་ཉམས་གསོ་གི་ལས་འགུལ་དང་གཅིག་ཁར་ན་ཧིང་ཀི་ལོ་མི་ཊར་4འབད་མི་མི་ལམ་འདི་བདའ་སྟེ་རྐང་འཁོར་ཡང་བཏང་བཏུབ་སྦེ་བཟོ་ནུག། ཏེ་ལས་འགུལ་འདི་ལུ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། ལོ་དག་པ་ཅིག་གི་རྒྱབ་ལས་ཉི་ཟེར་སྒང་གི་དྲུང་ཆེན་གྱི་སྐབས་ལུ་སྐུ་འཆམ་ཚུ་ཉི་ཟེར་སྒང་རྒྱུན་འཛིན་གྲྭ་ཚང་གི་དགེ་སློང་ཚུ་གིས་གནང་ནི་ཨིནམ་ལས་ཏེ་རུ་སྦིས་ས་རྒེད་འོག་གི་ཆོསཔ་ཚུ་སྐུ་འཆམ་གནང་མི་དགོ་ནི་ཨིན་པས། ཏེ་སྐུ་འཆམ་གནང་མི་གཡུས་ཁའི་གི་ཆོསཔ་གི་གྱངས་ཁ་འདི་ཏེ་ལོ་ལྟར་བཞིན་དུ་མར་ཕབ་འགྱོ་དོ་ཡོདཔ་ལས་ཏེ་ལོ་རྒྱུས་འདི་གཡུས་ཁའི་མི་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཨིནམ་སྦེ་བཤད་ཅི། ཨ་ནི་སྐུ་འཆམ་གནང་མི་ཚུ་ཡང་མང་ཤོས་ཅིག་ར་རུ་སྦིས་ས་རྒེད་འོག་གི་ཆོསཔ་ཚུ་ཨིན་མས། ཏེ་དྲུང་ཆེན་ནང་གྲལ་ཁར་གཏོགས་ནི་འདི་དུས་དང་ཕུ་ལས་ཡོད་པའི་ལམ་སྲོལ་ཅིག་ཨིནམ་ད་དེ་ཡང་ཁོང་གི་ཕམ་དང་མི་རྒྱུད་ཚུ་གིས་སྐུ་འཆམ་ཚུ་གནང་བའི་ཤུལ་སྲོལ་ཡིག་འདི་ཁོང་གི་ལག་པར་ལུ་རྩིས་སྤྲོད་ནུག། ཨིན་རུང་ཧེ་མ་ལོ་དག་པ་ཅིག་ནང་འཆམ་རྐྱབ་མི་གི་གྱངས་ཁ་འདི་མར་ཕབ་སོང་ཡོདཔ་ཨིནམ་ད་དེ་ཡང་ཧེ་མ་འཆམ་རྐྱབ་མི་40ལྷགཔ་ཅིག་ཡོད་ས་ལས་ད་རེས་10ལུ་ལྷོད་དེ་སྦེ་འདུག། འཆམ་དཔོན་གྱིས་སླབ་མི་ནང་སྒྲོམ་ཆེན་གྱི་དོན་ལས་སྐུ་འཆམ་རྐྱབ་མི་ཉུང་ཤོས་ར་25དགོ་ཟེར་བཤད་ཅི། ཡར་ལས་ཀྱི་དགེ་བཤེས་ཚུ་དགོངསམ་ཞུ་ཞུ་སྟེ་ད་ལོ་གིས་མ་ལྕོགས་དགོངསམ་ཞུ་ཡར་སོ། ཏེ་མར་ལས་གཞོན་སྐྱེས་ཚུ་ཡར་འཛུལ་མི་མེད། དེ་ལས་ད་ང་བཅས་བར་ན་སྐུ་དག་པ་ཅིག་ཁར་ལྷོད་ཟེར་ཞུ་ནི་ལགས། འཆམ་རྐྱབ་ནི་འདི་ཏེ་ད་འཆམ་གནམ་མེད་ས་མེད་ཐོན་དགོ་པས། ང་བཅས་ར་ཆོསཔ་འདི་གང་མེད་པས། གནམ་མེད་ས་མེད་ཚ་གྱང་ལང་ཅི་ཟེར་ཞུ་ནི་སྦེ་ལགས། དགེ་འདུན་གནམ་མེད་ས་མེད་སྣང་ཆེ་ཏོག་ཏོ་ཅིག་སྦེ་འཆམ་འདི་ག་ཏེ་དང་མ་འདྲཝ་འཆམ་ནང་ཡོད་ཟེར་ཞུ་ནི་ལགས། ཧེ་མ་རོགས་རྗེ་ཞིང་འབེབས་ཁོ་ར་བཞུགས་པའི་གནས་སྐབས་ནང་ལུ་ཏེ་དེ་ནང་ཆོསཔ་འདི་ཚུ་ཏེ་ག་དེ་དྲག་དྲག་མཐུན་རྐྱེན་ཏེ་དེ་དང་གཅིག་ཁར་ལུ་ཏེ་ཆོསཔ་ཚུ་ཡང་ཏེ་ད་ག་ཅི་གི་ཐད་ལས་འབད་དེ་འབད་རུང་ཏེ་སྟབས་བདེ་ཏོག་ཏོ་སྦེ་འདུག་ཟེར་ཞུ་ནི། ད་རྗེ་ཞིང་འབེབས་འདི་ཁོ་ར་ཞིང་ཕེབས་ལྷག་པར་དུ་ཏེ་ནཱ་ལས་ཕར་ལུ་ཏེ་ད་དུས་ཚོད་དང་གནས་སྟངས་དང་བསྟུན་སྦེ་འབདཝ་ད་ལུ་ཆོསཔ་འདི་ཚུ་མར་ཕབ་སྦེ་འགྱོ་འབདཝ་ད་ལུ་ཏེ་མི་སེར་ལྷག་པར་དུ་རྒེད་འོག་བདག་སྐྱོང་ནང་ཕྱག་ལཱ་གནང་མི་ག་ར་ཏེ་ཚ་གྱང་འདི་ཕོག་སྟེ་ཡོད་ཟེར། ཨིན་རུང་ལོ་དག་པ་ཅིག་གི་རྒྱབ་ལས་གནས་སྟངས་འདི་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་སྐུ་འཆམ་ཚུ་ཉི་ཟེར་སྒང་བརྒྱུད་འཛིན་གྲྭ་ཚང་གི་དགེ་སློང་ཚུ་གིས་གནང་ནི་ཨིན་མས། ཏེ་བརྒྱུད་འཛིན་གྲྭ་ཚང་གིས་ལྷ་ཁང་ནང་ན་གི་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་མ་ཚད་དགེ་སློང་ཚུ་གིས་སྐུ་འཆམ་ཡང་ལྷབ་དོ་ཡོདཔ་ཨིན་མས། ད་ལོ་བཞི་དང་ལྔ་གི་ནང་འཁོད་ནང་ཏེ་ང་བཅས་ནཱ་ལས་སྦེ་ད་དགེ་འདུན་པ་གི་ཞལ་གྲངས་འདི་ཚུ་ཡར་སེང་འགྱོ། ཏེ་དེ་ལས་ད་འཆམ་རྐྱབ་དགོཔ་ད་དེ་ནང་ལུ་མི་ལེ་ཤ་ཅིག་དགོ་པས་ལགས། ད་ཨ་ནི་འབདཝ་ད་དགེ་འདུན་པ་ཞལ་གྲངས་འདི་ཚུ་ད་ལྟོ་གནམ་མེད་ས་མེད་ད་ཨ་ནཱ་ལས་ཡར་སེང་འགྱོ་སྦེ་འབད་བ་ཅིན་ཏེ་དེ་ལས་ཆ་ཚང་ཏེ་རོགས་ཁོང་ཆོསཔ་འདི་ཚུ་དེ་ནང་ལུ་བཅའ་མར་གཏོགས་མ་དགོ་པར་ང་བཅས་དགེ་འདུན་པ་གིས་ར་འབད་ཚུགས་པའི་གི་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི། ཏེ་ད་དུས་ཅི་ལས་ང་བཅས་ཀྱིས་སླ་བསྲེ་ཀོ་བསྲེ་སྦེ་རྐྱབ་པའི་སྒང་ལས་ཏེ་ལོ་གཅིག་དང་གཉིས་ཀྱི་ནང་འཁོད་ནང་འདི་ཏེ་ད་རུང་བརྒྱུད་འཛིན་གྲྭ་ཚང་གི་ཁ་ཐུག་ལས་ཏེ་འགན་ཁུར་འདི་ཧྲིལ་བུམ་སྦེ་ཐོན་ནི་མས་ཟེར་ཞུ་ནི་ལགས། ཁ་ཙ་གྲོལ་ཡོད་མི་ཉིནམ་གཉིས་ཀྱི་སྒྲོམ་ཆེན་གྱི་སྐབས་དཀའ་ངལ་འཆམ་དང་རྒྱལཔོ་རྒྱལམ་དེ་ལས་སྨན་མོ་འཆམ་ཚུ་མཇལ་ཁ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐིམ་ཕུག་ལུ་བྱེམ་གྱི་གོང་འདི་ཏེ་ལོག་ཐབས་སྦེ་ལྷབ་དོ་ཡོདཔ་ལས་བྱེམ་ཉོ་མི་ཚུ་གིས་བྱེམ་གྱི་གོང་ཚད་འདི་ལྟ་རྟོག་འབད་དགོ་པའི་ཞུ་བ་འབདཝ་ཨིན་པས། ལོ་དག་པ་ཅིག་གི་རྒྱབ་ལས་ཉི་ཟེར་སྒང་སྒྲོམ་ཆེན་གྱི་སྐབས་སྐུ་འཆམ་ཚུ་ཉི་ཟེར་སྒང་གི་དགེ་སློང་ཚུ་གིས་གནང་ནི་ཨིནམ་ལས་རུ་སྦིས་ས་རྒེད་འོག་གི་ཆོསཔ་ཚུ་སྐུ་འཆམ་གནང་མི་དགོ་ནི་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ཀྱི་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་གཞན་མི་ས་གནས་ཚུ་ནང་ལུ་ཏེ་ཕྱི་རུ་ཁམས་ཅིག་ལས་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་གནངས་ཚེ་དང་གཞེས་ཚེ་ཏེ་ས་སྨུག་ཨ་ཙི་རེ་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ད་རུང་ད་ལས་ཕར་ཏེ་ཉིནམ་གསུམ་གྱི་རིང་རྒྱལ་ཁབ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ཏེ་སྤུ་ན་ཁ་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འདེམས་ངོ་ཚུ་གི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། ནཱ་ལས་མར་ད་ལས་རིམ་འཕྲོ་མཐུད་དེ་ར་ལགས། ཏེ་ད་ད་ལྟོ་ད་རེས་ཀྱི་ང་བཅས་ཀྱི་ལས་རིམ་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་ཏེ་སྤྱི་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ད་རེས་བཟུམ་ཅིག་འབད་བ་ཅིན་ནཱ་སྤུ་ན་ཁ་ལས་ཕུལ་དོ་ཟེར་ཞུ་ནི། ད་ད་ཅི་ཏེ་མ་གཟིགས་པར་ད་ལྟོ་ཏེ་གཟིགས་མི་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་ཅི་ང་བཅས་ར་ཏེ་ནཱ་ཡོད་མི་འདེམས་ངོ་ལྔ་གིས་ཏེ་ཁོང་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་ཀྱི་ཐོག་ལུ་ཏེ་སྐར་མ་ལྔ་ལྔ་རེ་གི་ཏེ་གསལ་བཤད་འདི་ཚུ་ཕུལ། ཏེ་དེ་དང་གཅིག་ཁར་ལུ་ཁོང་སྐར་མ་ལྔ་གི་ཏེ་གསལ་བཤད་འདི་གི་ཤུལ་ལས་སྐར་མ་དྲུག་གི་རིང་ལུ་ཁོང་ར་ནང་འཁོད་ཀྱི་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ཏེ་འདེམས་ངོ་བཞི་གིས་རྫོགས་ཅི་ཟེར་ཞུ་ནི་ལགས། ད་འདེམས་ངོ་ལྔ་པ་གི་གྱལ་རིམ་ལྔ་པ་ནང་ལུ་ཡོད་མི་གི་ཁ་ཐུག་ལས་ཏེ་གྱལ་རིམ་ལྔ་པ་ནང་ཏེ་འདེམས་ངོ་རྣམ་རྒྱལ་རྡོ་རྗེ་ཞུ་སྟེ་གིས་སྦེ་ཏེ་འདེམས་ངོ་རྣམ་རྒྱལ་རྡོ་རྗེ་ཁོ་ར་གི་ཁ་ཐུག་ལས་སྐར་མ་ལྔ་གི་ཏེ་ཁས་བླངས་གསལ་བསྒྲགས་ཀྱི་གསལ་བཤད་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ཅི་ང་བཅས་གནས་ཚུལ་གྱི་ཧེ་མ་ཕུལ་ཚར་ཡི། ད་ནཱ་ལས་མར་སྐར་མ་དྲུག་གི་རིང་ལུ་ ཏེ་འདེམས་ངོ་རྣམ་རྒྱལ་རྡོ་རྗེ་གིས་ཏེ་ཁོ་ར་གི་ཁས་བླངས་གསལ་བསྒྲགས་སྐར་མ་ལྔ་པོ་འདི་གུ་ལུ་ཏེ་ནཱ་འདེམས་ངོ་བཞི་གི་ཁ་ཐུག་ལས་ཏེ་དྲི་བ་ཡོད་པ་ཅིན་ཏེ་བཀོད་ནི་གི་ལས་རིམ་འདི་འགོ་བཙུགསཔ་ཨིན་ཟེར་ཞུ་ནི། ད་དྲི་བ་དང་པ་འདི་ཏེ་ནཱ་བཙན་སྐྱོགས་ཀྱི་ཁ་ཐུག་ལས་མས། འདེམས་ངོ་བཙན་སྐྱོགས་དབང་འདུས་ཀྱི་ཁ་ཐུག་ལས་གསུངས་ཤིག་ལགས། ལགས་སོ་ལགས། ད་ད་ཅི་འདེམས་ངོ་གིས་ཏེ་ནཱ་ལས་མར་གསལ་བཤད་ནང་གསུངས་ཏེ་ལགས། ད་ལེགས་བསྒྱུར་གྱི་ལས་སྣ་ཚུ་ལུ་ཤུགས་འཐུས་ཤོར་མེད་པར་ཕྱག་ཞུ་ནི་ཟེར། ད་ཨ་ནི་ག་དེ་ག་ཅི་བཟུམ་ཅིག་ལུ་ལེགས་བསྒྱུར་ལུ་ཕྱག་ཞུ་ནི་ཨིན་ན་ག་ཅི་སྨོ་ཟེར་ད་དྲི་བ་འདི་བཀོད་དགོ་མི་འདི་ད་ཅི་ང་ར་གོ་སྐབས་མ་ཐོབ་ལགས། ད་ཨ་ནི་འདྲ་མ་འདྲ་གི་དོན་ལུ་སྦེ་ཏེ་ཨ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ལེགས་བསྒྱུར་ཟེརཝ་ད་ལུ་གཙོ་བོ་ར་ཏེ་རྒྱལ་ཁབ་ཡར་རྒྱས་གོང་འཕེལ་དང་མི་སེར་ལུ་ཏེ་ཞི་བདེ་འབྱུང་ནི་འདི་ལུ་ཧ་གོཝ་མས་ཟེར་ཞུ་གེ་ལགས། ཏེ་ད་ང་ར་བཟུམ་ཅིག་ཏེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ལགས། ད་གཙོ་བོ་ཁག་ཆེ་ཤོས་ར་ང་བཅས་ར་རྒྱལ་ཁབ་ནང་ལུ་ཏེ་ཡར་རྒྱས་འགྱོ་ཡི་ང་གི་རྒྱལ་ཁབ་ཅིག་འབད་ནི་འདི་གིས་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་ཏེ་དཔལ་འབྱོར་གོང་འཕེལ་གྱི་ཏེ་ལེགས་བསྒྱུར་ལུ་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ཞུ་དགོཔ་འདུག་ཟེར་ལགས། ད་ཨིང་སྐད་ནང་འབད་བ་ཅིན་ང་བཅས་ར་Economic Development Board ཟེར་ལགས། ད་དཔལ་འབྱོར་གོང་འཕེལ་བཀོད་ཚོགས་ཅིག་ཏེ་སྔོན་མ་ལས་ཡོད་དེ་འོང་ག་མི་ཤེས། ཡང་ན་ཏེ་གསརཔ་གཞི་བཙུགས་འབད་དགོཔ་སྦེ་ཏེ་དེ་སྦེ་མཇལཝ་ཨིན་མས་ཟེར་ཞུ་ནི་ལགས། ད་Economic Development Board ཟེར་ཏེ་དཔལ་འབྱོར་གོང་འཕེལ་བཀོད་ཚོགས་འདི་ཏེ་གཞི་བཙུགས་གནང་དོ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་རྒྱལ་ཁབ་འདི་སྔོན་འདས་པའི་གི་ལོ་འདི་ཚུ་ནང་ལུ་ཏེ་ནད་ཡམས་འདི་ལས་བརྟེན་ཏེ་གིས་སྦེ་དཔལ་འབྱོར་ལུ་ཐོ་ཕོག་སྟེ་ཡོད་མི་འདི་ཚུ་སེལ་ཐབས་ལུ་ཏེ་ད་འདི་བཀོད་ཚོགས་འདི་གིས་སྦེ་ཏེ་དེ་ཁར་ལུ་ལམ་སྟོན་བསླབ་བྱ་ཏེ་དེ་ལས་ཏེ་ཕར་དང་ཚུར་ལས་ཞིབ་འཚོལ་འབད། གཞན་རྒྱལ་ཁབ་ཡར་རྒྱས་འགྱོ་སྟེ་ཡོད་རུང་འདྲ་འགྱོ་ཡི་ང་འབད་མི་ཚུ་ལས་ཏེ་གྲོགས་རམ་འདི་ཚུ་ལེན་ཏེ་གིས་སྦེ་ཏེ་ང་བཅས་རའི་རྒྱལ་ཁབ་ལུ་ཏེ་དཔལ་འབྱོར་ཡར་རྒྱས་ཀྱི་དོན་ལུ་འདི་ཏེ་ཨ་ནི་བཀོད་ཚོགས་ཅིག་གཞི་བཙུགས་འབད་ད་པ་ཅིན་གནམ་མེད་ས་མེད་ཕན་ཐོགས་ནི་ཨིན་མས་ཟེར་ཞུ་གེ་ལགས། ལགས་སོ། དྲི་བ་སོ་སོ་ཁ་ཐུག་ལས་ཡོད་ག་ལགས། འདེམས་ངོ་སོ་སོ་ཁ་ཐུག་ལགས་སོ་ལགས། འདེམས་ངོ་སྟོབས་ཆུང་པ་ཁ་ཐུག་ལས། ལགས་སོ་བཀའ་དྲིན་ཆེ་ལགས། ད་ཅི་ང་བཅས་རའི་འདེམས་ངོ་གིས་གསུངས་ཏེ་ཏེ་ཁོ་ར་མི་སེར་དང་གཞུང་ལྟེ་བ་དེ་ལས་ས་གནས་གཞུང་ནང་ལུ་ཕར་ས་གནས་གཞུང་གི་བར་ན་ལུ་ཏེ་ཟམ་བཟུམ་ཅིག་སྦེ་ཕྱག་ཞུ་ནི་ཟེར་གསུངས་ཏེ་ཏེ་ཨ་ནི་ཟམ་བཟུམ་སྦེ་ག་དེ་སྦེ་ཕྱག་ཞུ་ནི་ཨིན་ན་ཏེ་ཨ་ཙི་ཁ་གསལ་སྦེ་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་གཞུང་དང་མི་སེར་གྱི་བར་ན་ཟམ་ཟེར་ཏེ་ང་བཅས་ར་ད་ཏེ་ས་གནས་གཞུང་ལས་འགོ་བཙུགས་ཏེ་གིས་སྦེ་ཡར་གཞུང་ལྟེ་བ་ཚུན་ཚོད་ཀྱི་ནང་འཁོད་ནང་ལུ་བཙག་འཐུ་གྲུབ་སྟེ་ཡོད་མི་ག་ར་ཏེ་གཞུང་དང་མི་སེར་གྱི་བར་ན་གི་ཟམ་ར་ཨིན་ཟེར་ཞུ་ནི་ལགས། ཏེ་ད་ང་ར་བཟུམ་ཅིག་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་གཞུང་དང་མི་སེར་གྱི་བར་ན་ཟམ་བཟུམ་ཅིག་སྦེ་ཕྱག་ཞུ་ནི་ཟེར་ཞུ་དགོ་མི་འདི་ཏེ་ད་ང་བཅས་ར་གཞུང་གི་སྲིད་བྱུས་དང་ལམ་ལུགས་འཆར་གཞི་གོང་འཕེལ་གྱི་དོན་ལུ་ཏེ་ལས་སྣ་འདི་ཚུ་ག་ཅི་ར་བརྩམས་ག་ཅི་ར་མཛད་དེ་གིས་སྦེ་ཡོད་དེ་སྦེ་ཡོད་མི་འདི་ཚུ་མར་མི་སེར་ལུ་ཐད་ཀར་དུ་ལྷོདཔ་སྦེ་ད་ཏེ་མར་མི་སེར་གྱི་དགོ་པའི་གི་རེ་བ་དང་རེ་འདོད་འདི་ཚུ་ཁོང་ལུ་ཡོད་མི་འདི་ཚུ་ཡར་གཞུང་ལྟེ་བ་གི་ཏེ་གཞུང་ལྟེ་བ་ལུ་ལྷོདཔ་སྦེ་བསྐྱལ་ཚུགས་ནི་བསྐྱལ་ཚུགསཔ་གི་འགན་ཁུར་ཅིག་ཏེ་ང་ར་གིས་ཟམ་བཟུམ་ཅིག་སྦེ་ཕྱག་ཞུ་ནི་ཨིན་ཟེར་ཞུ་གེ་ལགས། ཏེ་ད་གལ་སྲིད་ག་དེ་ཅིག་སྦེ་ང་ར་བཙག་འཐུ་གྲུབ་པ་ཅིན་ཏེ་གནམ་ལས་གནམ་ལྕགས་བུ་རུང་བུ་རུད་ཐོན་རུང་ཐོན་ཏེ་ཟམ་འདི་རྩ་དང་སྤུ་ལས་ར་ར་མ་འགྱོ་བའི་ཟམ་ཅིག་སྦེ་ར་ཏེ་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་གེ་ལགས། ལགས་སོ། ལགས་སོ། འདེམས་ངོ་རྡོ་རྗེ་བསྟན་འཛིན་ཁ་ཐུག་ལས། ལགས་སོ། ད་ཅི་ནཱ་གི་ཁས་བླངས་གསལ་བསྒྲགས་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྒྲུབ་ཕུལ་ནི་ཟེར་གསུངས་ཏེ་འབདཝ་ལགས། ད་ཐབས་ལམ་ག་ཅི་བཟུམ་ཅིག་ལུ་གཞི་བཞག་སྟེ་གིས་སྦེ་སྒྲུབ་ཕུལ་ནི་སྨོ་ཟེར། ལགས་སོ་ལགས། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཏེ་ང་བཅས་ར་མི་སེར་ཡོངས་ལུ་ཏེ་ཐབས་ལམ་བཟང་མི་གི་སྒོ་ལས་སྦེ་ར་ཏེ་སྒྲུབ་སྟེ་གིས་སྦེ་ཕུལ་ནི་ཨིན་ཟེར་མི་འདི་ང་ར་གིས་ཏེ་དེ་ནང་ལུ་རྩ་འགེངས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་སྟེ་གིས་ར་ཏེ་ཕུལ་ནི་ཨིན་ཟེར་མི་འདི་ང་ཁས་བླངས་འབད་ཡི་ཟེར་ཞུ་གེ་ལགས། ད་ང་བཅས་ར་ཐབས་དང་ལམ་གཉིས་དབྱེ་བ་ཕྱེ་སྟེ་གིས་སྦེ་ཞུ་བ་ཅིན་ལགས། ཐབས་འདི་ཏེ་རྒྱལ་ཁབ་དང་མི་སྡེ་གོང་འཕེལ་གྱི་སྲིད་བྱུས་ཨིན་ཟེར་ཞུ་གེ་ལགས། ཏེ་ལམ་འདི་གི་ཐད་ཁར་ཡོདཔ་ད་ལུ་གོང་འཕེལ་དང་གོང་འཕེལ་གྱི་སྲིད་བྱུས་འདི་ཚུ་ཏེ་ངོས་ལེན་ལེགས་ཤོམ་སྦེ་འབད་དེ་གིས་སྦེ་མར་བཅོལ་ས་ལྷོདཔ་ད་ལུ་ཏེ་ལམ་འདི་དེ་གུ་ལུ་སྦེ་འགྱོཝ་ཨིན་པས་ཟེར། ཏེ་ད་ཐབས་དང་ལམ་གཉིས་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་དེ་ནང་ལུ་མི་སེར་ལུ་མར་མི་སེར་ལུ་ཁག་ཆེཝ་དགོཔ་ག་དེ་སྦེ་ཨིན་ན་གྲོས་བསྟུན་བསྟུན་གྲོས་ལེགས་ཤོམ་སྦེ་འབད་དེ་གིས་སྦེ་ཡར་གཞུང་གི་རྣ་བར་བསྐྱལ་ཏེ་གིས་ཏེ་གཞུང་ལས་འབད་རུང་མར་མི་སེར་ལུ་ཐོབ་ལམ་དང་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དོན་ལུ་གནང་མི་འདི་ཚུ་མར་མི་སེར་གྱི་ལག་པར་ལུ་ཐད་ཀར་དུ་སྦེ་ར་ལྷོད་པ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་དེ་ཁར་ལུ་སྒྲུབ་ཕུལ་ཟེར་རུང་ཏེ་དེ་ཅིག་ཨིན་མས་ཟེར་ཞུ་གེ་ལགས། འདེམས་ངོ་ལྷ་སྐྱིད་སྒྲོལ་མ་ཁ་ཐུག་ལས་ལགས། ལགས་སོ་ལགས། ད་ཅི་མ་པ་ཁོ་ར་གི་ཁས་བླངས་གསལ་བསྒྲགས་ཀྱི་ཟེར་རུང་འདྲ་ཏེ་ལྟ་བ་ཅིག་འདི་སྲིད་བྱུས་ཀྱི་ཧེ་མ་ཏེ་མི་སེར་ཟེར་འདུག་པ་ལགས། ད་ཨ་ནི་འབདཝ་ད་སྲིད་བྱུས་ཀྱི་ཧེ་མ་སྲིད་བྱུས་འདི་མ་བརྩམས་ལས་མི་སེར་དང་གྲོས་བསྟུན་འབད་ནི་ཟེར་གསུངས་ཏེ། ད་ ད་ཨ་ནི་འབདཝ་ད་མི་སེར་འདི་སྲིད་བྱུས་འདི་མ་བརྩམ་མི་ཧེ་མ་མི་སེར་དང་འབྲེལ་བ་འབད་ད་པ་ཅིན་མི་སེར་གྱིས་ཁོང་ར་གིས་ག་དགའ་མི་དང་ག་སྟབས་བདེཝ་སྦེ་ཏེ་འདི་ནང་བཙུགས་དགོཔ་སྦེ་མི་གསུང་ག། ཏེ་འདི་ཁྱོད་ར་གི་ཁ་ཐུག་ལས་འབད་བ་ཅིན་ཏེ་འདི་གི་གོ་བ་འདི་ག་དེ་སྦེ་ལེན་ནི་སྨོ་ལགས། མི་སེར་གྱི་ཧེ་མ་ཏེ་སྲིད་བྱུས་ཟེར་མི་སྲིད་བྱུས་ཀྱི་ཧེ་མ་མི་སེར་ཟེར་མི་འདི། ལགས་སོ། བཀའ་དྲིན་ཆེ་ལགས། སྲིད་བྱུས་ཀྱི་ཧེ་མ་མི་སེར་ཟེར་བཙུགས་དགོ་མི་འདི་ལགས། མི་སེར་ལས་བརྟེན་ཏེ་གི་སྦེ་གཞུང་ཨིན་ལགས། གཞུང་ལས་བརྟེན་ཏེ་གི་སྦེ་མི་སེར་ཨིན་ཟེར་ཞུ་གེ་ལགས། ཨ་ནི་འབདཝ་ད་ལུ་མི་སེར་གྱིས་འབད་དེ་འབད་རུང་གཞུང་ལུ་ཐ་དམ་ཚིག་བསྟེན་ཏེ་གི་སྦེ་ཏེ་ཚིག་ལས་འགལ་བའི་ལམ་ལུགས་ལས་འགལ་བའི་གི་བསྟུན་གྲོས་འདི་རྩ་ལས་ར་མི་རྐྱབ་འོང་ཟེར་ལགས། ཡང་གཞུང་གིས་འབད་རུང་མི་སེར་གནམ་མེད་ས་མེད་ཐོ་ཕོག་ཕོགཔ་གི་སྲིད་བྱུས་དང་ལམ་ལུགས་འདི་ཚུ་བརྩམས་ཏེ་འདི་རྩ་ལས་ར་མི་གནངམ་འོང་ཟེར་ལགས། ཨིན་རུང་ར་ཡང་གཞུང་གིས་བརྩམས་མི་འདི་མར་མི་སེར་ལུ་མ་ལྷོད། མི་སེར་གྱི་རེ་འདོད་འདི་ཚུ་ཡང་གཞུང་ལུ་མ་ལྷོདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་འབྲེལ་གཏོགས་འབད་དེ་གི་སྦེ་ཏེ་རང་གིས་ཏེ་རྩ་འགེངས་ཏེ་གི་སྦེ་ཕྱག་ཞུ་དགོཔ་འདུག། དེ་འབདཝ་ལས་བརྟེན་ཏེ་གི་སྦེ་དང་པ་ར་ཁག་ཆེ་ཤོས་ར་ཏེ་མི་སེར་དང་འབྲེལ་བ་འཐབ་སྟེ་གི་སྦེ་མི་སེར་ལུ་ཁག་ཆེཝ་ག་ཅི་འདུག་ག་རེ་འདོད་ག་ཅི་འདུག་ག་དེ་འབག་སྟེ་གི་སྦེ་ཡར་གཞུང་ལྟེ་བ་ལུ་བཅར་ཏེ་གི་སྦེ་ཡར་བསྟུན་གྲོས་འཚོལ་ཏེ་གི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ལོག་སྟེ་དེ་སྲིད་བྱུས་འདི་བཅོས་སུ་བཅོས་མི་འདི་མར་མི་སེར་འབདཝ་ད་ལུ་མི་སེར་གྱི་སྟབས་བདེ་ཏོག་ཏོ་སྦེ་བཅོས་ནི་གི་གོ་སྐབས་ཅིག་འདུག་ཟེར་ལགས། ད་ཡར་གཞུང་མར་བཅོས་ནི་གི་མི་སྲིད་བྱུས་འདི་བརྩམ་མི་གི་སྐབས་མི་སེར་དེ་ཁར་འབྲེལ་གཏོགས་མེད་པར་ཡར་དབང་ཚད་ཡོད་མི་ཚུ་གིས་བརྩམས་ཏེ་གི་སྦེ་ཡར་སོང་པ་ཅིན་ལོག་མར་མི་སེར་གྱིས་བཙུགསཔ་ད་ལུ་གནམ་མེད་ས་མེད་ཀྱི་དཀའ་ངལ་ཕོགཔ་མཐོངམ་མས་ཟེར་ལགས། ཨ་ནི་འབད་ནི་འདི་གིས་མི་སེར་དང་གཞུང་གཉིས་ཏེ་བསྟུན་གྲོས་ཀྱི་ཐོག་ལས་ར་སྲིད་བྱུས་འདི་བརྩམས་ཏེ་གི་སྦེ་ཏེ་སྲིད་བྱུས་ཀྱི་ཧེ་མ་མི་སེར་ཟེར་མི་འདི་དེ་ལས་བརྟེན་ཏེ་བཞག་ཅི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་འབདཝ་ད་ལུ་ཏེ་ད་ང་བཅས་འདེམས་ངོ་ལྔ་གི་ཁ་ཐུག་ལས་སྐར་མ་ལྔ་ལྔ་གི་ཏེ་ཁས་བླངས་ཀྱི་གསལ་བཤད་དེ་དང་གཅིག་ཁར་ལུ་ཏེ་འདེམས་ངོ་ཆ་ཁྱབ་ཀྱི་བར་ན་གི་ཏེ་ཁས་བླངས་གསལ་བསྒྲགས་ཀྱི་ཐོག་ལུ་ཏེ་སྐར་མ་དྲུག་གི་ཏེ་གྲོས་བསྡུར་གྱི་ལས་རིམ་དེ་ཏེ་ད་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ད་ང་བཅས་གོ་རིམ་གཉིས་པ་ནང་ལུ་ཏེ་འགྱོ་ཡི་ཟེར་ཞུ་ནི། ཏེ་གོ་རིམ་གཉིས་པ་ནང་ལུ་ཡང་ཏེ་ང་བཅས་ར་ཏེ་ཨ་རྟག་ར་ཕུལ་དོ་བཟུམ་སྦེ་ར་ཏེ་རྫོང་ཁག་གཞན་ཁག་དང་ནཱ་མ་འདྲཝ་ག་ནི་མེད། ཏེ་ཅོག་ར་འཐད་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ད་འབྲུག་རྒྱང་བསྒྲགས་དང་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་ཞིནམ་ད་ལུ་ཏེ་དོན་ཚན་ཏེ་ལ་ལུ་ཅིག་ང་བཅས་ནཱ་ཏེ་གདམ་ཁ་འབད་དེ་གི་སྦེ་ཡོད། ཏེ་ནཱ་སྤུ་ན་ཁ་ཨིནམ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཏེ་དོན་ཚན་ཁག་ལྔ་ཏེ་འཐུ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་དོན་ཚན་ལྔ་པོ་འདི་གི་ཐོག་ལུ་ཏེ་ནཱ་འདེམས་ངོ་ཆ་ཁྱབ་ཀྱི་ཁ་ཐུག་ལས་ཏེ་ནཱ་གི་རང་རང་སོ་སོ་གི་ག་ཐོབ་མི་དང་གཅིག་ཁར་འཁྲིལ་ཞིནམ་ད་ལུ་ཏེ་སྐར་མ་བཞི་གི་གསལ་བཤད་ཏེ་སྐར་མ་བཞི་གི་གསལ་བཤད་འདི་གནང་ཚརཝ་ད་ལུ་ཏེ་ང་གྲོས་འཛིན་པ་ང་ར་གི་ཁ་ཐུག་ལས་འབད་ཞིནམ་ད་ལུ་དེ་གི་ཐོག་ལུ་ཏེ་སྐར་མ་ལྔ་གི་ཏེ་དྲི་ལན་གྱི་ཏེ་ལས་རིམ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་གྱལ་གྱི་རིམ་པ་དང་གཅིག་ཁར་འཁྲིལ་ཏེ་གི་སྦེ་འབདཝ་ད་ལུ་ཏེ་གདམ་ཁ་འདི་ཏེ་དང་པ་ར་ཏེ་ང་བཅས་ནཱ་ཏེ་འདེམས་ངོ་རྡོ་ཕུ་དྲུག་པ་ཨིན་མས་ཞུ་ནི། ཏེ་རྡོ་ཕུ་དྲུག་པ་གི་ཁ་ཐུག་ལས་ཨ་ནཱ་ལུ་དོན་ཚན་ལྔ་པོ་འདི་ང་བཅས་ནཱ་ཏེ་ག་ར་ནཱ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལུ་དོན་ཚན་ལྔ་པོ་འདི་ནང་ལས་ནཱ་གིས་ག་དེ་གདམ་ཁ་གནང་ནི་སྨོ་ལགས། གཅིག་ལས་ལྔ་ཚུན་ཚོད་ཡོད་པས་ལགས། གསུམ་མས་ལགས། ལགས་སོ། དོན་ཚན་གསུམ་པམ་འདི་མས་ཞུ་ནི། ནཱ་གི་ཕྱག་ལུ་ར་ཕུལ་གེ། ལགས་སོ། ད་དོན་ཚན་གསུམ་པམ་འདི་བཟུམ་ཅིག་འབད་བ་ཅིན་ཏེ་ད་སི་ཨེསི་ཨོ་མི་སྡེ་ལས་ཚོགས་སི་ཨེསི་ཨོ་ལགས། མི་སྡེ་ལས་ཚོགས་ཀྱི་སྐོར་ལས་ཏེ་ད་ནཱ་གི་ཁ་ཐུག་ལས་དང་པ་ར་སྐར་མ་བཞི་གི་གསལ་བཤད་འདི་འགོ་བཙུགས་ཏེ་བཀའ་དྲིན་བསྐྱང་གནང་། མི་འདི་ནི་ཚུ་གི་འདི་མེད་མེན། ད་ང་ར་གི་ཚར་གཅིག་ང་ར་གི་ཨ་ནཱ་ལུ་ཚར་གཅིག་ཐོག་ལུ་ཡོད་ག་མེད་ག་ལགས། ལགས་སོ། ལགས། ད་ཏེ་ང་ར་གི་ནཱ་ལས་མར་ཏེ་ཞུ་དགོཔ་འདི་མི་སྡེ་ལས་ཚོགས་ཀྱི་སྐོར་ལས་ཨིན་པས་ཟེར་ཞུ་ནི། ཏེ་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་ལས་ཚོགས་འདྲ་མཉམ་འདྲ་མ་མཉམ་འདྲ་མ་འདྲཝ་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ། ད་མི་སྡེ་ལས་ཚོགས་ནང་ལས་ཅིག་ང་བཅས་ར་ནཱ་དཔེ་སྦེ་ཞུ་འདྲ་བ་ཅིན་ཏེ་རི་ནིའུ་ཨིན་པས། དེ་ལས་ཅིག་ཏཱ་ར་ཡ་ན་ཨིན་པས་ཟེར་ཞུ་ནི། དེ་ལས་ཨབ་ཊོ་ལོ་ཨ་ནི་བཟུམ་སྦེ་ཁག་མ་འདྲཝ་ལེ་ཤ་ཡོད་ཟེར་ཞུ་ནི། ཏེ་ར་མི་སྡེ་ལས་ཚོགས་ལ་ལུ་ཅིག་གིས་མི་སེར་གྱི་ཕན་ཐབས་ལུ་ཏེ་ཕྱག་ལཱ་འདི་ཚུ་འདྲ་མ་འདྲཝ་ལེ་ཤ་སྦེ་ར་མཛད་དེ་འདུག་ཟེར་ཞུ་ནི། ད་དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་རི་ནིའུ་དང་ཏེ་ཏཱ་ར་ཡ་ན་གཉིས་ཀྱིས་ཁོང་ར་ཁ་ཐུག་ལས་ཏེ་མི་སེར་ལུ་ང་བཅས་ར་སོ་ནམ་པ་མི་སེར་ཚུ་ལུ་ཡང་ཏེ་ཕན་ཐོགས་པའི་གི་སྐྱིན་འགྲུལ་འདི་ཚུ་ཡང་ཏེ་ཁོང་གི་ཁ་ཐུག་ལས་ཏེ་གནང་ནི་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་གི་མི་སྡེ་ལས་ཚོགས་ཚུ་ག་ར་ཏེ་མི་སྡེ་ལས་ཚོགས་ཀྱི་ནང་ལུ་ཁོང་ག་ར་ཐོ་བཀོད་དེ་ཏེ་སི་ཨེསི་ཨོ་གི་ སྐྱིད་ཚོགས་ཅིག་ཡོད། ཨ་ནཱ་ལུ་ར་ཏེ་ཁོང་ག་ར་དེ་ནང་ལས་ཐོ་བཀོད་འབད་དེ་གི་སྦེ་ར་ཏེ་ཕྱག་ཞུ་གྲུབ་དགོ་ཟེར་ཞུ་ནི། ཏེ་སྐྱིད་ཚོགས་ད་ཁོང་ར་གི་མི་སྡེ་ལས་ཚོགས་སྦེ་འགྱོ་ནི་གི་དོན་དག་ལུ་ཏེ་དེ་ནང་ལུ་ཏེ་ཁོང་ར་གི་ལས་རིམ་འདི་ཚུ་བརྩམས། དེ་ལས་པྲོ་ཇེཀཊ་པྲོ་པོ་ཟལ་ག་ར་བཙུགས་ཏེ་གི་སྦེ་ཏེ་དེ་སྦེ་དགོ་ཟེར་ཞུ་ནི། ཨ་ནི་འགྲིག་སྟེ་གི་སྦེ་རྐྱངམ་ཅིག་དེ་ལས་རོགས་སྐྱིད་ཚོགས་འདི་གི་སྦེ་ཏེ་ཕྱག་ཞུ་གྲུབ་ནི་ཨིན་ཟེར་ཞུ་ནི། ཨ་ནི་གྲུབ་ནི་གི་དོན་དག་ལུ་ཏེ་དུས་ཚོད་གནམ་མེད་ས་མེད་འགོར་མས། ད་ལྟོ་འདི་ལགས། ཨ་ནི་ནཱ་ལས་ཕར་མ་འོངས་པ་ནཱ་ལས་ཕར་མི་སྡེ་ལས་ཚོགས་རེ་ཞིག་བཙུགས་འབད་བ་ཅིན་ཏེ་དེ་ནང་ལུ་འབད་དགོཔ་བཅའ་དགོཔ་ལེ་ཤ་ཅིག་ར་ཐོན་མས། ཏེ་དུས་ཚོད་གནམ་མེད་ས་མེད་འགོར་མས་ཟེར་ཞུ་ནི། ཏེ་ཨ་ནི་དུས་ཚོད་དེ་བཞིན་རྒྱལ་ཁབ་ནང་ལུ་མི་སྡེ་ལས་ཚོགས་ལེ་ཤ་འོང་འབདཝ་ད་ལུ་ཏེ་ཨ་ནི་སྐྱིད་ཚོགས་ཨ་ནི་ག་ཅི་ལོ་ལགས་ཐོ་བཀོད་འབད་ནི་གི་དོན་དག་ལུ་དུས་ཚོད་འགོར་འབད་མི་འདི་ཏེ་མ་གཞི་གི་འདི་ཏེ་མི་སྡེ་ལས་ཚོགས་ལེ་ཤ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་ཡང་ལགས་ཏེ་ནེ་པཱལ་ལུ་སྟབས་མ་བདེཝ་བཟུམ་སྦེ་ང་བཅས་རྒྱལ་ཁབ་ནང་ལུ་ཐོན་སྲིད་ནི་མས་ཟེར་ཞུ་ནི། ག་སྨོ་ཟེར་བ་ཅིན་མི་སྡེ་ལས་ཚོགས་འདི་ཚུ་གཞི་བཙུགས་འབད་འབད་ག་ལས་དེ་ལས་ཕྱིའི་མ་དངུལ་འདི་ཚུ་ནང་ན་ལུ་ཁོང་གིས་སྦེ་ཏེ་ལེན་ཏེ་གི་སྦེ་ནཱ་བགོ་བཀྲམ་འབད་ནི་གི་འདི་རྩིས་རྐྱབ་མས། ཨིན་ད་ནེ་པཱལ་ལུ་བཟུམ་ཅིག་འབད་བ་ཅིན་ཏེ་རོགས་ཨ་ནི་བཟུམ་སྦེ་ཕྱིའི་རྒྱལ་ཁབ་ལས་མ་དངུལ་འཚོལ་ཏེ་གི་སྦེ་ཏེ་བགོ་བཀྲམ་འདི་ཚུ་འབད་འབདཝ་ད་ལུ་མང་ཤོས་ཅིག་ར་ལོག་སྤྱོད་འགྱོ་སྟེ་གི་ཏེ་ངན་ལྷད་ཀྱི་ངན་ལྷད་ཐོན་ཏེ་གི་དེ་བཟུམ་མའི་གི་སྲོལ་འདུག་ཟེར་ཞུ་ནི་སྦེ། ཏེ་ང་བཅས་ར་ནཱ་གནམ་མེད་ས་མེད་ཐབས་སྒྲིང་སྒྲི་སྦེ་འབད་དགོ་མི་འདི་དེ་བཟུམ་མའི་གི་ངན་ལྷད་དང་ངན་ལྷད་འདི་ཚུ་ཐོན་མ་བཅུག་ནི་གི་དོན་ལས་སྦེ་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས། གསུང་ཚར་ག་ལགས། ཚར་ཡི་ལགས། ལགས་སོ་བཀའ་དྲིན་ཆེ། ཏེ་མ་གཞི་ཏེ་དུས་ཚོད་འདི་འདུག་ལགས། ཨིན་རུང་ནཱ་ཁ་ཐུག་ལས་གསུང་ཚར་ཚར་གསུངས་ཏེ། ད་ཨ་ནི་འབདཝ་ད་ལུ་ད་ངེའི་ཁ་ཐུག་ལས་ད་དྲི་བ་ཅིག་ཞུ་དགོ་པས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ད་མི་སྡེ་ལས་ཚོགས་ཏེ་ད་མ་གཞི་གི་ཏེ་མི་སྡེ་ལས་ཚོགས་འདི་ཚུ་ད་ལྟོ་ནཱ་གི་གསུང་བཤད་ནང་གསུང་དོ་བཟུམ་སྦེ་ར་ཏེ་ཨིན་ཅི་མིན་ཅི་ཏེ་མི་སྡེ་ལས་ཚོགས་དབང་འཛིན་ནང་ལུ་ཏེ་ད་ཐོ་བཀོད་འབད་དགོ་པས། ཨིན་མས། ཨིན་རུང་ར་ཏེ་ད་རེས་ནངས་པ་ཨ་ནི་བཟུམ་སྦེ་ཐོ་བཀོད་མ་འབད་གི་མི་སྡེ་ལས་ཚོགས་ལེ་ཤ་ཅིག་ཡོད་པའི་གི་ལོ་རྒྱུས་སྦེ། ཏེ་དེ་ཚུ་གི་ལཱ་འདི་ཚུ་ཏེ་ལམ་ལུགས་དང་གཅིག་ཁར་ཏེ་འགྲིག་མ་འགྲིག་གི་ལཱ་འདི་ཚུ་ལེ་ཤ་འབདཝ་ད་ལུ་དེ་གི་ནཱ་གི་དེ་ལུ་ནཱ་གི་ཐབས་ལམ་ག་ཅི་བཟུམ་ཅིག་སྟོན་ནི་གི་གནས་སྐབས་ཡོད་ག་ལགས། གལ་སྲིད་ག་དེམ་ཅིག་སྦེ་ནཱ་ཚར་ཐུབ་གྲུབ་པ་ཅིན། མ་གཞི་ང་བཅས་རའི་རྒྱལ་ཁབ་ནང་ལུ་ཏེ་ང་བཅས་རའི་མི་སྡེ་ལས་ཚོགས་ཀྱི་དབང་འཛིན་གྱི་བཅའ་ཁྲིམས་དང་འཁྲིལ་ཏེ་འབད་བ་ཅིན་ཏེ་མི་སྡེ་ལས་ཚོགས་ག་ར་ཨིན་རུང་གཞི་བཙུགས་འབདཝ་ད་ལུ་ཏེ་ཐོ་བཀོད་འབད་ནི་འདི་ཨིན་ཅི་མིན་ཅི་ཁག་ཆེ་ཟེར་ཞུ་ནི། ཨིན་ཅི་མིན་ཅི་ཐོ་བཀོད་འབད་དགོ་ཟེར་ལགས། ཨིན་ཏེ་ར་འབད་ས་ཅིག་མ་གཞི་ང་ར་གིས་འདི་ད་ལྟོ་ཚུན་ཚོད་འདི་གོ་ཡང་མ་གོ་ཟེར་ཞུ་ནི། མི་སྡེ་ལས་ཚོགས་ཐོ་བཀོད་མ་འབད་བར་མི་སྡེ་ལས་ཚོགས་སྦེ་ཕྱག་ལཱ་གནང་མི་འདི་སྐོར་ལས་འདི་ང་གོ་ཡང་མ་གོ་ཟེར་ཞུ་ནི། ཨིན་ཏེ་ར་འབད་ས་ད་ང་བཅས་ང་ར་གིས་ཚར་གཅིག་མི་སྡེ་ལས་ཚོགས་ཀྱི་དབང་འཛིན་ནང་ལུ་ཚར་གཅིག་མི་སྡེ་ལས་ཚོགས་ཅིག་གཞི་བཙུགས་ནི་གི་དོན་ལས་ག་དེ་སྦེ་བཙུགས་པ་ཅིན་དྲག་ག་ཟེར་ང་ར་གིས་ཚར་གཅིག་ཁོང་འབད་སར་བཅར་སྦེ་འབདཝ་ད་ལུ་ཏེ་ཨིན་ཅི་ག་ར་གཙོ་རིམ་སྒྲིག་སྟེ་གི་སྦེ་ཏེ་འབྲི་ཤོག་ཕོརམ་འདི་ཚུ་ཡང་ལེ་ཤ་བཀང་དགོཔ་འདུག། ཏེ་ཨ་ནི་ཚུ་ག་ར་འབད་དགོ་པས་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་རྐྱངམ་ཅིག་ཨ་ནི་ཚུ་ག་ར་གྲུབ་ཚུགསཔ་ད་ལུ་རྐྱངམ་ཅིག་གཞན་འདི་ཐོ་བཀོད་འབད་ཚུགས་ནི་མས་ཟེར་ཞུ་ནི། ཏེ་ང་ར་གིས་འདི་ད་ལྟོ་ཚུན་ཚོད་འདི་ཐོ་བཀོད་མ་འབད་བའི་གི་མི་སྡེ་ལས་ཚོགས་ཚུ་འདི་ཏེ་གོ་མ་མྱོང་ཟེར་ར་ཞུ་ནི་སྦེ་ཨིན། ཏེ་ང་ར་གིས་འབད་བ་ཅིན་ཏེ་ཨ་ནི་ཐོ་བཀོད་མ་འབད་བར་མི་སྡེ་ལས་ཚོགས་སྦེ་ཏེ་ཕྱག་ལཱ་གནང་སྟེ་ཡོད་པ་ཅིན་དེ་ཚུ་གི་འདི་བཀག་དམ་འདི་འབད་ར་འབད་དགོ་ཟེར་ཞུ་ནི་ལགས། དེ་མེན་པ་ཅིན་ང་བཅས་ཀྱི་མི་སྡེ་ལས་ཚོགས་ནང་ལུ་ཤ་མུ་སྐྱེ་དོ་བཟུམ་སྦེ་ག་མཐོ་ས་ལས་ཕར་ཏེ་གནམ་མེད་ས་མེད་མི་སྡེ་ལས་ཚོགས་ཐོན་ཏེ་སྦེ་སྡོད་འོང་ཟེར་ཞུ་ནི། ཏེ་ང་ར་གིས་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་དེ་ནང་ལས་ཏེ་ངན་ལྷད་དང་ཏེ་ལོག་སྤྱོད་འདི་ཚུ་གནམ་མེད་ས་མེད་ཐོན་སྲིད་ནི་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་དོ་རུང་ར་འཕྲོ་མཐུད་དེ་ར་ཅིག་ཞུ་དགོ་པས་ལགས། ད་ནཱ་གི་ཁ་ཐུག་ལས་གསུངས་ཏེ་ཏེ་ད་ཐོ་བཀོད་འབདཝ་ད་ལུ་ལམ་ལུགས་ལེ་ཤ་འདུག། ཏེ་འབྲི་ཤོག་བཀང་དགོཔ་འདི་ཚུ་ལེ་ཤ་འདུག་ཟེར་ཏེ་ལམ་ལུགས་དང་གཅིག་ཁར་འཁྲིལ་ཏེ་འབད་དགོཔ་ད་ལུ་ཏེ་ཨ་ནི་འདི་སྟབས་མ་བདེཝ་ཅིག་ཡོདཔ་འདྲས་མེན་ན་ལགས། ཨ་ནི་ལམ་ལུགས་འདི་ཚུ་ལམ་ལུགས་དང་སྒྲིག་གཞི་ཁྱད་ཆོས་ལེ་ཤ་ཅིག་ར་ཚང་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐོ་བཀོད་འབད་ནི་ནང་ལུ་ལཱ་ཁག་བཏངམ་ད་ར་དེ་ལས་ཨ་ནི་ཐོ་བཀོད་མ་འབད་བར་འབད་མི་གི་གྱངས་ཁ་འདི་མང་སུ་ཐོནམ་མས་པ། ཏེ་ཨ་ནི་ག་དེ་སྦེ་གང་གིས་སེལ་ནི་ལགས། མ་པ་གཞི་འདི་ག་ཅི་གུ་བཞག་དགོ་པས་ཟེར་བ་ཅིན་ང་བཅས་ར་Ease of Doing Business ཟེར་མི་འདི་མས་ལགས། ཏེ་ལཱ་འབདཝ་ད་འཇམ་ཏོང་ཏོ་བཟོ་ནི་གི་ཐོ་བཀོད་འབད་ནི་གི་འདི་འཇམ་ཏོང་ཏོ་བཟོ་ནི་གི་ཨིན་པས་ཟེར་ཞུ་ནི། ད་འདི་ང་བཅས་ར་གི་མི་སྡེ་ལས་ཚོགས་ཀྱི་ཐོ་བཀོད་འབད་ནི་གི་རྐྱངམ་ཅིག་མེན་པས། ཏེ་ང་བཅས་ར་གི་ད་ཚོང་འབྲེལ་ཚོང་གི་ཆོག་ཐམ་ཅིག་བཏོག་སྟེ་འབད་རུང་ཏེ་དེ་ནང་ལུ་ཡང་ཏེ་ཨ་ཙི་རེ་ཏོག་ཏོ་དུས་ཚོད་འགོར་དོ་འོང་པས་ཟེར་ཞུ་ནི། ད་ལྟོ་ང་བཅས་ར་གི་མི་སྡེ་ལས་ཚོགས་ཀྱི་འབྲི་ཤོག་འདི་ཚུ་ག་ར་བཀང་འབདཝ་ད་ལུ་གློག་རིག་གི་ཐོག་ལས་བཀང་ནི་གི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་དེ་ལུ་ཕན་ཐོགས་ནི་མས་ཟེར་ཞུ་ནི། ད་ལྟོ་འབྲི་ཤོག་ཕོརམ་འདི་ཚུ་ཁོང་གིས་ཨིན་ནི་འདི་ཀམ་པུ་ཊར་ནང་ལས་བཏོན་ལོ། ཏེ་བཏོན་འབད་ཞིནམ་ལས་ཏེ་ང་བཅས་ར་བཀང་འབད་ཞིནམ་ལས་དེ་ལས་པྲོ་ཇེཀཊ་པྲོ་པོ་ཟལ་ཚུ་བཟོ་ག་ར་ཨ་ནི་སྦེ་བཙུགས་དགོཔ་ཨིན་པས། ཏེ་དྲི་ཤོག་ཕོརམ་བཀང་ནི་གི་འདི་ཚུ་དང་ག་ར་ཏེ་ང་བཅས་ར་གི་ད་ཅི་གི་ཐོག་ལས་གློག་རིག་གི་ཐོག་ལས་སྦེ་ཨའི་སི་ཊི་ཨིན་པས་ལགས། ཨོན་ལའིན་སར་བི་སེས་ཨ་ནི་བཟུམ་གུ་སྦེ་འབད་བ་ཅིན་ཏེ་ཨ་ཙི་མགྱོགས་པ་འབད་ཚུགས་ནི་མས་ཟེར་ང་ར་གིས་འབད་བ་ཅིན་དེ་སྦེ་ཞུ་ནི་ཨིན་ཟེར་ཞུ་ནི། ལགས་སོ། ད་ང་བཅས་ར་ཞིབ་འཚོལ་ཅིག་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་མི་སྡེ་ལས་ཚུ་ཡོདཔ་ཅིག་54་དེ་ཅིག་འདུག། ང་བཅས་མི་རློབས་ཀྱི་གྱངས་ཁ་དང་གཅིག་ཁར་བགོ་བཤའ་རྐྱབ་སྟེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་མི་རློབས་15000་དེ་ཅིག་ལུ་མི་སྡེ་ལས་ཚུ་ལུ་རེ་རེ་དེ་རེ་འོང་ནི་གི་ཉེན་ཁ་ཡང་དེ་སྦེ་འདུག་ལགས། ད་ཨ་ནི་འབདཝ་ད་ཨ་ནི་ཚུ་ཏེ་ད་སྲིད་བྱུས་དང་ལམ་ལུགས་ཀྱི་ཐོག་ལས་འབད་ཞིནམ་ད་ལུ་ཏེ་ཚད་གཞི་དང་ལྡནམ་སྦེ་ག་དེ་སྦེ་བཟོ་ནི་གི་ནཱ་གིས་གནས་སྐབས་ཅིག་སྟོན་ཚུགས་པ་ཅིན་ལགས། ད་ང་བཅས་ར་གི་ཨ་ནི་མི་སྡེ་ལས་ཚོགས་འདི་ཚུ་གཞི་བཙུགས་འབདཝ་ད་ལུ་དང་པ་ཅིག་ག་ཅི་གཟིགས་ནི་འདི་ག་ཅི་ཁག་ཆེ་ཟེར་བ་ཅིན་ཏེ་ཨིན་ཅི་མིན་ཅི་ང་བཅས་ར་གི་རྒྱལ་ཁབ་ནང་ལུ་དགོ་ག་མི་དགོ་ག་ལགས། ད་དགོཔ་ངེས་ཏེ་དགོ་པ་ཅིན་དེ་གིས་མི་སྡེ་ལུ་གནམ་མེད་ས་མེད་ཕན་ཐོགས་ཚུགསཔ་ཅིག་སྦེ་ཨ་ནི་བཟུམ་འབད་བ་ཅིན་ཏེ་དགོ་པས་ཟེར་ཞུ་ནི། དེ་བཟུམ་ཨ་ནི་བཟུམ་མི་སྡེ་ལུ་ཕན་ཐོགས་མི་བཟུམ་མི་སྡེ་ལས་ཚོགས་ར་འབད་བ་ཅིན་འདི་ཏེ་མི་སྡེ་ལས་ཚོགས་རེ་རེ་གིས་མི་15000་ལུ་རྒྱབ་སྐྱོར་ཕུལ་ནི་གི་ཨིན་པས། ནཱ་གིས་གསུངས་དོ་བཟུམ་འབད་བ་ཅིན་ཏེ་མི་སྡེ་ལས་ཚོགས་གཅིག་གིས་མི་10000་ལུ་ཕན་ཐོགས་རུང་ཏེ་མི་སྡེ་ལས་ཚོགས་འདི་གནམ་མེད་ས་མེད་ལེགས་ཤོམ་ཅིག་ཡོད་པ་ཅིན་མི་10000་ལུ་ཕན་ཐོགས་རུང་ཏེ་དགོ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་འདི་ད་ལྟོ་ནཱ་གནམ་མེད་ས་མེད་གོམས་སྲོལ་ཅན་གྱི་རྒྱལ་ཁབ་ཅིག་སྦེ་སྡོད། ཕྱི་རྒྱལ་ཁབ་ནང་ལས་ད་ང་བཅས་ར་ཨེལ་ཌི་སི་ནང་ལས་མི་ཌལ་ཨིན་ཀམ་ཀན་ཊི་ནང་འགྱོ་འབདཝ་ད་ལུ་ཕྱིའི་རྒྱལ་ཁབ་ལས་ཏེ་ང་བཅས་ར་མ་དངུལ་གྱི་གྲོགས་རམ་འདི་ཚུ་ཏེ་གནམ་མེད་ས་མེད་ཐོབ་མ་ཚུགས་པར་ཏེ་སྟབས་མ་བདེཝ་འབྱུང་ནི་མས་ཟེར་ཞུ་ནི། མ་འོངས་པ་ནང་ལུ་ལགས་ང་བཅས་རའི་རྒྱལ་ཁབ་ནང་ལུ་མ་དངུལ་མ་ལང་མི་གིས་ཨ་ཙི་སྟབས་མ་བདེཝ་ཐོན་སྲིད་ནི་མས་ཟེར་ཞུ་ནི། ཨ་ནི་བཟུམ་འབད་འབདཝ་ད་ལུ་མི་སྡེ་ལས་ཚོགས་ལ་ལུ་ཅིག་གིས་ང་བཅས་རའི་རྒྱལ་ཁབ་ནང་ལུ་ཕན་ཐོགས་སྦོམ་སྦེ་བྱུང་ཚུགསཔ་འདྲཝ་ཅིག་འབད་བ་ཅིན་མི་15000་མེན་ལགས། 10་གུ་ལུ་10་ལུ་ཕན་ཐོགས་རུང་ཏེ་དགོ་ནི་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་དུས་ཚོད་འདི་དེ་ཅིག་སྦེ་ཚང་སོང་། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་གྱལ་གྱི་གོ་རིམ་གཉིས་པ་ནང་ལུ་ཞུ་མི་འདི་བཟུམ་ཅིག་འབད་བ་ཅིན་ཏེ་འདེམས་ངོ་བཙན་སྐྱོང་དབང་འདུས། ཏེ་འདེམས་ངོ་བཙན་སྐྱོང་དབང་འདུས་ཀྱི་ཁ་ཐུག་ལས་ད་གདམ་ཁ་འབད་བ་ཅིན་གདམ་ཁ་དོན་ཚན་དང་པ་འདི་འདུག། གཉིས་པ་འདི་འདུག། བཞི་པ་འདུག། ལྔ་པ་འདུག་ལགས། ལགས་སོ། དང་པ་ཞུ་གེ་ལགས། དང་པ་ཡ་ལགས། ལགས་སོ་ལགས། ད་དོན་ཚན་དང་པ་འདི་ནཱ་ལུ་ཕུལ་གེ། ལགས་སོ་ལགས། ང་ཕྱག་ལུ་ར་བཞེས་ཤིག་ལགས། ད་དོན་ཚན་དང་པ་འདི་བཟུམ་ཅིག་འབད་བ་ཅིན་ལགས། གསོ་བའི་ཞབས་ཏོག་ཟེར་ལགས། Health Services། གསོ་བའི་ཞབས་ཏོག་གི་ཐོག་ལུ་ནཱ་གིས་ད་སྐར་མ་4་གི་གསལ་བཤད་འདི་ག་རེ་ཆགས་ན། ལགས་སོ་ལགས། ད་ཏེ་ཅིག་གིས་སླབ་དོ་བཟུམ་ཨིན་པས་ལགས། ད་དཔྱད་རིན་མེད་པའི་རི་ལས་རྣམ་རྟོག་མེད་པའི་ཆརཔ་ཟེར། ཧང་སྟོང་མོ་ཏེ་དྲི་བ་གྲ་སྒྲིག་མེད་པའི་དྲི་བ་ཨ་ནི་སྦེ་ལྷོདཔ་ད་ལུ་ཏེ་བཅའ་དོ་ཐབས་མེད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ད་དོན་ཚན་འདི་ཏེ་ང་བཅས་ར་གསོ་བའི་གི་ཏེ་ཞབས་ཏོག་མས་པ་ལགས། ད་ཏེ་གསོ་བ་ཟེར་ཨིན་ང་ལས་ཏེ་ག་ར་མཁྱེན་ས་ཨིན། ད་མེད་ཐབས་མེདཔ་ཅིག་ཨིན་ལགས། ད་གསོ་བ་འདི་ཏེ་ང་བཅས་ར་གི་རྒྱུད་ལུ་ག་ར་ཁག་ཆེ་ཟེར་ཞུ་ནི་ལགས། ད་གསོ་བ་གི་ནང་ལུ་ཏེ་ཞབས་ཏོག་འདི་ཏེ་མ་བཅོལ་མི་ག་ཡང་མེད་ལགས། ཨ་ནི་འབད་ནི་འདི་གིས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་རྒྱ་ཆེ་བ་ལུ་གཟིགས་ཏེ་གིས་སྦེ་སྐྱིད་སྡུག་གི་རིང་ལུ་ཏེ་ང་བཅས་ཀྱིས་ག་ར་ཏེ་གསོ་བ་གི་ཏེ་རྒྱབ་སྐྱོར་ཚུ་ང་བཅས་ར་རྒྱལ་ཁབ་ནང་རིན་མེད་སྟོང་པ་སྦེ་ཐོབ་དོ་ལགས། ཏེ་རིན་མེད་སྟོང་པ་སྦེ་ཐོབ་དོ། ད་རིན་མེད་སྟོང་པ་སྦེ་ཐོབ་ད་ལུ་མི་ཚུ་གིས་བལྟ་བ་ད་སྟོངམ་ཨིན་མནོ་ཨིན་ང་ལས་ཡོདཔ་ཅིག་མེན་ན་ཏེ་ཐེབས་སྦེ་ཟ་དེ་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་ཤརཝ་ཨིན་པས། ད་ང་བཅས་ར་གི་ནང་ལུ་ཏེ་ག་གི་སྐུ་ས་ལུ་ཧོ་ལགས། ང་བཅས་ར་ཏེ་བྱང་ཆུབ་ཀྱི་སེམས་དཔའ་ལགས། ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་བླ་ན་མེད་པ་ཏེ་དེ་སྦེ་གནངམ་ལས་བརྟེན་ཏེ་ཏེ་རྒྱལ་ཁབ་ཀྱི་མཐའ་དབུས་མེད་པར་ག་གི་སྐུ་ས་ལུ་ཧོ་སྨན་ཁང་འདུག་ཟེར་ཞུ་ནི་ལགས། ད་དེ་ང་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་ར་ཨ་ལུ་གཅེས་སྐྱོང་གི་གཞི་བཙུགས་འབད་བ་ལུ་རྒེད་འོག་205་ནང་ཕར་འགྱོ་བའི་སྐབས་སུ་ལུ་ཏེ་ག་གི་སྐུ་ས་ཐ་ན་ཏེ་ལ་ཡ་ལུང་ནང་ཕར་ཡང་ཏེ་གསོ་བ་གི་སྨན་པ་ཡང་བསྐྱལ་ཏེ་གིས་ལགས། ད་ཨ་ནི་བཟུམ་གྱི་མཐུན་རྐྱེན་འདི་ང་བཅས་ར་འགོ་ཡི་གཙོ་བོ་ལྷོདཔ་ད་ལུ་ཏེ་ང་བཅས་ར་ག་ར་གིས་ཏེ་ལེགས་ཤོམ་སྦེ་སྤྱོད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ལ་ལུ་ཅིག་གིས་ཡོདཔ་ཅིག་ཏེ་སྨན་པེ་ར་སི་ཊ་མོལ་ཟེར་མི་འདི་ལྟོ་ཟ་དོ་བཟུམ་སྦེ་ཟ་སྡོདཔ་མས། ཏེ་ཨ་ནི་འབདཝ་ད་ལུ་ང་བཅས་ར་ཏེ་ག་ར་ཏེ་ད་སྟོང་པ་ཨིན་ཟེར་ང་ལས་ཏེ་མི་གིས་ཏེ་ལོག་སྤྱོད་འབདཝ་མས། ད་ཨ་ནི་མཛད་ནི་མེདཔ་ཅིག་ད་ང་བཅས་ར་གིས་ནཱ་ལས་ཕར་ཏེ་ག་དེ་དྲག་དྲག་ཏེ་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་དེ་ནང་ལུ་ཏེ་མཐོ་བོ་དཔོན་ཨིན་པས་ལགས། ད་དམའ་བོ་གཡོགཔ་ཨིན་པས། ཏེ་ག་ར་ཏེ་མ་ལུས་ལུ་ཏེ་ད་ཤ་ཟུག་ལེནམ་འབད་ནི་འདི་གིས་ཏེ་མ་ན་མི་དང་མ་ཚ་མི་ག་ཡང་མེད། ཏེ་ཨ་ནི་གི་སྐབས་སུ་ལུ་ཏེ་ག་ར་གསོ་བ་གི་ཏེ་ཞབས་ཏོག་འདི་སྤྱོད་དགོ་ལགས། ཏེ་སྤྱོད་དགོཔ་ད་ལུ་ད་ང་བཅས་ར་གི་ད་རེས་ནཱ་ཡོད་མི་གི་ང་བཅས་ར་གི་ད་མི་ཚུ་ལགས། ད་རེས་ནཱ་ཏེ་གཟིགས་པར་བྱོན་མི་དང་ཏེ་རྒྱང་མཐོང་ནང་གཟིགས་མི་ག་ར་འབད་རུང་ཏེ་ད་ལྟོ་ང་བཅས་ར་གིས་དུས་འདི་བཏུབ་པས་ཟེར་ཏེ་མཇུག་བསྡུ་བཞག་ད་པ་ཅིན་ཏེ་ཞབས་ཏོག་འདི་ང་བཅས་འཕྲོ་མཐུད་དེ་སྤྲོད་མི་ཚུགས་ཟེར་ཞུ་ནི་ལགས། ང་བཅས་རྩ་ཁྲིམས་ཆེན་པོ་ནང་ལུ་ཡང་ཏེ་དེ་སྦེ་བཀོད་དེ་འདུག་ལགས། ད་ང་བཅས་ར་གི་ཏེ་གསོ་བ་གི་ཞབས་ཏོག་འདི་འབྲུག་རྒྱལ་ཁབ་ནང་ལུ་རིན་མེད་སྟོང་པ་སྦེ་ཨིན་པས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་ཕར་སྦེ་རྒྱབ་ 2023 དེ་ཅིག་ནང་ལུ་དགོ་མི་གི་དགོས་མཁོ་དེ་འགྲུབ་ཚུགས་ནི་བཟུམ་ཅིག་འདུག་ག་ལགས། འགྲུབ་མ་ཚུགས་པ་ཅིན་ཐབས་ལམ་ག་ཅི་སྟོན་དགོ། ལགས་བཀའ་དྲིན་ཆེ་བཀའ་དྲིན་ཆེ་ལགས། ད་དེ་ཡོདཔ་ཅིག་ཐབས་ལམ་འདི་ར་ད་ང་བཅས་ཀྱིས་སྟོན་ད་པ་ཅིན་འགྲུབ་མ་ཚུགས་དེ་དཔེ་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་ང་བཅས་ར་ད་དུས་ཅི་གི་གནས་ཚད་ཕོག་པ་ཅིན་ཏེ་ང་བཅས་ཧིའུ་མེ་ནི་ཊི་ཟེར་སླབ་མས་ལགས། ད་ང་བཅས་ཀྱི་ཨ་ནི་རྩིས་རིག་འབག་མི་གི་ཨ་ལུ་ཚུ་ཏེ་ཡོདཔ་ཅིག་ཀི་ལཱསི་12་ཚར་ཏེ་ག་ཏེ་མེད་པར་འདུག་ལགས། འགྱོ་ས་འགྱོ་བ་འགྱོ་ས་མེད། ཏེ་སྡོད་པ་སྡོད་ས་གཡོག་མེད་སྦེ་སྦེ་ཏེ་འཕྲོ་མཐུད་ཀྱི་ཤེས་ཡོན་ནི་སྦྱང་མ་ཚུགས་པའི་གི་དཔེ་ད་རེས་ནངས་པ་ཏེ་ཕམ་ལ་ལུ་ཅིག་ལུ་ཉོ་ཉོ་དོ་འོང་ལགས་ཅིག། ཏེ་ཨ་ནི་བཟུམ་མའི་གི་གནས་སྟངས་དང་ཤརཝ་ད་ལུ་ད་སྨན་གཡོགམ་འདི་ཁག་ཆེཝ་འདྲཝ་འབད་བ་ཅིན་ད་སྨན་གཡོགམ་གྱི་འདི་ཨིན་ཅི་མིན་ཅི་ཚན་རིག་གི་ཏེ་རྒྱབ་སྣོན་གྱི་ཏེ་དཔེ་ཆ་མི་དགོ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་ཏེ་ང་ར་ཚན་རིག་གི་སློབ་དཔོན་ཅིག་ཨིནམ་ད་ལུ་ད་ཕར་སྨན་གཡོགམ་གྱི་ལཱ་གི་འགན་ཁུར་འདི་བལྟ་བ་ཅིན་ད་དེ་ནང་ལུ་ཏེ་གསོ་བའི་གི་དྲུང་འཚོ་མེན་པས་ལགས། ད་ཁོང་ཕར་དང་ཚུར་ཏེ་རྒྱབ་སྐྱོར་འབད་སྦེ་དྲུང་འཚོ་གིས་རྒྱབ་སྐྱོར་འབད་མི་ཅིག་འབདཝ་ལས་བརྟེན་ཏེ་ཏེ་ང་བཅས་ར་ཀི་ལཱསི་12་ཀྱི་ཚང་མི་ཨ་ལུ་ཚུ་ལུ་ད་མ་བཏུབ་བཏུབ་སྦེ་དེ་ནང་ལུ་བཙུགས་ད་པ་ཅིན་ཤེས་ཚད་ལས་ཁོང་ལང་ལགས། ཨ་ལུ་ཚུ་ཏེ་ལྕོགས་གྲུབ་སྦེ་ཡོད་ལགས། ང་བཅས་ར་འབྲུག་པའི་མི་ཚུ་ལགས། ལྕོགས་གྲུབ་མེདཔ་རྩ་དང་པོ་ལས་མེན། དེ་འབདཝ་ད་ལུ་ད་ནཱ་གིས་གསུངས་མི་གི་གཙུག་སྡེ་འདི་དུམ་གྲ་ཅིག་དེ་ནང་ལུ་ཉུངམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ལུ་དང་འདོད་ཡོད་དེ་འབད་ས་ཅིག་རུང་དེ་ནང་ལུ་ཚད་གཞི་བཟོ་བཞག་པས་ལགས། ད་དཔེ་ཆ་ལྟ་གེ་ཟེར་རུང་ཡང་སྟབས་མ་བདེ་ལགས། ལ་ལུ་ཅིག་སྒེར་གྱི་ཨིན་པས་ཏི་རུ་སྤྲོད་གེ་ཟེར་རུང་ཡང་ལེན་མ་བཏུབ་པའི་གནས་སྟངས་ཤརཝ་ད་འདི་ད་དེ་ནང་ལུ་ང་བཅས་ར་གི་མི་སེར་དང་ཏེ་གཞུང་གི་ལམ་ལུགས་ཀྱི་བར་ན་ལུ་སྟབས་བདེཝ་མ་བདེཝ་ཅིག་ཆགསཔ་མས་ཟེར་ཞུ་ནི། གལ་སྲིད་དམ་དུ་གྲུབ་འདྲཝ་འབད་བ་ཅིན་ད་ཨ་ནི་འདི་ཐད་ཀར་དུ་ལེན་ཞིན་ན་སྦེ་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་འགྲུབ་མ་ཚུགས་པའི་གི་དཔེ་འདི་མིན་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་ད་ང་བཅས་ར་གི་སློབ་ཁང་འདི་སྒོ་ཕྱེ་ད་པ་ཅིན་ཚན་རིག་གི་སློབ་ཁང་འདི་སྒོ་ཕྱེ་ད་པ་ཅིན་ཏེ་དེ་ནང་མར་འཛུལ་ནི་གི་འདི་ཨ་ལུ་དང་འདོད་གནམ་མེད་ས་མེད་འདུག་ཟེར་ཞུ་ནི་ལགས། ལགས། ལགས་ལགས། ད་དྲི་བ་ཞུ་བ་ཅིན་ལན་གནང་ནི་གི་གོ་སྐབས་འདི་ཏེ་མི་ཐོབ་ནི་བཟུམ་སྦེ་ཅིག་ཡོད་མས་ལགས། སྐར་ཆ་30་ར་མས། ད་ཨ་ནི་འབདཝ་ད་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་གྱལ་གྱི་རིམ་པ་དང་གཅིག་ཁར་འཁྲིལ་ཏེ་འབདཝ་ད་ལུ་ཏེ་གོ་རིམ་གསུམ་པ་ནང་ལུ་བཞུགས་མི་རྡོ་རྗེ་བསྟན་འཛིན་ལུ་ཏེ་ནཱ་དོན་ཚན་གདམ་ཁ་གི་ཏེ་གོ་སྐབས་ཨིན་ཟེར་ཞུ་ནི། དོན་ཚན་ཨིནམ་བཟུམ་ཅིག་འབད་བ་ཅིན་དོན་ཚན་གཉིས་བཞི་ལྔ། ལྔ། ལགས། ལྔ་པ་ལགས། ལྔ་པ་དེ་ཡང་ལགས་སོ། ད་དོན་ཚན་ལྔ་པ་དེ་ནཱ་ལུ་ཕུལ་གེ། དོན་ཚན་ལྔ་པ་འདི་ནང་ལུ་ག་ཅི་འདུག་ཟེར་ཞུ་དོ་ཞུ་བ་ཅིན་ལགས། དོན་ཚན་ལྔ་པ་འདི་ནང་ལུ་ང་བཅས་ར་ཏེ་གློག་མེ་ལས་འགུལ་ཧའི་ཌྲོ་པ་ཝར། ད་ཨ་ནི་གི་ཐོག་ལུ་ཏེ་ནཱ་གི་སྐར་མ་4་གི་གསལ་བཤད་འདི་ག་རེ་ཆགས་ན་ལགས། ལགས་སོ་ལགས། ད་གློག་མེ་ལས་འགུལ་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་ང་བཅས་རའི་གི་རྒྱལ་ཁབ་འདི་རྒྱུ་ནོར་རྒྱུ་དངོས་ངོ་མ་ར་ག་ཅི་སྨོ་ཟེར་བ་ཅིན་གློག་མེ་ལས་འགུལ་འདི་ཨིན་ཟེར་ཞུ་ནི་ལགས། ད་གློག་མེ་ལས་འགུལ་འདི་ག་ཅི་ལས་བརྟེན་ཏེ་འོངམ་སྨོ་ཟེར་བ་ཅིན་ང་བཅས་ར་གི་ཏེ་ད་ཆུ་ཏེ་ད་ཆུ་ལས་བརྟེན་ཏེ་ཨིན། ཏེ་ཆུ་འདི་ཏེ་དུས་རྒྱུན་དུ་ར་ཏེ་ཆད་ནི་མེད་པར་བཞག་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཁ་ཐུག་ལས་རང་བཞིན་གནས་སྟངས་འདི་ལེགས་ཤོམ་སྦེ་སྲུང་སྐྱོབ་འབད་དེ་བདག་འཛིན་འཐབ་དགོ་ཟེར་ཞུ་ནི་ལགས། ད་རང་བཞིན་གནས་སྟངས་འདི་ལེགས་ཤོམ་སྦེ་བདག་འཛིན་འཐབ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་དུས་དང་དུས་རྒྱུན་དུ་ར་ཏེ་ད་ང་བཅས་ར་གི་གློག་མེ་གི་ནུས་ཤུགས་འདི་ཆུ་ལས་བརྟེན་ཏེ་བྱུང་བ་ལས་བརྟེན་ཏེ་གིས་སྦེ་ཏེ་ཆུ་ལས་བརྟེན་ཏེ་གིས་སྦེ་ཏེ་གློག་མེ་འདི་ཚུ་རྒྱུན་ཆད་མེད་པར་ཐོབ་ཚུགས་ཟེར་ཞུ་ནི། ད་གློག་མེ་འདི་ཚུ་ར་ལེགས་ཤོམ་ཡོདཔ་འདྲཝ་ཅིག་འབད་ད་པ་ཅིན་རྒྱལ་ཁབ་ནང་གོང་འཕེལ་གྱི་ཕྱག་ལཱ་ག་ཅི་ར་གནང་སྟེ་འབད་དེ་འབད་ཞུ་རུང་ད་རེས་ནངས་པ་ད་རྒྱལ་ཁབ་ཡར་རྒྱས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་བརྡ་དོན་འཕྲུལ་རིག་འདི་ཚུ་ག་ར་ཏེ་གློག་མེ་ལས་བརྟེན་ཏེ་བྱུང་དགོཔ་ལས་བརྟེན་ཏེ་གིས་སྦེ་ཏེ་གློག་མེ་འདི་རང་ང་བཅས་རྒྱལ་ཁབ་ནང་ལུ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་གློག་མེ་ལས་འགུལ་འདི་ཚུ་གིས་ཏེ་ད་དཔེར་ན་ང་བཅས་ར་ཐ་ན་སོ་ནམ་གྱི་ལཱ་ཅིག་འབད་དེ་འབད་ཞུ་རུང་ཏེ་ད་གློག་མེ་ལས་བརྟེན་ཏེ་གིས་སྦེ་ད་འཕྲུལ་རིག་རྣམ་པ་སྣ་ཚོགས་ལེ་ཤ་ཅིག་ར་ཐོབ་ནི་ཡོད་ཟེར་ཞུ་ནི། དེ་ལས་ད་ང་བཅས་ར་གློག་མེ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་མི་གི་སྲོག་དང་འདི་ཚུ་ལས་སྲོག་སྐྱབས་འདི་ག་ཅི་ལས་བརྟེན་ཏེ་འབདཝ་སྨོ་ཟེར་བ་ཅིན་ཏེ་ད་གློག་མེ་ལས་བརྟེན་ཏེ་གིས་སྦེ་ང་བཅས་ར་སྨན་ཁང་ནང་འབད་དེ་འབད་ཞུ་རུང་འཕྲུལ་ཆས་དང་འདི་ཚུ་ག་ར་གློག་མེ་ལས་བརྟེན་ཏེ་ཏེ་ལཱ་འབད་དགོཔ་ལས་བརྟེན་ཏེ་གིས་སྦེ་ཏེ་གློག་མེ་འདི་ང་བཅས་ཀྱི་རྒྱལ་ཁབ་ནང་ལུ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི། འདི་དང་འབྲེལ་ཏེ་གིས་སྦེ་ན་གཞོན་འདི་ཚུ་རིག་རྩལ་གོང་འཕེལ་བཏང་ནི་གི་དོན་ལས་ཡང་གཙོ་བོ་གློག་མེ་འདི་དགོཔ་ལས་བརྟེན་ཏེ་གིས་སྦེ་ཏེ་གློག་མེ་འདི་ང་བཅས་ར་གི་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་ག་ར་འབད་དེ་འབད་ཞུ་རུང་ང་བཅས་ར་གི་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འབད་དཔ་འདྲཝ་ཅིག་འབད་ད་པ་ཅིན་ཏེ་དུས་རྒྱུན་དུ་ར་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ཆར་ཆུ་ཆུ་འབད་ས་མེད་པར་ཐོན་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ཆུ་འདི་ར་རྒྱུན་མ་ཆད་པ་ཅིན་རྒྱལ་ཁབ་ཀྱི་གློག་མེ་དང་འདི་ཚུ་ལུ་འདི་ཏེ་བར་ཆད་ག་ནི་ཡང་མེད་པར་ཏེ་མི་སེར་ག་ར་ལུ་ཕན་ཐོགས་སྦེ་ར་འབད་ཚུགས་ཟེར་ཞུ་ནི། ཨ་ནི་ཨིནམ་ལས་བརྟེན་ཏེ་གློག་མེ་འདི་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོ་བའི་གི་ནམ་དུས་ནང་ལུ་ཏེ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་གློག་མེ་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། གསུང་ཚར་ག་ལགས་ནཱ། ཞུ་ཚར། ལགས་སོ་ལགས། སྐར་མ་2་འདུག་མས་ལགས་ད་རུང་། གསུང་ཚར་ག་ལགས། ལགས་སོ་ལགས། ད་གསུང་ཚར་བ་ཅིན་ད་ང་ར་ཁ་ཐུག་ལས་ད་དྲི་བ་ཞུ་ནི་ལགས། ད་ད་ལྟོ་ནཱ་གིས་ང་བཅས་ར་གློག་མེ་ལས་འགུལ་འདི་ཚུ་ཁག་ཆེ་བའི་སྐོར་ལས་ཏེ་མ་བཏུབ་བཏུབ་སྦེ་ར་གསུངས་ཏེ། ཨིན་རུང་ར་ང་བཅས་ར་འབྲུག་རྒྱལ་ཁབ་ཀྱི་ད་ལྟོ་ཏེ་སའི་གི་ཆགས་རབས་དང་ང་བཅས་ར་ད་གནས་སྟངས་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ཁྱད་གསོ་འདི་ཚུ་འབད་ནི་གི་ད་རེས་ནངས་པ་གནམ་གཤིས་འགྱུར་ལྡོག་ལས་བརྟེན་ཏེ་གིས་སྦེ་ཁྱད་གསོ་འདི་ཚུ་འབད་དེ་གིས་སྦེ་ཏེ་གློག་མེ་ལས་འགུལ་གྱི་ཏེ་ད་ཆུ་གི་ཏེ་རྒྱུན་ལམ་དང་ཏེ་ཆུ་གི་འདི་ནང་ལུ་ཏེ་བར་ཆད་རྐྱབ་ནི་གི་ཉེན་ཁ་སྦོམ་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་གློག་མེ་ལས་འགུལ་ནང་ལུ་མ་རྩ་བཙུགས་ནི་འདི་ཏེ་བརྟན་ཏོག་ཏོ་གི་གནས་སྐབས་ཅིག་ཨིན་མས་ག་ལགས། ལགས་ལགས། བཀའ་དྲིན་ཆེ། མ་པ་ཧེ་མ་ང་ར་ཡར་ལ་ཡ་ལུ་རྒེད་འོག་བདག་སྐྱོང་འགོ་དཔོན་སྦེ་སྡོད་པའི་གི་སྐབས་ལུ་ཡང་ཏེ་ལུ་ན་ནང་འཚོ་བའི་ལས་འགུལ་གྱི་ལཱ་འབད་ས་ལུ་ཏེ་ད་རྒེད་འོག་གི་ཁ་ཐུག་ལས་འགོ་འདྲེན་འཐབ་སྟེ་གི་སྦེ་ལུ་ན་ནང་ཡང་ཚར་གསུམ་བཞི་དེ་ཅིག་ལྷོད་ཅི་ཟེར་ཞུ་ནི། འདི་ཐུགས་བདེན་ཟེར་ཞུ་ནི། ད་འཛོམས་ལས་ཚ་དྲོད་ཡར་སེང་འགྱོཝ་ད་ལུ་ཏེ་ད་ང་བཅས་ར་གི་གངས་ཀྱི་ཁྱེགས་འདི་ཚུ་ཞུ་སྟེ་གི་སྦེ་ཏེ་ནམ་ཅིག་ཟེར་ལས་འདི་ཏེ་ང་བཅས་ཀྱི་ཡར་ལས་མར་གྱི་ཆུའི་གི་ཏེ་རྐ་འདི་སྐམ་ནི་གི་ཉེན་ཁ་ཡོད་ཟེར་ཞུ་ནི། དེ་ག་ཅི་སྦེ་ཟེར་བ་ཅིན་འཛམ་གླིང་གོང་འཕེལ་འགྱོཝ་ད་ལུ་ར་ཏེ་འཕྲུལ་རིག་གི་ཏེ་ད་བཟོ་སྐྲུན་གྱི་གོང་འཕེལ་འཕྲུལ་རིག་འདི་ཚུ་ག་ར་ཡར་རྒྱས་འགྱོཝ་ལས་བརྟེན་ཏེ་གི་སྦེ་འདི་གི་བཙོག་རླུང་འདི་ཚུ་གིས་སྦེ་ཏེ་མ་འོངས་པའི་ནང་ལུ་འདི་ཏེ་ད་མ་པ་ལས་ར་ང་བཅས་ར་གི་ཆུ་འདི་ཚུ་ལུ་འདི་ཏེ་ད་གངས་འདི་ཚུ་ཞུ་སྟེ་གི་སྦེ་ཆུ་འདི་ཚུ་འདི་ཏེ་སྐམ་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་གི་སྦེ་ང་བཅས་ར་མི་སེར་ག་ར་འབད་དེ་འབད་ཞུ་རུང་འདི་ནང་ལུ་ཐབས་དང་གནས་སྐབས་བསྟུན་ཏེ་གི་སྦེ་ཏེ་བཙོག་རླུང་དང་འདི་ཚུ་ལུ་ག་དེ་དྲག་དྲག་ཅིག་བཀག་ཐབས་འབད་དཔ་འདྲཝ་ཅིག་འབད་ད་པ་ཅིན་ཏེ་གངས་ཀྱི་ཁྱེགས་འདི་ཚུ་མི་ཞུ་ཟེར་ཞུ་ནི་ལགས། གངས་ཀྱི་ཁྱེགས་འདི་ཚུ་མ་ཞུ་བར་ཏེ་ད་བྱག་ལུ་ཆུ་འདི་གི་ལག་ལེན་འཐབ་དགུན་ཁཝ་རྐྱབ་སྟེ་དགུན་ཁཝ་འདི་གིས་སྦེ་ཆུ་ཏེ་རྒྱུན་ཆད་མེད་པར་ཐོབ་འདྲཝ་ཅིག་འབད་ད་པ་ཅིན་ཏེ་ང་བཅས་ཀྱི་སློབ་མའི་ནང་ལུ་འདི་ཏེ་དཀའ་ངལ་མི་ཐོན་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ར་རྒྱལ་ཁབ་ཀྱི་བུ་ལོན་གྱི་ཐད་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་བུ་ལོན་སྦོམ་ཤོས་ཅིག་འདི་ང་བཅས་ར་གློག་མེ་ལས་འགུལ་འདི་ཚུ་ལུ་བརྟེན་མི་གི་བུ་ལོན་འདི་ཚུ་ཨིན་མས། ད་ཨ་ནི་འབདཝ་ལུ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཏེ་ད་གློག་མེ་ལས་འགུལ་འདི་ཚུ་ནང་ལུ་ཡང་འདི་ནང་ལུ་གདོང་ལེན་དང་ཉེན་ཁ་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གི་ཚད་གཞི་དང་ཏེ་ད་ལྟོ་གི་ང་བཅས་ར་གློག་མེ་ལས་འགུལ་ད་ལྟོ་བཟོ་ཚར་མི་འབད་རུང་འདྲ་ལ་ལུ་བཟོ་བའི་སྒང་འབད་མི་གི་ལཱ་གི་ཏེ་ད་ལཱ་གཞི་འདི་ཚུ་ལུ་བལྟ་སྦེ་འབདཝ་ད་ལུ་ཏེ་ཉེན་ཁ་ཅན་ཅིག་གིས་སྦེ་མི་ཚོར་ཡི་ག་ལགས། ང་བཅས་ར་བུ་ལོན་གྱི་གནས་ཚད་འདི་ལུ། འདི་ཏེ་དབྱེ་བ་གཉིས་སྦེ་ཕྱེ་དགོ་ཟེར་ཞུ་ནི་ལགས། ད་ལཱ་འབདཝ་ད་ལུ་རང་གི་རྒྱལ་ཁབ་ནང་ལུ་ཏེ་ད་འོང་འབབ་མེདཔ་འདྲཝ་ཅིག་འབད་བ་ཅིན་ཕྱི་གི་བུ་ལོན་འདི་འཚོལ་ར་འཚོལ་དགོ་ཟེར་ཞུ་ནི། གལ་སྲིད་ག་དེམ་ཅིག་སྦེ་ཕྱི་གི་བུ་ལོན་འདི་ག་དེམ་ཅིག་ཡོད་དེ་འབད་དེ་འབད་ཞུ་རུང་ཏེ་ད་ང་བཅས་ར་ནང་གི་ཆུ་འདི་རྒྱུན་མ་ཆད་པར་ཡོདཔ་འདྲཝ་ཅིག་འབད་བ་ཅིན་ཏེ་གློག་མེ་གི་འཕྲུལ་ཁང་འདི་ཚུ་རང་བཞིན་གྱིས་ར་ཏེ་གོང་འཕེལ་འགྱོ་འོང་ཟེར་ཞུ་ནི་ལགས། རང་བཞིན་གྱིས་ར་གོང་འཕེལ་འགྱོ་བའི་སྒང་ལས་ཏེ་ད་ང་བཅས་ར་གི་གློག་མེ་འདི་ཕྱིར་ཚོང་འབད་ཚུགས་ཟེར་ཞུ་ནི་ལགས། ཕྱིར་ཚོང་འབད་བ་ལས་བརྟེན་ཏེ་གིས་སྦེ་ཕྱིའི་བཙོང་མི་གི་མ་དངུལ་འདི་ལོག་སྟེ་ར་རྒྱལ་ཁབ་ནང་འོང་འབདཝ་ད་ལུ་འདི་ཏེ་ད་ལཱ་འགོ་དང་པ་བཙུགསཔ་ད་འདི་ཉེན་ཁ་ཐོན་འོང་ཟེར་ཞུ་ནི་ལགས། ཉེན་ཁ་འབག་སྟེ་ལཱ་མ་འབད་འདྲཝ་ཅིག་འབད་བ་ཅིན་གྲུབ་འབྲས་འདི་ཐོན་མི་ཚུགས་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ལྟོ་གློག་མེ་ལས་བརྟེན་པའི་གི་གོང་འཕེལ་བཏང་མི་གི་སྐབས་ལུ་རང་ལུ་མ་དངུལ་མེད་པར་ཕྱིའི་རྒྱལ་ཁབ་ལས་འཚོལ་བ་ཅིན་འདི་ཏེ་ད་འདི་གནམ་མེད་ས་མེད་ཅིག་ཚ་གྱང་ལང་དགོཔ་མིན་ནུག། ག་དེམ་ཅིག་སྦེ་གློག་མེ་གི་ཏེ་ད་གོང་འཕེལ་ཡར་སོངམ་འདྲཝ་ཅིག་འབད་ད་པ་ཅིན་ཕྱིར་ཚོང་འཐབ་སྟེ་གིས་སྦེ་འབད་ཞིནམ་ལས་ཏེ་རང་གི་འོང་འབབ་འདི་ལོག་སྟེ་ར་ཏེ་ད་འོང་ཚུགས་ཟེར་ཞུ་ནི། ཏེ་ཕྱི་གི་ད་སྐྱིན་འགྲུལ་ཞུ་སྟེ་འབད་དེ་འབད་ཞུ་རུང་དེ་ལེགས་ཤོམ་སྦེ་ར་བཏབ་ཚུགས་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་གིས་མ་པ་ཏེ་སྐྱིན་འགྲུལ་འདི་ཚུ་བཏབ་མ་ཐུབ་བཏབ་མ་ཚུགས་པའི་གི་ཏེ་ཉེན་ཁ་འདི་གནམ་མེད་ས་མེད་མེདཔ་བཟུམ་ཅིག་སྦེ་གསུངས་ཏེ་ལགས། ཨིན་རུང་ར་ད་ལྟོ་ང་བཅས་ར་ཏེ་ད་ནཱ་བུ་ག་ར་གིས་མཁྱེན་ས་ཨིན། ད་ང་བཅས་ར་སྤུ་ན་གཙང་ཆུ་དང་པ་དང་གཉིས་པ་ཨིནམ་བཟུམ་ཅིག་འབད་བ་ཅིན་སྔོན་རྩིས་བཏོན་མི་གི་ཏེ་ཟད་འགྲོ་དང་གཅིག་ཁར་འཁྲིལཝ་ད་ལུ་ཧ་ལམ་ལོག་ལྟབ་ཀྱིས་སྦེ་ཡར་འཕར་འགྱོ། ཏེ་ད་ལྟོ་ཡང་ད་ལྟོ་ད་ལས་འགུལ་གཉིས་ཆ་ར་གྲུབ་མ་ཚུགས་པས་འབདཝ་ད་ལུ་ནཱ་ལས་ཕར་མ་འོངས་པ་ནང་ལུ་ནཱ་ག་དེམ་ཅིག་སྦེ་བཙག་འཐུ་གྲུབ་གྲུབ་ཅིག་འབད་བ་ཅིན་སྲིད་བྱུས་དང་ལམ་ལུགས་དང་སྒྲིག་གཞི་གི་ཐོག་ལས་སྦེ་ཨ་ནི་བཟུམ་གྱི་ཏེ་ཉེན་ཁ་དང་གནད་དོན་འདི་ཚུ་མ་བྱུང་མི་གི་ཐབས་ཤེས་ག་ཅི་སྟོན་ནི། ལགས་སོ་ལགས། མ་པ་ད་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་འདི་ཏེ་ད་ཧེ་མ་གི་སྔོན་རྩིས་བཏོན་དོ་བཟུམ་སྦེ་ར་འདི་འགྱོ་མི་བཏུབ་ཟེར་ཞུ་ནི་ལགས། ལཱ་འབདཝ་ད་ལུ་ག་ཅི་སྨོ་ཟེར་བ་ཅིན་མར་ལས་ཀྱི་ཅ་ལ་ཚུ་ནང་འདྲེན་འབད་བའི་གི་སྐབས་ལུ་ཏེ་གོང་ཡར་སེང་མར་ཕབ་འདི་མ་པ་ལས་ར་འགྱོ། ཨ་ནི་འབད་འབད་ནི་འདི་གིས་སྔོན་མ་གི་ཏེ་ད་ཁོང་ར་གི་ལས་འགུལ་འགོ་བཙུགསཔ་ད་གི་ཏེ་གོང་ཚད་དང་འདི་ཚུ་གི་འདི་ཏེ་ད་ལྟོ་ད་རེས་ལཱ་འབད་བའི་སྐབས་ལུ་ཏེ་ཅ་ཆས་ཅ་རྣམས་ཀྱི་གོང་ཚད་ལས་བརྟེན་ཏེ་གིས་སྦེ་འདི་ཏེ་མ་པ་ལས་འགྱོ་མི་བཏུབ་ཟེར་ཞུ་ནི། ཨིན་རུང་གལ་སྲིད་ག་དེམ་ཅིག་སྦེ་ནཱ་གིས་གསུང་དོ་བཟུམ་སྦེ་རང་གི་ཏེ་ད་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་སྲིད་བྱུས་དང་ལམ་ལུགས་གོང་འཕེལ་གྱི་ལས་སྣ་ག་ཅི་ར་ཨིན་ཏེ་འབད་ཞུ་རུང་མ་འོངས་པ་གི་དོན་ལས་མནོ་བསམ་བཏང་ཞིནམ་སྦེ་ཏེ་དབྱེ་བ་ཅིག་དཔྱད་ཞིནམ་སྦེ་ཏེ་གོ་སྐབས་བཞག་དགོཔ་འདི་ཁག་ཆེ་ཟེར་ཞུ་ནི། ད་རེས་པ་རེ་གཅིག་གུ་ལུ་ར་ཏེ་ད་ལོ་གཅིག་གི་མནོ་བསམ་བཏང་སྟེ་གིས་སྦེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་གྲུབ་འབྲས་ཐོན་ཚུགས་པར་ལཱ་ཁག་འགྱོ་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་ར་མ་འོངས་འཆར་གཞི་ཟེར་མི་འདི་ར་མ་འོངས་ཀྱི་དོན་ལས་མནོ་བསམ་བཏང་སྟེ་གིས་སྦེ་འཆར་གཞི་བརྩམ་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་གལ་སྲིད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་སྲིད་བྱུས་དང་ཐབས་ཤེས་གནས་སྐབས་འདི་ཚུ་འདི་ནང་འདི་ཏེ་ང་གིས་ཨ་ཙི་ཙི་རྒྱབ་སྐྱོར་ཕུལ་ར་ཕུལ་ཚུགས་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་ད་དྲི་བ་བཀོད་པ་ཅིན་དོ་རུང་ར་ལན་གསུང་ནི་གི་གོ་སྐབས་མི་ཐོབ་ནི་མས། ད་ཨ་ནི་འབདཝ་ད་ལུ་ད་ང་བཅས་འདེམས་ངོ་ཏེ་ད་གོ་རིམ་ཏེ་བཞི་པ་ནང་ལུ་བཞུགས་མི་ལྷ་སྐྱིད་སྒྲོལ་མ་ཨིན་མས་ཟེར་ཞུ་ནི་ལགས། ད་ལྷ་སྐྱིད་སྒྲོལ་མ་ལུ་ཏེ་ང་བཅས་ར་དོན་ཚན་གྱི་གདམ་ཁ་འདི་གཉིས་རྐྱངམ་ཅིག་འདུག། དོན་ཚན་བཞི་པ་དང་གཉིས་པ། གཉིས་པ་འདི་ཞུ་གེ་ལགས། དོན་ཚན་གཉིས་པ་ལགས་སོ་ལགས། ནཱ་ལུ་ཕུལ་གེ། ལགས་སོ་ལགས། ད་དོན་ཚན་གཉིས་པ་འདི་ཨིནམ་བཟུམ་ཅིག་འབད་བ་ཅིན་ལགས། ད་དོན་ཚན་གཉིས་པ་འདི་ཨིནམ་བཟུམ་ཅིག་འབད་བ་ཅིན་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་ཚུད་ནི་ཟེར་ཞུ་ནི་ལགས། ད་རེས་ཀྱི་དོན་ཚན་དང་ཏེ་མོ་ར་གི་ཏེ་ད་ཅི་ནཱ་ལས་མར་གསལ་བཤད་ཕུལ་མི་འདི་ཚུ་ཧ་ལམ་ཏེ་གནམ་མེད་ས་མེད་འབྲེལ་བ་ཡོདཔ་སྦེ་ར་ཚོར་ཡི། ཏེ་ཕོ་མོ་འདྲ་མཉམ། ལགས། ཇེན་ཌར་ཨི་ཀུ་ཨ་ལི་ཊི་ལགས། ད་ཨ་ནི་གི་ཐོག་ལུ་ད་ནཱ་གི་སྐར་མ་4་གི་གསལ་བཤད་འདི་ག་ར་བཞག་ནི་ལགས། ལགས་སོ་ལགས། ད་དང་པ་ར་ཕོ་མོ་འདྲ་མཉམ་གྱི་གནས་སྟངས་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ མ་གཞི་གིས་ང་བཅས་ར་གསུང་གྲོས་གནང་བའི་གི་ནམ་དུས་ལུ་ཕོ་མོ་འདྲ་མཉམ་ཟེར་བའི་གི་ཏེ་ལོ་རྒྱུས་འདི་གོཝ་ཅིག་ག་ར་གིས་མནོ་ས་འདི་ཏེ་ཨམ་སྲུ་ལུ་གོཝ་མས་ཟེར་ཞུ་ནི་ཨིན་ལགས། ཏེ་ང་ར་གིས་འབད་བ་ཅིན་ཨ་ནི་ཕོ་མོ་འདྲ་མཉམ་འདི་ཨམ་སྲུ་རྐྱངམ་ཅིག་མེན་པར་འདྲ་མཉམ་ཟེར་མི་འདི་ར་ཕོ་དང་མོ་གཉིས་ཆ་ར་ལུ། ད་ཕོ་དང་མོ་རྐྱངམ་ཅིག་མེན་པས་ལགས། ད་དུས་ཀྱི་འགྱུར་བ་འཛམ་གླིང་གཅིག་གྱུར་དང་བསྟུན་ཏེ་གིས་སྦེ་ང་བཅས་ར་ད་ནཱ་ལས་ཕར་ལུ་ཕོ་དང་མོ་མ་ཡིན་པའི་གི་ད་རུང་སོ་སོ་ཅིག་ཡོདཔ་ད་ག་ར་ལུ་གོཝ་མས་ཟེར་ཞུ་ནི་ལགས། ང་ར་གིས་འབད་བ་ཅིན་འདྲ་མཉམ་ཟེར་མི་འདི། ཏེ་ད་རེས་ཀྱི་གནས་སྟངས་ཅིག་མ་པ་Global Gender Gap Report་2021ཅན་མ་ནང་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་131,153གྱི་ནང་ལས་དེ་ནང་ཚུད་པས་ཟེར་མས་ལགས་གནས་ཚད། ད་དེ་ཡང་མ་པ་ང་བཅས་ར་དང་ཕུ་ཧེ་མ་ཕམ་འདི་ཚུ་གིས་ཏེ་ལམ་སྲོལ་བཟུམ་ཅིག་སྦེ་སྲོལ་བཟུམ་ཅིག་སྦེ་ཏེ་བཟའ་ཚང་སྐྱོང་ནི་ནང་གི་ཨམ་འབད་ནི་འདི་གིས་ཨམ་སྲུ་འདི་གིས་འབད་དགོ་ཟེར། ད་ཕྱི་ཁ་ལས་ཁེ་ཀོ་བཏོན་དགོ་པའི་ལཱ་ཏེ་ཕར་ལས་ང་བཅས་ར་ལྟོ་ཨིན་རུང་འཚོ་བ་སྐྱོང་ནི་གི་དོན་ལུ་ག་ཅི་ར་འཚོལ་འབག་འོང་སྟེ་འབད་རུང་ཏེ་ཕོ་སྐྱེས་ཀྱི་འགན་ཁུར་ཨིན་ཟེར། དེ་བཟུམ་གྱི་སྣང་བ་འདི་མ་གཞི་ཕོ་དང་མོ་ཟེར་དབྱེ་བ་ཕྱེ་སྟེ་མེན་པར་འགན་ཁུར་འདྲ་འདྲ་སྦེ་བཀལ་ཏེ་ནང་ན་གི་འདི་ཁྱོད་ཀྱིས་འབད་ཕྱི་ཁ་འདི་ང་གིས་འབད་ཟེར་བའི་གི་ཏེ་གནས་སྟངས་ལས་སྦེ་འགོ་བཙུགས་ནུག་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་གནས་སྟངས་ལུ་མ་པ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་འདི་ཏེ་ང་བཅས་ར་ལུང་ཕྱོགས་ལོ་ཕོ་དང་མོ་ལོ་ཆོས་ལུགས་ཀྱི་ཁ་ཐུག་ལས་འདི་དབྱེ་བ་འདི་རྩ་ལས་ར་མེད་ཟེར་ཞུ་ནི་ཨིན་ལགས། དེ་མེད་ཟེར་ཞུ་དགོ་མི་འདི་རྩ་ཁྲིམས་ཆེན་མོ་ནང་ར་ཏེ་ཕོ་དང་མོ་ཟེར་ཚུད་དེ་མེད། ང་བཅས་ར་ཏེ་འབྲུག་མི་ག་ར་ཟེར་ག་ལས་ཕོ་མོ་ག་ར་ཚུད་པས་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ད་རེས་ཀྱི་གནས་སྟངས་ནང་ལུ་ང་བཅས་ར་སྤྱིར་བཏང་ཕོ་མོ་འདྲ་མཉམ་གྱི་ལྟ་བ་འདི་ང་བཅས་ར་འབྲུག་རྒྱལ་ཁབ་ནང་ཡོད་ནི་འདི་ཡོད་ཡོད་དེ་འབད་རུང་ཡང་ཨ་ཙི་ཙི་ཏེ་འཛམ་གླིང་ནང་ལུ་འཛམ་གླིང་གི་གནས་ཚད་ནང་ལུ་ལྷོད་མ་ཚུགས་པར་ཡོད་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ཏེ་ང་བཅས་ར་སྲིད་ཚོགས་དང་ཏེ་དེ་ལས་གོ་གནས་ཅན་གོ་གནས་ཡར་བཙུགས་ཏེ་གི་ནཱ་ལས་ཕར་ལུ་ཏེ་གོ་གནས་ཆགས་མི་འདི་ཚུ་ཏེ་འདྲ་འདྲ་མེད་པ་ལས་བརྟེན་ཏེ་ཏེ་འཛམ་གླིང་གི་གནས་སྟངས་ནང་འབད་རུང་ཏེ་ཕོ་མོ་འདྲ་མཉམ་མིན་འདུག་ཟེར་ཏེ་གནས་སྟངས་དེ་བཟུམ་ལུ་ཐུག་མི་འདི་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ཨིན་ལགས། ཏེ་མ་གཞི་ང་ར་གི་བསམ་འཆར་ལས་འབད་བ་ཅིན་དེ་སྦེ་འབྱུང་དགོ་མི་འདི་གཙོ་བོ་ར་ད་ཧེ་མ་ཤེས་རིག་འདི་ལམ་ལུགས་འགོ་བཙུགས་ཤེས་རིག་གི་ཡོན་ཏན་འདི་འགོ་བཙུགས་པའི་གི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་མི་མང་ཤོས་མར་རྒྱ་གར་གཞུང་ལུ་འབདཝ་ད་ཏེ་ཐག་རིང་ས་འགྱོ་དགོཔ་ད་ལུ་ཕམ་ཚུ་གིས་འབད་རུང་ཏེ་ཐག་རིང་ས་འགྱོ་ནི་འདི་ཨ་ཙི་ཕོ་སྐྱེས་ཚུ་ཧེ་མ་བཏངམ་ད་ང་བཅས་ར་ཤེས་རིག་ཡོན་ཏན་འགོ་དང་པ་ཐོབ་མི་འདི་ཕོ་སྐྱེས་འདི་འབད་ནི་འདི་གིས་ཕོ་སྐྱེས་འདི་ཚུ་གིས་འགོ་བཙུགས་ཏེ་འགྱོཝ་ད་ལུ་ཏེ་ཨམ་སྲུ་ཚུ་རྟིང་བདའ་ལུས་ལུསཔ་མེན་ན་ཟེར་མནོ་བའི་གི་ཏེ་ང་ར་གི་བསམ་འཆར་ཨིན་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སློབ་གྲྭ་ནང་ལས་ཕར་འབད་རུང་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཏེ་སློབ་ཕྲུག་ཕོ་དང་མོ་འབདཝ་ད་ཨམ་སྲུ་མང་སུ་ཅིག་འདུག་ཟེར་ཞུ་ནི་ཨིན་ལགས། ཨིན་རུང་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཡར་ཞི་གཡོག་ནང་ཨིན་རུང་འདྲ་དེ་ལས་སྤྱི་ཚོགས་ནང་ཨིན་རུང་འདྲ་འདྲ་འདྲ་ལྷོད་མ་ཚུགས་མི་འདི་དང་པ་ང་བཅས་ར་གི་ཏེ་དཀའ་ངལ་འདི་ག་ཅི་མས་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཨམ་སྲུ་འདི་ཚུ་གི་དཔེ་ལྟ་ས་ཁོང་ར་རོལ་མོ་ཌེལ་ཟེར་སླབ་མས་ལགས། ཨ་ནི་ཚུ་ལངམ་སྦེ་མེད་ནི་འདི་གིས་ད་འདི་ལུ་སེམས་ཤུགས་བསྐྱེད་མ་ཚུགས་ནི་འདི་གིས་ར་ཏེ་འདི་ལུ་དཔེ་ལྟ་ས་མེད་ནི་འདི་གིས་ར་ཏེ་འོག་ལས་འོང་མི་གི་ན་གཞོན་འདི་ཚུ་གིས་འབད་རུང་ཏེ་དཔེ་ལྟ་ས་མེད་མི་འདི་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ཨིན་ལགས། ད་ཐབས་ལམ་བཟུམ་ཅིག་མ་གཞི་ད་ཅི་ང་གིས་ཞུ་ཡི་ལགས། ད་ང་བཅས་རྒྱལ་ཡོངས་ཀྱི་གནས་ཚད་ནང་ལུ་གོ་སྐབས་འདི་མངའ་བདག་རིན་པོ་ཆེ་གིས་རྩ་ཁྲིམས་ཆེན་མོ་ནང་ག་ར་ལུ་འདྲ་འདྲ་སྦེ་བྱིན་ཏེ་ཡོད། དེ་འབདཝ་ད་གདོང་ཁར་འདི་ཐོན་མི་མིན་འདུག། ཏེ་གདོང་ཁར་ཐོན་མི་ཡོདཔ་ད་ལུ་ཏེ་ང་བཅས་བཟུམ་སྦེ་གདོང་ཁར་ཐོན་མི་ཡོདཔ་ད་ལུ་རྒྱབ་སྐྱོར་རེ་མི་སེར་གྱི་ཁ་ཐུག་ལས་གནང་དགོ་པས་ཟེར་ཞུ་ནི་ཨིན་ལགས། གནང་པ་ཅིན་ཏེ་ཐབས་ལམ་དང་ཐབས་ཤེས་འདི་ད་ང་བཅས་ར་ལམ་བཟུམ་ཅིག་ལུ་དཔེ་བཞག་པ་ཅིན་ལམ་འདི་འགོ་དང་པ་སེལཝ་ད་ལུ་ཨ་ཙི་རཕ་རོཌ་སྦེ་ག་ར་གིས་འགྱོ་མི་ཚུགས་ཟེར་ཞུ་ནི་ཨིན་ལགས། ཏེ་ལམ་འདི་མཐའ་ཅིག་བཏང་ཡི་བཏང་ཡི་ཤུལ་ལས་རྩི་ནག་བཏང་མི་སྒང་ལས་ག་རི་ག་ཅི་ར་སྣུམ་འཁོར་ག་ཅི་ར་འགྱོ་རུང་འགྱོ་ཚུགསཔ་བཟུམ་སྦེ་ཏེ་ཨམ་སྲུ་ལུ་ཡང་གོ་སྐབས་རིམ་པ་བཞིན་དུ་གནང་སྟེ་ཡར་སོང་པ་ཅིན་དེ་ལས་རིམ་པ་བཞིན་དུ་སྦེ་ནཱ་ལས་ཕར་ག་ར་གིས་ལྕོགས་གྲུབ་བསྟན་ཏེ་གིས་སྦེ་ཏེ་ཕོ་དང་མོ་དབྱེ་བ་མེད་པར་སྦེ་ང་བཅས་ར་ཕོ་མོ་འདྲ་མཉམ་ཡོད་ཟེར་སླབ་ནི་གི་གོ་སྐབས་འདི་ང་ར་གིས་འདི་མཇལཝ་མས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་འདས་པའི་ལོ་ལྔ་གི་རིང་ལུ་ཏེ་ཁྱོད་ར་ད་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་ཅིག་སྦེ་ཕྱག་ཞུ་སྦེ་འབདཝ་ད་ལུ་ཏེ་ད་ཚོགས་སྡེ་ནང་འབད་རུང་འདྲ་ཚོགས་འདུ་ནང་འབད་རུང་འདྲ་སྤྱི་ཚོགས་ནང་ལུ་ཏེ་ཨམ་སྲུ་ཚུ་གི་ཏེ་གོ་སྐབས་ཀྱི་ཁྱད་ཚད་བཟོ་དགོཔ་ལགས། ཝི་མེནསི་ཀོ་ཊ་ཟེར་སླབ་མས། ཨ་ནི་བཟུམ་གྱི་སྒྲིག་གཞི་ཅིག་དང་ཡང་ཅིན་བཅའ་ཁྲིམས་ཅིག་བཟོ་དགོཔ་འདུག་ག་མིན་འདུག་ག་ག་དེ་སྦེ་མཇལཝ་ལགས། ད་སྤྱིར་བཏང་གི་དེ་སྦེ་ཞུཝ་ད་ལུ་ཏེ་ཨམ་སྲུ་ཚུ་ཐུགས་ཁར་མ་ཕོགཔ་ཟེར་ཞུ་ནི་ཨིན་ལགས། ང་ར་རང་རྐྱང་གི་བསམ་འཆར་འབད་བ་ཅིན་ད་ཨ་ནི་ཁྱད་ཚད་ཀོ་ཊ་འདི་ང་གིས་འབད་བ་ཅིན་རྒྱབ་སྐྱོར་མེད་ཟེར་ཞུ་ནི་ཨིན་ལགས། མེད་ཟེར་ཞུ་དགོ་མི་གི་གནད་དོན་འདི་ད་ང་བཅས་ར་ཨམ་སྲུ་འདི་ཚུ་ད་ཀོ་ཊ་འདི་བྱིན་ཏེ་གིས་སྦེ་ཡར་སྤྱི་ཚོགས་ནང་ཨིན་རུང་འདྲ་ཚོགས་སྡེ་ཨིན་རུང་ཚོགས་འདུ་ནང་བཙུགས་དཔ་འདྲཝ་ཅིག་འབད་བ་ཅིན་ཨམ་སྲུ་འདི་ལྕོགས་གྲུབ་ག་དེམ་ཅིག་ཡོད་རུང་མི་གིས་འདི་ལུ་ཡིད་ཆེས་མི་བསྐྱེད་ལགས། དེ་གིས་ག་དེ་སྦེ་སླབ་འོང་ཟེར་བ་ཅིན་ཏེ་མོ་འདི་ཡར་ཁྱད་ཚད་ཏེ་ཀོ་ཊ་འདི་ཡོད་ནི་འདི་གིས་ཐོབ་ཐོབ་ཨིན་ཟེར་ག་ལས་རོགས་ཨམ་སྲུ་ལྕོགས་གྲུབ་ཡོད་མི་ཚུ་བློ་སྟོབས་ཞན་ཏེ་གིས་སྦེ་གདོང་ཁར་ ཐེངས་འདི་བཅའ་མར་ཡང་མི་བཏུབ། ཡར་འཛུལ་ཏེ་འབད་རུང་ཝའི་ང་བཅས་ལུ་དོགས་པ་ཡོད། ང་བཅས་ལུ་བློ་གཏད་ཡིད་ཆེས་འདི་མེད་ཟེར་བའི་མནོ་བསམ་འདི་བཏང་འོང་ལགས། དེ་འབད་ནི་འདི་གིས་ང་ར་རང་རྐྱང་གི་བསམ་འཆར་འབད་བ་ཅིན་འདི་ཏེ་ཨམ་སྲུ་གི་ཁྱད་ཚད་དང་འདི་ཚུ་མེན་པར་འདི་ནང་ལུ་ཨམ་སྲུ་འདི་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་འདི་ནང་ལུ་སྟབས་བདེ་ཏོག་ཏོ་འཇམ་ཏོག་ཏོ་ཏེ་མི་སེར་གྱི་ཏེ་ཕོ་སྐྱེས་དང་འདྲ་འདྲ་འབད་ཚུགས་པའི་གི་ལཱ་གི་ལཱ་འབད་ས་གི་གནས་སྟངས་འབད་རུང་སྟབས་བདེ་ཏོག་ཏོ་བཟོ་བ་ཅིན་ཏེ་འདི་ལུ་འདི་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ར་ཏེ་སྤྱི་ལོ་1995ལུ་ཏེ་རྒྱལ་སྤྱིའི་ཨམ་སྲུ་ཚོགས་པའི་གི་གྲོས་ཆོད་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ལགས། སྤྱི་ལོ་ཏེ་2030གི་ནང་འཁོད་ནང་ལུ་ཏེ་འཐུས་མི་རྒྱལ་ཁབ་ཚུ་གི་ནང་ལུ་ཏེ་ད་གོ་གནས་འཆང་མི་གི་གནས་ཚད་འདི་ཨིནམ་བཟུམ་ཅིག་འབད་བ་ཅིན་ཧ་ལམ་བརྒྱ་ཆ་ལས་50་50འདྲ་འདྲ་དགོ་པའི་གི་ཨ་ནི་བཟུམ་གྱི་ཏེ་བསྟུན་གྲོས་ཅིག་འབད་འབདཝ་འདུག། ད་ཨ་ནི་འགྲུབ་དགོ་པ་ཅིན་ག་ཅི་འབད་དགོ་པས་ལགས། གནས་སྐབས་ག་ཅི་བཟུམ་སྟོན་དགོཔ་འདུག། ད་སྤྱི་ཚོགས་ནང་མེན་པར་ཞུ་དོ། གོ་གནས་འཆང་མི་གི་ཐད་གྱངས་ཁ་གི་ཐད་ཁར་ལུ། ད་མ་གཞི་ད་ཅི་ང་ར་གིས་ཞུ་དོ་བཟུམ་སྦེ་རེ་བ་རེ་ཆེ་འདི་འདི་དེ་ར་བསྐྱེདཔ་མས་ལགས། ག་ཅི་སྨོ་ཟེར་བ་ཅིན་མི་རློབས་འབད་རུང་ཨམ་སྲུ་མངམ་མས། དཔེ་ཆ་ལྟ་མི་འབད་རུང་ཨམ་སྲུ་མངམ་མས། ཏེ་ཨིན་དེ་འབད་རུང་ཡང་གདོང་ཁར་ཐོན་ཏེ་འབད་མི་མེད་པའི་སྒང་ལས་དེ་གི་གནས་ཚད་ཁར་ལྷོད་མི་ཚུགས་པས་ལགས། ད་ལྷོད་མ་ཚུགསཔ་ད་དེ་གིས་ད་ཨ་ནི་ཨམ་སྲུ་གི་ཁྱད་ཚད་ཅིག་སྤྲོད་དེ་ཀོ་ཊ་ཅིག་སྤྲོད་དེ་གིས་སྦེ་དེ་གིས་ང་བཅས་ར་གི་དཀའ་ངལ་འདི་སེལ་ཚུགས་ག་ཟེར་བ་ཅིན་དེ་སེལ་མི་ཚུགས་ལགས། ད་དང་པ་འདི་ག་ཅི་འབད་དགོ་པས་ཟེར་བ་ཅིན་གོ་བ་བརྡ་སྤྲོད་འདི་སྤེལ་དགོ་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འདི་མི་མང་ལུ་སྤེལ། ད་མ་གཞི་ད་དཔེར་ན་སྤྱི་ཚོགས་བཟུམ་ཅིག་ལུ་ཆ་བཞག་སྟེ་འབད་རུང་ཏེ་རོགས་གཞུང་མིན་ལས་ཚོགས་ཚུ་གིས་རི་ནིའུ་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་གོ་བ་བརྡ་སྤྲོད་སྤེལ་ཏེ་ཨམ་སྲུ་གི་རྒྱབ་སྐྱོར་ཨམ་སྲུ་གིས་འབད་དགོཔ་བཟུམ་གྱི་ཏེ་གོ་བ་བརྡ་སྤྲོད་སྤྲོད་དེ་འདུག་ཟེར་ཞུ་ནི་ལགས། དེ་འབདཝ་ད་ཨམ་སྲུ་མཁས་རིག་དང་ལྡན་མི་ལྕོགས་གྲུབ་ཡོད་མི་ཚུ་ལུ་གདོང་ཁར་ཐོན་དགོ་ཟེར་མི་འདི་ད་འདི་གོ་བ་བརྡ་སྤྲོད་འདི་ཕར་སྤེལ་མ་ཚུགསཔ་ཨིན་ན་ག་དེ་སྦེ་ཨིན་ན་འདི་ང་བཅས་ཀྱིས་ཧ་མི་གོ། ཏེ་ད་ལྟོ་ཐོན་པའི་གི་ནམ་དུས་ང་བཅས་ཕོ་མོ་འདྲ་མཉམ་འདི་དགོ་དགོ་ཟེར་ག་ར་གིས་སྐད་རྐྱབ་མས་ལགས། དེ་འབདཝ་ད་གདོང་ཁར་ཐོན་མི་འདི་མིན་འདུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་ར་གིས་འབད་བ་ཅིན་ཨམ་སྲུ་ག་ར་ཨིན་རུང་ཏེ་ང་བཅས་ར་ཕམ་འདི་ཚུ་ཨིན་རུང་ཨ་ལུ་བུ་དང་བུམོ་ཟེར་དབྱེ་བ་མ་ཕྱེ་བར་ད་བུ་ཚུ་བཟུམ་ཅིག་འབད་ཚུགས་ག་སྨོ། བུ་ཚུ་གིས་སླབ་དོ་བཟུམ་ཅིག་སླབ་ཚུགས་ག་སྨོ། ཁོ་གིས་འགྱོ་ས་མོ་གིས་ལྷོད་ག་སྨོ་ཟེར་བའི་ཐེ་ཚོམ་འདི་བཞག་ར་བཞག་དགོ་ལགས། ག་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་གདོང་ཁར་ཕུལ་ཏེ་གིས་སྦེ་འབད་བ་ཅིན་ཏེ་ཕོ་མོ་འདྲ་མཉམ་གྱི་ལྟ་བ་ཨིན་རུང་འདྲ། དེ་ལས་ད་ཅི་ཁྱོད་ར་གིས་གསུང་དོ་བཟུམ་སྦེ་བརྒྱ་ཆ་50འདི་ཏེ་ང་ར་གི་རེ་བ་འདི་ལཱ་ག་ཅི་ནང་ཨིན་རུང་ལགས། ལས་སྡེ་ག་ཅི་ནང་ཨིན་རུང་དཔེར་ན་སྤྱི་ཚོགས་ནང་འབད་རུང་ཏེ་ནཱ་ལས་ཕར་ལོ་15དེ་ཅིག་ནང་བརྒྱ་ཆ་50་50ཕོ་དང་མོ་འདྲ་འདྲ་སྦེ་ལྷོད་ཚུགས་པ་ཅིན་ཏེ་ངེའི་བསམ་པ་རྫོགས་ནི་མས་ཟེར་ཞུ་ནི་ལགས། ལགས་སོ། ད་ད་ལྟོ་ཚུན་ཚོད་ཀྱི་ཁྱོད་ར་གིས་ཏེ་ཕྱག་ལཱ་འདི་ཚུ་གནང་སྟེ་ད་འབྲེལ་བ་འཐབ་སྦེ་འབདཝ་ད་ལུ་ད་ཨ་ནི་ཏེ་འགྲུབ་མ་ཚུགས་མི་གི་གནད་དོན་འདི་ག་ཅི་བཟུམ་སྦེ་མཇལཝ་མས་ལགས། ཨམ་སྲུ་ཁོང་ར་གིས་ར་གོ་སྐབས་མ་ལེནམ་བཟུམ་ཅིག་སྦེ་མཇལཝ་མས། ད་ང་བཅས་ར་གཡོག་བྱིན་མི་འབད་དེ་འབད་སོང་ཅི་རུང་འདྲ། ཏེ་ཡིག་ཚང་འབད་དེ་འབད་སོང་ཅི་རུང་འདྲ། དེ་ཚུ་གི་ཁ་ཐུག་ལས་ཏེ་ཨམ་སྲུ་ལུ་ཏེ་རྒྱབ་སྐྱོར་དང་ཡིད་ཆེས་དང་ཏེ་ད་བློ་གཏད་འདི་ཚུ་ཉུང་སུ་ཅིག་སྦེ་ཡོདཔ་བཟུམ་སྦེ་མཇལཝ་མས། ད་མ་གཞི་ཨ་ནི་སྤྱིར་བཏང་གི་རུང་ལས་སྡེ་ཨིན་རུང་དེ་ལས་ཡིག་ཚང་ཁག་ཨིན་རུང་ད་ཕོ་མོ་འདྲ་མཉམ་གྱི་སྲིད་བྱུས་ད་2021ཅན་མ་ཡོད་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་དེ་འབད་དགོཔ་འབདཝ་ད་ལེ་ཤ་ཅིག་འགྱུར་བཅོས་འོང་དེས་ལགས། ཏེ་ང་ར་གིས་ཨ་ནི་སྦེ་བལྟ་སྟེ་འབདཝ་ད་ལུ་ཏེ་ང་བཅས་ཞི་གཡོག་ལྷན་ཚོགས་ནང་འབད་རུང་ཏེ་བདེ་ཐབས་འདི་ཚུ་ལེ་ཤ་ད་ཨམ་སྲུ་འདི་ཚུ་དཔེར་ན་ཡིག་ཚང་ནང་འབད་རུང་ཏེ་ཨ་ལུ་གཅེས་སྐྱོང་ལྟེ་བ་འདི་ཚུ་བཙུགས་ཏེ་གིས་སྦེ་ཨ་ལུ་འདི་ཚུ་ཏེ་ཨོམ་བྱིན་མི་སྒང་འབད་བ་ཅིན་དེ་དང་འཁྲིལ་འཁྲིལཝ། དེ་ལས་ང་བཅས་ར་ཨ་ལུ་སྐྱེས་ཏེ་གིས་སྦེ་ཟླཝ་ཧེ་མ་གསུམ་ཡོད་མི་འདི་དྲུག་ལུ་ཡར་སེང་སྦེ་དེ་ལས་ཕི་ལེག་སི་ཊའིམ་ཟེར་ནམ་སྟབས་བདེཝ་འདི་ཚུ་འདི་ལེ་ཤ་ར་བཟོ་སྟེ་འདུག་ཟེར་ཞུ་ནི་ལགས། ད་ཨིན་རུང་ད་གདོང་ཁར་ཅིག་མ་ཐོན་མི་འདི་ག་ཅི་སྦེ་མནོཝ་མས་ཟེར་བ་ཅིན་ད་ཅི་ང་གིས་ཞུ་དོ་བཟུམ་སྦེ་ང་བཅས་ར་དཔེ་ལྟ་ས་འདི་ཡར་རོལ་མོ་ཌེལ་འདི་ད་ལྟོ་ལངམ་སྦེ་མེད་ནི་འདི་གིས་ཨ་ཙི་ཙི་གཡང་ཟ་སྟེ་སྡོདཔ་མེན་ན་ཟེར། དེ་ལས་ང་བཅས་བཙག་འཐུ་གྲུབ་མི་ཨིན་རུང་འདྲ། མངའ་བདག་རིན་པོ་ཆེ་བསྐོ་བཞག་གནང་མི་གི་ཨིན་རུང་འདྲ། ད་ཨ་ནི་ཚུ་གིས་དཔེ་སྟོན་ལེགས་ཤོམ་སྦེ་བློ་ཕོག་ཡིད་ཕོག་སྦེ་ཤ་ཚ་ཧིང་ཚ་སྦེ་ང་བཅས་ཀྱིས་དཔེ་བཟང་པོ་སྟོན་ཏེ་ཡར་སོང་པ་ཅིན་ནཱ་ལས་ཕར་གྱི་ན་གཞོན་བུམོ་འདི་ཚུ་གིས་འདི་ཏེ་ང་བཅས་ཀྱིས་བསྟན་འགྱོ་བའི་གི་ལམ་བདའ་སྟེ་མ་འོངས་པའི་དཔེ་ར་མི་སྲིད་པས་ཟེར་ཞུ་ནི་ལགས། ད་ཨམ་སྲུ་མི་རློབས་འབད་རུང་ཨམ་སྲུ་མངམ་མས། ཡོན་ཏན་འབད་རུང་ཨམ་སྲུ་མཁས་པས་འགྱོ་དེས། ད་ཨ་ནི་ཕོ་སྐྱེས་ཚུ་གིས་འབད་རུང་ད་ང་བཅས་རྐྱངམ་ཅིག་མེན་པར་ཕོ་སྐྱེས་འདི་ཚུ་གིས་འབད་རུང་ད་བཙག་འཐུ་འདི་ངེ་གི་འདེམས་ངོ་མཉམ་རོགས་བཞི་གྲུབ་ཡར་སོང་པ་ཅིན་ཁོང་གིས་འདི་གི་ལྟ་བ་ལུ་རྒྱབ་སྐྱོར་འབད་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ད་ལྟོ་གོ་རིམ་གཉིས་པ་ནང་ལུ་ཨིན། གོ་རིམ་གཉིས་པ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་དོན་ཚན་གྱི་ཐོག་ལུ་སྐར་མ་བཞི་གི་གསལ་བཤད་དང་ཏེ་ཨ་ནི་གསལ་བཤད་འདི་གི་ཐོག་ལུ་འབད་ཞིནམ་ད་ལུ་ཏེ་ནཱ་གྲོས་འཛིན་པ་དང་ཏེ་ཕར་འདེམས་ངོ་གི་བར་ན་ལུ་སྐར་མ་ལྔ་གི་རིང་ལུ་ཏེ་དྲི་ལན་གྱི་ཏེ་ལས་རིམ་འདི་ད་ལྟོ་འདེམས་ངོ་བཞི་གི་ཁ་ཐུག་ལས་ཕུལ་ཚར་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འདེམས་ངོ་ལྔ་པ་ཕར་ས་ཁོངས་ལྔ་པ་ནང་ཨིནམ་བཟུམ་ཅིག་འབད་བ་ཅིན་རྣམ་རྒྱལ་རྡོ་རྗེ་ཨིན་མས། ཏེ་ཁོ་ལུ་ད་ལྟོ་ང་བཅས་ད་དོན་ཚན་གྱི་གོ་སྐབས་འདི་མ་ཕུལ་བར་ཞིནམ་ད་ལུ་ཏེ་ཧེ་མ་ར་ང་བཅས་ད་ལྟོ་ཆུ་ཚོད་8ཀྱི་ཏེ་གནས་ཚུལ་གྱི་བར་འདི་གྲོལ་གེ་ཟེར་ཞུ་ནི། ཨ་ནི་འབདཝ་ད་ལུ་ད་དོན་ཚན་འདི་ད་ལྟོ་མི་ཕུལ་ལགས། དོན་ཚན་འདི་ད་ལྟོ་ཕུལ་ད་པ་ཅིན་ཡོད་ཅི་སྐར་མ་30དེ་ཅིག་གི་རིང་ལུ་ཞིབ་འཚོལ་འབད་ནི་གི་གོ་སྐབས་ཡང་ཨ་ནི་མས། ད་ཨ་ནི་འབདཝ་ད་ལུ་ད་མ་ང་བཅས་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འབད་ཞིནམ་ད་ལུ་འཕྲོ་མཐུད་དེ་ར་ཕུལ་གེ། ད་ནཱ་བུ་གིས་འཕྲོ་མཐུད་དེ་ར་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ་ལགས། སངས་རྒྱས་ག་ཅི། ད་རིས་འདི་འཐུང་རུང་མ་འཐུང་སྟབས་འགྱོ་མེད་པ་ཡ། ཚ་གྱང་སྦོམ་ཅིག་འདི་མེན་ན། ཝའི་ཚ་གྱང་མ་ལང་ཐབས་མིན་འདུག་མས། དུས་ཅི་རྒེད་འོག་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཆོས་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀལཝ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བཀལ་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། འདི་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། འདི་ང་བཅས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐོབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤུབས་ཁ་པ་ནང་བཙུགས་ཏེ་ཡིག་ཤུབས་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱིས་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སེམས་ནད་ཡོད་མི་དང་དབང་པོ་ལུ་ཐོ་ཕོག་མི་ཨ་ལུའི་ཕམ་ཚུ་གིས་ཨ་ལུ་གཅེས་སྐྱོང་ལྟེ་བ་དང་སློབ་གྲྭ་ཚུ་གི་གནས་སྟངས་འདི་ཁོང་གི་ཨ་ལུ་དང་བསྟུན་པའི་མཐུན་རྐྱེན་ཚུ་ཡོདཔ་སྦེ་བཟོ་དགོཔ་འདུག་ཟེར་ཨིན་པས། ཐིམ་ཕུག་ལུ་བྱེམ་གྱི་གོང་འདི་ལོག་ལྟབ་སྦེ་ལྷབ་དོ་ཡོདཔ་ལས་ཏེ་བྱེམ་ཉོ་མི་ཚུ་གིས་བྱེམ་གྱི་གོང་ཚད་འདི་ལྟ་རྟོག་འབད་དགོ་པའི་ཞུ་བ་འབདཝ་ཨིན་པས། ལོ་དག་པ་ཅིག་གི་རྒྱབ་ལས་ཉི་ཟེར་སྒང་གྲོང་ཁྱེར་གྱི་སྐབས་ལུ་སྐུ་འཆམ་ཚུ་ཏེ་ཉི་ཟེར་སྒང་གི་དགེ་སློང་ཚུ་གིས་གནང་ནི་ཨིནམ་ལས་རུ་སྦིས་ས་རྒེད་འོག་གི་ཆོསཔ་ཚུ་སྐུ་འཆམ་གནང་མི་དགོ་ནི་ཨིན་པས། ད་གནས་ཚུལ་ཁ་གསལ། རྒྱལ་ཁབ་ཀྱི་སེམས་ནད་ཀྱི་སྐོར་ལས་མི་མང་ལུ་གོ་བརྡའི་ལས་རིམ་ཚུ་ད་ལྟོ་འགོ་བཙུགས་པའི་བསྒང་ཡོདཔ་ཨིན། དེ་གིས་སྦེ་ཏེ་སེམས་ནད་ཐོབ་མི་ཨ་ལུ་དང་ཕམ་ཚུ་ལུ་ཞེན་དོ་བལྟ་མི་དང་ཉེ་རིང་ཕྱེ་མི་ཚུ་ཐོན་དོ་ཡོདཔ་ཨིན་པས། ཏེ་མི་ཚུ་ལུ་གནད་དོན་དེ་གི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་ད་རེས་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་ཏེ་ལོ་གནམ་ཤར་ར་འཛམ་གླིང་སེམས་ནད་གོ་བརྡ་གི་ལས་རིམ་འདི་བརྩི་སྲུང་འབད་དེ་འདུག། དེ་བཟུམ་སྦེ་ཏེ་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་དུས་ཅི་ཡང་དྲན་གྲགས་ལས་འགུལ་དང་གཅིག་ཁར་ཐིམ་ཕུག་ལུ་སྦེ་ཏེ་སེམས་ནད་ཐོབ་མི་ཨ་ལུ་དང་ཨ་ལུའི་ཕམ་ཚུ་དང་གཅིག་ཁར་བརྩི་སྲུང་འབད་ཡི། ཉིནམ་བརྩི་སྲུང་འདི་ནང་སེམས་ནད་ཡོད་པའི་ཨ་ལུ་དང་ཨ་ལུའི་ཕམ་བརྒྱ་ཀ་ཀོ་ཅིག་གཅིག་ཁར་འཛོམས་ནུག། ཏེ་ཨ་ལུའི་ཕམ་དང་ཟས་བཅུད་ཀྱི་མཁས་པ་ཡང་ཨིན་མི་པྲེམ་ཀུ་མར་ནིའུ་པ་ནི་གིས་སླབ་མིའི་ནང་སེམས་ནད་ཡོད་མི་དང་དབང་ལུ་ཐོ་ཕོག་མི་ཨ་ལུ་ཚུ་ཨ་ལུ་གཅེས་སྐྱོང་ལྟེ་བ་དང་སློབ་གྲྭ་ཚུ་ནང་ལེན་མ་བཏུབ་མི་འདི་ཨ་ལུའི་ཕམ་ཚུ་ལུ་བློ་སྟོབས་ཞན་བཅུགཔ་མས་ཟེར་ཨིན་མས། དེ་གིས་སྦེ་ཁྲིམས་བརྩམ་མི་དང་འབྲེལ་བ་ཡོད་པའི་དབང་འཛིན་ཚུ་གིས་ཨ་ལུ་འདི་ཚུ་དང་བསྟུན་པའི་མཐུན་རྐྱེན་ཚུ་བཙུགས་དགོ་པའི་ཞུ་བ་འབདཝ་ཨིན་མས། All these early child care and normal schools. ཐིམ་ཕུག་བཟུམ་གྱི་ས་གོ་ཚུ་ནང་ཨ་ལུ་གཅེས་སྐྱོང་ཡོད་པའི་གི་གྲལ་ཚུ་ཤེས་ཡོན་གྱི་ལྟེ་བ་མང་སུ་ཅིག་དང་སྤྱིར་བཏང་སློབ་གྲྭ་ཚུ་ནང་དབང་པོ་སྐྱོན་ཅན་ཚུ་ཡང་གྲལ་ཁར་གཏོགས་ཚུགས་པའི་གི་གནས་སྟངས་བཟོ་དགོཔ་འདུག། Autism spectrum and any other disabilities. ད་རུང་ཁོ་གིས་སེམས་ནད་ཐོབ་མི་སྐྱེས་ལོ་4་འབད་མི་ཁོ་རའི་ཨ་ལུ་འདི་བདག་འཛིན་འཐབ་ནི་དང་མི་གྲལ་བཙུགས་ནི་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་ཁོ་གིས་སླབ་མིའི་ནང་དེ་བཟུམ་གྱི་སེམས་ནད་ཐོབ་མི་ཚུ་ལུ་ཞག་ཉལ་བའི་སྐབས་གཉིད་ལོག་ནི་ནང་ལཱ་ཁག་ཡོདཔ་སྦེ་ཨིན་མས། དེ་གིས་སྦེ་ཕམ་གྱིས་འགན་ཁུར་འབག་ནི་དང་ལཱ་འབད་དེ་དེ་གི་གྲུབ་འབྲས་སྟོན་ནི་ནང་ཐོ་ཕོགཔ་མས་ཟེར་ཨིན་མས། In case my son, he just cries, so we'll have to understand either. ཁོང་ཆ་ཁྱབ་མི་དང་གཅིག་ཁར་འབྲེལ་བ་འཐབ་ནི་ནང་སྟབས་མ་བདེཝ་འདུག། ངེའི་བུ་ཡི་ཐད་ཁར་ལུ་ཆབ་གསང་བཏང་ཡི་ག་མ་བཏང་ག་ལྟོཝ་བཀྱེས་ཅི་ག་མ་བཀྱེས་ག་ཁ་སྐོམ་ཅི་ག་མ་སྐོམ་ག་ང་བཅས་ཀྱིས་ཧ་གོ་དགོ་པས། ཁོ་རའི་ཁ་ཐུག་ལས་དེ་ཚུ་སྤྱོད་ལམ་བསྟེན་ཏེ་སླབ་དོ་ཡོད་རུང་ང་བཅས་ཀྱིས་ཧ་མ་གོ་ནི་དེ་གིས་ཙིགཔ་ཟ་སྟེ་སྦེ་སྐད་རྐྱབ་ཨིན་མས། Agitation, anger. དེ་བཟུམ་སྦེ་ཨ་ལུའི་ཕམ་གཞན་མི་ཅིག་གིས་ཡང་ལོ་རྒྱུས་ཅོག་འཐདཔ་སྦེ་བཤད་དེ་ཡོདཔ་མ་ཚད་ཨ་ལུ་འདི་ཚུ་ལེགས་ཤོམ་སྦེ་བདག་འཛིན་འཐབ་དགོ་པ་ཅིན་ཕམ་ར་སྒྲིང་སྒྲི་དགོ་པས་ཟེར་བཤད་ཅི། རང་གི་ཨ་ལུ་ལུ་ག་དེ་དྲག་ཚུགས་ཚུགས་ཨ་ནི་རྒྱང་མཐོང་དང་མོ་བཱའིལ་འདི་ཚུ་བལྟ་མ་བཅུག་པར་རང་གི་ཨ་ལུ་གཅིག་ཁར་ལག་ལེན་ཐབས་ཁག་འདི་ཚུ་སླབ་ནི་གི་ཨ་ཙི་ཙི་མངམ་སྦེ་ཁག་འདི་ཚུ་སླབ་སྟོན་བྱིན། ཏེ་ཁོང་གིས་ཁ་སླབ་སྟེ་ཕེསི་ཊུ་ཕེསི་སྦེ་གདོང་དང་གདོང་འཐིན་མིག་ཏོ་དང་མིག་ཏོ་འཐིན་སྦེ་སྟོན་བྱིན། ཨ་ནི་འབད་བ་ཅིན་ཨ་ཙི་འཇམ་ཏོང་ཏོ་ཨིན་མས། ཏེ་འབྲུག་ལྕོགས་གྲུབ་སྤྱི་ཚོགས་ཀྱི་ལས་འགུལ་འཛིན་སྐྱོང་པ་རྣམ་རྒྱལ་རྡོ་རྗེ་གིས་སླབ་མིའི་ནང་སེམས་ནད་རྐྱངམ་ཅིག་གིས་མ་དོ་བར་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་ཡང་གོ་བརྡ་སྤེལ་དགོཔ་འདི་ཁག་ཆེ་ཟེར་ཨིན་མས། We also need to understand the fact that just because children or people have a disability ཨ་ལུ་ཚུ་ལུ་དབང་པོ་སྐྱོན་ཅན་ཨིན་ཟེརཝ་ད་ཁོང་ལུ་ལྕོགས་གྲུབ་མེདཔ་མེན། ཏེ་ཨ་ལུ་དབང་པོ་སྐྱོན་ཅན་ཚུ་ལུ་ཁྱད་ཆོས་དང་རིག་རྩལ་མ་འདྲཝ་སྦེ་ཡོད་མི་ཚུ་ངོས་ལེན་འབད་བའི་གི་ཉིནམ་ཅིག་ཨིན། ད་རུང་འབྲེལ་བ་ཡོད་པའི་ལས་སྡེ་ཚུ་གཅིག་ཁར་འཛོམས་ཞིནམ་ལས་དེ་བཟུམ་མའི་མི་ཚུ་ལུ་ཞབས་ཏོག་དང་གོ་སྐབས་བྱིན་ནི་ནང་རྒྱབ་སྐྱོར་འབད་བའི་གི་དུས་ཚོད་ཅིག་ཨིན། To come together in support of, you know, persons with autism. དེ་དང་གཅིག་ཁར་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨ་ལུ་བརྒྱ་གཅིག་དེ་ཅིག་ལས་གཅིག་ལུ་སེམས་ནད་ཐོབ་མི་ཡོདཔ་ཨིན་མས། ཏེ་སེམས་ནད་ཟེར་མི་འདི་ཀླདཔ་དང་འབྲེལ་བའི་རྩ་ཁམས་བདེ་ཏོག་ཏོ་མེད་མི་ལུ་བརྟེན་མི་སྡེ་དང་གཅིག་ཁར་འབྲེལ་བ་འཐབ་མ་ཚུགས་དོ་ཡོད་པའི་ཁར་ད་ལྟོ་འབད་མི་འདི་ད་ལྟོ་ར་བརྗེད་འགྱོ་དོ་ཡོད་མི་ལུ་གོཝ་ཨིན་མས། དེ་གིས་སྦེ་མི་ཚུ་གིས་ཨ་ལུ་ལོ་1་ལས་ལོ་1་དང་ཟླཝ་3་གྱི་བར་ན་བློ་སླབ་ནི་དང་འབྲེལ་བ་འཐབ་ནི་ནང་དཀའ་ངལ་ཡོདཔ་སྦེ་བདའ་ཟུན་པ་ཅིན་གསོ་བའི་སྨན་ཁང་དང་འབྲུག་ལྕོགས་གྲུབ་སྤྱི་ཚོགས་ནང་ལས་རྒྱབ་སྐྱོར་ལེན་དགོཔ་འདི་ཁག་ཆེ་ཟེར་ཨིན་མས། ཏེ་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་དྲན་ཊག་ལས་འགུལ་དང་གཅིག་ཁར་དབང་པོ་ལུ་ཐོ་ཕོག་མི་ཨ་ལུ་དང་ཕམ་དེ་ལས་ཨ་ལུ་བདག་འཛིན་འཐབ་མི་ཚུ་གི་དོན་ལས་གསོ་བའི་སྨན་དཔྱད་ཀྱི་ལས་རིམ་ཡང་འགོ་འདྲེན་འཐབ་ནུག། ཉིནམ་བརྩི་སྲུང་འདི་ཡང་མི་དབང་རྒྱལ་བཙུན་མཆོག་གིས་བཀའ་རྒྱ་གནང་མི་དང་བསྟུན་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་སྤྱི་ལོ་2013་ལས་ལོ་ལྟར་བཞིན་དུ་འགོ་འདྲེན་འཐབ་ནི་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། གནམ་བྱཱར་ཐོན་དོ་ཡོད་མི་དང་བསྟུན་ཏེ་ཐིམ་ཕུག་ལུ་ཁྱིམ་གྱི་གོང་འདི་དགུན་དང་ཕྱདཔ་ད་ལོག་ཐབས་ཀྱི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། ཏེ་བཟོ་སྐྲུན་གྱི་ལཱ་འབད་མི་ཇོ་བདག་དག་པ་ཅིག་གིས་སླབ་མི་ནང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ནང་ལས་བྱིནམ་ཐོབ་ཚུགས་ཚུགས་ལུ་ཏེ་ཟླཝ་སྦེ་བཀོ་དོ་ཡོདཔ་ལས་ཐབས་ར་མེད་པར་ཁྲིམས་ལུགས་དང་མ་འཁྲིལ་བར་བཙོང་མི་ཚུ་ལས་ཉོ་དགོཔ་ཐོནམ་མས་ཟེར་བཤད་ཅི། དེ་གིས་སྦེ་ཏེ་འབྲེལ་བ་ཡོད་པའི་དབང་འཛིན་ཚུ་གིས་བྱིནམ་གྱི་གོང་ཚད་འདི་ལྟ་རྟོག་འབད་དགོཔ་སྦེ་ཞུ་བ་འབདཝ་ཨིན་མས། བྱེམ་གྱི་ཚོང་འབྲེལ་དང་སྐྱེལ་འདྲེན་ཚུ་ག་ར་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་མའི་རི་སོར་སེས་ཟེར་མི་འགྲུལ་འཕྲིན་རིམ་ལུགས་བརྒྱུད་དེ་འབད་དོ་ཡོདཔ་ཨིན་མས། ད་རེས་དབང་འདུས་ཕོ་བྲང་ལས་ཐིམ་ཕུག་ཚུན་ཚོད་བྱེམ་ཊཱག་གང་ལུ་དངུལ་ཀྲམ་སྟོང་ཕྲག་14་ལས་15་གི་བར་ན་སླབ་དོ་ཡོདཔ་ད་གོང་ཚད་འདི་ཡང་རང་བཞིན་ཐོན་སྐྱེད་གོང་ཚད་ཚོགས་ཆུང་གིས་བཟོ་དོ་ཡོདཔ་ཨིན་མས། ད་རེས་ཚོགས་ཆུང་འདི་ནང་ལུ་འཐུས་མི་ཚུ་ཡང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་སོ་ནམ་དང་སྒོ་ནོར་ལྷན་ཁག་དངུལ་རྩིས་ལྷན་ཁག་དང་ཤིང་དང་འབྲེལ་བའི་བཟོ་གྲྭ་ཚོགས་པ་ནང་ལས་འགོ་དཔོན་ཚུ་ཡོདཔ་ཨིན་མས། ཏེ་བྱེམ་ཐོབ་ནིའི་དོན་ལུ་དུས་ཚོད་འདི་རིམ་ལུགས་ནང་ལུ་མི་ག་དེམ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་ན་དེ་དང་འཁྲིལ་ཏེ་ཧེ་མ་ཐོ་བཀོད་འབད་མི་ཚུ་ལུ་ཧེ་མ་ཐོབ་དོ་ཡོདཔ་སྦེ་བཤད་ཅི། བཟོ་སྐྲུན་གྱི་ལཱ་འབད་མི་ཇོ་བདག་དག་པ་ཅིག་དང་ས་ཁོངས་བཟོ་རིགཔ་ཅིག་གིས་པར་ཆས་ཀྱི་གདོང་ཁར་མ་འཐོན་པར་སྦེ་འབྲུག་རྒྱང་བསྒྲགས་ལུ་སླབ་མི་ནང་ཁྲིམས་ལུགས་དང་མ་འཁྲིལ་བར་བྱེམ་བཙོང་མི་ཚུ་ལས་བྱེམ་ཉོ་བའི་སྐབས་བྱེམ་ཊཱག་གང་ལུ་དངུལ་ཀྲམ་སྟོང་ཕྲག་30་དེ་རེ་སྤྲོད་དགོ་པས་ཟེར་བཤད་ཅི། ཨེཔ་ནང་ལེནམ་ད་འདི་ ཏེ་ཟླཝ་གཉིས་དེ་ཅིག་འགྱོ་རུང་ནཱ་ལྷོད་མ་ཚུགས་ལགས་ཇིམ་འདི། ཏེ་ང་ར་ལཱ་འབད་མི་ཚུ་ཡང་ལཱ་མེད་པར་ཏེ་ང་ར་ཡང་ཏི་རུ་ཤ་ར་སྦེ་སྤྲོད་དགོཔ་ཐོནམ་ད་ཏེ་ཐབས་ར་མེད་པར་ང་ཊག་ཌ་རའི་བར་ཅིག་ལུ་ལེན་པས་ལགས། ཏེ་ཊག་ཌ་རའི་བར་འདི་ལས་ལེནམ་ད་ཏེ་ཁོ་གིས་གོང་གནམ་མེད་ས་མེད་མཐོ་རྐྱབ་སྟེ་30,000་དེ་ཅིག་ལེན་མས་ལགས། ཏེ་ཨ་ནི་བཟུམ་འདི་ནཱ་གཞུང་གིས་འབད་རུང་ག་གིས་འབད་རུང་ཨ་ནི་མོ་ནི་ཊར་ཅིག་འབད་ནི་གི་ཐབས་མེད་པས་ན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་བཟོ་སྐྲུན་འབད་མི་ཇོ་བདག་དག་པ་ཅིག་གིས་གོང་ཡར་འཛེགས་པའི་སྐོར་ལས་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ལུ་ཉོགས་བཤད་བཀོད་ནུག། དབང་འདུས་ནང་པ་རའི་ཝེཊ་ཝེན་ཌར་ཅིག་འདུག་རོ། ཇོ་བོ་དགོ་པས་ཟེར་མནོ་ཁོ་ལས་ཨོར་ཌར་འབད་ད་ཡི་ལགས། དེ་ལས་ནཱ་ལྷོད་སྦེ་པེ་མེནཊ་འབད་བའི་ཊའིམ་ནང་འདི་ཁོ་གིས་རེཊ་28་དེ་ཅིག་སླབ་དོ་བ་ལགས། NRDCL འབད་བ་ཅིན་འདི་རོ་14 to 15་ནང་ཐོབ་པས་པ། སོ་ཨ་ནི་འདི་ཨ་ཙི་ཅིག་མི་བཏུབ་པས་ཟེར་མནོ་སྦེ་NRDCL ནང་ཡང་འགྱོ་ཡི་ལགས་ཀམ་པི་ལེན་འབད་བ། དེ་འབདཝ་ད་ཁོང་གིས་ཀམ་པི་ལེན་ཨ་ནི་བཟུམ་འབག་ནི་མེད་ཟེར་སླབ་སྦེ་ཨ་ནི་སྦེ་ར་བཞག་ད་ཡི་ལགས། ཨིན་རུང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ཁོང་གི་ཁ་ཐུག་ལས་བྱེམ་བགོ་བཀྲམ་འབད་ནིའི་ལཱ་རྐྱངམ་ཅིག་འབད་དོ་ཡོདཔ་སྦེ་བཤད་ཅི། ང་བཅས་ག་ར་ཐུརུ་སིས་ཊེམ་འབད་ནི་དེ་གིས་ལགས་མའི་རི་སོརསི་ཨེཔ་ཟེར་ཡོད་པ་ལགས། ཨ་ནི་ཐོག་ཁར་འབད་ནི་དེ་གིས་ཨིན་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཕྱི་ཁ་ལས་ག་ར་ཨ་ནི་སྦེ་འོང་པ་ཅིན་ང་བཅས་ཀྱི་གེ་ནང་ལུ་བཙུགས་ནི་ར་མེད་ཟེར་ཞུ་ནི་ལགས། ད་ཀམ་པི་ལེན་འདི་ཕོ་རེསཊ་ལུ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ལགས། ད་ང་བཅས་ར་གི་པ་རའིསི་འདི་ཚུ་ག་ར་རོ་ཕོ་རེསཊ་ཀྱིས་སྦེ་ཕིགསི་འབད་ནི་དེ་གིས་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་བཀོད་མི་ནང་གོང་ཚད་ཡར་འཛེགས་པའི་སྐོར་ལས་ཁོང་འབད་སར་ཉོགས་བཤད་ག་ནི་ཡང་མ་ལྷོད་ཟེར་ཨིན་མས། ཨིན་རུང་ཁོང་འབད་སར་ཉོགས་བཤད་ལྷོད་པ་ཅིན་དེ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་དབང་འདུས་ཕོ་བྲང་ལུ་ཡོད་པའི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཤར་གྱི་ཡན་ལག་ཡིག་ཚང་དང་གཅིག་ཁར་འབྲེལ་བ་འཐབ་པའི་སྐབས་བྱེམ་གྱི་སྤུས་ཚད་དང་མ་ཧེ་ཚུ་མར་ཕབ་འགྱོ་མི་དང་བསྟུན་མགྱོགས་པ་ར་བྱེམ་གྱི་བཀྲམ་སྤེལ་ཡང་མར་ཕབ་འབད་འོང་ཟེར་བཤད་ཅི། ཏེ་གནམ་བྱཱར་རན་དོ་ཡོདཔ་ལས་མི་ཚུ་གིས་ཉོགས་བཤད་ཚུ་ག་ཏེ་བཀོད་ནི་ཨིན་ན་མ་ཤེས་པར་ཡོདཔ་ལས་བྱེམ་ཚུ་ཁྲིམས་འགལ་དང་འབྲེལ་བའི་ཚོང་འབྲེལ་འཐབ་མི་གི་གནད་དོན་འདི་ག་དེ་སྦེ་སེལ་ཚུགས་ག་གི་དོགས་པ་ཡང་ཆགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ས་དྲོ་པ་རྒྱ་གར་ཨ་སམ་མངའ་སྡེ་ཏ་མུལ་པུར་ལུ་ཏེ་སྣུམ་འཁོར་ཐུག་རྐྱེན་གྱི་ནང་ལུ་ལོ་36་ནང་འབད་མི་འབྲུག་པའི་ཕོ་སྐྱེས་ཅིག་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ཚེ་འདས་ཀྱིས་བཏང་མི་སྣུམ་འཁོར་ཊཱག་འདི་རྒྱ་གར་གྱི་སྣུམ་འཁོར་ཊཱག་ཅིག་དང་གཅིག་ཁར་ཁ་ཐུག་རྐྱབ་ནུག་ཟེར་ཨིནམ་ད་དེ་ཁར་ཚེ་འདས་འདི་ཏེ་གོམ་གྲུ་ལུ་རྡོ་སོལ་གྱི་དོ་འབག་འགྱོ་བའི་སྒང་ཨིན་མས། ཏེ་སྣུམ་འཁོར་ཐུག་རྐྱེན་བྱུང་ས་གི་ས་གོ་འདི་བསམ་གྲུབ་ལྗོངས་མཁར་ལས་ཀི་ལོ་མི་ཊར་38་དེ་ཅིག་གི་ས་ཁར་ཨིན་པས། པདྨ་དགའ་ཚལ་བདེ་ཆེན་གླིང་རྒེད་འོག་གི་ནང་ལུ་ཏེ་གྲོང་གསེབ་འཚོ་བའི་གནས་སྟངས་ཡར་དྲག་བཏང་ནི་དང་ཏེ་མི་ཚུ་པད་གླིང་མཚོ་མཇལ་བར་འོང་བཅུག་ནི་གི་དོན་ལུ་ཏེ་རྒེད་འོག་གི་འགོ་ཁྲིདཔ་ཚུ་གིས་གཡུས་ཁ་ལས་ཕར་མགྲོན་ཁྱིམ་རྐྱབ་ནི་གི་འཆར་གཞི་འདུག། དེ་གི་དོན་ལས་ཏེ་རྒེད་འོག་བདག་སྐྱོང་གིས་གཡུས་ཁའི་མི་ཚུ་ལུ་གྲོང་གསེབ་མགྲོན་ཁྱིམ་གྱི་ཏེ་ལམ་སྟོན་གྱི་སྐོར་ལས་གོ་བརྡ་ཡང་སྤྲོད་ཡོདཔ་ཨིན་པས། ཨིན་རུང་ཏེ་ད་ལྟོ་ཚུན་ཚོད་རྒེད་འོག་ནང་ལུ་མགྲོན་ཁྱིམ་རྐྱབ་ནི་མགྲོན་ཁྱིམ་གྱི་ཏེ་ཚོང་ལཱ་འབད་ནི་གི་དང་འདོད་བསྐྱེད་མི་ཅིག་ཡང་མ་ཐོནམ་ཨིན་པས། པད་གླིང་མཚོ་འདི་ཉམས་གསོ་འབད་ནི་འགོ་བཙུགས་ཏེ་ཡོད་རུང་ད་ལྟོ་མཚོ་མཇལ་མི་དེ་ཅིག་ར་འོང་མི་མེདཔ་འདུག། ཏེ་ད་རེས་མཚོ་མཇལ་མི་ཟེར་རུང་གཡུས་ཁའི་མི་དང་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་འོང་མི་སློབ་ཕྲུག་ཚུ་ར་ཨིན་མས། ད་རེས་ང་སློབ་དཔོན་དང་མཉམ་རྐང་ལམ་ནང་ལུ་འོངམ་ད་ལུ་ང་རའི་ཆོས་སེམས་ཇོ་གྲ་ཕི་དེ་ཅིག་ཁར་ཨ་ནི་ཨ་ཙི་རི་ལེ་ཊེཌ་འདུག་ལགས། ཏེ་ང་རའི་ཇོ་གྲ་ཕི་ནང་ག་བཟུམ་འོང་ནི་ཨ་ནི་རྒྱ་རིགས་འདི་ཚུ་ཤེས་ནི་གི་དོན་ལུ་ང་ར་གོ་སྐབས་ཅིག་ཐོབ་ནུག། སློབ་དཔོན་ཚུ་དང་གཅིག་ཁར་བློ་སླབ། དེ་ལས་ང་གིས་བྱ་དང་མཚོ་གི་ས་ཆ་འདི་ཚུ་བལྟ་ནི་གི་འདོད་མ་འདོད་ལེ་ཤ་ཐོབ་ཅི་ལགས། སློབ་གྲྭ་ནང་འདི་ཨ་རྟག་ར་དཔེ་ཆ་སླབ་ཆོས་ད་ནཱ་ལས་འགྱོ་སེམས་དགའ་སྦེ་འགྱོཝ་ད་སློབ་གྲྭ་ནང་དེ་སྦེ་སེམས་ཅིག་དགའ་ནི་མས་ཟེར་ནི། ཨིན་རུང་མཚོ་མཇལ་མི་ལེ་ཤ་འོང་བཅུག་ནིའི་དོན་ལུ་རྒེད་འོག་གིས་སྤྲོ་སྟོན་ས་དང་སྒར་ཆགས་སྡོད་སའི་ས་གོ་ཚུ་ངོས་འཛིན་འབད་ནི་དང་ལམ་སྟོན་བཟོ་ནི་དེ་ལས་ས་གནས་ཀྱི་ལམ་སྟོན་པ་ཚུ་ལུ་སྦྱོང་བརྡར་བྱིན་ནི་དེ་བཟུམ་སྦེ་ཁོ་ལོམ་རི་དང་ཤིང་སྐྱོང་རི་ལུ་མགྲོན་ཁྱིམ་འགོ་བཙུགས་ནི་གི་འཆར་གཞི་འདུག། ཏེ་ལམ་སྟོན་གྱི་ཀི་དེབ་ཅིག་ཡང་ང་བཅས་ཀྱིས་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། གཡུས་ཁ་གི་མགྲོན་ཁྱིམ་འདི་ཡང་རྐྱབ་ཐངས་ཀྱི་སྐོར་ལས་ད་གའིཌ་ལའིནསི་ཨ་ནི་ཅིག་ཡོད་ལགས། དེ་ཡང་ང་གིས་ཚོགས་པ་འདི་ཚུ་ལུ་ཡང་ཧེ་མ་ལས་ར་ཨེ་ཝེར་ནེསི་ཡང་བྱིན། དེ་ལས་དེ་རོགས་མི་སེར་ལུ་ཡང་ཨ་ནི་སྦེ་ང་བཅས་ཀྱིས་གོ་བ་བརྡ་སྤྲོད་འབད་དེ་ཡོད་ཟེར་ཞུ་ནི་ལགས། ད་རེས་མཚོ་ཉམས་གསོ་གི་ལས་འགུལ་དང་གཅིག་ཁར་ན་ཧིང་ཀི་ལོ་མི་ཊར་4་འབད་མི་མི་ལམ་འདི་བདའ་སྟེ་རྐང་འཁོར་ཡང་བཏང་བཏུབ་སྦེ་བཟོ་ནུག། ཏེ་ལས་འགུལ་འདི་ལུ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། ལོ་དག་པ་ཅིག་གི་རྒྱབ་ལས་ཉི་ཟེར་སྒང་གི་སྒྲོམ་ཆེན་གྱི་སྐབས་ལུ་ཏེ་སྐུ་འཆམ་ཚུ་ཉི་ཟེར་སྒང་རྒྱུན་འཛིན་གྲྭ་ཚང་གི་དགེ་སློང་ཚུ་གིས་གནང་ནི་ཨིནམ་ལས་རུ་སྦིས་ས་རྒེད་འོག་གི་ཏེ་ཆོསཔ་ཚུ་སྐུ་འཆམ་གནང་མི་དགོ་ནི་ཨིན་པས། ཏེ་སྐུ་འཆམ་གནང་མི་གཡུས་ཁ་གི་ཆོསཔ་ཚུ་གི་ཏེ་གྱངས་ཁ་འདི་ལོ་ལྟར་བཞིན་དུ་མར་ཕབ་འགྱོ་དོ་ཡོདཔ་ལས་ཏེ་ལོ་རྒྱུས་འདི་གཡུས་ཁའི་མི་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཨིནམ་སྦེ་བཤད་ཅི། ཨ་ནི་སྐུ་འཆམ་གནང་མི་ཚུ་ཡང་མང་ཤོས་ཅིག་ར་རུ་སྦིས་ས་རྒེད་འོག་གི་ཆོསཔ་ཚུ་ཨིན་མས། ཏེ་སྒྲུབ་ཆེན་ནང་གྲལ་ཁར་གཏོགས་ནི་འདི་དུས་དང་ཕུ་ལས་ཡོད་པའི་ལམ་སྲོལ་ཅིག་ཨིནམ་ད་དེ་ཡང་ཁོང་གི་ཕམ་དང་མི་རྒྱུད་ཚུ་གིས་སྐུ་འཆམ་ཚུ་གནང་བའི་ཤུལ་གསོལ་འདི་ཁོང་གི་ལག་པ་ལུ་རྩིས་སྤྲོད་ནུག། ཨིན་རུང་ཧེ་མ་ལོ་དག་པ་ཅིག་ནང་འཆམ་རྐྱབ་མི་གི་གྱངས་ཁ་འདི་མར་ཕབ་སོང་ཡོདཔ་ཨིནམ་ད་དེ་ཡང་ཧེ་མ་འཆམ་རྐྱབ་མི་40ལྷགཔ་ཅིག་ཡོད་ས་ལས་ད་རེས་10ལུ་ལྷོད་དེ་སྦེ་འདུག། འཆམ་དཔོན་གྱིས་སླབ་མི་ནང་སྒྲུབ་ཆེན་གྱི་དོན་ལས་སྐུ་འཆམ་རྐྱབ་མི་ཉུང་ཤོས་ར་25དགོ་ཟེར་བཤད་ཅི། ཡར་ལས་ཀྱི་ཤོག་ཚུ་དགོངསམ་ཞུ་ཞུ་སྟེ་ད་ལོ་གིས་མ་ལྕོགས་དགོངསམ་ཞུ་ཡར་སོ། ཏེ་མར་ལས་གཞོན་སྐྱེས་ཚུ་ཡང་འཛུལ་མི་མེད། དེ་ལས་ད་ང་བཅས་བར་ན་སྐུ་དག་པ་ཅིག་ཁར་ལྷོད་ཟེར་ཞུ་ནི་ལགས། འཆམ་རྐྱབ་ནི་འདི་ཏེ་ད་འཆམ་གནམ་མེད་ས་མེད་ཐོན་དགོ་པས། ང་བཅས་ར་ཆོསཔ་འདི་གང་མེད་པས། གནམ་མེད་ས་མེད་ཚ་གྱང་ལང་ཅི་ཟེར་ཞུ་ནི་སྦེ་ལགས། རྒྱན་འདི་གནམ་མེད་ས་མེད་གནང་ཆེ་ཏོག་ཏོ་ཅིག་སྦེ་འཆམ་འདི་ག་ཏེ་དང་མ་འདྲཝ་འཆམ་ནང་ཡོད་ཟེར་ཞུ་ནི་ལགས། སྔོན་མ་ར་རྗེ་ཞིང་འབེབས་ཁོ་ར་བཞུགས་པའི་གནས་སྐབས་ནང་ན་ལུ་ཏེ་དེ་ནང་ཆོསཔ་འདི་ཚུ་ཏེ་ག་དེ་དྲག་དྲག་མཐུན་རྐྱེན་ཏེ་དེ་དང་གཅིག་ཁར་ལུ་ཏེ་ཆོསཔ་ཚུ་ཡང་ཏེ་ད་ག་ཅི་གི་ཐད་ལས་འབད་དེ་འབད་རུང་ཏེ་སྟབས་བདེ་ཏོག་ཏོ་སྦེ་འདུག་ཟེར་ཞུ་ནི། ད་རྗེ་ཞིང་འབེབས་འདི་ཁོ་ར་ཞིང་ཕེབས་ལྷག་པར་དུ་ཏེ་ནཱ་ལས་ཕར་ལུ་ཏེ་ད་དུས་ཚོད་དང་གནས་སྟངས་དང་བསྟུན་སྦེ་འབདཝ་ད་ལུ་ཆོསཔ་འདི་ཚུ་མར་ཕབ་སྦེ་འགྱོ་འབདཝ་ད་ལུ་ཏེ་མི་སེར་ལྷག་པར་དུ་རྒེད་འོག་བདག་སྐྱོང་ནང་ཕྱག་ལཱ་གནང་མི་ག་ར་ཏེ་ཚ་གྱང་འདི་ཕོག་སྟེ་ཡོད་ཟེར། ཨིན་རུང་ལོ་དག་པ་ཅིག་གི་རྒྱབ་ལས་གནས་སྟངས་འདི་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་སྐུ་འཆམ་ཚུ་ཉི་ཟེར་སྒང་བརྒྱུད་འཛིན་གྲྭ་ཚང་གི་དགེ་སློང་ཚུ་གིས་གནང་ནི་ཨིན་མས། ཏེ་བརྒྱུད་འཛིན་གྲྭ་ཚང་གིས་ལྷ་ཁང་ནང་ན་གི་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་མ་ཚད་དགེ་སློང་ཚུ་གིས་སྐུ་འཆམ་ཡང་ལྷབ་དོ་ཡོདཔ་ཨིན་མས། ད་ལོ་བཞི་དང་ལྔ་གི་ནང་འཁོད་ནང་ཏེ་ང་བཅས་ནཱ་ལས་སྦེ་ད་དགེ་འདུན་པ་གི་ཞལ་གྲངས་འདི་ཚུ་ཡར་སེང་འགྱོ། ཏེ་དེ་ལས་ད་འཆམ་རྐྱབ་དགོཔ་ད་དེ་ནང་ལུ་མི་ལེ་ཤ་ཅིག་དགོ་པས་ལགས། ད་ཨ་ནི་འབདཝ་ད་དགེ་འདུན་པ་ཞལ་གྲངས་འདི་ཚུ་ད་ལྟོ་གནམ་མེད་ས་མེད་མེད། ད་ཨ་ནཱ་ལས་ཡར་སེང་འགྱོ་སྦེ་འབད་བ་ཅིན་ཏེ་དེ་ལས་ཆ་ཚང་ཏེ་རོགས་ཁོང་ཆོསཔ་འདི་ཚུ་དེ་ནང་ལུ་བཅའ་མར་གཏོགས་མ་དགོ་པར་ང་བཅས་དགེ་འདུན་པ་གིས་ར་འབད་ཚུགས་པའི་གི་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི། ཏེ་ད་དུས་ཅི་ལས་ང་བཅས་ཀྱིས་སླ་བསྲེ་ཀོ་བསྲེ་སྦེ་རྐྱབ་པའི་ངང་ལས་ཏེ་ལོ་གཅིག་དང་གཉིས་ཀྱི་ནང་འཁོད་ནང་འདི་ཏེ་ད་རུང་བརྒྱུད་འཛིན་གྲྭ་ཚང་གི་ཁ་ཐུག་ལས་ཏེ་འགན་ཁུར་འདི་ཧྲིལ་བུམ་སྦེ་ཐོན་ནི་མས་ཟེར་ཞུ་ནི་ལགས། ཁ་ཙ་གྲོལ་ཡོད་མི་ཉིནམ་གཉིས་ཀྱི་སྒྲུབ་ཆེན་གྱི་སྐབས་དཀའ་ངལ་འཆམ་དང་རྒྱལཔོ་རྒྱལམོ་དེ་ལས་སྨན་མོ་འཆམ་ཚུ་མཇལ་ཁ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཧེ་མའི་ལོ་དག་པ་ཅིག་རྒྱལ་ཁབ་ནང་ལུ་ནད་ཡམས་ལུ་བརྟེན་འགྲོ་འགྲུལ་བཀག་ཆ་འབད་མི་དེ་གིས་ཏེ་ནང་འཁོད་ཀྱི་ལྟ་བཤལཔ་དང་གནས་སྐོརཔ་ཡར་དྲག་བཏང་ནི་ལུ་ཐོ་ཕོག་སྟེ་ཡོདཔ་ཨིན། ཨིན་རུང་ཏེ་ད་རེས་ནངས་པ་ནད་ཡམས་ཞི་བའི་ཤུལ་ལུ་རྒྱལ་ཁབ་ཀྱི་གྲོང་གསེབ་ཀྱི་ས་གནས་ཚུ་ནང་ལས་ཕར་ཡོད་མི་གནས་རྩ་ཅན་ཚུ་གནས་མཇལ་མི་ལེ་ཤ་སྦེ་འོང་དོ་ཡོདཔ་ཨིན་པས། ཏེ་ད་རེས་ཧཱ་རྫོང་ཁག་གི་འོག་ལུ་རོང་ཚ་གནས་འདི་ཡང་མི་ལེ་ཤ་ཅིག་གིས་ར་མཇལ་བར་འོང་དོ་ཡོདཔ་ལས་དེ་གིས་དགའ་སྐྱིད་གླིང་རྒེད་འོག་ནང་ལུ་དཔལ་འབྱོར་ཡར་དྲག་བཏང་ནི་ནང་ལུ་ཏེ་ལྷན་ཐབས་བྱུང་སྟེ་འདུག། ད་རུང་རྒེད་འོག་འདི་ནང་ལུ་ཏེ་རྡོ་རྗེ་ཕག་མོའི་གནས་བྱག་ཕུག་ཅིག་ཡོད་མི་འདི་ནང་ལུ་ཡང་ཏེ་ས་གནས་ཀྱི་མི་ཚུ་གིས་གཞི་རྟེན་མཐུན་རྐྱེན་ཚུ་རྒྱ་སྐྱེད་འབད་དོ་ཡོདཔ་ཨིན་མས། རོང་ཚ་གནས་ལས་བྱང་ཁ་ཐུག་ཀི་ལོ་མི་ཊར་20མ་ལངམ་ཅིག་གི་ས་ཁར་བྱག་ཅིག་གི་རྩ་བར་མཁའ་འགྲོ་རྡོ་རྗེ་ཕག་མོའི་གནས་འདི་མཇལ་ཚུགས་པས། ཏེ་གནས་འདི་གི་སྐོར་ལས་ལོ་རྒྱུས་རྒྱལ་རབས་ཚུ་ནང་ཚུད་དེ་སྦེ་མེད་རུང་ས་གནས་ཀྱི་མི་ཚུ་གིས་གནས་འདི་གི་སྐོར་ལས་ཁ་ཆེམས་སྦེ་བཤད་ནི་འདུག། ད་ལྟོ་ནཱ་གི་གནས་འདི་རྡོ་རྗེ་ཕག་མོ་ཟེར་ཞུ་དོ་ལགས། ཏེ་འདི་ཡང་ཧེ་མ་གསང་སྦས་རྒེད་འོག་གི་འོག་ལུ་ཡོད་པའི་ཤར་པ་གི་གཡུས་ཚན་ནང་ལས་ཨ་ནེམ་ཅིག་ནཱ་བྱོན་སྦེ་ཏེ་མོ་གིས་སྦེ་ངོས་འཛིན་འབད་འབདཝ་ཨིན་མས་ལགས། རྡོ་རྗེ་ཕག་མོའི་གནས་འདི་གི་ཡ་མཚན་ཆེ་བའི་དོན་དག་ལེ་ཤ་ཅིག་ཡོད་པའི་གྲས་ལས་གཅིག་འདི་གནས་འདི་གི་སྦོམ་ཧིང་དང་རྒྱ་ཆེཝ་སྦོམ་སྦེ་ཡོད་མི་འདི་ཨིན་མས། དེ་ཡང་གནས་ཀྱི་ནང་ན་དུས་ཡུན་སྐར་མ་10དེ་ཅིག་འགྱོཝ་ད་རོང་ཆུ་ཧ་ལས་སི་སི་ཅིག་སྦེ་ཡོདཔ་ད་རོང་ཆུ་འདི་ག་ཏེ་ལས་འབབ་ཨིན་ན་ག་ཏེ་ལས་ཐོནམ་ཨིན་ན་མི་ཤེས་པས། རོང་ཆུ་འདི་ཡང་མི་ཚུ་བྱག་ཕུག་ནང་ན་ར་འགྱོཝ་ད་དབུགས་གཏམ་འཇམ་ནི་གི་དོན་ལུ་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་པས། ཏེ་ད་རེས་གནས་འདི་གི་ནང་ན་ལུ་ག་ཅི་ར་ཡོདཔ་ཨིན་ན་མ་ཤེསཔ་ཨིན་རུང་ཆོས་དང་འབྲེལ་བའི་བཟོ་བཀོད་དང་དངོས་པོ་རང་བཞིན་གྱིས་གྲུབ་གྲུབ་ལེ་ཤ་ཅིག་ར་མཇལ་ཚུགས་ཏེ་ཡོདཔ་ཨིན་པས། དེ་བཟུམ་སྦེ་གནས་འདི་ནང་སྟོན་པ་དང་ཕགཔ་བཟུམ་གྱི་བཟོ་བཀོད་སྦེ་ཡོད་མི་འདི་རྡོ་རྗེ་ཕགམོ་སྦེ་ཡིད་ཆེས་བསྐྱེདཔ་ཨིན་པས། ང་བཅས་ནང་མི་འདི་ཚུ་ག་ར་འཛོམས་པ་ཅིན་ང་བཅས་ག་ར་ཡར་རྒྱས་འགྱོ་མེན་ན་ལོ་ལགས། ཏེ་ཚོང་ལཱ་འདི་ཚུ་ཨ་ཙི་བཙུགས་ཟ་ཁང་འདི་ཚུ་བཙུགས་དེ་ལས་ཨ་ཙི་ཕྱམ་ཅིག་བཙུགས་པ་ཅིན་འགྱོ་མེན་ན་ལོ། ག་རི་འདི་ཚུ་ཕར་ཚུར་བསྐྱལ་དེ་ལས་མི་འདི་ཚུ་ཏེ་ཨ་ནི་ལམ་སྟོན་པ་བསྐྱལ་ཏེ་ཏི་རུ་ཨ་ཙི་ཕྱམ་ཅིག་བྱིན་ང་བཅས་ག་ར་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ཁྱད་མཚར་ཁག་གསུམ་ཅིག་ལགས་ནི་ཅིག་ཨིན་ན། ནང་རྟེན་ཨིན་ལེགས་ཤོམ་འདུག། མཁའ་འགྲོམ་ཨིན་རྡོ་རྗེ་ཕགམོ་ཨིན་པས། ད་ནི་ས་ཅིག་ཨ་ནི་ཧེ་མ་ལས་ཕར་ཕྱོགས་འདི་ཚུ་གིས་ར་ཏེ་ཨིན་ཅི་ཟེར་ང་བཅས་ཡི་གུ་ལུ་ཨིན་ཅི་ཟེར་ནི་སྦེ་ཏེ་ ཁག་གསུམ་ལ་ཅིག་མཇལ་ཡི། ང་བཅས་ཀྱིས་ཏེ་ཕར་རང་བཙན་ཨིན་བཟུམ་མ་འགྱོ་བ་ཅིན་ང་བཅས་ནང་ལུ་ཏེ་གནམ་མེད་ས་མེད་ཁེ་ཕན་འགྱོ་ཤེས་པས་ལགས། ཏེ་ག་ར་ཨ་ནི་ཏེ་མགར་ལམ་འདི་ཚུ་འགྱོ་དེ་ལས་ག་རི་འདི་ཚུ་འོང་གཞུང་གཡོགཔ་འདི་ཚུ་ཕར་ཚུར་ཏེ་མི་འདི་ཚུ་ཕྱི་རྒྱལ་ཁབ་མི་འདི་ཚུ་ཅིག་གནམ་མེད་ས་མེད་འབད་དེ་ལས་ཏེ་ང་བཅས་ཨ་ཙི་ཅིག་གཡུས་ཁར་ལེགས་ཤོམ་འདི་ཨ་ཙི་ཡར་རྒྱས་འགྱོ་འོང་ལགས། དེ་དང་གཅིག་ཁར་རྒེད་འོག་གི་ཁ་ཐུག་ལས་ཡང་གནས་མཇལ་མི་ཚུ་གི་མཐའ་དོན་ལུ་གནས་ཀྱི་ས་གོ་ནང་ལས་ཕར་གཞི་རྟེན་མཐུན་རྐྱེན་ཚུ་བཙུགས་ནི་གི་ལཱ་ཚུ་འགོ་བཙུགས་ཏེ་སྦེ་འདུག། ཡའུ་ཁ་ཟེར་ས་གཡུས་ཚན་ནང་ལུ་ཏེ་ཕཱམ་ཧའུསི་ཧོམ་སི་ཊེ་སྦེ་གཉིས་ངོས་འཛིན་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། རྡོ་རྗེ་ཕམ་གནས་མཇལ་བར་འོངམ་ད་ལུ་ང་བཅས་ར་ག་རི་འདི་མར་དྲུང་ཁག་ལས་འབད་བ་ཅིན་ཧ་ལམ་ཀི་ལོ་མི་ཊར་12་དང་དེ་ལས་ཨ་པ་ག་རི་ལམ་ལས་ནཱ་གནས་ཚུན་ཚོད་ཧ་ལམ་མི་ཊར་200་དེ་ཅིག་ལམ་འགྱོ་དགོཔ་ཨིན་ཟེར་ཞུ་ནི་སྦེ་ཨིན་ལགས། ག་རི་ལམ་འདི་ཏེ་ང་བཅས་ར་ད་ལྟོ་བཟོ་སྐྲུན་འབད་སྒང་ར་ཡོད་ལགས། བེསི་ཀོར་སི་རྐྱབ་དེ་ལས་ལ་ལུ་ཌྲེན་བཟོ་སྦེ། རྡོ་རྗེ་ཕམ་གྱི་གནས་ཀྱི་ས་གོ་ལས་མི་ཊར་དག་པ་ཅིག་གི་ས་ཁར་རོང་ཚ་གི་མཚོ་གཉིས་ཡང་མཇལ་ཚུགས་ཏེ་ཡོདཔ་ཨིན་མས། ལྟེ་གནས་རྩ་ཅན་འདི་མཇལ་མི་མི་ལེ་ཤ་སྦེ་འོང་པ་ཅིན་དེ་གིས་རྒེད་འོག་འདི་ནང་གི་རྟ་རྔ་དང་ཡོ་ཁ་གཡུས་ཁའི་ཁྱིམ་གུང་པ་བརྒྱ་མ་ལངམ་ཅིག་ལུ་ཕན་ཐོགས་འབྱུང་ནི་ཨིན་པས། ད་རེས་གཡུས་ཚན་འདི་ཚུ་ནང་འོང་འབབ་ཀྱི་དོན་ལུ་ཨ་ལན་ཅི་དང་གཞན་མི་སོ་ནམ་གྱི་ལཱ་དེ་ལས་ལས་མི་སྦེ་ལཱ་འབད་དོ་ཨིན་པས། ཧ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སེམས་ནད་ཡོད་མི་དང་དབང་པོ་ལུ་ཐོ་ཕོག་མི་ཨ་ལུའི་ཕམ་ཚུ་གིས་ཨ་ལུ་གཅེས་སྐྱོང་ལྟེ་བ་དང་སློབ་གྲྭ་ཚུ་གི་གནས་སྟངས་འདི་ཁོང་གི་ཨ་ལུ་དང་བསྟུན་པའི་མཐུན་རྐྱེན་ཚུ་ཡོདཔ་སྦེ་བཟོ་དགོཔ་འདུག་ཟེར་ཨིན་པས། ཐིམ་ཕུག་ལུ་བྱེམ་གྱི་གོང་འདི་ཏེ་ལོག་ཐབས་སྦེ་སླབ་དོ་ཡོདཔ་ལས་བྱེམ་ཉོ་མི་ཚུ་གིས་བྱེམ་གྱི་གོང་ཚད་འདི་ལྟ་རྟོག་འབད་དགོ་པའི་ཞུ་བ་འབདཝ་ཨིན་པས། ལོ་དག་པ་ཅིག་གི་རྒྱབ་ལས་ཉི་འཛིན་སྒང་ཁྲོམ་ཆེན་གྱི་སྐབས་ལུ་སྐུ་འཆམ་ཚུ་ཏེ་ཉི་འཛིན་སྒང་གི་དགེ་སློང་ཚུ་གིས་གནང་ནི་ཨིནམ་ལས་རུ་སྦིས་ས་རྒེད་འོག་གི་ཆོསཔ་ཚུ་སྐུ་འཆམ་གནང་མི་དགོ་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ཀྱི་ཤར་དང་ལྷོ་ཁ་ཐུག་གི་ས་གནས་ཚུ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་གཞན་མི་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་གནངས་ཚེ་དང་གཞེས་ཚེ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་པས། ཏེ་ད་རུང་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གྱི་ནང་ལུ་སྤུ་ན་ཁ་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འདེམས་ངོ་ཚུ་གི་བར་ན་སྔོན་མ་རྩོད་འགྲན་གྱི་ལས་རིམ་འདི་འཕྲོ་མཐུད་དེ་སྦེ་ར་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས། ད་ད་རུང་ར་ད་ལོག་སྟེ་ར་ད་ང་བཅས་ད་རྒྱང་མཐོང་གཟིགས་མི་དེ་ལས་རྒྱང་བསྒྲགས་གསན་མི་ད་ག་ར་ལུ་ད་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ང་བཅས་ད་སྤྱི་ལོ་2023གྱི་ད་རྒྱལ་ཡོངས་ཚོགས་སྡེ་གི་མི་མང་རྩོད་འགྲན་གྱི་ལས་རིམ་འདི་བཟུམ་ཅིག་འབད་བ་ཅིན་སྤུ་ན་ཁ་རྫོང་ཁག་ནང་ལས་ཏེ་ཕུལ་གང་ཡོད་ལགས་ཟེར་ཞུ་ནི། ད་ཅི་ཏེ་ཆུ་ཚོད་8ཀྱི་གནས་ཚུལ་གྱི་ཧེ་མ་ལུ་ཏེ་ཆུ་ཚོད་6ལས་འགོ་བཟུང་སྟེ་གིས་སྦེ་འབདཝ་ད་ལུ་ཏེ་ཁོང་ར་འདེམས་ངོ་ཆ་ཁྱབ་ཀྱི་ཁ་ཐུག་ལས་ཁས་བླངས་ཀྱི་གསལ་བསྒྲགས་ཏེ་ཁས་བླངས་གསལ་བསྒྲགས་ཀྱི་ཐོག་ལུ་དྲི་ལན་དེ་དང་གཅིག་ཁར་ལུ་དོན་ཚན་གྱི་ཐོག་ལུ་ཏེ་གསལ་བཤད་ཕུལ་ནི་དང་ད་ཨ་ནི་དོན་ཚན་གསལ་བཤད་ཕུལ་མི་དང་འབྲེལ་ཏེ་གིས་སྦེ་ཏེ་དྲི་ལན་གྱི་ལས་རིམ་ཏེ་ཧ་ལམ་ཕུལ་ཚར་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་ཆུ་ཚོད་ཚུན་བཟུམ་ཅིག་འབད་བ་ཅིན་ཁོང་ཏེ་འདེམས་ངོ་བཞི་གི་ཁ་ཐུག་ལས་ཏེ་དོན་ཚན་གྱི་གསལ་བཤད་དེ་ཡང་གནང་། ཏེ་ང་ར་དང་གཅིག་ཁར་དྲི་ལན་གྱི་ཏེ་ལས་རིམ་དེ་ཕུལ་ཚར་ཟེར་ཞུ་ནི་ལགས། ད་ང་བཅས་འདེམས་ངོ་ལྔ་འབདཝ་ད་ལུ་ཏེ་གྱལ་གྱི་གོ་རིམ་ཏེ་ལྔ་པ་ནང་ལུ་བཞུགས་མི་འདི་བཟུམ་ཅིག་འབད་བ་ཅིན་ཏེ་འདེམས་ངོ་རྣམ་རྒྱལ་རྡོ་རྗེ་ཨིན་མས་ཞུ་ནི། ཨ་ནི་འདེམས་ངོ་རྣམ་རྒྱལ་རྡོ་རྗེ་ལུ་ཏེ་ད་ང་བཅས་ཏེ་དོན་ཚན་གྱི་གདམ་ཁ་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་ད་དོན་ཚན་གྱི་གདམ་ཁ་འདི་མིན་ནུག་ཟེར་ཞུ་ནི། ཏེ་ང་བཅས་ནཱ་དོན་ཚན་ལྔ་འབདཝ་ད་ལུ་ཏེ་དོན་ཚན་བཞི་རུ་ཏེ་གྱལ་གྱི་གོ་རིམ་ཧེ་མ་བཞུགས་མི་འདི་ཚུ་གིས་གདམ་ཁ་གནང་ཚར་ཡི། ད་དོན་ཚན་བཞི་པ་འདི་ཙམ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཅི་བཟུམ་སྦེ་ར་ཏེ་ག་ར་དང་ཅོག་ར་འཐདཔ་སྦེ་ཏེ་འདེམས་ངོ་ཁོ་ར་གི་ཕྱག་ལུ་ཕུལ་གེ། ད་འདེམས་ངོ་གི་ཁ་ཐུག་ལས་དོན་ཚན་བཞི་པ་ཨིན་མས་ལགས། ད་དོན་ཚན་བཞི་པ་འདི་ནང་ལུ་ང་བཅས་སྤུ་ན་ཁ་རྫོང་ཁག་གི་ད་རེས་ཀྱི་རྩོད་འགྲན་གྱི་ལས་རིམ་ནང་ལུ་དོན་ཚན་བཞི་པ་འདི་ག་ཅི་འདུག་ཟེར་ཞུ་དོ་ཅིག་འབད་བ་ཅིན་ཏེ་སྒེར་སྡེ་གོང་འཕེལ་སྲིད་བྱུས། Private Sector Development Policy། ཨ་ནི་གི་ཐོག་ལུ་ཏེ་སྐར་མ་བཞི་གི་ཏེ་གསལ་བཤད་འདི་འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། འདེམས་ངོ་རྣམ་རྒྱལ་རྡོ་རྗེ། ལགས་སོ། ད་ང་རའི་གི་འདེམས་ངོ་མཉམ་རོགས་ཁོང་བཞི་འདི་ལུ་བཀའ་དྲིན་ཆེ་ཟེར། ངེ་གི་དོན་ཚན་འདི་གདམ་ཁ་ཁོང་གིས་སྦེ་མཛད་བཞག་ནུག་ལགས། ད་སྒེར་སྡེ་གོང་འཕེལ་སྲིད་བྱུས་ཟེར་ལགས། ད་ང་བཅས་ར་རྒྱལ་ཁབ་འདི་ཏེ་ལྷོ་ཕྱོགས་ཀྱི་རྒྱལ་ཁབ་ཆུང་ཀུ་ཅིག་ལགས། དེ་ནང་ལུ་མི་རློབས་འབུམ་བདུན་ལང་མི་ལགས་ཅིག། ཏེ་ད་རྒྱལ་ཁབ་ཀྱི་ཏེ་གཙོ་བོ་ད་ཡར་རྒྱས་གཏང་དགོཔ་ད་ལུ་ཏེ་ང་བཅས་ར་ད་སྒེར་སྡེ་ཚུ་ལུ་ཡང་ཏེ་གོ་སྐབས་ཏེ་ལེགས་ཤོམ་སྦེ་ར་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ད་ང་བཅས་ར་སྒེར་སྡེ་གི་ཏེ་མི་སྡེ་ནང་ལུ་སྒེར་སྡེ་ཚུ་ལུ་གོ་སྐབས་ཅིག་མ་སྤྲོདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་གཞུང་རྐྱངམ་ཅིག་གིས་ཡར་རྒྱས་བཏང་བཏངམ་གི་འདི་གནམ་མེད་མཐོང་ཟེར་ཞུ་ནི་ལགས། ཏེ་ད་ང་བཅས་ར་ད་སྒེར་སྡེ་གོང་འཕེལ་གྱི་སྲིད་བྱུས་ད་སྲིད་བྱུས་འདི་ཚུ་ནང་ལུ་ཏེ་ད་ང་བཅས་ར་གཙོ་བོ་ཁག་ཆེ་ཤོས་ར་ང་བཅས་ར་རྒྱལ་ཁབ་ནང་ལུ་དཔལ་འབྱོར་གྱི་འོང་འབབ་ཏེ་མང་ཆེ་ཤོས་ར་བཟོ་གནང་མི་འདི་ཏེ་ང་བཅས་ར་ཊུ་རི་ཛམ་ཟེར་ཕྱིའི་ལྟ་བཤལ་པ་འདི་ཚུ་ཨིན་པས་ཟེར་ཞུ་གེ་ལགས། ད་ཕྱི་གི་ལྟ་བཤལ་པ་འདི་ཚུ་གིས་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ལུ་གནམ་མེད་ས་མེད་རྒྱབ་སྐྱོར་ཏེ་གནངམ་དང་གནང་བཞིན་དུ་ར་ཡོད་ལགས། ཏེ་ད་མ་པ་ཏེ་ད་ལྟོ་འཕྲལ་ཅིག་ཏེ་ད་ང་བཅས་ར་ལྟ་བཤལ་གྱི་ཏེ་ལེགས་སྒྱུར་གྱི་ཏེ་ཊ་རཱནསི་ཕོར་མེ་ཤཱན་ཏེ་དུམ་གྲ་ཅིག་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་མི་སྡེ་ནང་ལུ་ཏེ་ལ་ལུ་ཅིག་ལུ་ཏེ་སྟབས་མ་བདེཝ་བཟུམ་སྦེ་མཇལ་དོ་འོང་ཟེར་ཞུ་གེ་ལགས། དེ་འབདཝ་ད་ལུ་ཁ་ཙ་བཙུགས་པའི་གི་ཤིང་འདི་གུ་ལས་ད་རིས་རྡོག་མ་བཏགས་ཏེ་གིས་སྦེ་ལྟོ་ཟཝ་མི་བདེན་ཟེར་ཞུ་ནི་ལགས། ད་ལྟོ་ང་བཅས་ར་ཕྱིའི་ལྟ་བཤལ་གྱི་ད་སྒེར་སྡེ་ལུ་སྤྲོད་ཡོད་པའི་གི་ཕྱི་གི་ལྟ་བཤལ་གྱི་ལེགས་སྒྱུར་འདི་ད་ལྟོ་ཚར་གཅིག་ཏེ་འགོ་བཙུགས་པའི་སྒང་སྦེ་དཀའ་ངལ་དང་སྐྱིད་སྡུག་མཐོང་སྲིད་ཟེར་འབྱུང་སྲིད་ཟེར་ཞུ་ནི་ལགས། ཨིན་རུང་ནམ་རྒྱུན་ལུ་ང་བཅས་ར་རྒྱལ་ཁབ་ལུ་དོན་ཕན་མི་གི་ལེགས་སྒྱུར་ཅིག་ར་ཨིན་ཟེར་ལགས། ལེགས་སྒྱུར་ཟེར་སྒང་ལས་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། རྒྱལ་ཁབ་ཡར་རྒྱས་ཀྱི་གོང་འཕེལ་དང་མི་སེར་ལུ་བདེ་བ་འབྱུང་ནི་གི་དོན་ལུ་ར་ཏེ་ལེགས་སྒྱུར་འདི་ཚུ་དེ་སྦེ་མཛདཔ་ཨིན་ཟེར་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྒེར་སྡེ་གི་གོང་འཕེལ་གྱི་སྲིད་བྱུས་འདི་ཚུ་ཏེ་གཞན་དང་གཞན་ད་འདྲ་མིན་སྣ་ཚོགས་ང་བཅས་ར་སྒེར་གྱི་ཡིག་ཚང་ཆུང་ཀུ་ཅིག་སྦེ་བརྩིས་ཏེ་གིས་སྦེ་བལྟ་བ་ཅིན་ཏེ་ད་ང་ར་ཏེ་དེ་སྒང་གློག་བརྙན་ཚོགས་པ་ནང་ལུ་ལཱ་འབད་དེ་མི་ཅིག་འབདཝ་ད་ལུ་གློག་བརྙན་ཚོགས་པ་ཅིག་ལས་འགོ་བཙུགས་ཏེ་གིས་སྦེ་ད་ད་ལྟོ་གནམ་མེད་ས་མེད་ཡར་རྒྱས་འགྱོ། རྒྱལ་ཁབ་ལུ་གནམ་མེད་ས་མེད་དོན་ཕན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ག་དེ་སྦེ་ཡོདཔ་ཟེར་བ་ཅིན་དེ་སྒང་ང་ར་ཆུང་ཚེ་མི་སྒང་ལུ་ཐིམ་ཕུག་ཁྲོམ་ཁ་ལུ་འགྱོ་བའི་སྐབས་སུ་ལུ་མར་གློག་བརྙན་གྱི་སྤྲོ་ཁང་འདི་གི་སྒོ་ཁ་ལུ་ཕྱིའི་རྒྱ་གར་གྱི་ཏེ་གློག་བརྙན་གྱི་པར་འདི་ཚུ་སྦྱར་ཏེ་གིས་སྦེ་བཞག་ས་མཐོང་ཅི་ཟེར་ཞུ་ནི་ལགས། ད་ནམ་དུས་ནམ་དང་ནམ་ལས་ཚུར་ཏེ་ང་བཅས་ར་གི་རྒྱལ་ཁབ་ནང་ལུ་སྒེར་སྡེ་ལུ་གོ་སྐབས་ཅིག་སྤྲོད་དེ་གིས་སྦེ་རྒྱབ་སྐྱོར་ཕུལ་བ་ལས་བརྟེན་ཏེ་གིས་སྦེ་ད་ཐིམ་ཕུག་ཁྲོམ་ཁ་ལུ་ང་བཅས་ཀྱིས་ཕྱིའི་རྒྱ་གར་གྱི་གློག་བརྙན་འདི་ཚུ་བལྟ་དགོཔ་མིན་ནུག་ཟེར་ཞུ་ནི་ལགས། ང་བཅས་ར་གི་འབྲུག་པའི་གློག་བརྙན་འདི་ཚུ་ཏེ་གཅིག་གི་རྟིང་བདའ་གཅིག་གཅིག་གི་རྟིང་བདའ་གཅིག་སྦེ་ཏེ་རྫོགས་ཚུགས་མི་ཚུགས་པས། ང་བཅས་ར་གི་སྒེར་སྡེ་ཡར་རྒྱས་འགྱོཝ་ད་ལུ་ད་གློག་བརྙན་འདི་ལས་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་ནང་ལུ་ཕན་ཐོགས་ག་ཅི་བྱུང་དེས་ཟེར་བ་ཅིན་ང་བཅས་ར་གི་སྔར་སྲོལ་ལམ་ལུགས་བཟངམ་འདི་ཚུ་ཏེ་མ་ཉམས་པར་ཏེ་གིས་སྦེ་ཏེ་ཡར་རྒྱས་བཏང་བདག་འཛིན་འབད་དེ་གིས་སྦེ་ཏེ་ལེགས་ཤོམ་འགྱོ་དེས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་སྒེར་སྡེ་གོང་འཕེལ་སྲིད་བྱུས་འདི་ཏེ་སྒེར་སྡེ་མི་སེར་མི་སྡེ་ནང་ལུ་གོ་སྐབས་སྤྲོད་དེ་གིས་སྦེ་རྒྱལ་ཁབ་ཀྱི་དོན་ཕན་མི་གི་ལས་འགུལ་འདི་ཚུ་ལུ་ཏེ་གོ་སྐབས་གནང་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་ཨིན་མས་ཟེར་ལགས། ད་ང་བཅས་ར་རྒྱལ་ཁབ་ཀྱི་ཏེ་ག་ཅི་གི་ཐད་ལས་འབད་རུང་ཕྱི་རྒྱལ་ཁབ་ཀྱི་ཏེ་དཔྱད་ལྟ་ཚུ་ད་ང་བཅས་ར་རྒྱལ་ཁབ་ཀྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་བརྟེན་ཏེ་གིས་སྦེ་སྡོད་མི་ཅིག་འབདཝ་ད་ལུ་ཏེ་སྒེར་སྡེ་ལུ་གོ་སྐབས་འདི་ལེགས་ཤོམ་སྦེ་གནང་དཔ་འདྲཝ་ཅིག་འབད་བ་ཅིན་དོན་ཕན་མི་གི་ལས་སྡེ་གོ་སྐབས་ཅིག་ཏེ་ལས་སྡེ་ཚུ་ལུ་གནང་དཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་དཔལ་འབྱོར་རྒྱལ་ཁབ་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ལྟ་བ་འདི་ང་བཅས་ཏེ་དོན་ཐད་རི་བ་རི་མིག་གིས་མཐོང་ལག་གིས་ཟུན་ས་ར་འགྲུབ་སྟེ་གིས་སྦེ་འགྱོ་བའི་དཔེ་སྲིད་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་རའི་གི་ཁ་ཐུག་ལས་འབད་བ་ཅིན་ཏེ་སྒེར་སྡེ་གོང་འཕེལ་གྱི་ཏེ་ལས་འགུལ་འདི་ཚུ་ཏེ་སྒེར་སྡེ་གོང་འཕེལ་བཏང་ནི་གི་སྲིད་བྱུས་འདི་ཚུ་ཏེ་དོན་ཕན་ཐོགས་གོ་སྐབས་ཅིག་ཐེབས་སྦེ་ལེགས་ཤོམ་སྦེ་སྤྲོད་དེ་གིས་ར་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས། ད་ད་ལྟོ་ཏེ་ནཱ་འདེམས་ངོ་གི་ཁ་ཐུག་ལས་འདེམས་ངོ་རྣམ་རྒྱལ་རྡོ་རྗེ་གི་ཁ་ཐུག་ལས་ཏེ་གསལ་བཤད་འདི་འགོ་བཙུགས་པའི་སྒང་ལས་ར་ཏེ་ད་ང་བཅས་ར་སྒེར་སྡེ་ནང་ལུ་ཏེ་ཕན་ཐོགས་ཤོས་ཅིག་ཏེ་ལྟ་བཤལ་འདི་ཨིན་ཟེར། ད་ང་བཅས་ར་ཏེ་ནད་ཡམས་ལས་བརྟེན་ཏེ་གིས་སྦེ་འབདཝ་ད་ལུ་ཏེ་ད་ལྟ་བཤལ་འདི་ཚུ་འོང་ནི་མེད་པས་འབདཝ་ད་ལུ་ཨིན་རུང་ར་ད་གཞུང་གི་ཁ་ཐུག་ལས་ཏེ་ང་བཅས་ར་དངུལ་འབྲེལ་གྱི་ཐབས་ལམ་ཅིག་བཏོན་ཏེ་གིས་སྦེ་ཏེ་ཟ་ཁང་འདི་ཚུ་ཏེ་ཁོང་སྐྱིན་བུ་ལོན་ལེན་ཏེ་ཡོད་མི་འདི་ཚུ་ཏེ་སྐྱིན་ཚབ་བཏབ་མ་དགོ་པར་ཏེ་དུས་ཚོད་འདི་ཨིནམ་བཟུམ་ཅིག་འབད་བ་ཅིན་2024 དབྱིན་ཟླ་དྲུག་པ་ཚུན་ཚོད་གནང་སྟེ་གིས་སྦེ་འདུག་ལགས། ཨིན་རུང་ར་ཏེ་ད་ད་རེས་ནངས་པ་ཏེ་ཁ་ཙ་ཁ་ཉིནམ་གི་གནས་ཚུལ་ཅིག་མཇལ་ཏེ་འབད་དེ་འབད་ཟེར་ཞུ་རུང་འདྲ། ཏེ་ད་ཁོང་ཏེ་ཟ་ཁང་གི་སྦྱིན་བདག་འདི་ཚུ་གི་ཁ་ཐུག་ལས་ད་ལྟ་བཤལ་འོང་ནི་མེད་པའི་གི་ ལྟ་བཤལ་གྱི་གྱངས་ཁ་འདི་གནམ་མེད་ས་མེད་མར་ཕབ་འགྱོ་ལས་བརྟེན་ཏེ་གིས་སྦེ་ཁོང་ལུ་འོང་འབབ་མེད་པའི་གི་ལོ་རྒྱུས་ཁོང་ལུ་དཀའ་ངལ་ཡོད་པའི་གི་ལོ་རྒྱུས་དེ་སྦེ་ཐོན་ཏེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་ད་བུ་ལོན་ལོག་བཏབ་ནི་གི་དུས་ཚོད་འདི་རན་ཏེ་ད་ཨ་ནི་འབདཝ་ད་ལུ་གྱངས་ཁ་འདི་ཏེ་ད་ལྟོ་ཡང་ད་ཡར་རྒྱས་མེན་པར་ཞིནམ་ད་ལུ་ཧེ་མ་བ་ཉུང་སུ་ཉུང་སུ་སྦེ་འགྱོ་འབདཝ་ད་ལུ་ཐབས་ལམ་ག་ཅི་བཟུམ་ཅིག་བཏོན་པ་ཅིན་ཨ་ནི་དཀའ་ངལ་འདི་སེལ་ཚུགས་ནི་མས་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་ད་སྒེར་སྡེ་གོང་འཕེལ་གྱི་སྲིད་བྱུས་ནང་ལུ་ཏེ་ད་ཅི་འདི་ང་ར་ཞུ་དོ་བཟུམ་སྦེ་ཏེ་ད་ཅི་ལྟ་བཤལ་པ་ཚུ་མས། ད་ང་བཅས་ར་འདས་པའི་གི་ལོ་ཚུ་ནང་ལུ་ཏེ་ནད་ཡམས་འདི་ལས་བརྟེན་ཏེ་གིས་སྦེ་རྒྱལ་ཁབ་ལུ་ཏེ་དཔལ་འབྱོར་ལུ་གནམ་མེད་ས་མེད་ཐོ་ཕོག་སྟེ་གིས་སྦེ་ཡོད་ཟེར་ཞུ་གེ་ལགས། ད་དེ་གི་སྐབས་ལུ་ཡང་ང་བཅས་ར་ཏེ་འབྲུག་གཞུང་གིས་ཏེ་ད་ཕྱིའི་ལྟ་བཤལ་གྱི་ཏེ་ཕྱག་ལཱ་གནང་མི་དང་དེ་ལས་ཏེ་ཟ་ཁང་གི་ཏེ་ཇོ་བདག་ཚུ་ལུ་ཏེ་གཞུང་གི་ཁ་ཐུག་ལས་སྐྱིད་སྡུག་མ་གནངམ་མེན་གནང་ཡི་ཟེར་ཞུ་གེ་ལགས། གནང་ཆོག་ཆོག་དེ་ནང་ལུ་ཕྱག་ལཱ་གནང་མི་ཚུ་ལུ་ཏེ་སྐྱིད་སྡུག་གཟིགས་གཟིགས་ས་ར་ཡོད་ཟེར། ད་དེ་ད་སྐྱིད་སྡུག་ད་དེ་གི་ཏེ་ད་འབད་ལུགས་འདི་ཚུ་བཞག་སྟེ་གིས་སྦེ་ཡར་སོངམ་ད་ལུ་ད་ད་རེས་ནངས་པ་ཕྱི་གི་ལྟ་བཤལ་འོང་ནཱ་ལུ་འོང་སྟེ་གིས་སྦེ་འབད་བའི་སྐབས་འདི་ལུ་ད་སྔོན་མ་དང་ཕྱདཔ་ད་ད་མར་ཕབ་ཡར་སོང་འདུག་ཟེར་འབདཝ་ད་ལུ་ད་ཅི་འདི་ནད་ཡམས་འདི་ལས་བརྟེན་ཏེ་གིས་སྦེ་ཏེ་དོ་རུང་བྱུང་མི་སྲིད་ག་དོ་རུང་ཐོན་མི་སྲིད་ག་མནོ་བའི་གི་ཚ་གྱང་འོང་ཟེར་ཞུ་གེ་ལགས། ཏེ་ཅི་འདི་ད་ང་བཅས་ར་གི་ནཱ་ར་ད་ལེགས་སྦྱོར་གྱི་ད་ལྟ་བཤལ་གྱི་ཏེ་ད་སྲིད་བྱུས་འདི་གུ་ལེགས་སྦྱོར་ཅིག་འབད་ད་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་ར་ད་ཅི་ཞུ་དོ་བཟུམ་སྦེ་ད་ལྟོ་འགོ་བཙུགས་པའི་སྒང་འབད་ནི་འདི་གིས་ཁ་ཙ་བཙུགས་པའི་ཤིང་གུ་ལས་ད་རིས་རྡོག་མ་བཏོག་ས་མི་བདེན་ཟེར་ཞུ་དོ་བཟུམ་སྦེ་ད་ལྟོ་འགོ་བཙུགས་པའི་སྒང་འབད་དེ་གིས་སྦེ་ཏེ་གནམ་མེད་ས་མེད་ཅིག་དེ་ནང་ལུ་ཏེ་ནཱ་ཕྱི་རྒྱལ་ཁབ་ལས་ནཱ་ང་བཅས་རའི་ནང་ལུ་ལྟ་བཤལ་པ་དེ་སྦེ་འོང་མི་མིན་འདུག་འོང་ཟེར་ཞུ་ནི་ལགས། ཨིན་རུང་ར་ནམ་རྒྱུན་ལུ་འོང་སྲིད་ར་སྲིད། ད་ག་ར་བུ་ལོན་ལོག་བཏབ་ནི་གི་དུས་ཚོད་ལས་རན། ཏེ་བུ་ལོན་བཏབ་མ་ཚུགས་ཟེར་བ་ཅིན་ཨིན་ཅི་མིན་ཅི་ད་ང་བཅས་ར་ཏེ་ཟ་ཁང་གི་ཇོ་བདག་འབད་རུང་འདྲ་ལྟ་བཤལ་པ་གི་སྦྱིན་བདག་ཚུ་འབད་རུང་འདྲ་ལྟ་བཤལ་པ་ཡིག་ཚང་གི་སྦྱིན་བདག་ཚུ་འབད་རུང་འདྲ་ལྟ་བཤལ་པ་རྐྱངམ་གཅིག་གུ་བརྟེན་ས་མི་གི་འགྲུབ་ཡོད་ག་ཟེར་བ་ཅིན་མེད་ཟེར་ཞུ་གེ་ལགས། ཕྱག་ལཱ་གཞན་དང་གཞན་ནི་སོ་སོ་གནང་སྟེ་གིས་སྦེ་ཡོད་ལགས། ཨ་ནི་འབདཝ་ད་ལུ་དེ་ཚུ་གུ་ལས་ཨིན་རུང་ཏེ་གཞུང་ལས་མ་པ་སྐྱིད་སྡུག་འདི་མི་འོང་འོང་ར་འོང་ཟེར་ཞུ་གེ་ལགས། ཨིན་རུང་ར་ད་དེ་ནང་ལུ་ཕྱག་ལཱ་གནང་སྟེ་ཡོད་མི་ཚུ་ད་ལྟོ་དེ་བཟུམ་མའི་གི་གནས་སྟངས་སྟབས་མ་བདེ་བའི་གི་ས་གོ་ནང་ལུ་ཕར་འགྱོ་བའི་སྐབས་འདི་ལུ་གཞན་ཁ་ལས་ཅིག་བཏོན་ཏེ་གིས་སྦེ་གཞན་ཁ་ལས་ཅིག་ཕྱག་ལཱ་སོ་སོ་གནང་སྟེ་གིས་སྦེ་གཞན་ཁ་ལས་སྦེ་ཏེ་བཏོན་ཏེ་གིས་སྦེ་འབད་བྱུང་མི་གི་ཏེ་གནས་སྟངས་ང་ར་གིས་ཏེ་དེ་སྦེ་མཇལཝ་མས་ཟེར་ཞུ་གེ་ལགས། ལགས་སོ་ལགས། ད་ང་བཅས་ར་ཏེ་སྒེར་སྡེ་གོང་འཕེལ་འདི་ཏེ་གནམ་མེད་ས་མེད་ཁག་ཆེཝ་ཨིནམ་ལས་བརྟེན་ཏེ་གིས་སྦེ་ཏེ་སྤྱི་ལོ་1980གི་ལོ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་བཀའ་ཁྲིམས་ཀྱི་འོག་ལུ་འབད་ཞིནམ་ད་ལུ་ཏེ་སྒེར་སྡེ་གོང་འཕེལ་དང་ཏེ་བདག་སྐྱོང་གི་དོན་ལུ་འབད་ཞིནམ་ད་ལུ་ཏེ་འབྲུག་ཚོང་དང་བཟོ་གྲྭ་གི་ཚོགས་སྡེ་ཟེར་ཏེ་གིས་སྦེ་ཏེ་ཡིག་ཚང་ཅིག་ལོགས་སུ་སྦེ་ཕྱེ་ཚུགསཔ་འབད་ནུག་ལགས། ཨིན་རུང་ར་ཏེ་ད་ལྟོ་ཡང་ང་བཅས་ར་ནམ་སླབ་སྟེ་འབད་དེ་འབད་སོང་ཅི་རུང་སྒེར་སྡེ་འདི་གོང་འཕེལ་གཏང་དགོ་པས་ཟེར། སྒེར་སྡེ་གོང་འཕེལ་གཏང་དགོཔ་འདི་ཁག་ཆེ་ཟེར། སྒེར་སྡེ་ནང་ལུ་མ་རྩ་བཙུགས་དགོ་པས་ཟེར། སྒེར་སྡེ་འདི་ཁག་ཆེ་བས་ཟེར་ཨ་ནི་ལོ་རྒྱུས་སླབ་སྟེ་གིས་སྦེ་འབདཝ་ད་ལུ་ཨ་ནི་ཏེ་སྤྱི་ལོ་1980ལས་འགོ་བཙུགས་ཏེ་གིས་སྦེ་ཨ་ནི་བཟུམ་གྱི་ཡིག་ཚང་འདི་ཚུ་བཙུགས་ཏེ་གིས་སྦེ་འབད་དེ་འབད་དེ་འབད་སོང་རུང་ད་ལྟོ་ཡང་འགྱོ་མ་ཚུགས་པས། ག་ཅི་ལས་བརྟེན་ཏེ་ལོག་སོངམ་བཟུམ་ཅིག་སྦེ་ཚོརཝ་མས་ལགས། ད་ནཱ་ལས་ཕར་ཐབས་ལམ་ག་ཅི་བཟུམ་ཅིག་བཏོན་པ་ཅིན་སྒེར་སྡེ་གོང་འཕེལ་གྱི་ཏེ་དམིགས་ཡུལ་འདི་འགྲུབ་ཚུགས་ནི་བཟུམ་ཅིག་འདུག་ལགས། ལགས་སོ་ལགས། ད་ང་བཅས་ར་ནཱ་རྒྱལ་ཁབ་ནང་ལུ་ལགས། ད་ཅི་འདི་ད་སྒེར་སྡེ་གོང་འཕེལ་གྱི་ཏེ་སྲིད་བྱུས་འདི་གི་ཐོག་ལུ་སྦེ་ཏེ་ད་ང་བཅས་ར་ཚོང་དང་བཟོ་གྲྭ་གི་ཡིག་ཚང་བཙུགས་ཏེ་ཡོད་དེ་འབད་རུང་ར་ང་བཅས་རྒྱལ་ཁབ་ནང་ལུ་ཚོང་འབྲེལ་འཐབ་ས་གི་ས་གོ་ནུག་མས་ཟེར་ཞུ་གེ་ལགས། ད་ང་བཅས་ར་འབྲུག་ལུ་བཟུམ་ཅིག་འབད་བ་ཅིན་ཚོད་མེད་ནང་བཏབ་པའི་གི་ཚྭ་ཏེ་ཚྭ་ཅིག་ལས་འགོ་བཙུགས་ཏེ་གིས་སྦེ་ཕྱི་རྒྱལ་ཁབ་ལས་ཚོང་འབྲེལ་འཐབ་སྟེ་གིས་སྦེ་ཟ་དགོ་པས་ཟེར་ལགས། ཨ་ནི་འབདཝ་ད་ལུ་ང་བཅས་རའི་ནང་ལུ་ར་ད་དམ་ཅིག་ང་བཅས་རའི་ནང་ལུ་ར་ད་ཚོང་འབྲེལ་འཐབ་ས་གི་ས་གོ་ཅིག་ལེགས་ཤོམ་སྦེ་མེད་པ་ལས་བརྟེན་ཏེ་གིས་སྦེ་ཏེ་དེ་ང་དེ་གིས་སྦེ་ཏེ་དཀའ་ངལ་བྱུང་དོ་བཟུམ་སྦེ་མཇལཝ་མས་ཟེར་ཞུ་གེ་ལགས། ཏེ་ད་ཅི་འདི་ཏེ་ང་བཅས་རའི་གི་ནང་གི་ད་ལྡུམ་ར་ནང་བཙུགས་པའི་གི་དགོཔ་ལམ་འབདན་ད་བཙོང་སྟེ་གིས་འདི་ཏེ་སྒེར་སྡེ་གི་ཕྱག་ལཱ་གནང་མི་འདི་ཚུ་ལུ་ཏེ་དོན་གནམ་མེད་ས་མེད་སྦོམ་སྦེ་ཕན་ར་མི་ཚུགས་ཟེར་ལགས། གཅིག་འདི་དེ་ཨིན་མི་ཁར་ལུ་གཅིག་འདི་ད་ང་བཅས་ར་སྒེར་སྡེ་གོང་འཕེལ་གྱི་སྲིད་བྱུས་དང་སྲིད་བྱུས་འདི་ལུ་གཙོ་བོ་བཏོན་ཏེ་གིས་སྦེ་འབད་བའི་སྐབས་སུ་ལུ་མི་སྡེ་ལུ་གཅིག་འདི་ཏེ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་སྤྲོད་དེ་གིས་སྦེ་རིག་རྩལ་ད་ང་བཅས་ར་སི་ཀི་ལིང་ཟེར་སླབ་མས། རིག་རྩལ་སྤྲོད་དེ་གིས་སྦེ་མ་ཏེ་གཞོན་སྐྱེས་འདི་ཚུ་ལུ་ད་ད་རེས་ནངས་པ་ཡོན་ཏན་ཟེར་མི་ཡོན་ཏན་འདི་གྱང་བཞི་སྒོ་གི་ནང་ཁོངས་ནང་བལྟ་སྡོད་པའི་གི་ཡོན་ཏན་འདི་རྐྱངམ་ཅིག་མེན། མ་གཞི་ནཱ་རིག་རྩལ་གྱི་ཡོན་ཏན་ཚུ་སྤྲོད་དེ་གིས་སྦེ་ཏེ་ཁོང་ལུ་གོ་སྐབས་གནང་དོ་འདྲཝ་ཅིག་འབད་བ་ཅིན་འདི་ཚུ་ང་བཅས་ར་སྒེར་གྱི་སྲིད་བྱུས་ནང་ལུ་བཅའ་མར་གཏོགས་ཏེ་གིས་སྦེ་མི་འོང་ག་ཟེར་ལགས། བཀའ་དྲིན་ཆེ་ལགས། ད་དུས་ཚོད་འདི་ཨ་ནེམ་ཅིག་སྦེ་ཚང་སོང་། ད་ང་བཅས་ར་བཙག་འཐུ་རིམ་པ་ནང་ལུ་ག་ར་ལུ་དུས་ཚོད་འདི་འདྲན་འདྲ་སྦེ་ར་ལགས་སྤྱི་སྙོམས་སྦེ་ཕུལ་དགོཔ་ལས་བརྟེན་ཏེ་གིས་སྦེ་ཏེ་ད་ག་ར་སོང་མ་སོང་ལས་ད་བཀའ་བསྒོ་ཐོན་ཚེ་དགོངསམ་མ་ཁྲེལ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ད་གོ་རིམ་དང་པ་དང་གཉིས་པ་འདི་ཏེ་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ད་གོ་རིམ་གསུམ་པ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་གདམ་ངོ་ཆ་ཁྱབ་རང་རང་སོ་སོ་གི་ཁ་ཐུག་ལས་ཏེ་མཇུག་བསྡུ་ནི་གི་ཏེ་གསལ་བཤད་ཀྱི་གོ་སྐབས་འདི་ཨིན། ཏེ་མཇུག་བསྡུ་གི་གསལ་བཤད་ཀྱི་གོ་སྐབས་འདི་ཏེ་གྱལ་གྱི་རིམ་པ་དང་འཁྲིལ་ཏེ་གི་སྦེ་ལགས། ཏེ་ད་ཅི་བཟུམ་སྦེ་ར་ཕུལ་འོང་། ཨ་ནི་འབདཝ་ད་ལུ་ད་མཇུག་བསྡུ་གི་གསལ་བཤད་དང་པམ་འདི་ཏེ་ད་ལྟོ་ནཱ་གོ་རིམ་དང་པ་ནང་ལུ་བཞུགས་མི་ཏེ་གདམ་ངོ་རྡོ་ཕུ་དྲུག་པ་གི་ཁ་ཐུག་ལས་ཁྱོད་ར་གིས་ད་མཇུག་བསྡུ་ནི་གི་གསལ་བཤད་ཏེ་སྐར་མ་ 2 ཀྱི་གོ་སྐབས་འདི་ཕུལ་དོ་གསུངས་ཤིག་ལགས། ལགས་བཀའ་དྲིན་ཆེ་ལགས། ཏེ་ད་ཅི་ང་ར་གིས་ཏེ་གྲོང་གསེབ་གཡུས་ཁ་ལུ་ཕར་བཞུགས་མི་འདི་བརྒྱ་ཆ་ 57 དེ་ཅིག་ཡོད་ཟེར་ཞུ་མི་འདི་ཏེ་ 2021 གི་རྩིས་ཁྲ་གུ་གཞི་བཞག་སྟེ་སྦེ་ཞུ་ཞུཝ་ཨིན་ཟེར་ཞུ་ནི། ཏེ་ད་ལྟོ་རུང་འགྲེལ་བརྩོན་པ་གིས་གསུངས་གནང་མི་འདི་འབད་བ་ཅིན་ཏེ་ད་རེས་ཀྱི་ 2022 ཀྱི་ཨིན་པས་ཟེར་ཞུ་ནི། ད་དེ་གུ་ད་ལས་དེ་སྦེ་ཁོ་ར་གིས་ཕར་ལས་ང་ལུ་དེ་སྦེ་གསུངས་འབདཝ་ད་ལུ་ཏེ་ང་ག་ཅི་ཚ་གྱང་ལང་ཅི་གོ་ཟེར་བ་ཅིན་ད་ང་བཅས་ར་གཡུས་ཁ་ལས་ཕར་ཧེ་མ་ལས་ཡོད་མི་མི་རློབས་མང་ཤོས་ཅིག་ར་ཁྲོམ་ཁ་ལས་ཕར་དང་ཏེ་ཕྱིའི་རྒྱལ་ཁབ་ལུ་འགྱོ་སྡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་སོ་ནམ་འདི་ལུ་ཐོ་སྦོམ་ཕོག་ནི་མས་ཟེར་ཏེ་ང་དེ་གི་ཚ་གྱང་སྦོམ་སྦེ་ར་ལང་ཅི་ཟེར་ཞུ་ནི་ལགས། ད་རེས་ང་ར་ཏེ་ཚོགས་སྡེ་གི་གདམ་ངོ་ཅིག་སྦེ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ཏེ་ང་ར་ཏེ་གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི། ཏེ་གོ་ཤེས་བསྐུལ་བསྒྲགས་འབད་དེ་འགྱོཝ་ད་ལུ་ཏེ་གཡུས་ཁ་ལས་ཕར་འགྱོ་འབདཝ་ད་ལ་ལུ་ཅིག་གིས་ཏེ་བཙག་འཐུ་གྲུབ་ཅི་ཟེར་བའི་སྨོན་ལམ་བཏབ་གནང་སྟེ་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཟེར་ཞུ་ནི། དེ་ལས་ས་གོ་ལེ་ཤ་ཅིག་ནང་ལྷོད་མ་ཚུགསཔ་ཏེ་དེ་ཚུ་ནང་ང་ར་གིས་ཏེ་ཕྲན་འགྱོ་སྦེ་ར་བཅར་ནི་ཟེར་ཞུ་ནི་སྦེ་ཨིན་ཟེར་ཞུ་དོ་ལགས། ད་ཅི་འདི་མཇུག་ར་ཏེ་ང་བཅས་ར་ནཱ་སྤུ་ན་ཁ་གི་མི་ངོམ་ཚུ་ཐིམ་ཕུག་ལས་ཕར་ཡིག་ཚང་ནང་ལས་ཕར་བྱོན་འབདཝ་ད་ལུ་ཏེ་ག་ཏེ་བྱོན་ན་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ང་ར་གིས་ང་ར་ཞུ་དོ་བཟུམ་སྦེ་ར་ཨིན། ཉིནམ་གཅིག་གི་ཧེ་མ་ལས་ང་ལུ་བརྒྱུད་འཕྲིན་བཏང་གནང་། ག་ཏེ་བསྐྱལ་ནི་ག་ཏེ་བྱོན་ནི་ཡོད་རུང་ཏེ་ང་ར་གིས་ཕྱག་ཞུ་སྟེ་གིས་སྦེ་འབད་ནི་ཨིན་ཟེར་ཞུ་ནི་ལགས། ཏེ་མཇུག་ར་ད་མི་སེར་གྱི་ཚོགས་རྒྱན་གྱི་རྒྱབ་སྐྱོར་འདི་ཡང་ཏེ་མ་ཐུབ་ཐུབ་སྦེ་གནང་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི། ཏེ་བཙག་འཐུ་གྲུབ་སྟེ་ཡར་སོང་འདྲཝ་ཅིག་འབད་བ་ཅིན་ཏེ་ང་དབང་ཚད་ཀྱི་རྩ་དང་པོ་ལས་ར་མི་བཟི་མི་སེར་དང་གཅིག་ཁར་འབྲེལ་བ་འཐབ་འཐབ་ས་ར་སྡོད་འོང་ཟེར་ཞུ་ནི། ཏེ་ང་དབང་ཚད་ཀྱིས་སྦེ་ཧེ་མ་ཡང་ར་མ་བཟི་ནཱ་ལས་ཕར་ཡང་ཏེ་དབང་ཚད་ཀྱིས་སྦེ་ར་མ་པ་ལས་བཟི་མི་འགྱོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་གསུངས་ཚར་ནུག་ལགས། ད་ཨ་ནི་འབདཝ་ད་ལུ་ཏེ་དུས་ཚོད་སྐར་ 10 དེ་ཅིག་ར་མས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་གྱལ་གྱི་རིམ་པ་དང་འཁྲིལ་ཏེ་གིས་སྦེ་ད་གོ་རིམ་གཉིས་པ་ནང་ལུ་བཞུགས་མི་གི་ཁ་ཐུག་ལས་འབད་ཞིནམ་ད་ལུ་ད་གོ་རིམ་གཉིས་པ་ནང་ཨིནམ་བཟུམ་ཅིག་འབད་བ་ཅིན་བཙན་སྐྱོགས་དབང་འདུས། ཏེ་བཙན་སྐྱོགས་དབང་འདུས་ཁྱོད་ར་གི་ཁ་ཐུག་ལས་ད་མཇུག་བསྡུ་གི་གསལ་བཤད་སྐར་མ་ 2 འདི་ཕུལ་ཏེ་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ཏེ་ནཱ་ལས་ང་གིས་ཨ་ནི་སློབ་གྲྭ་དང་ཏེ་སློབ་དཔོན་ཏེ་སློབ་ཕྲུག་གི་གྱངས་ཁ་ཅིག་ཕུལཝ་ད་ལུ་ཏེ་གྲོས་འཛིན་པ་གིས་ཏེ་ནཱ་ལུ་ཕར་ལས་རོགས་ཨ་ནི་ཐོ་བཀོད་བཞག་མི་འདུག་ལགས། ཏེ་ཨ་ནི་ཚུ་གི་དབྱེ་བ་དཔྱད་མི་ཚུ་གིས་ཏེ་རྫུན་པ་སྦེ་ཐོན་སོ་ཡི། ཏེ་ལོག་ཤུལ་མ་ད་ལྟོ་ང་གིས་ཕར་ཤེས་རིག་ལྷན་ཁག་གི་ཏེ་བརྡ་དོན་དང་འཕྲུལ་རིག་གི་གཙོ་འཛིན་འགོ་དཔོན་ལུ་ཏེ་དུས་འཕྲོ་ལས་ར་ང་ནཱ་ལས་ཕར་ཕུལ་དགོཔ་ཐལ་སོ་ཡི་ལགས། ག་ཅི་སྨོ་ཟེར་ད་ཕྱི་རུ་ཨ་ཕར་ལས་ཐོན་ཐོནམ་ཨིན་ལགས། ཨ་ནི་གནས་ཚུལ་འདི་ངེ་གི་པུས་མོ་གུ་ལས་དང་ཏེ་ངེའི་ཁོག་པ་ལས་ཤོབ་རྐྱབ་རྐྱབ་རྩ་དང་པོ་ལས་མེན་ཟེར། ཨ་ནི་འདི་ 2022 ཀྱི་ད་རེས་ཀྱི་ཏེ་ད་གསརཔ་འདི་མ་ཐོན་ལགས། 2023 འདི་ལོ་འགོ་བཙུགསཔ་ཅིག་འབད་ནི་འདི་གིས་ཏེ་ད་རེས་ང་བཅས་ཕར་ཏེ་གནས་སྡུད་གཞི་མཛོད་ནང་ཡོད་མི་འདི་ར་ཨ་ནི་ཨིན་པས་ཟེར་ཞུ་ནི། ཏེ་ཨ་ནི་ད་ག་ཅི་སྨོ་ཟེར་ད་སེལ་དགོཔ་འདི་ཁག་ཆེ། ཏེ་ད་ནཱ་ལས་ཕར་ཏེ་ད་ཁ་གིས་ཏེ་དཔོན་ཨིན་ཟེར་གདོང་ཁར་ཐོན་མི་གིས་དང་ཐུབ་པའི་གི་དུས་ཨིན་པས། ཏེ་ཨ་ནི་བཟུམ་གྱི་ཤོབ་དང་ཏེ་དེམ་ནང་ཡར་སོང་པ་ཅིན་ཏེ་ཨ་ཙི་ཙི་རང་འབད་རུང་བསམ་མི་བཟོད་པས། ཏེ་མི་སེར་ཚུ་གིས་འབད་རུང་ཏེ་ཨའོ་ཟེར་མི་འདི་མནོ་བསམ་བཏང་འོང་ཟེར་ཞུ་ནི་ལགས། ཏེ་གཅིག་ཨ་ནི་དང་དེ་ལས་གཅིག་འདི་དོ་རུང་དོགས་སེལ་ཅིག་ཡོད་པས། ཏེ་ད་རེས་ང་བཅས་གྱལ་གྱི་རིམ་པ་འདི་ཏེ་ཨ་ནི་སྦེ་ཡར་སོ་ཡི། ཏེ་དེ་རུང་བཙག་འཐུ་གི་སྒྲིག་གཞི་དང་འཁྲིལཝ་ད་ལུ་ཏེ་ཨ་ནི་སྦེ་ཡར་སོ་ཡི། ཏེ་མ་གཞི་འདི་ཏེ་ངེ་གི་འདི་ཚོགས་རྒྱན་འགྲེམས་ཐོག་ཚོགས་རྒྱན་དང་ཏེ་དེ་ལས་ང་བཅས་ཨ་ནི་ཚོགས་རྒྱན་གྱི་འཕྲུལ་ཆས་ནང་ལུ་ཏེ་ཨང་དང་པ་ར་ཐོན་འོང་ཟེར། ག་ཅི་སྨོ་ཟེར་རྒྱང་མཐོང་གཟིགས་མི་གི་ཐག་རིང་ས་ཚུ་གིས་ཏེ་ཐུགས་ཀྱི་དོགས་པ་ཆགས་ཏེ་གནམ་མེད་ས་མེད་སྡོད་ནི་མས་ཟེར་ཞུ་ནི་ལགས། ད་ཨ་ནི་དང་གཅིག་ཁར་ལུ་ཏེ་ང་གིས་ཏེ་ནཱ་ལས་ཕར་ལུ་ཏེ་འབྲུག་རྩ་བ་གསུམ་གྱི་ཕྱག་ཞུ་ཡི་ནམ་དུས་འདི་ཁར་ལུ་ཏེ་ངེ་གི་ལཱ་འདི་འགན་ཁུར་གཉིས་སྦེ་འབག་འོང་ཟེར་ཞུ་ནི་ལགས། ང་བཅས་ཀྱི་མ་གུ་དང་གོང་ཏོ་ཟེར་ག་ར་གིས་མཁྱེན། ཏེ་མ་གུ་འདི་ཏེ་རྒྱལ་ཡོངས་ཚོགས་སྡེ་གི་ལཱ་གི་འགན་ཁུར་ངོ་མ་འདི་དང་ཏེ་གོང་ཏོ་འདི་མ་གུ་གུ་གཅིག་སུ་གཅིག་སྦེ་ཏེ་དེ་འདི་ང་ར་གིས་མི་སེར་གྱི་ཞབས་ཏོག་འབད་ནི་འདི་ནང་ལུ་ལགས། མི་སེར་རེ་རེ་བཞིན་དུ་ལུ་ཏེ་དཀའ་ངལ་དང་སྐྱིད་སྡུག་སྟབས་བདེ་ཏོག་གི་གནས་ཚུལ་ཚུ་ང་ར་གིས་ཏེ་གདོང་ལེན་འབད་ཞིནམ་ལས་ཏེ་རྒྱབ་སྐྱོར་ཕུལ་ནི་འདི་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་མི་སེར་དང་གཞུང་གི་བར་ན་ལུ་ཟམ་སྒྲིང་སྒྲིང་ཅིག་རྐྱབ་ཞིནམ་ལས་ཏེ་ང་བཅས་སྤུ་ན་རྫོང་ཁག་འདི་ཏེ་གཞན་མི་རྫོང་ཁག་དང་མ་འདྲཝ་ཅིག་སྦེ་བཟོ་ནི་གི་རེ་བ་རེ་ཅིག་སྦོམ་བསྐྱེད་དོ། ད་ཨ་ནི་འབདཝ་ད་ལུ་རྒེད་འོག་ 11 གི་ཏེ་མི་སེར་ག་ར་གིས་རྒྱབ་སྐྱོར་གནང་དགོ་ཟེར་ཞུ་ནི་ལགས། ད་ཅི་ང་ནཱ་ལས་མར་ཕྱུག་པོ་རྒེད་འོག་ཟེར་ཞུཝ་ད་ལུ་ཏེ་དང་ཅ་གི་ཏེ་ཁོང་གི་ཏེ་དགའ་ཚོར་ལས་བརྟེན་ཏེ་ཨིན། ད་ཤུལ་མ་གི་ཏེ་དགའ་ཚོར་འདི་རྒེད་འོག་ 11 གི་མི་སེར་ག་ར་ལུ་ང་གིས་དེ་སྦེ་ཤེས་འོང་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་གྱལ་གྱི་གོ་རིམ་གསུམ་པ་ནང་ལུ་བཞུགས་མི་ཨིནམ་བཟུམ་ཅིག་འབད་བ་ཅིན་གདམ་ངོ་རྡོ་རྗེ་བསྟན་འཛིན། རྡོ་རྗེ་བསྟན་འཛིན་གྱི་ཁ་ཐུག་ལས་ སྐར་མ་ 2 ཀྱི་མཇུག་བསྡུ་གེ་ཟེར་ཞུ་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི། ད་ད་ཅི་ངོ་སྤྲོད་ཀྱི་ནང་ལུ་ལེགས་ཤོམ་སྦེ་ཞུ་མ་ཚུགས། ད་ད་རེས་ང་གིས་ད་ང་ར་ཡང་ལོ་ 11 དེ་ཅིག་ས་གནས་གཞུང་དང་ཐད་ཀར་དུ་ཏེ་གཞུང་སྦོམ་ཤོས་འདི་ས་གནས་གཞུང་ཨིན་པ་ལས་བརྟེན་ཏེ་གིས་སྦེ་ཏེ་ས་གནས་གཞུང་དང་གཅིག་ཁར་ལུ་ང་གིས་ལོ་ 11 ཕྱག་ཞུ་ཞུ་གི་ཉམས་མྱོང་ཅིག་ཐོབ་པ་ལས་བརྟེན་ཏེ་གིས་ཐད་ཀར་དུ་མི་སེར་དང་འབྲེལ་བ་འཐབ་ད་ལུ་ཕན་ཐོགས་པས་ཟེར་མནོ་སྟེ་གིས་སྦེ་དུས་ཅི་ང་གིས་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དོ་ཟེར་ཞུ་ནི། དེ་ལས་བཟུང་སྟེ་ལྷན་ཁག་ནང་ལུ་འབད་བའི་སྐབས་ལུ་ཡང་ང་ར་དབྱེ་ཞིབ་དང་ལག་ཁྱེར་སྡེ་ཚན་ནང་ལུ་ཏེ་སློབ་སྦྱོང་པ་དང་སྦྱོང་བརྡར་སྤེལ་ཁང་འདི་ཚུ་ནང་ཕར་དབྱེ་ཞིབ་འགོ་འདྲེན་འཐབ་མི་ཨིན་པ་ལས་བརྟེན་ཏེ་ཏེ་ན་གཞོན་འདི་ཚུ་གི་དཀའ་ངལ་དང་སྐྱིད་སྡུག་ལེགས་ཤོམ་སྦེ་ཧ་གོཝ་ལས་འདི་ནང་ལུ་སྲིད་བྱུས་དང་འདི་ཚུ་ལུ་ཕན་མི་ཐོགས་ག་ཟེར་མནོ་སྦེ་སྦེ་དུས་ཅི་ང་གིས་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་འདི་དང་འབྲེལ་ད་རེས་ནཱ་ལུ་བྱོན་གནང་མི་འདི་ཚུ་དང་རྒྱང་མཐོང་གཟིགས་གནང་མི་ག་ར་ལུ་ཏེ་ད་ང་རའི་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ཤ་ང་བཞི་མི་རྒེད་འོག་གི་མི་སེར་ཡོངས་ཀྱིས་དང་རྒྱ་ང་ཏེ་འདེམས་ངོ་སྦེ་བཙག་འཐུ་གྲུབ་སྟེ་གིས་སྦེ་ད་རེས་དཔལ་ལྡན་འབྲུག་པའི་རྒྱལ་ཡོངས་འབངས་གསུམ་དང་འབངས་གསུམ་གྱི་སྐུ་མདུན་ལུ་རྩོད་བསྡུར་གྱི་ནང་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ཤ་ང་བཞི་མི་རྒེད་འོག་རྒྱལ་ཡོངས་ཚོགས་སྡེ་ཡི་འདེམས་ངོ་སྦེ་བཅའ་མར་གཏོགས་མི་རང་ང་བཅས་ར་སྤུ་ན་ཁ་རྫོང་ཁག་གི་རྒེད་འོག་ 11 དང་ཏེ་ཁྲོམ་སྡེ་གི་མི་སེར་ག་ར་གིས་ཚོགས་རྒྱན་བཙུགས་ཏེ་གནང་ཟེར་བཀའ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ག་དེམ་ཅིག་སྦེ་ང་ར་སྤུ་ན་རྫོང་ཁག་གི་མི་སེར་འདི་ཚུ་གི་བློ་གཏད་དེ་བཅའ་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་ནི་དང་གཅིག་ཁར་ལུ་ཏེ་ད་ང་བཅས་ར་སྤྱི་ཚོགས་བཞི་པའི་གི་བཙག་འཐུ་འདི་རང་མོས་དང་རྣམ་དག་གི་ཐོག་ལས་འགྱོ་ཞིནམ་ན་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་སྟེ་ཏེ་ལེགས་ཤོམ་སྦེ་ར་མཐར་འཁྱོལ་ཅན་ཅིག་ལུ་འགྱོ་བཅུག་ཟེར་བའི་སྨོན་ལམ་དང་བཅས་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ད་གྱལ་གྱི་གོ་རིམ་བཞི་པ་ནང་ལུ་བྱོན་མི་ཨིནམ་བཟུམ་ཅིག་འབད་བ་ཅིན་འདེམས་ངོ་ལྷ་སྐྱིད་སྒྲོལ་མ་ད་ཁྱོད་རའི་ཁ་ཐུག་ལས་སྐར་མ་ 2 ཀྱི་མཇུག་བསྡུ་གེ་ཟེར་ཞུ་ལགས། རང་གི་རྒྱལ་ཁབ་རང་གིས་བདག་འཛིན་མ་འབད་ག་གིས་འབད་ནི་ལགས། རང་གི་རྒྱལ་ཁབ་ལུ་ཤ་རང་གིས་མ་ཚ་ག་གིས་ཚ་ནི་ལགས། རང་གི་རྒྱལ་ཁབ་ཀྱི་དོན་ལུ་འགན་ཁུར་རང་གིས་མ་འབག་ག་གིས་འབག་ནི་ལགས། དེ་འབད་ནི་འདི་གིས་ང་གིས་སྤུ་ན་ཁ་གི་མི་སེར་ཚུ་ལུ་འདེམས་ངོ་གི་གདམ་ཁ་ཕུལ་ནི་གི་འགན་ཁུར་འབག་དོ་ཟེར་ཞུ་ནི་ཨིན་ལགས། ཁྱེད་ཀྱིས་རང་ལུ་དབང་ཚད་ཡོད་པའི་ཚོགས་རྒྱན་ཕུལ་དོ་ཅིག་འདི་ཏེ་ངན་ལྷད་ཀྱི་དབང་དུ་མ་བཏང་། མ་བདེན་པའི་གཏམ་དང་ལོ་རྒྱུས་ཚུ་དར་ཁྱབ་མ་བཏང་། མི་སྡེ་དང་གཡུས་སྒོ་ནང་མ་འགྲིགཔ་མ་བཟོ་བར་འཐུས་མི་འདི་གདམ་ཁ་རྐྱབ་ནིའི་འགན་ཁུར་བཞེས་གནང་ཟེར་ཞུ་ནི་ཨིན་ལགས། ང་བཅས་ར་དམངས་གཙོའི་རིང་ལུགས་ནང་ལུ་ཞི་འཇམ་སྒྲིང་སྒྲིང་བཙུགས་ཏེ་དེའི་ཁེ་ཕན་འདི་སྤྱོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པའི་ཐུགས་ཀྱི་དགོངས་བཞེད་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་མ་འོངས་བུ་བརྒྱུད་ཚུ་གི་དོན་ལུ་ཏེ་ང་བཅས་ར་དཔེ་བཟང་པོ་ཅིག་བཙུགས་ཏེ་གིས་སྦེ་རྩིས་སྤྲོད་འབད་དགོཔ་འདྲཝ་ཅིག་འབད་བ་ཅིན་ད་རེས་བཙག་འཐུའི་རིམ་ལུགས་ནང་ལུ་ནང་སོ་དང་གཡོ་སྒྱུ་མགུ་སྐོར་ལ་སོགས་པའི་ངན་ལྷད་ཀྱི་བྱ་ངན་གྱི་ར་འདི་བལྟ་བཅུག་ནི་མི་འོང་ཟེར་ཞུ་ནི་ཨིན་ལགས། ལམ་འདི་ད་ལྟོ་ལས་བསུབ་ནི་མི་འོང་ཟེར་ཞུ་ནི། འཛམ་གླིང་རྒྱལ་ཁབ་ག་ཏེ་ར་ཨིན་རུང་སྲོལ་ངན་པ་འདི་བཙུགས་ནི་འདི་འཇམ་ལགས། སྲོལ་ངན་པ་འདི་བཙུགས་ཚར་ཞིནམ་ལས་དེ་བསྒྱུར་བཅོས་འབད་ནི་གི་དོན་ལུ་མི་རབས་སྦེ་འགོར་ནི་འོང་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ད་རེས་འབད་ནི་གི་གོ་སྐབས་ཐོབ། འབད་ཚུགས་པའི་གནས་སྟངས་ཡོད། འབད་ནི་གི་འགན་ཁུར་ཕོགཔ་ད་མ་འབད་བ་ཅིན་རང་གི་རྒྱལ་ཁབ་ལུ་ཞབས་འདྲེན་ཨིན་མས་ཟེར་མནོ་སྟེ་ཧིང་ཁར་ཡོད་མི་འདི་ཞུ་དོ་ཟེར་ཞུ་ནི། ང་བཅས་ར་མི་སེར་ཡོངས་ཀྱི་ཐུགས་ཁར་བཞག་དགོཔ་གཙོ་བོ་འདི་སྤྱི་ཚོགས་ཀྱི་འཐུས་མི་ཟེར་མི་འདི་འགན་ཁུར་རྩ་ཅན་ཅིག་ཨིན་ལགས། འགན་ཁུར་འདི་འབག་ཐེག་པའི་གི་བློ་གཏད་ཡིད་ཆེས་བསྐྱེད་ཚུགས་པའི་མི་ཅིག་སྟབས་བདེཝ་མ་བདེ་བའི་བསྟུན་གྲོས་ཐེབས་ཅིག་ང་བཅས་ར་སྤུ་ན་ཁ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་ཨིན་ཟེརཝ་ད་དཔའ་ཉམས་བསྐྱེད་ཚུགས་པའི་མི་ངོམ་ཅིག་གདམ་འཐབ་འབད་གནང་ཟེར་ཞུ་ནི་ཨིན་ལགས། ང་བཅས་ར་ང་ལུ་བློ་གཏད་ཡིད་ཆེས་བསྐྱེད་ཐོབ་པ་ཅིན་གོང་ལུ་ཞུ་མི་ཁས་བླངས་གསལ་བསྒྲགས་ལུ་གཞི་བཞག་སྟེ་ད་རེས་བ་ལྷགཔ་སྦེ་ད་ལས་ཕར་རང་མོས་རྣམ་དག་གི་སྒོ་ལས་དགའ་ཚོར་སེམས་ཁར་བཞག་དམ་ཚིག་དཔང་ལུ་བཙུགས། འགན་ཁུར་ལག་པར་ལེན་ཏེ་གིས་སྦེ་ཁྱེད་རའི་ངོ་ཚབ་ཁྱེད་རའི་མགྲིན་ཚབ་ཁྱེད་རའི་བློ་གཏད་ཡིད་ཆེས་བསྐྱེད་ཚུགས་པའི་མི་ངོམ་ཅིག་སྦེ་ཕྱག་ཞུ་ནི་ཁས་བླངས་དང་གཅིག་ཁར་ན་གཞོན་མ་འོངས་པའི་ན་གཞོན་བུམོ་ཚུ་གི་ལམ་འདི་ཡང་འགྱོ་ནི་གི་རྒྱབ་སྐྱོར་འདི་ག་ར་གིས་མཛད་གནང་འོང་མནོ་བའི་རེ་བ་དང་གཅིག་ཁར་ངེ་གི་འདེམས་ངོ་མཉམ་རོགས་བཞི་པོ་འདི་ལུ་ཡང་མི་སེར་ལུ་གདམ་ཁ་ཕུལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ། ད་གྱལ་གྱི་གོ་རིམ་ལྔ་པ་ནང་ལུ་བཞུགས་མི་འདེམས་ངོ་རྣམ་རྒྱལ་རྡོ་རྗེ་གི་ཁ་ཐུག་ལས་ལགས། ཁྱོད་ར་གིས་ད་མཇུག་བསྡུ་གི་གསལ་བཤད་སྐར་མ་ 2 ཀྱི་གོ་སྐབས་འདི་ཕུལ་གེ། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ཏེ་ང་བཅས་ར་སྤུ་ན་ཁ་རྫོང་ཁག་རྒེད་འོག་ 11 གི་མི་སེར་དེ་ལས་ཏེ་ང་བཅས་ར་སྤུ་ན་ཁ་གི་ཁྲོམ་སྡེ་གི་མི་སེར་ག་ར་ལུ་ཏེ་ད་ང་བཅས་འདེམས་ངོ་ལྔ་ཏེ་ནཱ་བུ་ལུ་གདམ་ཁ་སྦེ་ཏེ་བཅར་ནི་བཅརཝ་ད་ལུ་ཏེ་ནཱ་བུ་གིས་འབད་རུང་ཏེ་ད་གདམ་ཁ་ཅིག་ཏེ་ཐད་ཀར་དུ་ཏེ་ད་ཅི་གོང་ལས་ང་རའི་མཉམ་རོགས་ཚུ་གིས་ཞུ་དོ་བཟུམ་སྦེ་གཡོ་སྒྱུ་མགུ་སྐོར་གྱི་དབང་དུ་མ་ཐལ་ངན་ལྷད་ཀྱི་དབང་དུ་མ་ཐལ་བར་དེ་གིས་སྦེ་ཏེ་སྤུས་ཚད་དང་ལྡནམ་ལྕོགས་གྲུབ་ཅན་ཅིག་ལུ་ཏེ་གདམ་ཁ་མཛད་དེ་གིས་སྦེ་བཀའ་དྲིན་བསྐྱང་འོང་མནོ་བའི་གི་རེ་བ་ཡོད་ཟེར་ཞུ་གེ་ལགས། ཏེ་ད་ང་ར་བཟུམ་ཅིག་འབད་བ་ཅིན་ཏེ་དམངས་གཙོ་གི་རིང་ལུགས་འདི་ང་བཅས་རའི་གི་རྒྱལ་ཁབ་ནང་ལུ་འགོ་དང་པ་ 2008 ལུ་གཞི་བཙུགས་གནང་མི་སྒང་ལས་ར་ལོ་ན་ཚོད་གཞོན་ལཱ་དང་གཡོག་གི་ཉམས་མྱོང་མེད་དེ་འབད་རུང་ར་ཧིང་ཁ་ལས་མར་ར་རྩ་བ་གསུམ་ལུ་ཕྱག་ཡང་ཞབས་ཏོག་ཞུ་ནི་གི་གོ་སྐབས་ཅིག་ང་ལུ་ཡང་མི་གནང་ག་ཟེར་མནོ་སྟེ་གིས་བཅའ་མར་གཏོགས་ཅི་ཟེར་ཞུ་ནི་ལགས། ཏེ་ང་ལུ་ལོ་ན་ཚོད་གཞོན་ཏེ་གིས་སྦེ་མི་སེར་ལས་ཡིད་ཆེས་སྒྲུབ་མ་ཚུགས་ཟེར་ཞུ་ནི། 2013 ལས་དོ་རུང་ཚར་གཅིག་ཏེ་བཅའ་མར་གཏོགས་ཏེ་གི་སྦེ་བལྟ་ཡི། དེ་ང་ལུ་ཡང་ཏེ་ཡིད་ཆེས་བཙག་འཐུ་མ་གྲུབ་ཟེར་ཞུ་ནི། ད་2023གྱི་ལོ་ལུ་ཏེ་ང་ར་ད་ཅི་ཁས་བླངས་གསལ་བསྒྲགས་ཕུལ་མི་འདི་ཚུ་ཡང་ཏེ་ཐད་ཀར་དུ་ཡང་དག་པ་སྦེ་སྒྲུབ་སྟེ་གི་སྦེ་ཕུལ་ནི་ཨིན་མི་གི་ཁར་ལུ་ཏེ་གལ་སྲིད་ག་དེ་ཅིག་སྦེ་ང་ར་ལུ་གོ་སྐབས་གནང་དཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་གནམ་ལས་གནམ་ལྕགས་ཕུལ་རུང་ཕུལ། ས་ལས་ཆུ་རུད་ཆད་དེ་གི་སྦེ་ཐོན་རུང་ཐོན། མི་སེར་དང་གཞུང་ལྟེ་བ་གི་བར་ན་གི་ཟམ་སྒྲིང་སྒྲི་ཅིག་སྦེ་རྩ་འགེངས་ཏེ་གི་སྦེ་ཕྱག་ཞུ་ནི་གི་ཁས་བླངས་ཏེ་ང་ར་སྤུ་ན་ཁ་རྫོང་ཁག་གི་མི་སེར་ལུ་ཕུལ་གེ་ཟེར་ཞུ་ནི་དང་གཅིག་ཁར་ལུ་ཏེ་གོ་སྐབས་འདི་གནང་ནི་གི་དོན་ལུ་ནཱ་བུ་གིས་ཏེ་ཐུགས་བསམ་རྒྱ་ཆེ་ས་ལས་གཟིགས་ཏེ་གི་སྦེ་རྒྱ་ཆེ་ས་ལས་གནང་སྟེ་གི་སྦེ་ཏེ་གནང་དགོཔ་འདི་ཁག་ཆེ་ཟེར་ལགས། ཏེ་མཇུག་ར་ག་ར་ལུ་བཀའ་དྲིན་ཆེ། བཀྲ་ཤིས་བདེ་ལེགས་ཞུ་གེ། ལགས་སོ་ལགས། བཀའ་དྲིན་ཆེ། ད་འདེམས་ངོ་ལྔ་ཆ་ར་གི་ཁ་ཐུག་ལས་ཏེ་ད་གོ་རིམ་དང་པ་གཉིས་པ་གསུམ་པ་ཏེ་མཇུག་ར་ད་ད་ལྟོ་ཏེ་རང་རང་སོ་སོ་གི་ཏེ་མཇུག་བསྡུ་གི་ཏེ་སྐར་མ་གཉིས་གཉིས་རེ་གི་གསལ་བཤད་ཏེ་དེ་ཅིག་སྦེ་གནང་སོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་ད་བཙག་འཐུ་གི་རིམ་པ་ནང་ལུ་དེ་བཟུམ་སྦེ་ཏེ་མི་མང་གི་ཏེ་གྲོས་བསྡུར་གྱི་ལས་རིམ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ད་རང་གི་བདེན་པ་དེ་རང་གིས་བཟང་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་ང་བཅས་དོན་གཅོད་འབད་མི་གི་ཁ་ཐུག་ལས་ཕུལ་མི་གི་སྙན་ཞུ་འདི་དང་ཁོང་ར་ནཱ་འདེམས་ངོ་གི་ཁ་ཐུག་ལས་ཏེ་ཁོང་ར་གིས་ཞིབ་འཚོལ་འབད་མི་གི་སྙན་ཞུ་འདི་དེ་ལུ་དབྱེ་བ་ཕྱེ་སྟེ་གི་སྦེ་གཞི་ག་ཅི་ལུ་བཞག་སྟེ་ཕུལ་ཕུལཝ་ཨིན་ན་ག་ཏེ་ལུ་གཟིགས་གཟིགསཔ་ཨིན་ན་ཨ་ནི་འདི་ཚུ་ཏེ་མ་བཏུབ་བཏུབ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་དོན་གཅོད་འབད་མི་གི་སྡེ་ཚན་གྱི་ཏེ་ད་ནཱ་ལུ་ཞུ་མི་གི་ཏེ་སྙན་ཞུ་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་ད་དང་པ་ར་ང་བཅས་ར་ཏེ་སོ་ནམ་ལུ་བརྟེན་པའི་གི་བྱ་བཞག་འདི་ཨིན་མས། ཨ་ནི་ཨིནམ་བཟུམ་ཅིག་འབད་བ་ཅིན་ང་བཅས་ར་ཏེ་རྒྱལ་ཡོངས་ཏེ་རྩིས་དཔྱད་བཀོད་འཛིན་གྱི་ཏེ་ད་ང་བཅས་ར་ལས་མི་དང་ཏེ་ལཱ་གཡོག་གི་སྙན་ཞུ་2022ཅན་མ་གི་ཏེ་སྙན་ཞུ་དང་གཅིག་ཁར་འཁྲིལ་ཏེ་གི་སྦེ་ཏེ་དོན་གཅོད་འབདཝ་ཨིན་མས་ཞུ་ནི། དེ་བཟུམ་སྦེ་སློབ་གྲྭ་གི་གྱངས་ཁ་དང་སློབ་ཕྲུག་གི་གྱངས་ཁ་དེ་གི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ད་རུང་ང་བཅས་ར་ཏེ་རྒྱལ་ཡོངས་ཏེ་རྩིས་དཔྱད་བཀོད་འཛིན་གྱི་ཏེ་སྙན་ཞུ་Bhutan at a Glance ཟེར་མི་གི་ཏེ་སྙན་ཞུ་དང་གཅིག་ཁར་འཁྲིལ་ཏེ་གི་སྦེ་ཁོང་གིས་ཏེ་དོན་གཅོད་འབདཝ་ཨིན་མས་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ཏེ་འདེམས་ངོ་ལྔ་ཆ་ར་གི་ཁ་ཐུག་ལས་ཏེ་དུས་ཚོད་བཏོན་ཏེ་གི་སྦེ་ཏེ་མི་མང་རྩོད་འགྲན་ནང་ལུ་བྱོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་ནཱ་ཏེ་སྤུ་ན་ཁ་རྫོང་ཁག་གི་ཏེ་རྒེད་འོག་11གི་མི་སེར་དང་ཏེ་ད་སྤུ་ན་ཁ་ཁྲོམ་སྡེ་ཨིན་མས། ད་ཨ་ནི་འདི་ཚུ་ནང་བཞུགས་མི་གི་མི་སེར་འདི་ཚུ་ག་ར་གི་ཁ་ཐུག་ལས་ཏེ་ཁོང་འདེམས་ངོ་ལྔ་གི་ཁ་ཐུག་ལས་ཏེ་གདམ་ཁ་གི་གོ་སྐབས་འདི་ནཱ་བུ་ལུ་ཕུལ། ཏེ་ནཱ་བུ་གི་ཁ་ཐུག་ལས་ཏེ་ང་ཨ་རྟག་ར་ཞུ་ཞུ་ས་ཨིན། ཏེ་རང་རང་སོ་སོ་གི་ཏེ་དབང་ཚད་དང་ཏེ་དེ་བཟུམ་སྦེ་འགན་ཁུར་ཨིན་ཟེར་ཞུ་ནི་ལགས། ཏེ་ཚོགས་རྒྱན་གཅིག་འདི་རང་གི་དབང་ཚད་ཨིན་མས། ཨ་ནི་ཚོགས་རྒྱན་གཅིག་འདི་ལག་ལེན་འཐབ་སྟེ་གི་སྦེ་ཏེ་མི་མང་དང་རྒྱལ་ཁབ་ལུ་ཕན་མི་གི་ཏེ་འདེམས་ངོ་འདི་ཏེ་བཙག་འཐུ་འབད་ནི་ད་རང་གི་འགན་ཁུར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འགན་ཁུར་འདི་མ་བཏུབ་བཏུབ་སྦེ་བསྣམས་ཏེ་གི་སྦེ་ཏེ་ག་ར་གིས་ད་རེས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཚུ་གཟིགས། དེ་དང་གཅིག་ཁར་ཁོང་ར་གི་ཁས་བླངས་གསལ་བསྒྲགས་ལུ་གཞི་བཞག། དེ་དང་གཅིག་ཁར་ཏེ་ཁོང་ར་གི་ཏེ་ད་སྤྱི་སྙོམས་འཛོམས་འདུ་དང་ཏེ་དེ་དང་གཅིག་ཁར་ལུ་ཏེ་རང་རང་སོ་སོ་གི་ཏེ་བགོ་བཤའ་རྐྱབ་སྟེ་སྦེ་འོང་མི་གི་སྐབས་སུ་ལུ་ཁོང་གི་ཁ་ཐུག་ལས་ཁས་བླངས་དང་ཏེ་འབྲེལ་བ་འཐབ་མི་ལུ་གཞི་བཞག་སྟེ་གི་སྦེ་ལྕོགས་གྲུབ་ཡོད་མི་འདི་ར་ཏེ་གདམ་ཁ་རྐྱབ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ང་བཅས་ཏེ་འབྲུག་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ད་རེས་ཀྱི་ཏེ་ལས་རིམ་གཟིགས་གནང་མི་འདི་ཚུ་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་དམིགས་བསལ་གྱིས་ཏེ་ད་ད་རེས་ནཱ་སྤུ་ན་ཁ་རྫོང་ཁག་གི་ཏེ་བཙག་འཐུ་འགོ་འདྲེན་གྱི་སྤྱི་ཁྱབ་ཏེ་སྤུ་ན་ཁ་གི་རྫོང་བདག་དེ་ལས་རྫོང་རབ་དེ་དང་གཅིག་ཁར་ལུ་ང་བཅས་ར་ཁྲིམས་སྲུང་གི་འགོ་དཔོན་ཏེ་དེ་བཟུམ་སྦེ་ར་ཏེ་ང་བཅས་ར་ནཱ་སྤུ་ན་ཁ་གི་ཏེ་བཙག་འཐུ་གི་ཡིག་ཚང་དང་ཏེ་ངོས་ལེན་འགོ་དཔོན་འདི་ཚུ་ག་ར་གི་ཁ་ཐུག་ལས་ཏེ་ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ས་གོ་གི་རྒྱབ་སྐྱོར་འདི་ཨིནམ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཁུ་རུ་ཐང་ཏེ་འཕྲུལ་རིག་སྦྱོང་བརྡར་སྤེལ་ཁང་གི་ཁ་ཐུག་ལས་གནང་སྟེ་གི་སྦེ་ཞུ་ནི། ཏེ་ཁུ་རུ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་གི་ཁ་ཐུག་ལས་ཏེ་ད་རེས་ཀྱི་ནང་དུ་རྐྱངམ་ཅིག་མེན་ལགས། ང་བཅས་ནཱ་སྤུ་ན་ཁ་རྫོང་ཁག་ནང་ལས་ཏེ་ལས་རིམ་ཕུལ་རུང་ཕུལ་ཚད་ཅིག་ལུ་ཏེ་ལྟ་བུ་ན་བུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་། ད་རེས་ཀྱི་ཐད་ཁར་འབད་དེ་འབད་ཞུ་རུང་ང་བཅས་ནཱ་ས་གོ་ནང་ལུ་ཏེ་བཅའ་སྒྲིག་རྐྱབ་ནི་འདི་ཚུ་ལས་འགོ་བཟུང་སྟེ་ཁོང་གི་ཁ་ཐུག་ལས་མ་བཏུབ་བཏུབ་སྦེ་གནམ་མེད་ས་མེད་ག་དེ་སྦེ་དགོ་པས་ཟེར་ང་བཅས་ལུ་བསྟུན་གྲོས་འབད། དེ་དང་གཅིག་ཁར་ལུ་བཙག་འཐུ་ཡིག་ཚང་གི་ཁ་ཐུག་ལས་ཏེ་ད་ག་དེ་དྲག་དྲག་ཏེ་མཉམ་འབྲེལ་དང་རྒྱབ་སྐྱོར་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ང་བཅས་ཀྱིས་ད་རེས་ཀྱི་ནཱ་ཏེ་ནཱ་ལས་ཕར་མི་མང་རྩོད་འགྲན་གྱི་ཏེ་ལས་རིམ་འདི་ཏེ་ང་བཅས་ར་རྫོང་ཁག་ཁལ་གཅིག་ག་ཏེ་ལས་ཕུལ་ཏེ་འབད་དེ་འབད་ཞུ་རུང་ཏེ་རྒྱུན་ལམ་གྱི་ཞབས་ཏོག་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་གནང་སྟེ་ཡོད། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་རྫོང་ཁག་བཙག་འཐུ་ཡིག་ཚང་ཁྲིམས་སྲུང་གི་ཡིག་ཚང་ཏེ་དེ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་མི་འདི་ཚུ་གི་ཁ་ཐུག་ལས་ལས་རིམ་འདི་ཚུ་མ་བཏུབ་བཏུབ་སྦེ་གཟིགས་ཏེ་གི་སྦེ་ཏེ་གདམ་ཁ་གནང་ནི་གི་ཏེ་འགན་ཁག་འདི་ཏེ་ནངས་པ་གནངས་ཚེ་དབྱིན་ཟླ་བཞི་པའི་གི་ཏེ་དབྱིན་ཚེས་20ལུ་ཏེ་ག་ར་གིས་ཏེ་ཚོགས་རྒྱན་བཙུགས་པར་བྱོན་འོང་མནོ་བའི་གི་ཏེ་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ནངས་པ་གི་ལས་རིམ་ཨིནམ་བཟུམ་ཅིག་འབད་བ་ཅིན་ང་བཅས་ཏེ་ལྷུན་རྩེ་རྫོང་ཁག་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་འོང་། གནངས་ཚེ་ཨིནམ་བཟུམ་ཅིག་འབད་བ་ཅིན་དབང་འདུས་ཕོ་བྲང་རྫོང་ཁག་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་འོང་། ག་ར་གཟིགས་གནང་མི་འདི་ལུ་བཀའ་དྲིན་ཆེ། ཕྱི་རུ་བདེ་ལེགས། ནཱ་བུའི་འགྲུལ་འཕྲིན་འབྲེལ་དྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་འབྲེལ་དྲ་དང་མཐུད་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསཌ་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་དྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་དྲ་བཟོ་ནི་ཟེརཝ་ཡང་མེདཔ་ཨིན། ད་ང་བཅས་ཀྱི་བློ་རིག་ཡོངས་འབྲེལ་ཞབས་ཏོག་དང་ཕྱདཔ་ད་བློ་རིག་སླར་སྤྱོད་རྒྱུན་ལམ་གྱི་ཁེ་ཕན་ག་དེ་སྦེ་ར་ཡོདཔ་ཨིན་ན་བལྟ་བ་ཅིན། དེ་ཡང་བློ་རིག་ཡོངས་འབྲེལ་ཞབས་ཏོག་འདི་གཞན་མི་ལག་ལེན་པ་དང་རུབ་བྱེལ་འབད་བཏུབ་མི་ལས་བརྟེན་བློ་རིག་ཡོངས་འབྲེལ་གྱི་འགྱོ་ཚད་འདི་བརྟན་ཏོག་ཏོ་མེད། དེ་འབདཝ་ད་བློ་རིག་སླར་སྤྱོད་རྒྱུན་ལམ་འདི་ཡོངས་འབྲེལ་ལག་ལེན་འཐབ་མི་གཞན་ཚུ་དང་རུབ་བྱེལ་འབད་མི་བཏུབ་ལས་ཡོངས་འབྲེལ་འགྱོ་ཚད་འདི་བརྟན་པའི་ཁར་མཐུན་ལམ་འདི་ལུ་རྒྱུན་ཆད་མེད། བློ་རིག་སླར་སྤྱོད་རྒྱུན་ལམ་གྱིས་བློ་རིག་ཡོངས་འབྲེལ་ཐོག་གནས་སྡུད་ཕབ་ལེན་གཉིས་ཆ་རའི་འགྱོ་ཚད་འདི་གཅིག་སྦེ་བྱིནམ་ཨིན། དེ་གིས་བློ་རིག་ཡོངས་འབྲེལ་འགྱོ་ཚད་ཀྱི་གདམ་ཁ་རྒྱ་ཆེཝ་སྦེ་ཡོདཔ་དང་དེའི་འགྱོ་ཚད་འདི་ལུ་ཁྱོད་རའི་སྡོད་གནས་དང་ས་གནས་ཡིག་ཚང་ལྟེ་བ་གཉིས་ཀྱི་བར་ན་ལམ་ཐག་ཉེ་རིང་གིས་ཡང་ཁྱད་པར་མི་བཟོ། བློ་རིག་སླར་སྤྱོད་རྒྱུན་ལམ་འདི་ནང་འབྲེལ་དྲ་ཚུ་ཚད་བཟུང་མེདཔ་ལས་ཐུགས་སྤྲོའི་ལས་རིམ་དང་ཁྱོད་དང་ཁྱོད་རའི་བཟའ་ཚང་གི་བར་ན་འབྲེལ་བ་ག་དེ་ཅིག་འཐབ་རུང་འཐབ་ཚུགས་པའི་འབྲེལ་དྲ་ཚད་མེད་མཁོ་སྤྲོད་འབད་ཚུགས་པའི་ཁེ་ཕན་ཡོད། བློ་རིག་སླར་སྤྱོད་རྒྱུན་ལམ་གྱིས་སྤྱོད་ཐངས་ལུ་ཡང་བཀག་འཛིན་འབད་ཚུགས། དཔྱེ་འབད་བ་ཅིན་ཁྱོད་ཀྱིས་ཁྱོད་རའི་ཨ་ལུ་འདི་དུས་ཚོད་ག་དེམ་ཅིག་ཚུན་གསལ་བཞིན་གུ་བལྟ་བཅུག་ནི་ཨིན་ན། འདི་ཚུ་ཕམ་ཚུ་གི་ལམ་ཁྲིད་ལས་ལྟ་རྟོག་འབད་ཚུགས་ནི་ཨིནམ་ལས་ཕམ་ཚུ་གིས་འདི་ཁ་ལས་བཀག་འཛིན་འབད་ཚུགས། དེ་མ་ཚད་དེ་གིས་ཚོང་འབྲེལ་སྦོམ་ཆུང་ག་བཟུམ་ཅིག་ཨིན་རུང་ར་བློ་རིག་ཡོངས་འབྲེལ་མཐུན་ལམ་འདི་ཉེན་སྲུང་ཅན་ཕན་ནུས་ཅན་དང་བློ་གཏད་ཚུགས་པའི་མཐུན་འབྲེལ་འབད་ཚུགསཔ་བཟོ་བའི་ཁར་ཕབ་ལེན་ཤོང་ཚད་མཐོ་ཤོས་དོ་ཤུགས་དེ་ལས་མཐུན་ལམ་རྒྱུན་མ་ཆད་པར་བྱིནམ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། དེའི་ཟད་འགྲོ་འདི་ཡང་ག་དེ་སྦེ་ར་གནས་ཏེ་ཡོད་ག་ཟེར་བ་ཅིན། བློ་རིག་སླར་སྤྱོད་རྒྱུན་ལམ་འདི་ཆ་ཚང་སྦེ་ཚར་གཅིག་བཙུགས་པའི་སྐབས་ལུ་དངུལ་ཀྲམ་2500་གནསཔ་ཨིན། འདི་ནང་ཕྱི་ཁའི་སྒོ་ཚུན་གློག་ཐོག་དང་གཞན་མི་ཅ་ཆས་ཚུ་བརྩིས་ཏེ་ཨིན། ལམ་འཕྲུལ་ཡང་ན་ཝའི་ཕའི་མཐུད་འབྲེལ་བློ་ཁར་ཡོད་པའི་མཁོ་ཆས་ཉོ་བ་ཅིན་སྤྱིར་བཏང་དངུལ་ཀྲམ་1500་ལས་དངུལ་ཀྲམ་5000་གི་བར་ན་གནསཔ་ཨིན། དེ་ཡང་དཔེར་ན་ཌི་ལིངཀ་ཊི་པི་ལིངཀ་ཊེན་ཌར་སའི་རོ་ཊེཀ་བཟུམ་མའི་གནས་རྣམ་དང་སྤུས་ཚད་གུ་རག་ལསཔ་ཨིན། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ཨིན་རུང་བཟའ་ཚང་དང་ཚོང་འབྲེལ་ཆུང་ཀུ་གི་དོན་ལུ་ཨིན་པ་ཅིན་སྤོ་ཚད་འདི་གྱངས་ཁ་ཆེཝ་ཅིག་ལས་བརྒལ་མེད་ནི་དེ་གིས་ཞབས་ཏོག་ཡང་ལེགས་ཤོམ་སྦེ་ར་སྤྲོད་ཚུགས་ནིའི་དོན་ལུ་མཁོ་མངགས་འདི་ཉུང་མཐའ་ར་ཨེམ་བི་པི་ཨེསི་2་དང་དེ་ལས་ལྷགཔ་སྦེ་ལེན་པ་ཅིན་ལེགས་ཤོམ་ཨིན། ད་ནཱ་བུ་ནེ་སྦེ་ར་མ་བཞུགས་པར་བློ་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཁ་འབག་ཐོག་ལུ་རྒྱལ་ཡོངས་ཁ་འབག་སློབ་དཔོན་མཁས་ཅན་གཉིས་དང་དཔེ་མཛོད་ཁང་ལས་རོགསཔ་གཉིས། བརྡ་དོན་འཕྲུལ་རིག་ཁང་ལས་རོགསཔ་གཉིས། ཚན་རིག་བརྟག་དཔྱད་ཁང་ལས་རོགསཔ་གཉིས། མཛོད་ཁང་ལས་རོགསཔ་གཉིས། ཁྱིམ་སྲུངཔ་གཉིས། སློབ་ཕྲུག་བུ་ཚ་བདག་འཛིན་འཐབ་མི་གཅིག། སློབ་གྲྭའི་བཱསི་དེད་གཡོགཔ་གཉིས། བོ་ལེ་རོ་དེད་གཡོགཔ་ལྔ། དེ་ལས་ཀྲིང་ཀྲི་དུ་མི་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://jobs.rcse.gov.bt དང་ཡང་ན་www.rcse.gov.bt གི་ཐོག་ལས་སྤྱི་ཟླ་བཞི་པའི་གི་སྤྱི་ཚེས་18ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་ཐོ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་21གི་ཚེ་ཞི་གཡོག་རི་ཀུ་རུཊ་མེནཊ་སིསི་ཊེམ་དང་རྫོང་ཁག་ཡོངས་འབྲེལ་འཆར་སྒོ་དེ་ལས་དེ་བཟུམ་སྦེ་ར་རྫོང་ཁག་གི་བརྡ་བྱང་ཚུ་ནང་ལུ་གསལ་སྟོན་འབད་འོང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་བཞི་པའི་གི་སྤྱི་ཚེས་26དང་27གྱི་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གདམ་འཐུའི་དྲི་ལན་གྱི་སྐབས་ལུ་རང་སོའི་ཡིག་ཆ་ངོ་མ་ཚུ་བསྣམས་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་འགོ་དཔོན་དང་གཅིག་ཁར་ཀླད་ཀོར་72514000དང་ཡང་ཅིན་17434363ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཧཱ་རྫོང་ཁག་ས་གནས་གསང་སྦས་ཁ་གི་དོན་ལུ་འགྲོ་འགྲུལ་བཱསི་བཙུགས་ནི་གི་ས་སྟོང་ཡོདཔ་ལས་བཱསི་བཙུགས་ནི་གི་བློ་འདོད་ཡོད་པ་ཅིན་ཐད་ཀར་དུ་ཧཱ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་8375578དང་17666665ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་17ལས་28ཚུན་གནམ་གྲུ་A5JNW ATR 42-600འབད་མི་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ནང་འཁོད་གནམ་གྲུ་འཕུར་འགྲུལ་ཚུ་བཀག་བཞག་ནི་ཟེར་ཨིན་མས། ཨིན་རུང་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱི་བཟོད་པ་བཞེས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་FAO་TCPགི་རྒྱབ་སྐྱོར་གྱི་ཐོག་ལས་ཁྲོམ་ཚོགས་སོ་ནམ་ལས་འགུལ་གཞི་བཙུགས་འབད་ནི་ཟེར་ཨིན་མས། ལས་འགུལ་འདི་གི་ཐོག་ལས་ཁྲོམ་ཚོགས་ཀྱི་ས་གནས་ཐིམ་ཕུག་དང་སྤ་རོ་ཧཱ་ཆུ་ཁ་བསམ་རྩེ་དང་སྤུ་ན་ཁ་གསར་སྤང་དེ་ལས་བཀྲ་ཤིས་གཡང་རྩེ་རྫོང་ཁག་ཚུ་ནང་ལུ་ཚོད་བསྲེ་ཐོན་སྐྱེད་ཀྱི་ནང་ལུ་ལྷན་ཐབས་འབྱུང་ནི་ཨིན་མས། དེ་འབདཝ་ལས་སྔོ་ལྗང་ཚུ་གིས་གོང་འཁོད་ས་གནས་ཚུ་ནང་ལུ་ཚོད་བསྲེ་ཐོན་སྐྱེད་ཀྱི་ལཱ་འབད་ནི་ནང་ལུ་སྤྲོ་བ་ཡོད་པ་ཅིན་སྤྱི་ཟླ་བཞི་པའི་གི་སྤྱི་ཚེས་15གི་ནང་འཁོད་www.doa.gov.btནང་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། དེ་གི་དོན་ལུ་གོ་སྐབས་ཚུ་ན་གཞོན་ལཱ་གཡོག་མེད་མི་དང་ཁྲོམ་ཚོགས་ནང་ལུ་སྡོད་མི་ཚུ་ལུ་བྱིན་ནི་ཟེར་ཨིན་མས། ལས་འགུལ་འདི་གི་ཐོག་ལས་www.doa.gov.bt དང་bbrai@moal.comགི་ནང་ལུ་ཐོ་བཀོད་འབད་དེ་ཐིམ་ཕུག་ལུ་བཞུགས་མི་ཚུ་ལུ་སོན་རིགས་ཚུ་ཡང་བཀྲམ་སྤེལ་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲེལ་ཡོད་འགོ་དཔོན་དང་གཅིག་ཁར་1767471གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨོ་སངས་རྒྱས་ག་ཅི་འོང་། ད་རིས་འདི་འཐུང་རེ་མ་འཐུང་སྟབས་འགྱོ་བས་ཡ། ཚྭ་གི་སྦོམ་ཅིག་འདི་མེན་ན། ཝའི་ཚྭ་གིས་མ་ལ་ཐབས་མིན་འདུག་མས། དུས་ཅི་རྒེད་འོག་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཚད་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀལཝ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བཀལ་ནི་ཨིན་ན། དེ་ཚུ་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། དེ་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། དེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམ་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམ་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐོབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་དེ་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམ་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམ་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བལྟབ་ཞིནམ་ལས་ཡིག་ཤུབས་ཁ་བ་ནང་བཙུགས་ཏེ་ཡིག་ཤུབས་ཁ་བ་འདི་ཁ་ལེགས་ཤོམ་སྦེ་བསྡམ་དགོ། འདེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་བ་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་བ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་བརྡ་རྟོགས་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱིས་འདེམས་ཐོ་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་གསར་སྤང་རྫོང་ཁག་ཆུ་གཟེར་སྒང་རྒེད་འོག་ཟླ་བ་ཐང་གཡུས་ཚན་ནང་ལུ་ཨཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ཨཕ་རི་ཀཱན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་གི་ཕགཔ་གི་ནད་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་གི་ཕགཔ་དང་དེའི་མཐུན་རྐྱེན་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལས་ཡང་འབུ་འོང་ཟེར་ཨིན་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་མཐུན་རྐྱེན་ཚུ་ནང་འདྲེན་འབད་མི་ཆོག་ནི་ཨིན་པའི་གི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། ང་བཅས་ར་རྒྱལ་ཁབ་ནང་ནད་གཞི་འདི་ད་རེས་འབདཝ་ད་ཐེངས་བདུན་པ་ཐོན་ཡོདཔ་ད་ནད་གཞི་འདི་ཚོད་འཛིན་དང་བཀག་ཐབས་འབད་ནི་གི་དོན་ལུ་དང་ཉམས་རྒུདཔ་ཚུ་ལུ་རྒུད་འཐུས་སྤྲོད་དགོཔ་ཐོན་ཡོད་མི་ལུ་བརྟེན་གཞུང་གིས་ཟད་འགྲོ་ས་ཡ་29་མ་ལངམ་ཅིག་བཏང་སྟེ་གི་སྦེ་ཡོདཔ་ཨིན་པས། དེ་འབདཝ་ལས་ཁྱབ་བསྒྲགས་འབད་བའི་གི་ཉིནམ་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་མཐུན་རྐྱེན་ཚུ་ནང་འདྲེན་འབད་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོཔ་ཨིནམ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གི་གསོ་སྐྱོང་ཁང་ནང་ལུ་གཙང་སྦྲ་སྟོན་དགོ་པའི་གི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་གི་སྦེ་བྱིན་དགོ་ཟེར་ཨིན་པས། དེ་ལས་ཕགཔ་ནད་གཞི་ཡོད་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ན་ནི་དང་ཤི་རྐྱེན་འདྲ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་མས། འདི་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ཏེ་གི་སྦེ་ངོས་ལེན་འབད་ནི་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་གི་སྤྱི་ཚེས་1ལས་བྱེ་སྣ་དང་ཁོ་ཐང་ཁ་ཤེལ་ལའི་འཁོར་ལམ་བདའ་སྟེ་གི་ཀི་ལོ་མི་ཊར་15ལས་29ཚུན་གྱི་འཁོར་ལམ་བཙུགས་ནི་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་བའི་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་ལུ་བསྣམ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་ཨེསི་ཨི་2022བརྩིས་ཏེ་ཨའི་ཕོན་12དང་དེ་གི་ཤུལ་ལས་ཐོན་པའི་གི་འགྲུལ་འཕྲིན་ཚུ་ནང་5Gགི་བརྒྱུད་ལམ་ལག་ལེན་འཐབ་བཏུབ་བཟོ་སྟེ་ཡོད་ཟེར་མས། དེ་འབདཝ་ལས་གོང་འཁོད་འགྲུལ་འཕྲིན་ཚུ་ལག་ལེན་འཐབ་མི་ཡོད་པ་ཅིན་རང་སོའི་འགྲུལ་འཕྲིན་འདི་ཨའི་ཨོ་ཨེསི་16.4ལུ་དུས་མཐུན་བཟོ་ཞིནམ་ལས་5Gལག་ལེན་འཐབ་བཏུབ་བཟོ་ནིའི་དོན་ལུ་7700ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, you're watching BBS News with Kezang Wangmo. In the headlines, parents of children with autism call for more inclusive facilities. Construction owners in Thimphu want relevant authorities to regulate sand price in black market. And monks of Ngezergang Gyonzin Ratsang to replace lay monk mask dancers in Wangdue Phodrang. Public awareness on autism is still in its infancy stage in the country. This often leads to stigma and discrimination against people with autism and their families. To raise awareness, the Ability Bhutan Society has been observing the World Autism Awareness Day annually. This year as well, the non-government organization, in collaboration with Project Dantak, marked the day with autistic children and their families in the capital today. It is also to promote acceptance and inclusion of individuals with autism. Almost 100 children with autism and their families came together to celebrate the day with the theme Transformation Toward a Neuro-Inclusive World for All. Prem Kumar Neopane, a parent and a dietitian, pointed out that it is demotivating for parents when early childhood care and development centers and schools refuse to admit children with autism and disabilities. Therefore, he urges policymakers and stakeholders to make the facilities inclusive. Places like Thimphu, capital of the country, we must have more of inclusive education centers where there's all this early childcare and normal schools has a wider inclusion of children with all kind of disability, and especially with autism spectrum and any other disabilities. Prem Kumar also shared his challenges in managing and bringing up his 4-year-old son who has autism. He shared that children with autism spectrum disorder have sleeping abnormalities or sleeping difficulties. Parents find it hard to put their children to sleep. As a result, Prem said that it becomes challenging at times to balance parental role with work and often hinders parents from giving 100% output in their work. And the challenges do not end with sleeping abnormalities. They have issues and challenges in communicating, also as well as social interaction. They fail to communicate, they have speech delay, language delays. In case my son, he just cries, so we'll have to understand either he has wet his nappies or he is feeling hungry or thirsty. So based on their non-verbal communication, if as a parent we fail to understand, then they start showing all kind of tantrum, agitation, anger. Another parent reiterated the challenges and said parents should be strong enough to manage the process. I feel like it is crucial for parents to be with their children and spend time with them instead of letting them spend too much time on phones and watching television. Namgay Dorji, the project manager of ABS, shared that the day holds higher significance to create awareness not only on autism but disabilities in general. We also need to understand the fact that just because children or people have a disability doesn't mean that they don't have abilities lah. So I think it is a day to recognize the unique talents and abilities that children with disabilities have lah. And also it's a good platform for all the relevant stakeholders to come together in support of, you know, persons with autism as to how we can provide services and create equal opportunities. He added that it's about time that the society stops stigmatizing and discriminating individuals with autism. I think the time has come for us to move on and then, you know, maybe accept disability and provide meaningful support and in whatever ways we can. According to the World Health Organization, about 1 in 100 children have autism. Autism is also referred to as autism spectrum disorder, and it constitutes a diverse group of conditions related to the development of the brain. While some people with autism can live independently, others have severe disabilities and require lifelong care and support. Parents are advised to seek support from the hospital or the Ability Bhutan Society if they observe lesser communication development in children aged 12 to 15 months for timely interventions. The ABS, in collaboration with Project Dantak, also organized a medical and dental camp for children with disabilities and their parents and caregivers. ABS initiated observing the day annually in 2013, as per the royal command of Her Majesty the Gyaltsuen. For Devika Pradhan, Karma Samten Wangda, BBS News. To mark the World Autism Awareness Day, the Ability Bhutan Society lit the Memorial Chorten in Thimphu blue this evening as part of the Light It Up Blue campaign. It is an annual campaign by Autism Speaks, a US-based non-profit autism awareness organization and the largest autism research organization that aims to raise awareness about autism by lighting up landmarks and buildings in blue. A Bhutanese man in his 30s died on the spot in a vehicle accident this morning at Tamulpur in Assam state of India. According to sources, the incident happened when the truck he was driving collided with an Indian truck. The deceased was traveling towards Gomtu carrying coal. Tamulpur is about 38 kilometers from Samdrup Jongkhar. With the summer season approaching, the price of sand is again expected to escalate by almost double compared to the winter season in the black market. A few construction owners in Thimphu said they land up buying sand from the black market as they have to wait for days and months to get sand from Natural Resources Development Corporation. The construction owners are requesting the relevant authorities to regulate the price. The sale of sand and its transportation is arranged through the NRDCL app called My Resources. For now, the price of sand ranges from 14,000 ngultrum to 15,000 ngultrum for a truckload from Wangdue Phodrang to Thimphu. The Natural Resources Pricing Committee decides this rate. The committee comprises officials from the Ministry of Energy and Natural Resources, the Ministry of Agriculture and Livestock, the Ministry of Finance, and the Association of Wood-Based Industries. The waiting period to receive sand depends on how many customers have registered using the app. It is supplied based on first come, first served basis. According to some construction owners and a site engineer, they had to pay 30,000 ngultrum for a truckload of sand from the black market. For my construction, I tried ordering the sand from the app, but I didn't get it even after 2 months. And I had to keep paying my workers even if the construction works were on halt because we didn't have sand. So I bought it from a trucker, but he charged me 30,000 ngultrum. I don't know if there are rules and regulations in place to monitor this. A few construction owners had even complained about the escalating price to the Natural Resources Development Corporation. I was in need of sand urgently, so I ordered sand from somebody in Wangdue Phodrang. But when the sand got here, he asked for 28,000 ngultrum. The usual rate from NRDCL is around 14,000 to 15,000 ngultrum. I went to the NRDCL to complain about this, but the NRDCL said that they don't take such complaints. The NRDCL said the office only looks after the distribution of the sand. ང་བཅས་ག་ར་ཐུ་རུ་སིསི་ཊེམ་འབད་ནི་གིས་ལགས་མའི་རི་སོརསི་ཨེཔ་ཟེར་ཡོདཔ་ལགས། This is all done through the app. If we come across an unverified vehicle, we don't accept them. People should be taking up the complaint to the Department of Forest and Park Services. They are responsible for fixing and monitoring the prices. ང་བཅས་ར་གི་པ་རའིསི་འདི་ཚུ་ག་ར་རོགས་ཕོ་རེསཊ་གིས་སྦེ་ཕིགསི་འབད་ནི་འདི་གིས་ཨིན་ཟེར་ཞུ་ནི་ལགས། Meanwhile, the Territorial Forest Division under the Ministry of Energy and Natural Resources said that they have not received any complaints about escalating prices, adding that they will only act when they receive such complaints. BBS talked to the NRDCL's Shar branch in Wangdue Phodrang. They shared that they will soon be reducing the supply of sand due to decreased quality and quantity. But with the lean summer months approaching and people still confused about where to complain, one wonders if the issue of what people call the sand black market will ever be addressed. With camera person Chimi Rinzin, Kamra Samten Wangda, BBS News. In Pema Gatsel's Decholing Gewog, farmers are switching to growing cassava as a cash crop. Mongar village in Goji Rizomo Chiwog is the second village after Chokoling to start mass cassava cultivation. Villagers have taken up the cultivation after the National Piggery and Research Centre in Gelephu agreed to buy their produce. The people of Mongar village are seen harvesting cassava. Cassava was once a lost farming practice in the village, but now that the National Piggery and Research Centre is buying it for feed production, the villagers have revived the practice. The plant is now becoming a source of income for farmers in Pema Gatsel. Our fruit trees are dying now, so we thought that cassava would be a better alternative. We are 15 households in our group, and we earned more than 20,000 ngultrum each last year. We do not have any other source of income, so we started cassava cultivation. We chop it and dry it for about a month before selling it for feed production in Gelephu. This huge, seemingly barren land is filled with cassava plants. Farmers do mixed cropping and plant maize along with cassava. Farmers say chopping the cassava manually is time-consuming. However, this chaff cutter machine, given by the National Piggery and Research Centre last year, has made their work easy. In the past, almost all our land remained fallow. We didn't even cultivate cassava. We have been practicing cassava farming for a few years now, and it has benefited us. We used to cultivate in almost 2 to 3 acres of land in our group. Some even cultivated separately in almost an acre of their land. With business picking up, other farmers in Goishing Rizimu Chiwog are also taking up cassava cultivation. The dried cassava is sold for 50 ngultrum a kilogram. The farmers in the Chiwog sold more than 13 tons of dried cassava last year. For Thinley Dorji in Pema Gatshel, Devika Pradhan for BBS News. To uplift the rural livelihood and attract visitors to Petling Lake, the local leaders of Decholing Gewog in Pema Gatshel plan to start homestay business. The Gewog administration has already created awareness among the villagers about the homestay guidelines. However, the Gewog has yet to receive the number of interested applicants. As the works to revive Petling Lake are still ongoing, there are not many visitors for now. The villagers and the students of Decholing Lower Secondary School are the only ones who visit the lake. I got an opportunity to hike along this trail with my teachers. It is relevant to our geography subject. I could also learn about the different birds today. I had an opportunity to interact with my teachers. I also enjoyed the scenery of the lake and the birds along the trail. We have to study in the school and it is refreshing to travel. To attract more visitors, the Gewog plans to identify camping sites, publish guidebooks, train local guides and start homestay in Kolomri and Shingchongri villages. ཏེ་ལམ་སྟོན་གྱི་ཀི་དེབ་ཅིག་ཡང་ང་བཅས་ཀྱིས་བཟོ་ནི་གི་འཆར་གཞི་ཡོད། We have plans to publish a guidebook soon, and we have already created awareness on the guidelines on homestay construction. འདི་ཚུ་ལུ་ཡང་ཧེ་མ་ལས་ར་ཨ་ཝེར་ནེསི་ཡང་བྱིན། As part of the lake revival project, a 4-kilometer hiking trail was also constructed last year. It can be used for biking as well. The United Nations Development Programme Country Office, the Royal Society for Protection of Nature, and the Department of Forest and Park Services are supporting the revival project. For Thinley Dorji in Pema Gatshel, Tshering Zam, BBS News. After a few years, the villagers, especially the lay monk of Rubesa Gewog in Wangdue Phodrang, will not have to perform the monk stances at Ngezergang Dromchoe. This is because the monks of Ngezergang Gyaltsuen Dratshang will take over the responsibilities. That came as good news for the villagers, as the number of dancers kept on decreasing over the years. These masked dancers are mostly lay monks of Rubesa Gewog. It has been an age-old tradition to take part in the Dromchoe. Their forefathers also performed the masked dances and passed on the tradition to them. But in the past few years, the number of masked dancers has decreased. Today, the number of masked dancers has dropped to 10 from more than 40 a few years ago. According to the lead masked dancer, there should be at least 25 masked dancers for the Dromchoe. The elderly people have gradually resigned due to age factor, and the younger generation is filling the gap. So now we are left with only a few masked dancers. We are really worried since we have to perform many masked dances with limited dancers. The temple is considered a sacred site, and the masked dances are unique here. Earlier, during the time of the late 67th Je Khenpo, there were enough lay monks to perform the religious activities. However, after His Holiness passed away, the number began to decline. So it has become a concern for the public and the Gewog administration. However, the situation is expected to improve after a few years as the monks of Ngezergang Gyaltsuen Dratshang will perform the masked dances. The Gyaltsuen Dratshang is already conducting religious activities inside the temple, and monks are learning the masked dances. ད་ལོ་བཞི་དང་ལྔ་གི་ནང་འཁོད་ནང་ཏེ་ང་བཅས་ནཱ་ལས་སྦེ་ད་དགེ་འདུན་པ་གི Within 4 to 5 years, the number of monks will increase. To perform masked dances, we need enough people. So we are planning to take up the entire responsibility of mass dances so that the lay monks no longer have to perform it. བཤམ་གཏོགས་མ་དགོ་པར་ང་བཅས་དགེ་འདུན་པ་གིས་ར་འབད་ཚུགས་པའི་གི་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི། I'm sure the Gyaltsuen Dratshang can take up the responsibility within a few years. This year, some of the monks are learning mask dances. During the two-day Dromche, Kangel Cham, Gepgem and Memong Cham are performed. The Dromche ended yesterday. For Changa Dorji in Wangdue Phodrang, Tashi Yangden, BBS News. In the last few years, travel restrictions amid the COVID-19 pandemic fueled the growth of domestic tourism and local pilgrimage in the country. Sacred sites in remote parts of the country became dream destinations for many Bhutanese. One such site is Rangtse Nye in Haa. The increasing number of devotees visiting the site has helped contribute to the growth of the local economy in Gakyil Gewog. Drawing inspiration from this trend, locals there are now developing basic infrastructure at another sacred site in the Gewog, which is believed to be Khandro Dorje Phagmoi Cave. Located close to 20 kilometers north of the famed Rangtse Nye, the naturally formed Khandro Dorje Phagmoi Cave is found on the base of a hill. There is no written history to elaborate the sacredness of the cave, but locals have been transmitting the story of the cave orally for generations. This is the Dorje Phagmoi Cave. Legend has it that it was first recognized as the sacred cave of Dorje Phagmo by a nun called Anim Pema, who hailed from Shaba village of Sambekha Gewog. The cave is mysterious for a number of reasons. No one knows the physical depth and the vastness of it. Exploring 10 minutes into the cave, one can come across a stream as strange as the cave is. It flows without any source or an end in sight. It is believed to help people breathe better as they go deeper into the cave. Not many know the details inside the cave as of now, but people say there are many naturally formed structures resembling religious figures and artifacts. Among those is a figure that resembles Buddha and a pig-like structure which visitors revere as Dorje Phagmo. We are hopeful that many people will come to visit the cave here, and if they do, that will come as an opportunity for us to improve our livelihoods. We have plans to start small businesses, including hotels, restaurants, and provide vehicle and guide services as well. This will give us opportunities to make income. ཁེ་ཚར་ཁག་གསུམ་ཅིག་ལགས་ཉེ་ཆེ་ནང་ཏེ་ཨིན་ལེགས་ཤོམ་འདུག། I have entered the cave three times so far. Our forefathers used to tell us that we must visit the cave for its sacredness. If people, especially foreigners and local pilgrims, visit the sacred cave, it will help us transform our living standard and improve the local economy. ཏེ་ང་བཅས་ཨ་ཙི་ཅིག་ཡི་ག་ལེགས་ཤོམ་འདི་ཨ་ཙི་ཡར་ག་འབྱུང་ལགས། Gakyil Ling Gewog has already initiated the development of basic infrastructure for visitors' convenience. ཡའོ་ཁ་ཟེར་ས་ཡུལ་ཚན་ནང་ལུ་ཏེ་ཕཱརམ་ཧའུསི་ཧོམ་སི་ཊེ་སྦེ། We have identified two households to operate as farmhouses to provide logistics for visitors at the Yokha village, which is near to the site. We have a farm road that is almost 12 kilometers from Dungkhag till the road diversion near the site. Then we have 200-meter long footpath till the Nye. So we are maintaining the road by laying base course and constructing proper drainage. བཟོ་སྐྲུན་འབད་སྒང་ར་ཡོད་ལགས། བེསི་ཀོརསི་རྐྱབ་དེ་ལས་ལ་ལུ་ཌྲེན་བཟོ་སྦེ། For adventure seekers, the cave is not only the source of attraction in the area. There are two lakes just few meters above the cave, formed from the Rangtse River, which flows next to the hill where the Nye is located. Should all go as per people's wish, close to 100 households of Tanga and Yokha village will be direct beneficiaries of the sacred pilgrim site. Today they depend on cardamom, other agriculture produce, and daily wage for a source of income. For Namgay Wangchuk in Haa, Tashi Yangden, BBS News. And now a reminder of the headlines. Parents of children with autism call for more inclusive facilities. Construction owners in Thimphu want relevant authorities to regulate sand price in black market. And monks of Ngezergang Genzen Dratshang to replace lay monk mask stances in Wangdue Phodrang. Now the weather forecast from the National Centre for Hydrology and Meteorology. Tomorrow will be cloudy with light rain over southern and eastern parts of the country. Rest of the regions can expect mostly cloudy weather with light rain towards evening. Light snowfall is likely over high altitude areas and passes. And the weather on Tuesday and Wednesday will remain partly cloudy with light rain towards evening hours expected over the country. Gusty winds are likely over the country during the next three days. With this, we have come to the end of today's news bulletin. For details and updates, visit our website, bbs.bt, our Facebook page, YouTube, Twitter, and Instagram. Thank you for watching. I'm Kezom, signing out. The Regional Office, Department of Surface Transport at Lobesa notifies that black topping works on Jena Khotokha Shelley Road from 15 kilometers to 29 kilometers will commence from 1st of April 2023. Therefore, all the commuters are requested to make note of the following timetable of road opening and closing. All commuters are requested to cooperate and schedule your travel time accordingly. The Dzongkhag administration in Samdrup Jongkhar announces vacancies for the post of 22 national contract teachers in various subjects, two library assistants, two science lab assistants, two IT lab assistants, two store assistants, two caretakers, one warden, two bus drivers, five Bolero drivers, and one Tingti Dumi on contract. Interested candidates fulfilling the criteria may submit your applications along with the relevant documents through the application link https://jobs.rcsc.gov.bt or visit www.rcsc.gov.bt within 18th of April 2023. The shortlisted candidates will be announced through Zhiyog recruitment system, Dzongkhag website, and notice board on 21st of April 2023. The selection interview for the shortlisted candidates will be held on 26th and 27th of April 2023 at 9 a.m. in the Dzongkhag Conference Hall. The shortlisted candidates are requested to bring original documents during the time of selection interview. For details, please contact HRO at 07251400 or 17434363 during office hours. The Department of Agriculture, Ministry of Agriculture and Livestock notifies that they are implementing urban agriculture project with FAO TCP support. The project supports production of vegetables in the urban areas of Thimphu, Paro, Haa, Chukha, Samtse, Punakha, Sarpang, and Trashiyangtse Dzongkhags on cost-sharing scheme. Therefore, interested individuals may submit your proposal on vegetable farming on these urban areas to DOA MOAL within 15th of April 2023. Priority will be given to unemployed youths and urbanites. The Urban Agriculture Program also provides vegetable seeds to interested Thimphu and urban dwellers upon registration at www.doa.gov.bt or email at bbrai@moal.gov.bt. For details, please contact the focal officer at 17607471 during office hours or log on to www.doa.gov.bt. The TashiCell informs that the TashiCell 5G is now available on iPhone 12 and above models, including iPhone SE 2022. If you have these phone models, upgrade to iOS 16.4 and call 7700 for 5G activation. Enjoy high-speed internet with TashiCell 5G. The Ministry of Agriculture and Livestock thereby notifies the general public that African swine fever outbreak has been confirmed at Dawathang village in Chuzekang Gewog, Sarpang Dzongkhag. This is the seventh outbreak of ASF in the country, and till now, the government has spent Ngultrum 28.76 million to contain the outbreaks and in compensating the farmers. Illegal import of pork and pork products and feeding of kitchen waste from hotels, restaurants, households had been implicated as a cause of almost all all the ASF outbreaks in the country. Further, as repeatedly advocated, the pig farmers within the country are urged to heighten farm biosecurity and implement good husbandry practices to protect their farms from ASF virus infection. Farms with poor biosecurity shall not be compensated. The ministry strictly reminds the general public that the ban on import of live pigs, pork, and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursions of ASF virus, there have been incidences of non-adherence to the notifications issued. In the event of any violation of the import prohibitions by individuals, business entities, or institutions, the offenders shall be subjected to a fine as per existing laws, including suspension of business licenses. The ministry reiterates the reinforcement of containment measures, including the ban on movement and sale of pig and pig products from the affected area put in place by the local authorities. All are urged to immediately report illegal import of pork or pork products or any illnesses or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. Such individuals or entities shall be asked to bear the cost of ASF containment and compensation. The Drukair informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. Hello and a very warm welcome to Bhutan This Week, our weekly news magazine program with me, Kipchu. Our top stories this week. Nazon Lamtren collaborates with community service groups in Punakha to help children in conflict with law. RCSC allows candidates from outside civil service to apply for executive positions as part of a major policy change. And taxis in the country to install CCTV cameras in a few months. Children who come in conflict with the law are given the opportunity to do community service if the alleged offense is not of a serious nature. This provision, called diversion in the Child Care and Protection Act of Bhutan 2011, is an alternative measure of dealing with a child in conflict with law other than judicial proceeding. To help children who are sent for diversion programs by courts, Nazon Lamtren, a civil society organization, is linking up with seven community service groups in Punakha to set up diversion programs. According to the Child Care and Protection Act of Bhutan 2011, children committing a misdemeanor offence which carries a prison term of up to 3 years is eligible for the diversion program. This opportunity is given to children in conflict with law who are aged between 12 and 18. The Memorandum of Understanding signed between Nazon Lamtren and the seven community service groups lists the services children can take up during the diversion period. The College of Natural Resources, Khuruthang Youth Centre, Royal Botanical Park in Lamperi, Nalanda Buddhist Institute and Explore Bhutan Rafting, and the Punakha District Education Sector are part of the MOU. In agreement, we have a judicial proceeding la. If child is diverted, how it will be diverted, and how Nazon Lamtren will divert to the other organization. So during this diversion period, we will send a referral letter to the particular community group which is responsible for giving a community service for that particular children la. In case if we fail the diversion program la, then the child will again go back to the justice system la. However, Najin Lamten says the community service groups cannot give hazardous and other illegal works during the diversion program. Also, the decision of whether or not to take up the diversion program will be left on the child in conflict with the law. Some of the community service providers say the diversion program is one of the best ways for a child to acknowledge their mistakes and correct their actions. དང་པ་ཨ་ལུ་ཚུ་ཁོང་ལུ་ར་གོ་བརྡ་སྤྲོད་ནི་གི་ལས་རིམ་ཅིག་ཡོད་ལགས། ནང་ཆོས་འདི་གི་གོ་བརྡ་སྤྲོད་ནི་ཅིག་ལགས། We have a program to create awareness on Nangchos. We also have a program of giving training on religious activities. Likewise, we give an opportunity to learn Buddhist philosophical studies if they wish. Even if the children in conflict with law want to continue their school, we provide them this opportunity. ཁྲིམས་དང་རྒྱབ་འགལ་སོང་བའི་ཨ་ལུ་ཚུ་གི་དོན་དག་ལུ་ང་བཅས་རྒྱབ་སྐྱོར་འདི་ཕུལ་ཞུ་ཞུ་སྦེ་ཡོད་ཟེར་ཞུ་ནི་ལགས། So far, Najin Lamten has linked up with almost 30 such community service providers in six districts. About 60 children in conflict with law availed themselves of the diversion program. ང་བཅས་ཨ་ལུ་འདི་ཡར་བཏངམ་ད་ལུ་བཏང་ཐབས་ཅིག་ཡོད་པ་ཅིན་ཨ་ལུ་འདི་དང་ཁོ་གི་ཨ་ལུ་ནང་ We request them to send children who want to become a monk. For instance, if their sentence is for 6 months, we offer the program of 6 months. Likewise, we have a program to give them admission as a monk if they wish to be a monk for the rest of their lives. ང་བཅས་གོ་སྐབས་དང་སློབ་སྟོན་འདི་ཚུ་དེ་སྦེ་ཕུལ་ནི་གི་ལས་རིམ་ཡོད་ལགས། Najin Lamten has plans to replicate similar programs in other districts in the future. For Changa Dorji in Punakha, Tshering Zam, BBS News. With a proposed budget of around 260 million ngultrum, the fourth National Council or NC elections will be the most expensive NC election to date. This is despite the Election Commission of Bhutan taking various cost-cutting measures. The state already spent over 13 million ngultrum in campaign funds for the candidates. The National Council elections in 2018 were run at a cost of over 245 million ngultrum, almost 15 million ngultrum cheaper than the upcoming election. The 2013 election was conducted with around 148 million ngultrum, while the one in 2008 was done at around 99 million ngultrum. Despite various cost-cutting measures such as the reduction of polling stations and polling officers, the current election's proposed budget will mean it will be the costliest National Council elections ever. The ECB is doing away with 55 polling stations this time around. There will be 811 polling stations now. The number of polling officials will also be reduced by over 200 individuals, leaving more than 3,200 officials to be deputed in polling stations. Moreover, the current election will have 36 fewer candidates compared to the 2018 NC elections. Similarly, the ECB doing away with the postal ballot facilitation booths is also expected to save cost. The ECB said the rise in the budget could be due to inflation and the revision of the daily subsistence allowance or DSA, which will be paid to the officials involved in the election process. The ECB also says the cost-cutting measures have been thoroughly studied so that they won't compromise the quality of elections. Meanwhile, in addition to the polling officials, the ECB will depute over 2,400 security personnel. 89 candidates will contest in the upcoming election, which will be held on the 20th of April. Kinzang Lhaden, BBS News. The National Referral Hospital will now be able to detect gastric cancer and treat it at the earliest. The hospital has received an advanced endoscopy machine. The Japan International Cooperation Agency and Japan Agency for Medical Research and Development handed over the high-end endoscopy machine along with complete accessories to the hospital on 27th March. Oita University handed over the high-end endoscopy machine worth about 95,000 US dollars, along with the video conferencing machine worth about 2,700 US dollars to the National Referral Hospital. Through the video conferencing machine, the doctors will be able to communicate live with the professors in Japan. This is part of the Science and Technology Partnership for Sustainable Development project supported by JICA and the Japan Agency for Medical Research and Development. The Khesar Gyalpo University of Medical Sciences of Bhutan and Oita University launched the project in August last year. The project aims to eliminate Helicobacter pylori related deaths in Bhutan by building institutional capacity. Further, the 5-year project, worth about 3.3 million US dollars, aims to enhance the endoscopy skills of Bhutanese doctors by providing high-end equipment and training. It has new additional features. We can also know the extent spread within the surface of the stomach. As of now, what we are doing was, because we didn't have these facilities, we used to do the surgery. We had to open the abdomen and remove that cancerous portion. But now, in future, with these facilities, we can actually remove these small cancers by using an endoscope only without opening the abdomen. The project will also establish a rapid diagnosis kit production facility for H. pylori at the Royal Centre for Disease Control, develop research capacity on gastric cancer, and conduct a community-based study on awareness of H. pylori and associated gastric cancer prevention measures. This will ensure that our health workers are at par with what global standards are, and they will able to be trained the younger generations that are coming up. So I think project like this contributes to building institutions, and institutions are important for the sustainability of the program. So it evolves as a program, then eventually it will help build the institution, and institution will remain forever. Currently, the Health Ministry has carried out cancer screening programs for almost 90% of the population in the country. For Karma Wangdi and Tsewang Tshewang, BBS News. The Royal Civil Service Commission has announced a major policy change regarding the selection of executives. According to a notification issued on 24th March, candidates from outside the civil service can now apply for civil service executive positions. This, according to the RCSC, is to expand the talent pool for leadership positions in the civil service. However, the candidates will have to go through various assessments such as situational judgment tests and group and individual interviews to assess their skills, experiences and qualifications required for the position. Senior representatives from agencies will also be involved in the selection process. Independent members and experts may also be included in the selection panel. The latest announcement amends the selection criteria for executives announced in 2021 and 2022. The RCSC was not available for more information. The High Court has sentenced Damchoe Chorin, popularly known as Anim Damchoe, to 9 years in prison for tax evasion. She has also been asked to restitute over 63 million ngultrum to the government within 6 months. Anim Damchoe was found guilty for evading tax in relation to her cordyceps business, Lhai Meto Export and Import. The verdict was passed on 24th March. Anim Damchoe, with her Lhai Meto Export and Import enterprise, was found to have evaded tax for 8 years from 2010 to 2017. The High Court judgment states that she and her accomplice used various techniques to evade over 16 million ngultrum in business income tax. The judgment states that during the 8-year period, her cordyceps business made over 124 million ngultrum in revenue, but declared only 29 million ngultrum as revenue to the Revenue and Customs Office in Thimphu. Similarly, the Chief Executive Officer of the Lhai Meto Export and Import Enterprise, Yonten Jamtsho, was sentenced to 3 years in prison for aiding and abetting Anim Damchoe in tax evasion. According to the judgment, he produced double books of accounts and made double invoices to hide business revenue and evade taxes. The duo has been convicted under various sections of the Income Tax Act of Bhutan 2001, Penal Code of Bhutan 2004, Anti-Corruption Act of Bhutan 2011, and the Evidence Act of Bhutan 2005. For Karma Wangdi, Sonam Pem for BBS News. The former Labour Minister Nyima Sangay Tsenpo and the former Director General of the Employment and Human Resources Department, Sherab Tenzin, were both handed a 2-year imprisonment for various corruption-related cases by the Thimphu District Court recently. A former assistant program officer with the same department, Ugyen Tashi, was also sentenced to 1 year in prison regarding missing documents in the Bhutan Employment Overseas Agency case. However, he has appealed to the High Court. As per the judgment, the former minister failed to declare an excavator and Miss Tsomo hiring business run by him and his wife Namgay Lhamo in 2017 during the annual asset declaration. To conceal the income of the hiring business and the excavator, he instead registered the excavator and the firm on his niece Pema Tsomo Sherpa's name with Dilu Giri as her partner. He was found guilty of false declaration with the view to conceal under the Anti-Corruption Act. The former Director General Sherab Tenzin was also sentenced to 2 years for abuse of function. According to the judgment, despite not having the required registration documents, the Employment and Human Resources Department recommended the erstwhile Economic Affairs Ministry to issue a license to Bhutan Employment Overseas Agency while he was heading the department in 2016. Following that, the agency's business license was also issued. He was also charged for failing to declare conflict of interest while setting up a tissue paper manufacturing unit for his son Kelzang Nyinda. The ACC accused the former DG of having solicited and accepted favor of 639,000 ngultrum from Manav Dhingra, the head of operations of International Institute of Hospitality and Wellness Studies, to buy machines to set up the tissue paper firm. However, ACC could not prove the accusation beyond reasonable doubt. Similarly, the Assistant Program Officer Ugyen Tashi was also convicted of abuse of function with regards to missing documents in the Bhutan Employment Overseas Agency case. However, all three of them can pay thrimthri in lieu of prison term. The Office of the Attorney General had six charges against the former minister, but the court acquitted five and convicted him on one charge. Likewise, the former DG had four charges against him, of which he was acquitted of three. The court acquitted the charges due to lack of evidence. Moreover, Kelzang Nyinda, Pema Tsomo Sherpa, Dilu Giri and Namgay Lhamo were also charged with different deceptive practices, but the district court acquitted them. For Karma Wangdi, this is Sherab Dorji, BBS News. Most classrooms in schools are crowded, which offers a special risk of exposure and transmission of tuberculosis. In Bhutan, according to the Health Ministry's data, more than 20% of over 800 TB patients were students last year. Observing World Tuberculosis Day last week, the Health Ministry took the awareness program to schools this time. The country plans to eliminate tuberculosis by 2030. It continues to be one of the major public health concerns. According to the Health Ministry, lack of understanding of TB among students, delays in seeking health care and poor ventilation in most schools are some of the challenges. By talking to students and creating awareness in schools, the ministry expects a wider coverage of TB prevention. As per the annual report of 2022, 21% of the TB patients were students, and among which we also detected 61 MDR TB in 2022, and among these, 25% were students. So because of this, we are giving more importance for the awareness to the schools ལགས། སློབ་ཕྲུག་འབུ་སྟ་འབུམ་གྱི་ནང་ན་ལུ་ཏེ་དེ་བཟུམ་གྱི་ནད་གཞི་དེ་མང་ཤོས་ཅིག་སྦེ་ར་ཏེ་དར་ཁྱབ་འགྱོ་བའི་གི་ཏེ། We have celebrated the day to create awareness among all the students about TB. This is because, as per the health report, TB is mostly spread among students. We initiated the program to create awareness of its detection and prevention. ཏེ་ད་དེ་དོན་ལུ་ང་བཅས་ཁ་ཐུག་ལས་ལས་རིམ་འདི་ད་རེས་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ནོ་གི་ཊི་བི་འདི་ཡོདཔ་འདྲཝ་ཅིག་འབད་བ་ཅིན་ལོ་གཅིག་ནང་ལུ་མི་དེ་གིས་མི་ If one person gets TB, in a year that person will spread it to 7 to 10 people. The number will only increase if the patient is not careful. If it's treated on time, then it's curable. But if you don't take medicine on time, then it will become multi-drug resistant, and that is more dangerous. Multi drugs resistance སླབ་སྦེ་ད་ཨ་ནི་གི་དེ་ལས་ཉེན་ཁ་སྦོམ་སྦེ་ར་ཐོན་མས་ལགས། Students said such initiatives will not only benefit them but will also help them create awareness in their families. If one person that is affected by tuberculosis and coughs or sneezes near the person who is not affected, the bacteria present in the person will transmit to another person and get affected by tuberculosis. Tuberculosis is a curable disease. The causes of TB are if there is no proper hygiene, there's no well ventilation in the room, and if you smoke and if you eat the foods that are uncovered and not clean. We can create a more awareness amongst ourselves, and that we can build a community together through we can fight tuberculosis, and also it can help us to know the symptoms of how tuberculosis can affect us in our daily lives and can get treatment as soon as possible. According to the Health Ministry, 26 people died from TB last year. For Karma Wangdi, Phupkhe, BBS News. The next time you take a cab, remember to smile because you will be recorded. The Bhutan Taxi Association has decided to install closed-circuit television or CCTV camera in taxis across the country. The decision was made during the two-day awareness program on traffic regulations this week. The CCTV cameras, which are meant for the safety of both passengers and drivers, are expected to be installed in a couple of months. More than 800 taxi drivers took part in the awareness program in Thimphu. According to the chairperson of the Taxi Association, the CCTV cameras will be capable of recording videos in the front, rear, and inside the taxis. The proposed CCTV cameras will have motion sensors and night vision features. མ་དངུལ་འདི་ཏེ་ང་བཅས་ལཱ་ཁག་བཏང་དོ་ལགས། ཨིན་རུང་ང་བཅས་ཀྱིས་ད་ང་བཅས་ད་འབྲེལ་བ་ཡོད། We are facing difficulties with funding. We are talking with some organizations we have connections with. We are planning to collect an affordable amount of money from the taxi drivers as well. ཏེ་ཁོང་ལུ་ཨ་ཙི་རེ་ཏེ་ང་བཅས་ཀྱིས་བསྡུ་ནི་གི་ཏེ་ད་ལོ་རྒྱུས་ཡང་དེ་སྦེ་ཡོད་ལགས། The chairperson said that depending on the quality of the cameras, the price would be about 30,000 ngultrum. Cheaper options are also available at about 15,000 ngultrum. The chairperson said taxi drivers are willing to pay some amount to cover the cost. ལ་ལུ་གིས་ད་ཀམ་པ་ལེན་ཡང་ལྷོད་ཅི་ལགས། ང་བཅས་ཊེག་སི་ཨེསོ་སི་ཨེ་ཤཱན་ནང་ལུ་ལགས། ཨ་ནཱ་ལས། We discussed collecting 7,000 ngultrum from the drivers, especially electric vehicles. We have received complaints about scratch, paint and broken parts from the electric vehicle drivers. With the installation of the cameras, this can be monitored. So all the taxi drivers are willing and are supportive of the amount to be collected. མི་འབད་མི་བྱ་ཟེར་མི་འདི་ཐེ་ཚོམ་མེད་ཟེར་ཏེ་ང་གིས་དེ་སྦེ་ར་ཞུ་ནི་ལགས། ཀེམ་ར་འདི་གིས་ང་བཅས་ལུ་ཉེན་སྲུང་འབད་ཚུགས་པས་ལགས། ཏེ་ང་བཅས་ལུ་ཉེན་སྲུང་འབད་ཚུགསཔ་མ་ཚད་ང་བཅས་ཀྱིས་སྦེ་ད་ང་བཅས་ག་རི་འདི། In cases like hit and run, we can identify the culprit. At the moment, especially at night, when we are threatened with weapons or have trouble getting fares from passengers, such cameras will be very helpful. ཏེ་གནམ་ཐོག་ནུབ་མོ་འབད་བ་ཅིན་ཏེ་ང་བཅས་ར་ད་རེས་ནངས་པ་སྨོ་ལགས་ན་གཞོན་འདི་ཚུ་གིས་ཏེ་ལ་ལུ་ཅིག་གིས་སྟབས་མ་བདེཝ། ལ་ལུ་པེ་སེན་ཇར་ཅ་ལ་ལུས་མི་ཧེ་མ་གི་པེ་སེན་ཇར། Some passengers leave their belongings when they exit the taxi. We have no idea to whom it belongs. The next passenger takes the belongings. This can be prevented now. On top of that, being a female driver, we do not know how the passengers entering our vehicles are. Looking at this kind of situation, it will be really helpful. སི་སི་ཀེམ་ར་བཙུགས་པ་ཅིན་ཕན་ཐོགས་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། The Bhutan Taxi Association procured and tested two such cameras recently. The association plans to install a few more cameras to check how they perform in other districts like Phuentsholing and Trashigang. After that, the association plans to install cameras in all taxis in the country. Changa Dawa, BBS News. The live public debate for the National Council elections is in full swing, with the poll day just a few weeks away. This gives voters the opportunity to choose the right candidate. But not everyone, and particularly the younger generation, is interested to watch the live debate. However, a group of students in Shemgang managed to make time to watch the live debate held recently. The students, who are members of the Democracy and Media Club in Shemgang Central School, say watching the live debate helped them better understand the parliamentary and electoral processes and the role of the National Council as the House of Review. This was the scene at the multipurpose hall of the Shemgang Primary School on the evening of last Thursday. It was packed with people from different sections of the society in Shemgang. The BBS live broadcast of the National Council candidates was set to go on air. Among the audience are those two girls, the youngest ones to experience and observe the National Council public debate. Yeshe Choden and Phuntsho Choden of Shemgang Central School, also the members of the school's Democracy Club, said it was an opportunity for them to learn about the process of parliamentary elections and understand in depth the role of National Council representatives. They said besides, it helped them build their confidence to stand for such elections in the future. I felt it is worth watching because in the near future, if I happen to be a candidate or participate in the elections, I will have a better understanding of how to stand for such debates. I'll know what questions to ask and how to respond. In this debate, I liked the topic, which was the balance of trade, because it is basically about export exceeding import. I came to know the problem of balance of trade. Besides understanding elections and democratic processes, a few members of the media club from the same school said they got to understand the role of media in the election process, starting from the basics, including camera setup, lighting, and online editing to moderate debate. They said they read about media's function in elections only in books until now. ང་ར་མི་ཌི་ཡ་སི་ཊུ་ཌེནཊ་ཅིག་འབད་ནི་དེ་གིས་ཨ་ཙི་ཅིག་ Being a media student, I felt it was a good opportunity to attend the live debate because I observed many media-related activities such as camera setup and learned a lot being a media student. Me as a media student, I learned so many things and I feel very excitement to see this for the first time. And if ECP could further grant us opportunity to join the meetings, we would feel very grateful as we get to know more about the NCs and the media. The Zhemgang Central School initiated the Democracy Club in 2015 to inculcate the importance of voting in young minds so that they will exercise their franchise and shoulder citizenry responsibility. The public debate takes place every 5 years. The students said while the participants standing for the debate might keep changing every election, the lessons people draw from it will stay on for years. For Pema Samdrup in Zhemgang, this is Sherab Dorji, BBS News. In Phail Gewog in Wangdue Phodrang, the only school in the Gewog could close if measures are not taken to increase enrollment in the school. As the school is located quite far from the villages, parents send their children to schools in other Gewogs where there are boarding facilities. However, this might change. The Gewog office is building shelters for parents and children to live near the school. This has encouraged the parents to keep their children continue studying in the school. This is Phuntsum Deki Primary School, located next to Phail Gewog office. There are more than 70 students here. However, due to less number of students, the school does not have a boarding facility today. Some parents live near the school to look after their children in temporary sheds built by themselves. However, many students still walk for hours to get to the school every day. But the situation might change soon. A semi-permanent structure is almost nearing completion. This will accommodate around 12 students and their parents. Another structure will be built which will accommodate four students and their parents. The Gewog office is spending around 1.4 million ngultrum for the construction. Parents are worried because the children had come across wild animals several times on their way to school. So they have transferred their children to urban schools. Likewise, some parents who could not afford to send their children to urban schools have withdrawn them from school and sent them to monastic schools. That way, we have lost many students. Besides the shelter construction, the Gewog office has arranged other structures such as the Gewog ECCD Center to accommodate the students and parents for now, as the academic year has already begun. Because of this, students' enrollment has increased in the school. Our Gup told us to admit our children to our own school as the number of students in it was very less. Told us that they would even arrange the place to stay for us nearby the school. We are currently staying in the ECCD building and we are thankful. As we stay with our children in our self-made temporary sheds, it is difficult to maintain hygiene. We did not admit our children here in Phuntsum Deki Primary School earlier, as the school is far from our home. Therefore, we have admitted our children in Kaji Primary School as the school was closer to our village. However, Kaji Primary School has only a limited seat available. It mostly enrolls students who come from Kaji Gewog. So the only choice for most children of Phayu Gewog is to walk for hours to the school in their own Gewog. Some students hardly reach for morning breakfast as their homes are quite far from the school. Let alone doing their homework, some of them are too tired to even take dinner after reaching home from school. The Gewog office doesn't intend to leave it there. Similar shelters will be built if needed in the future. Likewise, it plans to bring boarding facilities to the school by increasing the number of students. The Gewog has around 200 households. Meanwhile, the district education sector has no plans to provide boarding facilities to the school as of now. The office says for a school to be eligible for boarding facilities, it should have at least 100 students walking for more than 5 kilometers to the school. For Changa Dorji in Wangdue Phodrang, Kinzang Lhaden, BBS News. That's it for this week. Do join us as we bring you the next edition of the program next week. Take care and goodbye. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching BBS News with Kezang Wangmo. In the headlines, parents of children with autism call for more inclusive facilities. Construction owners in Thimphu want relevant authorities to regulate sand price in black market. And monks of Ngezergang Gyaltsuen Rabjung to replace lay monk mask dancers in Wangdue Phodrang. Public awareness on autism is still in its infancy stage in the country. This often leads to stigma and discrimination against people with autism and their families. To raise awareness, the Ability Bhutan Society has been observing the World Autism Awareness Day annually. This year as well, the non-government organization, in collaboration with Project Dantak, marked the day with autistic children and their families in the capital today. It is also to promote acceptance and inclusion of individuals with autism. Almost 100 children with autism and their families came together to celebrate the day with the theme Transformation Toward a Neuro-Inclusive World for All. Prem Kumar Neopane, a parent and a dietitian, pointed out that it is demotivating for parents when early childhood care and development centers and schools refuse to admit children with autism and disabilities. Therefore, he urges policymakers and stakeholders to make the facilities inclusive. Places like Thimphu, capital of the country, we must have more of inclusive education centers where there's all this early childcare and normal schools has a wider inclusion of children with all kind of disability, and especially with autism spectrum and any other disabilities. Prem Kumar also shared his challenges in managing and bringing up his 4-year-old son who has autism. He shared that children with autism spectrum disorder have sleeping abnormalities or sleeping difficulties. Parents find it hard to put their children to sleep. As a result, Prem said that it becomes challenging at times to balance parental role with work and often hinders parents from giving 100% output in their work. And the challenges do not end with sleeping abnormalities. They have issues and challenges in communicating, also as well as social interaction. They fail to communicate, they have speech delay, language delays. In case my son, he just cries, so we'll have to understand either he has wet his nappies or he is feeling hungry or thirsty. So based on their non-verbal communication, if as a parent we fail to understand, then they start showing all kind of tantrum, agitation, anger. Another parent reiterated the challenges and said parents should be strong enough to manage the process. I feel like it is crucial for parents to be with their children and spend time with them instead of letting them spend too much time on phones and watching television. Namgay Dorji, the project manager of ABS, shared that the day holds higher significance to create awareness not only on autism but disabilities in general. We also need to understand the fact that just because children or people have a disability doesn't mean that they don't have abilities lah. So I think it is a day to recognize the unique talents and abilities that children with disabilities have lah. And also it's a good platform for all the relevant stakeholders to come together in support of, you know, persons with autism as to how we can provide services and create equal opportunities lah. He added that it's about time that the society stops stigmatizing and discriminating individuals with autism. I think the time has come for us to move on and then, you know, maybe accept disability and provide meaningful support and in whatever ways we can. According to the World Health Organization, about 1 in 100 children have autism. Autism is also referred to as autism spectrum disorder, and it constitutes a diverse group of conditions related to the development of the brain. While some people with autism can live independently, others have severe disabilities and require lifelong care and support. Parents are advised to seek support from the hospital or the Ability Bhutan Society if they observe lesser communication development in children aged 12 to 15 months for timely interventions. The ABS, in collaboration with Project Dantak, also organized a medical and dental camp for children with disabilities and their parents and caregivers. ABS initiated observing the day annually in 2013, as per the royal command of Her Majesty the Gyaltsuen. For Devika Pradhan, Karma Samten Wangda, BBS News. To mark the World Autism Awareness Day, the Ability Bhutan Society lit the Memorial Chorten in Thimphu blue this evening as part of the Light It Up Blue campaign. It is an annual campaign by Autism Speaks, a US-based non-profit autism awareness organization and the largest autism research organization that aims to raise awareness about autism by lighting up landmarks and buildings in blue. A Bhutanese man in his 30s died on the spot in a vehicle accident this morning at Tamulpur in Assam state of India. According to sources, the incident happened when the truck he was driving collided with an Indian truck. The deceased was traveling towards Gomtu carrying coal. Tamulpur is about 38 kilometers from Samdrup Jongkhar. With the summer season approaching, the price of sand is again expected to escalate by almost double compared to the winter season in the black market. A few construction owners in Thimphu said they land up buying sand from the black market as they have to wait for days and months to get sand from Natural Resources Development Corporation. The construction owners are requesting the relevant authorities to regulate the price. The sale of sand and its transportation is arranged through the NRDCL app called My Resources. For now, the price of sand ranges from 14,000 ngultrum to 15,000 ngultrum for a truckload from Wangdue Phodrang to Thimphu. The Natural Resources Pricing Committee decides this rate. The committee comprises officials from the Ministry of Energy and Natural Resources, the Ministry of Agriculture and Livestock, the Ministry of Finance, and the Association of Wood-Based Industries. The waiting period to receive sand depends on how many customers have registered using the app. It is supplied based on first come, first served basis. According to some construction owners and a site engineer, they had to pay 30,000 ngultrum for a truckload of sand from the black market. For my construction, I tried ordering the sand from the app, but I didn't get it even after 2 months. And I had to keep paying my workers even if the construction works were on halt because we didn't have sand. So I bought it from a trucker, but he charged me 30,000 ngultrum. I don't know if there are rules and regulations in place to monitor this. A few construction owners had even complained about the escalating price to the Natural Resources Development Corporation. I was in need of sand urgently, so I ordered sand from somebody in Wangdue Phodrang. But when the sand got here, he asked for 28,000 ngultrum. The usual rate from NRDCL is around 14,000 to 15,000 ngultrum. I went to the NRDCL to complain about this, but the NRDCL said that they don't take such complaints. The NRDCL said the office only looks after the distribution of the sand. ང་བཅས་ག་ར་ཐུ་རུ་སིསི་ཊེམ་འབད་ནི་གི་ལགས་མའི་རི་སོརསི་ཨེཔ་ཟེར་ཡོད་པ་ལགས། This is all done through the app. If we come across an unverified vehicle, we don't accept them. People should be taking up the complaint to the Department of Forest and Park Services. They are responsible for fixing and monitoring the prices. ང་བཅས་ར་གི་པ་རའིསི་འདི་ཚུ་ག་ར་རོགས་ཕོ་རེསཊ་གིས་སྦེ་ཕིགསི་འབད་ནི་འདི་གིས་ཨིན་ཟེར་ཞུ་ནི་ལགས། Meanwhile, the Territorial Forest Division under the Ministry of Energy and Natural Resources said that they have not received any complaints about escalating prices, adding that they will only act when they receive such complaints. BBS talked to the NRDCL's Shar branch in Wangdue Phodrang. They shared that they will soon be reducing the supply of sand due to decreased quality and quantity. But with the lean summer months approaching and people still confused about where to complain, one wonders if the issue of what people call the sand black market will ever be addressed. With camera person Chimi Rinzin, Kamra Samten Wangda, BBS News. In Pema Gatsel's Decholing Gewog, farmers are switching to growing cassava as a cash crop. Mongar village in Goji Rizomo Chiwog is the second village after Chokoling to start mass cassava cultivation. Villagers have taken up the cultivation after the National Piggery and Research Centre in Gelephu agreed to buy their produce. The people of Mongar village are seen harvesting cassava. Cassava was once a lost farming practice in the village, but now that the National Piggery and Research Centre is buying it for feed production, the villagers have revived the practice. The plant is now becoming a source of income for farmers in Pema Gatsel. Our fruit trees are dying now, so we thought that cassava would be a better alternative. We are 15 households in our group, and we earned more than 20,000 ngultrum each last year. We do not have any other source of income, so we started cassava cultivation. We chop it and dry it for about a month before selling it for feed production in Gelephu. This huge, seemingly barren land is filled with cassava plants. Farmers do mixed cropping and plant maize along with cassava. Farmers say chopping the cassava manually is time consuming. However, this chaff cutter machine, given by the National Piggery and Research Centre last year, has made their work easy. In the past, almost all our land remained fallow. We didn't even cultivate cassava. We have been practicing cassava farming for a few years now, and it has benefited us. We used to cultivate in almost 2 to 3 acres of land in our group. Some even cultivated separately in almost an acre of their land. With business picking up, other farmers in Goishing Rizimu Chiwog are also taking up cassava cultivation. The dried cassava is sold for 50 ngultrum a kilogram. The farmers in the Chiwog sold more than 13 tons of dried cassava last year. For Thinley Dorji in Pema Gatshel, Devika Pradhan for BBS News. To uplift the rural livelihood and attract visitors to Petling Lake, the local leaders of Decholing Gewog in Pema Gatshel plan to start homestay business. The Gewog administration has already created awareness among the villagers about the homestay guidelines. However, the Gewog has yet to receive the number of interested applicants. As the works to revive Petling Lake are still ongoing, there are not many visitors for now. The villagers and the students of Decholing Lower Secondary School are the only ones who visit the lake. I got an opportunity to hike along this trail with my teachers. It is relevant to our geography subject. I could also learn about the different birds today. I had an opportunity to interact with my teachers. I also enjoyed the scenery of the lake and the birds along the trail. We have to study in the school and it is refreshing to travel. To attract more visitors, the Gewog plans to identify camping sites, publish guidebooks, train local guides, and start homestay in Kolomri and Shingchongri villages. ཏེ་ལམ་སྟོན་གྱི་ཀི་དེབ་ཅིག་ཡང་ང་བཅས་ཀྱིས་བཟོ་ནི་གི་འཆར་གཞི་ཡོད། We have plans to publish a guidebook soon, and we have already created awareness on the guidelines on homestay construction. འདི་ཚུ་ལུ་ཡང་ཧེ་མ་ལས་ར་ཨ་ཝེར་ནེསི་ཡང་བྱིན། As part of the lake revival project, a 4-kilometer hiking trail was also constructed last year. It can be used for biking as well. The United Nations Development Programme Country Office, the Royal Society for Protection of Nature, and the Department of Forest and Park Services are supporting the revival project. For Thinley Dorji in Pema Gatshel, Tshering Zam, BBS News. After a few years, the villagers, especially the lay monk of Rubesa Gewog in Wangdue Phodrang, will not have to perform the monk stances at Ngezergang Dromchoe. This is because the monks of Ngezergang Gyaltsuen Dratshang will take over the responsibilities. That came as good news for the villagers, as the number of dancers kept on decreasing over the years. These masked dancers are mostly lay monks of Rubesa Gewog. It has been an age-old tradition to take part in the Dromchoe. Their forefathers also performed the masked dances and passed on the tradition to them. But in the past few years, the number of masked dancers has decreased. Today, the number of masked dancers has dropped to 10 from more than 40 a few years ago. According to the lead masked dancer, there should be at least 25 masked dancers for the Dromchoe. The elderly people have gradually resigned due to age factor, and the younger generation is filling the gap. So now we are left with only a few mask dancers. We are really worried since we have to perform many mask dances with limited dancers. The temple is considered a sacred site, and the mask dances are unique here. སྔོན་མ་རུ་རྗེ་ཞིང་པའི་འཁོར་ར་བཞུགས་པའི་གནས་སྐབས་ནང་ལུ་ ཏེ་དེ་ནང་ཆོསཔ་འདི་ཚུ། Earlier, during the time of the late 67th Je Khenpo, there were enough lay monks to perform the religious activities. However, after His Holiness passed away, the number began to decline. So it has become a concern for the public and the Gewog administration. གནས་སྟངས་དང་བསྟུན་སྦེ་འབདཝ་ད་ལུ་ཆོསཔ་འདི་ཚུ་མར་ཕབ་སྦེ་འགྱོ་འབདཝ་ད་ལུ་ཏེ་མི་སེར་ལྷག་པར་དུ་རྒེད་འོག་བདག་སྐྱོང་ནང་ཕྱག་ལཱ་གནང་མི་ག་ར་ཏེ་ཚ་གྱང་འདི་ཕོག་སྟེ་ཡོད་ཟེར། However, the situation is expected to improve after a few years as the monks of Nyizirgang Gezin Dratshang will perform the mask dances. The Gezin Dratshang is already conducting religious activities inside the temple and monks are learning the mask dances. ད་ལོ་བཞི་དང་ལྔ་གི་ནང་འཁོད་ནང་ཏེ་ང་བཅས་ནཱ་ལས་སྦེ་ད་དགེ་འདུན་པ་གི་ Within 4 to 5 years, the number of monks will increase. To perform mask dances, we need enough people. So we are planning to take up the entire responsibility of mask dances so that the lay monks no longer have to perform it. བཅའ་མར་གཏོགས་མ་དགོ་པར་ང་བཅས་དགེ་འདུན་པ་གིས་ར་འབད་ཚུགས་པའི་གི་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི། I'm sure the Gezin Dratshang can take up the responsibility within a few years. This year, some of the monks are learning mask dances. During the two-day Dromche, Kangil Cham, Gep Gem and Memong Cham are performed. The Dromche ended yesterday. For Changa Dorji in Wangdue Phodrang, Tashi Yangden, BBS News. In the last few years, travel restrictions amid the COVID-19 pandemic fueled the growth of domestic tourism and local pilgrimage in the country. Sacred sites in remote parts of the country became dream destinations for many Bhutanese. One such site is Rangtse Nye in Haa. The increasing number of devotees visiting the site has helped contribute to the growth of the local economy in Gakyil Gewog. Drawing inspiration from this trend, locals there are now developing basic infrastructure at another sacred site in the Gewog, which is believed to be Khandro Dorje Phagmoi Cave. Located close to 20 kilometers north of the famed Rangtse Nye, the naturally formed Khandro Dorje Phagmoi Cave is found on the base of a hill. There is no written history to elaborate the sacredness of the cave, but locals have been transmitting the story of the cave orally for generations. This is the Dorje Phagmoi Cave. Legend has it that it was first recognized as the sacred cave of Dorje Phagmo by a nun called Anim Pema, who hailed from Shaba village of Sambekha Gewog. The cave is mysterious for a number of reasons. No one knows the physical depth and the vastness of it. Exploring 10 minutes into the cave, one can come across a stream as strange as the cave is. It flows without any source or an end in sight. It is believed to help people breathe better as they go deeper into the cave. Not many know the details inside the cave as of now, but people say there are many naturally formed structures resembling religious figures and artifacts. Among those is a figure that resembles Buddha and a pig-like structure which visitors revere as Dorje Phagmo. We are hopeful that many people will come to visit the cave here, and if they do, that will come as an opportunity for us to improve our livelihoods. We have plans to start small businesses, including hotels, restaurants, and provide vehicle and guide services as well. This will give us opportunities to make income. ཁ་ཙ་ཁག་གསུམ་ཅིག་ལགས་ནི་ཅིག་ཨིན། ནང་ཏེ་ངེའི་ལེགས་ཤོམ་འདུག། I have entered the cave three times so far. Our forefathers used to tell us that we must visit the cave for its sacredness. If people, especially foreigners and local pilgrims, visit the sacred cave, it will help us transform our living standard and improve the local economy. ཏེ་ང་བཅས་ཨ་ཙི་ཅིག་ཡི་ག་ལེགས་ཤོམ་འདི་ཨ་ཙི་ཡར་ག་འགྱོ་ལགས། Gakyil Ling Gewog has already initiated the development of basic infrastructure for visitors' convenience. ཡའོ་ཁ་ཟེར་ས་ཡུལ་ཚན་ནང་ལུ་ཏེ་ཕཱམ་ཧའུསི་ཧོམ་སི་ཊེ་སྦེ། We have identified two households to operate as farmhouses to provide logistics for visitors at the Yokha village, which is near to the site. We have a farm road that is almost 12 kilometers from Dungkhag till the road diversion near the site. Then we have 200-meter long footpath till the Nye. So we are maintaining the road by laying base course and constructing proper drainage. བཟོ་སྐྲུན་འབད་སྒང་ར་ཡོད་ལགས། བེསི་ཀོརསི་རྐྱབ་དེ་ལས་ལ་ལུ་ཌྲེན་བཟོ་སྦེ། For adventure seekers, the cave is not only the source of attraction in the area. There are two lakes just few meters above the cave, formed from the Rangtse River, which flows next to the hill where the Ney is located. Should all go as per people's wish, close to 100 households of Tanga and Yokha village will be direct beneficiaries of the sacred pilgrim site. Today they depend on cardamom, other agriculture produce and daily wage for a source of income. For Namgay Wangchuk in Haa, Tashi Yangden, BBS News. And now a reminder of the headlines. Parents of children with autism call for more inclusive facilities. Construction owners in Thimphu want relevant authorities to regulate sand price in black market. And monks of Ngezergang Genzen Dratshang to replace lay monk mask dancers in Wangdue Phodrang. Now the weather forecast from the National Centre for Hydrology and Meteorology. Tomorrow will be cloudy with light rain over southern and eastern parts of the country. Rest of the regions can expect mostly cloudy weather with light rain towards evening. Light snowfall is likely over high altitude areas and passes. And the weather on Tuesday and Wednesday will remain partly cloudy with light rain towards evening hours expected over the country. Gusty winds are likely over the country during the next 3 days. With this, we have come to the end of today's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. I'm Kezom, signing out. The Regional Office, Department of Surface Transport at Lobesa notifies that black topping works on Jena Khotokha Shelley Road from 15 kilometers to 29 kilometers will commence from 1st of April 2023. Therefore, all the commuters are requested to make note of the following timetable of road opening and closing. All commuters are requested to cooperate and schedule your travel time accordingly. The Dzongkhag Administration in Samdrup Jongkhar announces vacancies for the post of 22 national contract teachers in various subjects, two library assistants, two science lab assistants, two IT lab assistants, two store assistants, two caretakers, one warden, two bus drivers, five Bolero drivers, and one Tingti Dumi on contract. Interested candidates fulfilling the criteria may submit your applications along with the relevant documents through the application link https://jobs.rcsc.gov.bt or visit www.rcsc.gov.bt within 18th of April 2023. The shortlisted candidates will be announced through Zhiyog recruitment system, Dzongkhag website, and notice board on 21st of April 2023. The selection interview for the shortlisted candidates will be held on 26th and 27th of April 2023 at 9 a.m. in the Dzongkhag Conference Hall. The shortlisted candidates are requested to bring original documents during the time of selection interview. For details, please contact HRO at 07251400 or 17434363 during office hours. The Department of Agriculture, Ministry of Agriculture and Livestock notifies that they are implementing urban agriculture project with FAO TCP support. The project supports production of vegetables in the urban areas of Thimphu, Paro, Haa, Chukha, Samtse, Punakha, Sarpang and Trashiyangtse Dzongkhags on cost-sharing scheme. Therefore, interested individuals may submit your proposal on vegetable farming on these urban areas to DOA MOAL within 15th of April 2023. Priority will be given to unemployed youths and urbanites. The Urban Agriculture Program also provides vegetable seeds to interested Thimphu and urban dwellers upon registration at www.doa.gov.bt or email at bbrai@moal.gov.bt. For details, please contact the focal officer at 17607471 during office hours or log on to www.doa.gov.bt. The TashiCell informs that the TashiCell 5G is now available on iPhone 12 and above models, including iPhone SE 2022. If you have these phone models, upgrade to iOS 16.4 and call 7700 for 5G activation. Enjoy high-speed internet with TashiCell 5G. The Ministry of Agriculture and Livestock thereby notifies the general public that African swine fever outbreak has been confirmed at Dawathang village in Chuzekang Gewog, Sarpang Dzongkhag. This is the seventh outbreak of ASF in the country, and till now, the government has spent Ngultrum 28.76 million to contain the outbreaks and in compensating the farmers. Illegal import of pork and pork products and feeding of kitchen waste from hotels, restaurants, households had been implicated as a cause of almost all the ASF outbreaks in the country. Further, as repeatedly advocated, the pig farmers within the country are urged to heighten farm biosecurity and implement good husbandry practices to protect their farms from ASF virus infection. Farms with poor biosecurity shall not be compensated. The ministry strictly reminds the general public that the ban on import of live pigs, pork, and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursions of ASF virus, there have been incidences of non-adherence to the notifications issued. In the event of any violation of the import prohibitions by individuals, business entities, or institutions, the offenders shall be subjected to a fine as per existing laws, including suspension of business licenses. The ministry reiterates the reinforcement of containment measures, including the ban on movement and sale of pig and pig products from the affected area put in place by the local authorities. All are urged to immediately report illegal import of pork or pork product or any illnesses or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. Such individuals or entities shall be asked to bear the cost of ASF containment and compensation. The Drukair informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. Hello and a very warm welcome to Bhutan This Week, our weekly news magazine program with me, Kipchu. Our top stories this week. Nazon Lamtren collaborates with community service groups in Punakha to help children in conflict with law. RCSC allows candidates from outside civil service to apply for executive positions as part of a major policy change. And taxis in the country to install CCTV cameras in a few months. Children who come in conflict with the law are given the opportunity to do community service if the alleged offense is not of a serious nature. This provision, called Diversion in the Child Care and Protection Act of Bhutan 2011, is an alternative measure of dealing with a child in conflict with law other than judicial proceeding. To help children who are sent for diversion programs by courts, Nazon Lamtren, a civil society organization, is linking up with seven community service groups in Punakha to set up diversion programs. According to the Child Care and Protection Act of Bhutan 2011, children committing a misdemeanor offence which carries a prison term of up to 3 years is eligible for the diversion program. This opportunity is given to children in conflict with law who are aged between 12 and 18. The Memorandum of Understanding signed between Nazhin Lamten and the seven community service groups lists the services children can take up during the diversion period. The College of Natural Resources, Khuruthang Youth Centre, Royal Botanical Park in Lamperi, Nalanda Buddhist Institute and Explore Bhutan Rafting, and the Punakha District Education Sector are part of the MOU. In agreement, we have a judicial proceeding la. If child is diverted, how it will be diverted, and how Nazhin Lamten will divert to the other organization. So during this diversion period, we will send a referral letter to the particular community group which is responsible for giving a community service for that particular children la. In case if he fail the diversion program la, then the child will again go back to the justice system la. However, Nazhin Lamten says the community service groups cannot give hazardous and other illegal works during the diversion program. Also, the decision of whether or not to take up the diversion program will be left on the child in conflict with the law. Some of the community service providers say the diversion program is one of the best ways for a child to acknowledge their mistakes and correct their actions. དང་པ་ཨ་ལུ་ཚུ་ཁོང་ལུ་རུང་གོ་བརྡ་སྤྲོད་ནི་གི་ལས་རིམ་ཅིག་ཡོད་ལགས། ནང་ཆོས་འདི་གི་གོ་བརྡ་སྤྲོད་ནི་ཅིག་ལགས། We have a program to create awareness on Nang Choj. We also have a program of giving training on religious activities. Likewise, we give an opportunity to learn Buddhist philosophical studies if they wish. Even if the children in conflict with law want to continue their school, we provide them this opportunity. ཁྲིམས་དང་རྒྱབ་འགལ་སོང་བའི་ཨ་ལུ་ཚུ་གི་དོན་དག་ལུ་ང་བཅས་རྒྱབ་སྐྱོར་འདི་ཕུལ་ཞུ་ཞུ་སྦེ་ཡོད་ཟེར་ཞུ་ནི་ལགས། So far, Nazhin Lamten has linked up with almost 30 such community service providers in six districts. About 60 children in conflict with law availed themselves of the diversion program. ང་བཅས་ཨ་ལུ་འདི་ཡར་བཏངམ་ད་ལུ་བཏང་ཐབས་ཅིག་ཡོད་པ་ཅིན་ཨ་ལུ་འདི་དང་ཁོ་གི་ཨ་ལུ་ནང་ We request them to send children who want to become a monk. For instance, if their sentence is for 6 months, we offer the program of 6 months. Likewise, we have a program to give them admission as a monk if they wish to be a monk for the rest of their lives. ང་བཅས་གོ་སྐབས་དང་སློབ་སྟོན་འདི་ཚུ་དེ་སྦེ་ཕུལ་ནི་གི་ལས་རིམ་ཡོད་ལགས། Nazhin Lamten has plans to replicate similar programs in other districts in the future. For Changa Dorji in Punakha, Tshering Zam, BBS News. With a proposed budget of around 260 million ngultrum, the fourth National Council or NC elections will be the most expensive NC election to date. This is despite the Election Commission of Bhutan taking various cost-cutting measures. The state already spent over 13 million ngultrum in campaign funds for the candidates. The National Council elections in 2018 were run at a cost of over 245 million ngultrum, almost 15 million ngultrum cheaper than the upcoming election. The 2013 election was conducted with around 148 million ngultrum, while the one in 2008 was done at around 99 million ngultrum. Despite various cost-cutting measures such as the reduction of polling stations and polling officers, the current election's proposed budget will mean it will be the costliest National Council elections ever. The ECB is doing away with 55 polling stations this time around. There will be 811 polling stations now. The number of polling officials will also be reduced by over 200 individuals, leaving more than 3,200 officials to be deputed in polling stations. Moreover, the current election will have 36 fewer candidates compared to the 2018 NC elections. Similarly, the ECB doing away with the postal ballot facilitation booths is also expected to save cost. The ECB said the rise in the budget could be due to inflation and the revision of the daily subsistence allowance or DSA, which will be paid to the officials involved in the election process. The ECB also says the cost-cutting measures have been thoroughly studied so that they won't compromise the quality of elections. Meanwhile, in addition to the polling officials, the ECB will depute over 2,400 security personnel. 89 candidates will contest in the upcoming election, which will be held on the 20th of April. Kinzang Lhaden, BBS News. The National Referral Hospital will now be able to detect gastric cancer and treat it at the earliest. The hospital has received an advanced endoscopy machine. The Japan International Cooperation Agency and Japan Agency for Medical Research and Development handed over the high-end endoscopy machine along with complete accessories to the hospital on 27th March. Oita University handed over the high-end endoscopy machine worth about 95,000 US dollars, along with the video conferencing machine worth about 2,700 US dollars, to the National Referral Hospital. Through the video conferencing machine, the doctors will be able to communicate live with the professors in Japan. This is part of the Science and Technology Partnership for Sustainable Development project supported by JICA and the Japan Agency for Medical Research and Development. The Khesar Gyalpo University of Medical Sciences of Bhutan and Oita University launched the project in August last year. The project aims to eliminate Helicobacter pylori related deaths in Bhutan by building institutional capacity. Further, the 5-year project, worth about 3.3 million US dollars, aims to enhance the endoscopy skills of Bhutanese doctors by providing high-end equipment and training. It has new additional features. We can also know the extent spread within the surface of the stomach. As of now, what we are doing was, because we didn't have these facilities, we used to do the surgery. We had to open the abdomen and remove that cancerous portion. But now, in future, with these facilities, we can actually remove these small cancers by using an endoscope only without opening the abdomen. The project will also establish a rapid diagnosis kit production facility for H. pylori at the Royal Centre for Disease Control, develop research capacity on gastric cancer, and conduct a community-based study on awareness of H. pylori and associated gastric cancer prevention measures. This will ensure that our health workers are at par with what global standards are, and they will able to be trained the younger generations that are coming up. So I think project like this contributes to building institutions, and institutions are important for the sustainability of the program. So it evolves as a program, then eventually it will help build the institution, and institution will remain forever. Currently, the Health Ministry has carried out cancer screening programs for almost 90% of the population in the country. For Karma Wangdi and Tshewang Tshewangzam, BBS News. The Royal Civil Service Commission has announced a major policy change regarding the selection of executives. According to a notification issued on 24th March, candidates from outside the civil service can now apply for civil service executive positions. This, according to the RCSC, is to expand the talent pool for leadership positions in the civil service. However, the candidates will have to go through various assessments such as situational judgment tests and group and individual interviews to assess their skills, experiences and qualifications required for the position. Senior representatives from agencies will also be involved in the selection process. Independent members and experts may also be included in the selection panel. The latest announcement amends the selection criteria for executives announced in 2021 and 2022. The RCSC was not available for more information. The High Court has sentenced Damcho Choden, popularly known as Anim Damcho, to 9 years in prison for tax evasion. She has also been asked to restitute over 63 million ngultrum to the government within 6 months. Anim Damcho was found guilty for evading tax in relation to her cordyceps business, Lhai Meto Export and Import. The verdict was passed on 24th March. Anim Damcho, with her Lhai Meto Export and Import enterprise, was found to have evaded tax for 8 years from 2010 to 2017. The High Court judgment states that she and her accomplice used various techniques to evade over 16 million ngultrum in business income tax. The judgment states that during the 8-year period, her cordyceps business made over 124 million ngultrum in revenue, but declared only 29 million ngultrum as revenue to the Revenue and Customs Office in Thimphu. Similarly, the Chief Executive Officer of the Lhai Meto Export and Import Enterprise, Yonten Jamtsho, was sentenced to 3 years in prison for aiding and abetting Anim Damcho in tax evasion. According to the judgment, he produced double books of accounts and made double invoices to hide business revenue and evade taxes. The duo has been convicted under various sections of the Income Tax Act of Bhutan 2001, Penal Code of Bhutan 2004, Anti-Corruption Act of Bhutan 2011, and the Evidence Act of Bhutan 2005. For Karma Wangdi, Sonam Pem for BBS News. The former Labour Minister Nyima Sangay Tsenpo and the former Director General of the Employment and Human Resources Department, Sherab Tenzin, were both handed a 2-year imprisonment for various corruption-related cases by the Thimphu District Court recently. A former assistant program officer with the same department, Ugyen Tashi, was also sentenced to 1 year in prison regarding missing documents in the Bhutan Employment Overseas Agency case. However, he has appealed to the High Court. As per the judgment, the former minister failed to declare an excavator and Miss Tsomo hiring business run by him and his wife Namgay Lhamo in 2017 during the annual asset declaration. To conceal the income of the hiring business and the excavator, he instead registered the excavator and the firm on his niece Pema Tsomo Sherpa's name with Dilu Giri as her partner. He was found guilty of false declaration with the view to conceal under the Anti-Corruption Act. The former Director General Sherab Tenzin was also sentenced to 2 years for abuse of function. According to the judgment, despite not having the required registration documents, the Employment and Human Resources Department recommended the erstwhile Economic Affairs Ministry to issue a license to Bhutan Employment Overseas Agency while he was heading the department in 2016. Following that, the agency's business license was also issued. He was also charged for failing to declare conflict of interest while setting up a tissue paper manufacturing unit for his son Kelzang Nyinda. The ACC accused the former DG of having solicited and accepted favor of 639,000 ngultrum from Manav Dhingra, the head of operations of International Institute of Hospitality and Wellness Studies, to buy machines to set up the tissue paper firm. However, ACC could not prove the accusation beyond reasonable doubt. Similarly, the Assistant Program Officer Ugyen Tashi was also convicted of abuse of function with regards to missing documents in the Bhutan Employment Overseas Agency case. However, all three of them can pay thrimthri in lieu of prison term. The Office of the Attorney General had six charges against the former minister, but the court acquitted five and convicted him on one charge. Likewise, the former DG had four charges against him, of which he was acquitted of three. The court acquitted the charges due to lack of evidence. Moreover, Kelzang Nyinda, Pema Tsomo Sherpa, Dilu Giri and Namgay Lhamo were also charged with different deceptive practices, but the district court acquitted them. For Karma Wangdi, this is Sherab Dorji, BBS News. Most classrooms in schools are crowded, which offers a special risk of exposure and transmission of tuberculosis. In Bhutan, according to the Health Ministry's data, more than 20% of over 800 TB patients were students last year. Observing World Tuberculosis Day last week, the Health Ministry took the awareness program to schools this time. The country plans to eliminate tuberculosis by 2030. It continues to be one of the major public health concerns. According to the Health Ministry, lack of understanding of TB among students, delays in seeking health care, and poor ventilation in most schools are some of the challenges. By talking to students and creating awareness in schools, the ministry expects a wider coverage of TB prevention. As per the annual report of 2022, 21% of the TB patients were students, and among which we also detected 61 MDR TB in 2022, and among these, 25% were students. So because of this, we are giving more importance for the awareness to the schools ལགས། སློབ་ཕྲུག་འབུ་སྟ་འབུམ་གྱི་ནང་ན་ལུ་ཏེ་འདི་བཟུམ་གྱི་ནད་གཞི་འདི་མང་ཤོས་ཅིག་སྦེ་ར་ཏེ་དར་ཁྱབ་འགྱོ་ཡི་གི་ཏེ། We have celebrated the day to create awareness among all the students about TB. This is because, as per the health report, TB is mostly spread among students. We initiated the program to create awareness of its detection and prevention. ཏེ་ད་དེ་དོན་ལུ་ང་བཅས་ཁ་ཐུག་ལས་ལས་རིམ་འདི་ད་རེས་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། མནོ་གི་ཊི་བི་འདི་ཡོདཔ་འདྲཝ་ཅིག་འབད་བ་ཅིན་ལོ་གཅིག་ནང་ལུ་མི་དེ་གིས་མི་ If one person gets TB, in a year that person will spread it to 7 to 10 people. The number will only increase if the patient is not careful. If it's treated on time, then it's curable. But if you don't take medicine on time, then it will become multi-drug resistant, and that is more dangerous. Multi-drug resistance སླབ་སྦེ་སྦེ་ཏེ་ཨ་ནི་གི་དེ་ལས་ཉེན་ཁ་སྦོམ་སྦེ་ར་ཐོན་མས་ལགས། Students said such initiatives will not only benefit them but will also help them create awareness in their families. If one person that is affected by tuberculosis and coughs or sneezes near the person who is not affected, the bacteria present in the person will transmit to another person and get affected by tuberculosis. Tuberculosis is a curable disease. The causes of TB are if there is no proper hygiene, there's no well ventilation in the room, and if you smoke, and if you eat the foods that are uncovered and not clean. We can create a more awareness amongst ourselves, and that we can build a community together through we can fight tuberculosis, and also it can help us to know the symptoms of how tuberculosis can affect us in our daily lives and can get treatment as soon as possible. According to the Health Ministry, 26 people died from TB last year. For Karma Wangdi, Phupkhe, BBS News. The next time you take a cab, remember to smile because you will be recorded. The Bhutan Taxi Association has decided to install closed-circuit television or CCTV camera in taxis across the country. The decision was made during the two-day awareness program on traffic regulations this week. The CCTV cameras, which are meant for the safety of both passengers and drivers, are expected to be installed in a couple of months. More than 800 taxi drivers took part in the awareness program in Thimphu. According to the chairperson of the Taxi Association, the CCTV cameras will be capable of recording videos in the front, rear, and inside the taxis. The proposed CCTV cameras will have motion sensors and night vision features. མ་དངུལ་འདི་ཏེ་ང་བཅས་ལཱ་ཁག་བཏང་དོ་ལགས། ཨིན་རུང་ང་བཅས་ཀྱིས་ད་ང་བཅས་ད་འབྲེལ་བ་ཡོད། We are facing difficulties with funding. We are talking with some organizations we have connections with. We are planning to collect an affordable amount of money from the taxi drivers as well. ཏེ་ཁོང་ལུ་ཡང་ཨ་ཙི་རེ་ཏེ་ང་བཅས་ཀྱིས་བསྡུ་ནི་གི་ཏེ་ད་ལོ་རྒྱུས་ཡང་དེ་སྦེ་ཡོད་ལགས། The chairperson said that depending on the quality of the cameras, the price would be about 30,000 ngultrum. Cheaper options are also available at about 15,000 ngultrum. The chairperson said taxi drivers are willing to pay some amount to cover the cost. ལ་ལུ་གིས་ད་ཀོམ་པི་ལེན་ཡང་ལྷོད་ཅི་ལགས་ང་བཅས་ཊེག་སི་ཨེ་སོ་སི་ཨེ་ཤཱན་ནང་ལུ་ལགས། We discussed collecting 7,000 ngultrum from the drivers, especially electric vehicles. We have received complaints about scratch, paint, and broken parts from the electric vehicle drivers. With the installation of the cameras, this can be monitored. So all the taxi drivers are willing and are supportive of the amount to be collected. མི་འབད་མི་བྱ་ཟེར་མི་འདི་ཐེ་ཚོམ་མེད་ཟེར་ཏེ་ང་གིས་དེ་སྦེ་ར་ཞུ་ནི་ལགས། ཀེམ་ར་འདི་གིས་ང་བཅས་ལུ་ཉེན་སྲུང་འབད་ཚུགས་པས་ལགས། ཏེ་ང་བཅས་ལུ་ཉེན་སྲུང་འབད་ཚུགསཔ་མ་ཚད་ང་བཅས་ཀྱིས་སྦེ་ད་ང་བཅས་ག་རི་འདི་ In cases like hit and run, we can identify the culprit. At the moment, especially at night, when we are threatened with weapons or have trouble getting fares from passengers, such cameras will be very helpful. ཏེ་གནམ་ཐོག་ནུབ་མོ་འབད་བ་ཅིན་ཏེ་ང་བཅས་ར་ད་རེས་ནངས་པ་སྨོ་ལགས་ན་གཞོན་འདི་ཚུ་གིས་ཏེ་ལ་ལུ་ཅིག་གིས་སྟབས་མ་བདེཝ། ལ་ལུ་པེ་སེན་ཇར་ཅ་ལ་ལུས་མི་ཧེ་མ་གི་པེ་སེན་ཇར། Some passengers leave their belongings when they exit the taxi. We have no idea to whom it belongs. The next passenger takes the belongings. This can be prevented now. On top of that, being a female driver, we do not know how the passengers entering our vehicles are. Looking at this kind of situation, it will be really helpful. སི་སི་ཀེམ་ར་ཐུབ་པ་ཅིན་ཕན་ཐོགས་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། The Bhutan Taxi Association procured and tested two such cameras recently. The association plans to install a few more cameras to check how they perform in other districts like Phuentsholing and Trashigang. After that, the association plans to install cameras in all taxis in the country. Changa Dawa, BBS News. The live public debate for the National Council elections is in full swing, with the poll day just a few weeks away. This gives voters the opportunity to choose the right candidate. But not everyone, and particularly the younger generation, is interested to watch the live debate. However, a group of students in Shemgang managed to make time to watch the live debate held recently. The students, who are members of the Democracy and Media Club in Shemgang Central School, say watching the live debate helped them better understand the parliamentary and electoral processes and the role of the National Council as the House of Review. This was the scene at the multipurpose hall of the Shemgang Primary School on the evening of last Thursday. It was packed with people from different sections of the society in Shemgang. The BBS live broadcast of the National Council candidates was set to go on air. Among the audience are those two girls, the youngest ones to experience and observe the National Council public debate. Yeshe Choden and Phuntsho Choden of Shemgang Central School, also the members of the school's Democracy Club, said it was an opportunity for them to learn about the process of parliamentary elections and understand in depth the role of National Council representatives. They said besides, it helped them build their confidence to stand for such elections in the future. I felt it is worth watching because in the near future, if I happen to be a candidate or participate in the elections, I will have a better understanding of how to stand for such debates. I'll know what questions to ask and how to respond. In this debate, I liked the topic, which was the balance of trade, because it is basically about export exceeding import. I came to know the problem of balance of trade. Besides understanding elections and democratic processes, a few members of the media club from the same school said they got to understand the role of media in the election process, starting from the basics, including camera setup, lighting, and online editing to moderate debate. They said they read about media's function in elections only in books until now. Being a media student, I felt it was a good opportunity to attend the live debate because I observed many media-related activities such as camera setup and learned a lot being a media student. Me as a media student, I learned so many things and I feel very excitement to see this for the first time. And if ECP could further grant us opportunity to join the meetings, we would feel very grateful as we get to know more about the NCs and the media. The Zhemgang Central School initiated the Democracy Club in 2015 to inculcate the importance of voting in young minds so that they will exercise their franchise and shoulder citizenry responsibility. The public debate takes place every 5 years. The students said while the participants standing for the debate might keep changing every election, the lessons people draw from it will stay on for years. For Pema Samdrup in Zhemgang, this is Sherab Dorji, BBS News. In Phayul Gewog in Wangdue Phodrang, the only school in the Gewog could close if measures are not taken to increase enrollment in the school. As the school is located quite far from the villages, parents send their children to schools in other Gewogs where there are boarding facilities. However, this might change. The Gewog office is building shelters for parents and children to live near the school. This has encouraged the parents to keep their children continue studying in the school. This is Phuensum Deki Primary School, located next to Phayul Gewog office. There are more than 70 students here. However, due to less number of students, the school does not have a boarding facility today. Some parents live near the school to look after their children in temporary sheds built by themselves. However, many students still walk for hours to get to the school every day. But the situation might change soon. A semi-permanent structure is almost nearing completion. This will accommodate around 12 students and their parents. Another structure will be built which will accommodate four students and their parents. The Gewog office is spending around 1.4 million ngultrum for the construction. Parents are worried because the children had come across wild animals several times on their way to school. So they have transferred their children to urban schools. Likewise, some parents who could not afford to send their children to urban schools have withdrawn them from school and sent them to monastic schools. That way, we have lost many students. Besides the shelter construction, the Gewog office has arranged other structures such as the Gewog ECCD Center to accommodate the students and parents for now, as the academic year has already begun. Because of this, students' enrollment has increased in the school. Our Gup told us to admit our children to our own school as the number of students in it was very less. Told us that they would even arrange the place to stay for us nearby the school. We are currently staying in the ECCD building and we are thankful. As we stay with our children in our self-made temporary sheds, it is difficult to maintain hygiene. We did not admit our children here in Phensum Deki Primary School earlier, as the school is far from our home. Therefore, we have admitted our children in